རིན་པོ་ཆེ། འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་ཁྲི་ཁང་ནང་ལས་ཏེ་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ཏེ་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་གི་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་གྱི་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་དང་དེ་གི་ཤུལ་ལུ་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཏེ་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། དུས་ཅི་སྤྱི་ཟླ་7་པ་དང་ཏེ་9་པའི་གི་བར་ན་རྒྱལ་ཁབ་ཀྱི་ཏེ་མི་མང་བུ་ལོན་འདི་སྤྱི་ཟླ་4་པ་ལས་6་པའི་གི་བར་ན་དང་ཕྱདཔ་ད་ལུ་ཏེ་དངུལ་ཀྲམ་ཐེར་འབུམ་4་ལྷགཔ་ཅིག་གིས་མར་ཕབ་འགྱོ་སྟེ་ཡོདཔ་ཨིན་མས། ཏེ་དངུལ་རྩིས་ལྷན་ཁག་གིས་མི་མང་བུ་ལོན་གྱི་ཏེ་གནས་སྟངས་སྙན་ཞུ་དང་འཁྲིལཝ་ད་དེ་སྦེ་བུ་ལོན་ཏེ་མར་ཕབ་འགྱོ་མི་འདི་ཡང་ནང་འཁོད་ཀྱི་འོང་འབབ་ཡར་སེང་འགྱོ་མི་དང་ཏེ་སྤྱི་ཟླ་7་པ་དང་9་པའི་བར་ན་བུ་ལོན་ལ་ལུ་ཅིག་ཏེ་བཏབ་ཡོད་ནི་འདི་གིས་ཨིནམ་སྦེ་བཀོད་ནུག། ཏེ་སྤྱི་ཟླ་9་པའི་ཟླ་མཇུག་ལུ་ཏེ་རྒྱལ་ཁབ་ཀྱི་བུ་ལོན་ཡོངས་བསྡོམས་འདི་དངུལ་ཀྲམ་ཐེར་འབུམ་273་མ་ལམ་ཅིག་གི་རྩིས་ཡོདཔ་ཨིན་པས། ཏེ་བུ་ལོན་ཡོངས་བསྡོམས་དངུལ་ཀྲམ་ཐེར་འབུམ་247་མ་ལམ་ཅིག་ཏེ་ཕྱིའི་བུ་ལོན་དང་ཏེ་དངུལ་ཀྲམ་ཐེར་འབུམ་26་ལྷགཔ་ཅིག་ནང་འཁོད་ཀྱི་བུ་ལོན་ཨིན་པས། ཏེ་ཕྱིའི་བུ་ལོན་དངུལ་ཀྲམ་ཐེར་འབུམ་247་མ་ལམ་ཅིག་ཡོད་ས་ལས་ཏེ་བརྒྱ་ཆ་70་དེ་ཅིག་གློག་མེ་ལས་འགུལ་གྱི་བུ་ལོན་ཨིན་པས། ཏེ་དེ་ལས་ནང་འཁོད་ཀྱི་བུ་ལོན་དངུལ་ཀྲམ་ཐེར་འབུམ་26་ལྷགཔ་ཅིག་ཡོད་ས་ལས་ཐེར་འབུམ་18་ལྷགཔ་ཅིག་ཏེ་གཞུང་གི་འགན་འཛིན་ཨིནམ་ད་དངུལ་ཀྲམ་ཐེར་འབུམ་7་ལྷགཔ་ཅིག་ཏེ་དངུལ་འཛིན་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གི་ཏེ་མང་ཚོགས་འདེམས་ཁོངས་ནང་གི་ནང་འཁོད་ཀྱི་ལམ་འདི་ཏེ་ན་ཧིང་སྤྱི་ཟླ་8་པའི་གི་ནང་ལུ་ཆརཔ་ཤུགས་སྦེ་རྐྱབ་མི་དེ་གིས་མེདཔ་བཏང་ཡོདཔ་ཨིན་པས། ཏེ་དེ་ལས་ཚུར་ལམ་འདི་བཅོ་ཁ་མ་རྐྱབ་པར་བཞག་ཡོདཔ་ལས་ད་རེས་ལམ་འདི་ཏེ་ཚལ་མ་གིས་སྤུབས་ཏེ་ཡོདཔ་ཨིན་པས། དེ་འབདཝ་ལས་མི་སེར་ཚུ་དབུགས་སྐམ་སྟེ་སྦེ་ཏེ་ཁྲོམ་སྡེ་བདག་སྐྱོང་ལུ་ལམ་འདི་ཏེ་བཅོ་ཁ་རྐྱབ་དགོ་པའི་སླབ་དོ་ཡོདཔ་ཨིན་པས། ད་ཁ་སང་དེ་རིང་སྨད་ཀྱི་བར་ན་མི་ཊར་800་འབད་མི་ནང་འཁོད་ལམ་འདི་ད་རེས་ཚལ་མ་གིས་སྤུབས་ཏེ་བདག་མེད་ཙམ་ཅིག་སྦེ་ལུས་ཏེ་ཡོདཔ་ཨིན་མས། ན་ཧིང་ཆརཔ་ཤུགས་སྦེ་རྐྱབ་སྟེ་ཀལ་ཝརཊ་གི་ཟམ་ཅིག་མེདཔ་བཏང་བའི་ཤུལ་ལམ་འདི་གཡོག་བཀོལ་མ་བཏུབ་སྦེ་ཐལ་ཡོདཔ་ཨིན་མས། ཏེ་སྤྱི་ལོ་2001་ལུ་བསམ་གྲུབ་ལྗོངས་མཁར་ཁྲོམ་སྡེ་གིས་ལམ་འདི་དངུལ་ཀྲམ་ས་ཡ་7་ལྷགཔ་ཅིག་འགྲོ་སོང་བཏང་སྟེ་བསལ་ཡོདཔ་ཨིན་མས། མི་སེར་ཚུ་གིས་སླབ་མིའི་ནང་གཞུང་གིས་གནང་མི་མ་དངུལ་ཚུ་འཕྲོ་བརླག་འགྱོ་ནི་མི་འོང་ཟེར་ཨིནམ་མ་ཚད་དེ་སྦེ་ལམ་བཅོ་ཁ་མ་རྐྱབ་པར་མི་ཚུ་ལཱ་ཁག་བཏང་བཅུག་ནི་མི་འོང་ཟེར་བཤད་ཅི། ཡང་ཐེངས་ཀ་ཉིང་ཏུ་རང་གི་འདི་བ་ཡང་ཐེངས་ཀ་ངམ་ཚུ་གི་ཨ་ནི་གནས་སྟངས་བཟང་པོ་ཧེ་ཏོ་པ་འབྱུང་ནི། ན་ཧིང་ཆརཔ་ཤུགས་སྦེ་རྐྱབ་སྟེ་ཟམ་འདི་མེདཔ་བཏང་ད་ཡི། ཏེ་དེ་ལས་ཚུར་བཅོ་ཁ་རྐྱབ་མ་བཏུབ་ལས་ད་རེས་རྒྱུན་འདྲེན་འཐབ་མི་ཚུགས་པས། ང་བཅས་ཀྱིས་ཁྲོམ་སྡེ་ལུ་ཞུཝ་ད་ལུ་བཅོ་ཁ་རྐྱབ་གེ་ཟེར་སླབ་སྟེ་ཨིན་རུང་ལཱ་འབད་ནི་ར་མིན་འདུག། ཁྲོམ་སྡེ་ག་ན་བ་བུ་ཞུན་གོད་པ་ལ་ཞུན་གོད་པ་ག་མི་ཁྲོམ་སྡེ་གི་ཉམས་ཅི་ཨ་ལེ་ཨ་ལེ་ཨིན་ཏུ་སུང་ན་ལ་ཧ་ལ་ཏེ་ཨན་ག་ལེ་མོ། དང་པ་འབད་བ་ཅིན་ང་བཅས་ནཱ་ལུ་ཁྱིམ་རྐྱབ་རུང་ག་ཅི་རྐྱབ་རུང་ཏེ་ང་བཅས་ཀྱིས་འབག་སྦེ་ཁུར་ཆ་ནང་སྦེ་འབག་སྦེ་ཨ་ནི་ལག་ལེན་འཐབ་དེས་ཟེར་ཞུ་ནི་ལགས། ད་ལྟོ་གི་གནས་སྟངས་ལུ་འབད་བ་ཅིན་ཨ་ནི་བཟུམ་ཅིག་ལམ་འཐེན་ཞིནམ་ལས་ང་བཅས་ཀྱི་ཁྱིམ་རྐྱབ་མི་འདི་ཚུ་གིས་ཡང་ཕན་ལེ་ཤ་ར་ཐོབ་ཡི་ཟེར། བྱེམ་བཀལ་ནི་དང་རྡོ་བཀལ་ནི་གི་ཤིང་འདི་ཚུ་བཀལ་ནི་གི་ག་ར་ཕན་ཐོགས་ཡི་ཟེར་ཞུ་ནི་ལགས། ད་ལྟོ་གི་གནས་སྟངས་ལུ་འབད་བ་ཅིན་ཨ་ནི་བཟུམ་ཅིག་ལམ་མེད་པ་ཅིན་ཏེ་ལམ་ར་ཅོག་འཐདཔ་སྦེ་ཨ་ནི་སྦེ་འབད་བ་ཅིན་ང་བཅས་ཀྱིས་ཏེ་ལ་ལུ་ཅིག་ནང་ལུ་ཁྱིམ་རྐྱབ་ནི་གི་ར་འདུག་ལགས། དེ་འབདཝ་ད་ཨ་ནི་ལམ་མེདཔ་ལས་ཏེ་ལ་ལུ་ཅིག་ཁྱིམ་རྐྱབ་མ་ཚུགས་པར་ཨ་ནི་སྦེ་ལུས་ཏེ་ཡོད་ཟེར་ཞུ་ནི་ལགས། ཤ་པ་འདི་བ་ལགས། ཟམ་མེདཔ་ཐལ་ཏེ་སྦེ་ལོ་ལྷག་སོ་ཡི། ཨིན་རུང་ང་བཅས་ཀྱིས་ག་ཅི་འབད་དོ་ག་མི་ཤེས་པས། ཏེ་ང་བཅས་ཀྱིས་ཁྲོམ་སྡེ་ལུ་ཞུ་བ་ཕུལ་ཡོད་རུང་ག་ནི་ཡང་འབད་ནི་མིན་འདུག། མི་སེར་མང་ཤོས་ཅིག་ར་ལམ་འདི་ལག་ལེན་འཐབ་ཨིན། ལམ་འདི་སེལ་ནི་གི་དོན་ལུ་གཞུང་གིས་ཟད་འགྲོ་སྦོམ་སྦེ་ར་བཏང་ཡོད་རུང་ད་རེས་དེ་སྦེ་ར་ལུས་སོ་ཡི། འོ་འདི་གཞུང་ཟད་འགྲོ་མང་ཕན་དང་ནི་མོབ་དང་ལུས་སོ་མང་འདི་གི་ས་ནི། མི་སེར་ཚུ་གིས་སླབ་མིའི་ནང་མི་20་དེ་ཅིག་གི་ས་ཆ་ཚུ་ལམ་འདི་བདའ་སྟེ་ཡོད་ཟེར་བཤད་ཅི། ཨུ་ཐུ་ལམ་གྱི་ཕན་ཏུ་ཅ་ཨའི་ཐ་ཨུ་ཐུ་ག་ལོ་ཀ་ཁྲོམ་ག་སོང་བ་ཀ། ཁྲོམ་གྱི་ནང་འཁོད་ལུ་ཕར་ཚུར་འགྱོཝ་ད་ལམ་འདི་ལག་ལེན་འཐབ་ཨིན། ཏེ་དེ་འབདཝ་ལས་ལམ་ཐག་རིང་ས་ལས་བཀོ་འགྱོ་མི་དགོ། ལམ་རྩི་ནག་བཏང་ནི་གི་དོན་ལུ་མ་དངུལ་མེདཔ་ཨིནམ་ང་བཅས་ཀྱིས་ཤེས། ཨིན་རུང་ཟམ་འདི་བཅོ་ཁ་རྐྱབ་པ་ཅིན་བཏུབ་པས་ཟེར་མནོ་དོ། བསམ་གྲུབ་ལྗོངས་མཁར་ཁྲོམ་སྡེ་དང་འཁྲིལ་བ་ཅིན་ཟམ་བཅོ་ཁ་རྐྱབ་ནིའི་ལཱ་ཚུ་ཡང་མ་དངུལ་མེདཔ་ལས་བརྟེན་ཐོག་ལུས་ཏེ་ཡོད་ཟེར་ཨིན་མས། ཏེ་ཁྲོམ་སྡེ་ཡིག་ཚང་གིས་ལམ་འདི་བདའ་སྟེ་ཟམ་བཅོ་ཁ་རྐྱབ་ནི་དང་རྩིགཔ་རྐྱབ་ནི་དེ་ལས་གཡུར་བ་བསལ་ནི་གཞན་མི་མཐུན་རྐྱེན་ཚུ་བཙུགས་ནིའི་དོན་ལུ་དངུལ་ཀྲམ་ས་ཡ་དགུ་ཚད་རྩིས་བཏོན་ཡོདཔ་ཨིན་མས། ད་རེས་ཁྲོམ་སྡེ་གིས་ལཱ་ཚུ་འབད་ནིའི་དོན་ལུ་མ་དངུལ་འཚོལ་བའི་སྒང་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་འཕུ་ནི་བཟུམ་ཅིག་ཡོདཔ་མ་ཚད་ཕྱི་རུ་ཁམས་ལས་ཏེ་རྒྱལ་ཁབ་ཀྱི་བྱང་ཤར་གྱི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་དགུ་པའི་24་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་སྦྱིན་གྱི་གསོལ་མཆོད་ཕུལ་ནི་སོགས་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་དརཔ་འཕྱར་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་པས། དེ་བཟུམ་སྦེ་ཏེ་གནངས་ཚེ་རང་ཟླ་དགུ་པའི་25་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་དེ་བཞིན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ལྷ་སྲུང་གསོལ་ནི་གཉེན་རྐྱབ་ནི་དང་གཉེན་གྱི་དགའ་སྟོན་བརྩི་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་གཙོ་དོན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། བུམ་ཐང་གཏམ་ཞིང་གྲྭ་ཚང་གིས་གསལ་བསྒྲགས་འབད་མི་ནང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེའི་ཞབས་ལས་ངོ་སྦྱོར་གྱི་བཀའ་ཁྱབ་གནངམ་མ་ཚད་ས་སྐྱ་གོང་མ་རིན་པོ་ཆེའི་བཀའ་ལུང་བཞིན་དུ་སྒང་སྤྲུལ་སྐུ་ཕྲེང་དགུ་པའི་སྲས་ཨོ་རྒྱན་མཁའ་ཁྱབ་རྣམ་རྒྱལ་འདི་པད་གླིང་ཐུགས་སྲས་རིན་པོ་ཆེའི་ཡང་སྲིད་འཁྲུལ་མེད་ཨིན་པའི་ངོས་འཛིན་གནང་སྟེ་མཚན་ཡང་ངག་དབང་ཐེག་མཆོག་ཆོས་ཀྱི་རྒྱལ་མཚན་ཟེར་གསོལ་གནངམ་ལས་བརྟེན་ད་རེས་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་པད་གླིང་11་པ་འཇིགས་བྲལ་ཀུན་བཟང་པདྨ་རྡོ་རྗེ་མཆོག་གིས་གཙོས་པའི་པད་གླིང་གདན་ས་གཙོ་བོ་བུམ་ཐང་གཏམ་ཞིང་གྲྭ་ཚང་དང་སྒྲ་མི་སེར་གྲྭ་ཚང་གཉིས་ཀྱི་འདུས་ཚོགས་ཁ་ཐུག་ལས་ངོས་ལེན་གྲུབ་པའི་གསལ་བསྒྲགས་ཕུལ་ཏེ་ཡོདཔ་ལས་དད་ལྡན་ཡོངས་ཀྱིས་ཐུགས་ལུ་བསྣམ་གནང་ཟེར་བའི་ཞུ་བ་ཕུལཝ་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་གདན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ལུ་སྤུ་ན་ཁ་དང་ཐིམ་ཕུག་རྩི་རང་དེ་ལས་གཞལམ་སྒང་རྫོང་ཁག་ཁྲིམས་ཀྱི་གདན་ས་ཚུ་ནང་ལུ་སྐུ་སྒེར་ལས་རོགསཔ་རེ་རེ་དང་ཐིམ་ཕུག་རྫོང་ཁག་ཁྲིམས་ཀྱི་གདན་སའི་དོན་ལུ་དེད་གཡོགཔ་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲེལ་ཡོད་རྫོང་ཁག་ཁྲིམས་ཀྱི་གདན་ས་ཚུ་ནང་ལུ་སྤྱི་ཟླ་11་པའི་སྤྱི་ཚེས་17་གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2321817་དང་ཀླད་ཀོར་2326822་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིཀསི་གིས་གསལ་བསྒྲགས་འབད་མི་ནང་སྤུས་ཚད་ཅན་གྱི་འགྲུལ་འཕྲིན་མང་རབས་ཅིག་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལུ་ཕུལ་དོ་ཡོདཔ་ལས་གོང་ཚད་མར་ཕབ་འདི་བཀྲ་ཤིས་ཨི་ལེག་ཊོ་ནིཀསི་ནང་ལས་རྐྱངམ་ཅིག་མེན་པར་བཀྲ་ཤིས་བརྒྱུད་འཕྲིན་དང་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་www.tashielectronics.com ནང་ལུ་གཟིགས་གནང་ཟེར་ཨིན་མས། ཝེ། ཞཝ་ཨིནམ་འདྲས་མེན་ན། མིག་ཏོ་མེདཔ་བཟུམ་སྦེ། ཝེ། བདེ་ཆེན་མས་ཏེ། ཙིགཔ་མ་ཟ་སྨ་རེ་ཝེ། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནེ་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་སི་ཨེསི་ཨའི་དངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་པའི་བར་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། སི་ཨེསི་ཨའི་ཡ། རྒྱལ་ཡོངས་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། དེ་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་སི་ཨེསི་ཨའི་ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་སོ་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་སི་ཨེསི་ཨའི་དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་སོ་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རེ་སོང་པས་ག། ཨིན་པས་ཝའི་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་བསལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་15800དང་1424གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་སི་ཨེསི་ཨའི་གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། ཨ་ནི་ད་ཞིམ་པོ་ཅིག། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨེ་པཱལ། ཨ་ནཱ་བཙུགས་གེ་ད་ཨ་ནཱ། ཨ་ནི་ད་ཨ་ནི། ལག་ཕུ་ལག་ཏོ་ལག་ཕུ་ཏོ་ལག་ཕུ། ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་ཏོ། ལམ་འབདན་ད། ཨ་ནི་ད་ཨ་ནི། ལག་ཕུ་ལག་ཏོ་ལག་ཕུ་ཏོ། ཀེ་བ་ལག་ཀེ་བ་མས། ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིནམ་ལས་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། འཇམ་ཤོས་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་གཅིག་དང་མི་སྟོབས་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་11པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.smcl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ཟླ་དང་པའི་སྤྱི་ཚེས་12ཚུན་ཉིན་གྲངས་17གྱི་རིང་འབྲུག་ཁུལ་བཱས་ནང་སྦེ་བོདྷ་ག་ཡ་གི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་1ལས་12ཚུན་ཕུན་ཚོགས་གླིང་ལས་སྦེ་ནེ་པཱལ་ལུ་ཉིན་གྲངས་12ཀྱི་རིང་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176011351དང་ཕུན་ཚོགས་དབངམོ་དང་གཅིག་ཁར་77477794་ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། ཝའེ། ཞཝ་ཨིནམ་མཛད་མེན་ན། མིག་ཏོ་ཡང་མེདཔ་བཟུམ་སྦེ། ཝའེ། བདེ་ཆེན་མས་ཏེ། ཙིགཔ་མ་ཟ་སྨ་རེ་ཝའེ། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནེ་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་སི་ཨེསི་ཨའི་དངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་པའི་བར་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། སི་ཨེསི་ཨའི་ཡ། རྒྱལ་ཡོངས་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་སི་ཨེསི་ཨའི་ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་སོ་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་སི་ཨེསི་ཨའི་དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་སོ་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རིག་སོང་པས་ག། ཨིན་པས་ཝའི་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་བསལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་158 དང་1424གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་སི་ཨེསི་ཨའི་གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། སྐུ་གཟུགས་བཟང་པོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་སྤྱིར་བཏང་གི་སྲིད་བྱུས་དང་ཁྲིམས་གཞན་ག་ཅི་དང་ཡང་མ་འདྲ་བའི་གི་དམིགས་བསལ་གྱི་ལས་རིམ་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། དེ་སྦེ་གདམ་ཁ་རྐྱབ་དགོ་མི་འདི་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་ ཁྲིམས་ཟེརཝ་འབད་ནི་མིན་འདུག། ཡིག་ཆ་གི་རིགས་ག་ཅི་ར་འབད་རུང་སྐད་སྒྱུར་དང་འབྲེལ་བའི་གི་སྟབས་མ་བདེཝ་འདི་སྲིད་བྱུས་དང་ཁྲིམས་བཟོ་གི་གནས་ཚུལ་འདི་ཚུ་ནང་ཡང་ཐོནམ་ཨིནམ་ཏེ་ང་བཅས་ག་ར་གིས་མཁྱེན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ག་ཅི་ར་སྐད་སྒྱུར་ཟེར་མི་འདི་ག་དེ་སྦེ་རྐྱབ་རུང་བཏུབ། ཏེ་མི་རང་རང་སོ་སོ་གི་ལྕོགས་གྲུབ་རང་རང་སོ་སོ་གི་འཇོན་ཐབས་དང་འཁྲིལ་ཏེ་གིས་སྦེ་ཡིག་ཆ་གི་རིགས་ཚུ་ག་དེ་སྦེ་སྐད་སྒྱུར་རྐྱབ་རུང་བཏུབ་དོ་འདྲས་མནོ་བའི་གི་ཚོར་སྣང་ཅིག་བྱུངམ་ལས་བརྟེན་ཏེ་གིས་སྦེ་ད་རེས་སྐད་སྒྱུར་ཟེར་མི་འདི་ག་དེམ་ཅིག་ལུ་ཧ་གོ་དགོཔ་ཨིན་ན། སྐད་སྒྱུར་དང་བསྟུན་བསྟུན་པའི་གི་རབ་དང་རིམ་པ་འདི་ཚུ་སྒྲིག་སྟེ་གིས་སྦེ་འདི་རྐྱབ་དགོ་པ་ཅིན་ག་དེ་སྦེ་རྐྱབ་ན། འདི་རྐྱབ་ཐངས་ག་དེ་སྦེ་ཨིན་ན། འདི་རྐྱབ་དགོ་པ་ཅིན་མི་ལུ་ཁྱད་ཚད་དང་ཉམས་མྱོང་ཡོན་ཏན་འདི་ཚུ་ག་ཅི་ར་དགོ་ག། གཞི་འདི་ཚུ་ལུ་བཟུང་སྟེ་གིས་སྦེ་ལས་རིམ་ཅིག་ཕུལ་ནི་གི་སྦེ་བཅའ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི། དེ་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་གཞུང་འཕྲུལ་རིག་ལས་སྡེ་ནང་ལས་སློབ་དཔོན་ཀུན་བཟང་རྡོ་རྗེ་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར། ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། སྐད་སྒྱུར་ཟེར་མི་འདི་མི་རང་རང་སོ་སོ་གི་ལྕོགས་གྲུབ་དང་འཁྲིལ་ཏེ་གིས་སྦེ་ག་དེ་སྦེ་རྐྱབ་རུང་བཏུབ་དོ་འདྲས་མནོ་བའི་གི་ཚོར་སྣང་ཅིག་ཡོདཔ་ལས་བརྟེན་ཏེ་གིས་སྦེ་ད་རེས་ལས་རིམ་འདི་འགོ་འདྲེན་འཐབ་ཅི་ཟེར། དེ་འབདཝ་ལས་བརྟེན་ད་མ་དྲི་ལན་འབདཝ་ད་ལུ་སྟབས་བདེ་ཏོག་ཏོ་སྦེ་མི་གིས་ཧ་གོ་ནི་གི་དོན་ལུ་ང་ར་གི་ཁ་ཐུག་ལས་དང་པ་ར་སྐད་སྒྱུར་ཟེར་མི་འདི་ག་བཟུམ་ཅིག་ལུ་ཧ་གོ་དགོཔ་ཨིན་ན་ངོ་སྤྲོད་མདོར་བསྡུས་ཅིག་ནཱ་ལས་འདི་ཅིག་གསན་གནང་ཟེར། ལགས་སོ་ལགས། སློབ་དཔོན་ཕུན་ཚོགས་དང་པ་ར་ད་ནཱ་གི་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འབད་ཞིན་ན་ཏེ་ང་ལུ་དེ་བཟུམ་མའི་གི་སྐད་སྒྱུར་གྱི་སྐོར་ལས་ལོ་རྒྱུས་བཤད་ནི་ཅིག་གི་གོ་སྐབས་ཅིག་གནང་སྦེ་འབད་མི་འདི་ལུ་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་དང་ལྷག་པར་དུ་སློབ་དཔོན་ཁྱོད་ར་ལུ་ག་ནི་བ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་ནཱ་རྒྱང་མཐོང་གཟིགས་མི་གི་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་ལུ་ཡང་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ད་རིས་ང་ར་མ་པ་འདི་ལུ་གནམ་མེད་ས་མེད་མཁསཔ་ཅིག་སྦོམ་སྦེ་ཏེ་ག་ནི་ཡང་མེད། ཏེ་ང་རའི་ཤེས་ཤེསཔ་མཐོང་ཐོབ་ཅིག་ཏེ་ཞུ་ནི་གི་རྩིས་ཅིག་རྐྱབ་གེ་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་དྲི་བ་གཙོ་བོ་ང་བཅས་ར་སྐད་སྒྱུར་ཟེར་མི་འདི་ཏེ་ག་ཅི་བཟུམ་ཅིག་ལུ་གོ་དགོཔ་ཨིན་ན་ཟེར་གསུངས་པས་སྨོ་ལགས། ཏེ་མ་གཞི་ད་སྐད་སྒྱུར་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་རྐྱབ་ནི་རྐྱབ་ར་རྐྱབ་དགོ་པས་སྨོ་ལགས་སྐད་སྒྱུར་འདི། ཏེ་དེ་འབདཝ་ད་ད་དེ་གི་སྐོར་ལས་ག་ར་གིས་མ་པ་ཧ་གོ་མི་འདི་ཏེ་ད་ལེ་ཤ་ར་ཡོདཔ་འོང་། ཨིན་རུང་ཧ་མ་གོ་མི་ཚུ་གི་དོན་ལུ་ཧ་གོ་བཟོ་དགོཔ་འདི་ཁག་ཆེ་ལགས། ཏེ་ད་སྐད་སྒྱུར་ཟེར་མི་འདི་གཙོ་བོ་ར་ང་བཅས་ར་ད་སྤྱིར་བཏང་ཅིག་སྦེ་ཞུ་བ་ཅིན་ང་བཅས་ར་འཛམ་བུ་གླིང་ནང་ལུ་ཏེ་ཁ་སྐད་སྐད་རིགས་མི་འདྲ་བ་དཔེ་འབད་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ཀྱི་རྒྱལ་ཡོངས་སྐད་ཡིག་རྫོང་ཁ་མས་སྨོ་ལགས། ཏེ་དེ་བཟུམ་སྦེ་ང་བཅས་ར་ཁྱིམ་ཚང་རྒྱལ་ཁབ་ཀྱི་ད་མ་རྒྱ་གར་གྱི་འབད་བ་ཅིན་ཏེ་རུང་ཧིན་དི་མས། དེ་ལས་རྒྱ་ནག་གི་འབད་བ་ཅིན་ད་མན་ཌ་རིན་མས། དེ་བཟུམ་སྦེ་མ་བང་ལ་དེཤ་གི་འབད་བ་ཅིན་ད་བེང་ག་ལི་འདི་མས། བལ་ཡུལ་གྱི་ནེ་པ་ལི་ལོ། དེ་བཟུམ་སྦེ་ད་ང་བཅས་ར་རྒྱལ་ཁབ་རང་རང་སོ་སོ་གི་ད་ཇ་པཱན་འབད་བ་ཅིན་ཇ་པ་ནིསི། ར་ཤི་ཡ་འབད་བ་ཅིན་ར་ཤི་ཡན་ལོ། ཕ་རཱནསི་འབད་བ་ཅིན་ཕེ་རེནཆ་ལོ། པོར་ཅུ་གཱལ་འབད་བ་ཅིན་པོར་ཅུ་གིསི་ལོ། དེ་བཟུམ་སྦེ་ཕར་ཨ་མེ་རི་ཀ་དང་ཨིང་ལེནཌ་འདི་ཚུ་གི་འབད་བ་ཅིན་ཨིང་ལིཤ་ལོ་ཟེར་རྒྱལ་ཁབ་རང་རང་སོ་སོ་གི་དང་པ་རྒྱལ་ཡོངས་སྐད་ཡིག་སྨོ་ལགས། ཏེ་དེ་ལས་དེ་གིས་མ་ཚད་པར་ད་རྒྱལ་ཁབ་རང་རང་སོ་སོ་གི་ས་གོ་ནང་ལུ་ཏེ་ལུང་ཕྱོགས་སོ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 ་གི་ཏེ་ཡུལ་སྐད་མ་འདྲཝ། དཔེ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་རུང་ད་རྫོང་ཁ་མ་བརྩི་བར་ཡུལ་སྐད་ལེ་ཤ་ཅིག་ཡོདཔ་ཏེ་སྨོ་ཤིག་ལགས། ད་དཔེ་དུམ་གྲ་ཅིག་བཀོད་ད་པ་ཅིན་ང་བཅས་ར་བུམ་ཐང་ཚང་ལ་ལྷོག་པོ་དགོན་སྡེ་ལེབ་ཅ་ཨིན་དོ་ཨ་རན་ལོ། དེ་ལས་དྭགས་པོ་གི་ཁ་ལོ། བྲོ་ཀེཊ་ལོ། བྲོ་ཀཊ་ལོ། ལ་ཁ་ལོ། དེ་ལས་ཏེ་ཁེང་ཁ་ཀུར་སྟོད་ཆ་ལི་ཛ་ལ་གཉན་ཁ་ཟེར་ཡོདཔ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ཆུང་ཀུ་ཅིག་ནང་ར་ཁ་སྐད་མ་འདྲཝ་20དེ་ཅིག་འདུག་པ་ལགས། དེ་བཟུམ་སྦེ་ཏེ་ད་རྒྱལ་ཁབ་སྦོམ་ཚུ་ནང་འདི་ག་དེམ་ཅིག་འོང་སྨོ་ཤིག་ལགས། ཏེ་ད་མདོར་བསྡུ་བ་ཅིན་འཛམ་བུ་གླིང་ནང་གི་ཁ་སྐད་ཡོངས་བསྡོམས་ད་ཡོདཔ་ཅིག་གྲངས་ཀ་སྦེ་གྱངས་ཁ་སྦེ་རྩིས་རྐྱབ་པ་ཅིན་ཡོདཔ་ཅིག་ད་ལྟོ་7100ལྷགཔ་ཅིག་འདུག་ཟེར་མས་པ་ལགས། ཏེ་7100ལྷགཔ་ཅིག་ནང་ལས་ཡིག་ཐོག་བྲིས་ས་ལུ་ཡོད་པའི་གི་ཁ་སྐད་འདི་སྐད་ཡིག་འདི་ཨིནམ་འདྲཝ་ཅིག་འབད་བ་ཅིན་200-300འི་བར་ན་འདུག་ཟེར་མས་ལགས། ཏེ་200-300འདི་ད་ཞིབ་འཚོལ་པ་ལ་ལུ་ཅིག་གིས་འབད་བ་ཅིན་230ལྷགཔ་ཅིག་འདུག་ཟེར་མས། ལ་ལུ་290དེ་ཅིག་འདུག་ཟེར་མས། ལ་ལུ་300ཨིན་མས་ཟེར་མས། ཏེ་ག་དེ་སྦེ་ར་ཨིན་རུང་200-300གི་བར་ན་ཡོདཔ་སྦེ་ང་བཅས་ཧ་གོ་དགོ་པས། ཏེ་ཨ་ནེམ་ཅིག་ད་འཛམ་བུ་གླིང་ནང་ལུ་ཁ་སྐད་ཨ་ནེམ་ཅིག་ཡོད་པའི་གི་ནང་ན་ལུ་ཏེ་ང་བཅས་ར་སྐད་སྒྱུར་ཟེར་མི་འདི་ཡིག་ཐོག་གི་སྐད་སྒྱུར་ཨིན་རུང་འདྲ། དེ་བཟུམ་སྦེ་ངག་ཐོག་གི་སྐད་སྒྱུར་ཨིན་རུང་འདྲ། དེ་ལས་ཕར་བརྗོད་བྱ་དོན་དག་འདི་ཏེ་ད་ཆོས་ཀྱི་དོན་དག་ཨིན་རུང་སྲིད་ཀྱི་དོན་དག་ཨིན་རུང་ཡང་ཅིན་ཏེ་ང་བཅས་ར་འཚོ་བའི་གནས་སྟངས་དང་བསྟུན་པའི་གི་ད་སྲུང་དང་བློ་གཟེར་དང་རྩོམ་དང་ཏེ་སྒྲུང་དང་ཨ་ནི་བཟུམ་ག་ཅི་ར་ཨིན་ཏེ་འབད་ཟེར་ཅི་རུང་གཙོ་བོ་ར་ཨ་ནི་ཚུ་བསྒྱུར་ས་གི་སྐད་ཡིག་ཟེར། དེ་ལས་ཕར་ག་ཅི་ལོ་བསྒྱུར་ནི་གི་སྐད་ཡིག་ཕར་བསྒྱུར་ས་གི་སྐད་ཡིག་ཟེར། ཨིང་ལིཤ་ནང་འབད་བ་ཅིན་ཚུར་བསྒྱུར་ནི་གི་སྐད་ཡིག་འདི་སོརསི་ལེང་གུཨེཇ་ཟེར་སླབ་མས་པ། དེ་ལས་ཕར་བསྒྱུར་ས་གི་སྐད་ཡིག་འདི་འབད་བ་ཅིན་ཊར་གེཊ་ལེང་གུཨེཇ་ཟེར། ཏེ་ཨ་ནི་ད་ཁ་སྐད་ག་ཅི་ལས་ག་ཅི་ནང་བསྒྱུར་ནི་ཨིན་ན་ཨ་ནི་འདི་ཚུ་གི་བར་ན་ལུ་གོ་དོན་མ་འཁྲུལ་བར་སྦེ་ཏེ་སྐད་ཡིག་གཅིག་གིས་གཅིག་ལུ་ང་བཅས་འབད་བ་ཅིན་ནོར་འཁྲུལ་མེད་པར་སྦེ་གོ་དོན་རྩིས་སྤྲོད་དེ་གིས་སྦེ་ལགས། བསྒྱུར་མི་ཅིག་ལུ་སྐད་སྒྱུར་ཟེར་ཨ་ནི་སྦེ་གོ་དགོ་པས་ཟེར་ཨིན་ལགས། སྐད་སྒྱུར་ཟེར་མི་འདི། ལགས་ལགས། ད་བཅུད་བསྡུ་བ་ཅིན་སྐད་སྒྱུར་ཟེར་མི་འདི་བསྒྱུར་བྱ་དང་བསྒྱུར་བྱེད་ཀྱི་སྐད་ཡིག་གཉིས་ལུ་བཅུད་བསྡུ་བའི་ཤུལ་གཅིག་ནང་ཡོད་མི་འདི་གཅིག་ནང་བསྒྱུར་མི་འདི་ལུ་ཨིན་ཟེར་ནཱ་ལས་འདི་གསལ་གནང་ཡི། བཀའ་དྲིན་ཆེ་ཟེར། ད་གཅིག་འདི་ང་བཅས་ར་ཆུ་མགོ་འདི་རྐ་ལུ་ཐུག་དགོ་ཟེར་དོ་དཔེ་བཟུམ་སྦེ་ག་ཅི་ར་འབད་རུང་བྱུང་རིམ་ཅིག་དགོ་པས་ཟེར། ད་རེས་ད་ཅི་གོང་ལས་ངོ་སྤྲོད་ཞུ་དོ་བཟུམ་སྦེ་ཨིན་ལགས། ད་སྐད་སྒྱུར་ཟེར་མི་འདི་ག་དེ་སྦེ་རྐྱབ་རུང་བཏུབ་འདྲས་ཟེར། རང་རང་སོ་སོ་གི་ལྕོགས་གྲུབ་དང་འཁྲིལ་རང་གིས་ག་ཧ་གོ་མི་འདི་བྲིས་ད་རུང་བཏུབ་འདྲས་མནོ་བའི་གི་གནས་སྟངས་ཚུ་ལུ་བལྟ་འབདཝ་ད་སྐད་སྒྱུར་ལུ་བྱུང་རིམ་ཟེར་བ་ཡང་མེདཔ་འདྲས་མནོ་བའི་གི་དོགས་པ་ཆགས་མི་འདུག་ཟེར། ཨ་ནི་འབདཝ་ད་ང་ར་ལུ་འབད་རུང་སྐད་སྒྱུར་ལུ་བྱུང་རིམ་ཟེར་མི་ཅིག་ཡོད་ག་སྨོ་མནོ་བའི་གི་དོགས་པ་ཡོད་ལགས། དྲང་སྟེ་ར་ཞུ་དགོ། ཨ་ནི་འབདཝ་ད་སྐད་སྒྱུར་ལུ་བྱུང་རིམ་ཟེར་མི་ཅིག་ཁུངས་དྲང་ནི་ཡོད་ག་ཟེར་ལགས། སློབ་དཔོན་ཚུ་ཨ་ནི་འདི་ད་ཡོད་ར་ཡོད་ལགས། ད་སྐད་སྒྱུར་ལུ་ད་ག་ཅི་ར་འབད་རུང་ང་བཅས་ར་ཡར་ལས་མར་བྱུང་རིམ་ཅིག་འོང་ར་འོངམ་མས་པ་སྨོ་ལགས། ཏེ་དེ་བཟུམ་སྦེ་ར་སྐད་སྒྱུར་ལུ་བྱུང་རིམ་འདི་ད་ཨ་ནི་སྐད་སྒྱུར་གྱི་བྱུང་རིམ་འདི་ད་ང་བཅས་ར་སྤྱིར་བཏང་འཛམ་བུ་གླིང་གི་དབང་དུ་བཏང་བ་ཅིན་ཏེ་དེ་ད་སྐད་སྒྱུར་ཟེརཝ་ད་ཨ་ནི་ངག་ཐོག་སྐད་སྒྱུར་དང་ཡིག་ཐོག་སྐད་སྒྱུར་སྦེ་ར་དབྱེ་བ་ཕྱེ་དགོ་པས་པ་ལགས། ལགས། ད་ངག་ཐོག་སྐད་སྒྱུར་གྱི་བྱུང་རིམ་དང་ཡིག་ཐོག་སྐད་སྒྱུར་གྱི་བྱུང་རིམ། ད་ངག་ཐོག་སྐད་སྒྱུར་གྱི་བྱུང་རིམ་འདི་འབད་བ་ཅིན་ད་འཛམ་བུ་གླིང་ནང་གི་ཁ་སྐད་ག་དེ་གི་ཐོག་ལུ་ཧེ་མ་བྱུང་ཡི་ག་དེ་ལས་ག་དེ་ཤུལ་མ་བྱུང་ཡི་ག་དེ་ཏན་ཏན་ཅིག་སྦེ་ཞུ་མི་ཤེས་པས་ལགས། དེ་ཚུ་ཐོ་བཀོད་དང་དེ་ཚུ་ག་ནི་ཡང་མིན་ནུག་པ་ལགས། ཏེ་ད་ཡིག་ཐོག་སྐད་སྒྱུར་གྱི་བྱུང་རིམ་འདི་ཨིན་པ་ཅིན་འཛམ་བུ་གླིང་ནང་ལུ་ཡོདཔ་ཅིག་སྤྱི་ལོ་འབད་བ་ཅིན་སྤྱི་ལོ་400་དེ་ཅིག་ནང་ལས་ཕར་ལུ་ཏེ་གི་རིག་དང་ལེ་ཊིན་གྱི་སྐད་ཡིག་ནང་ལས་ཕར་ཏེ་རུང་ཨ་ནི་ཡེ་ཤུ་གི་ཆོས་ལུགས་འདི་ཚུ་ཕར་དང་ཚུར་བསྒྱུར་ཡི་གི་ལོ་རྒྱུས་ཅིག་འདུག་ལགས། ལགས། ཏེ་དེ་བདེན་པ་ཅིན་ཏེ་རུང་ལྷག་ཤོས་འདི་ཨ་ནི་སྦེ་ཕོག་ནི་མས་ལགས། ཏེ་ད་ང་བཅས་རའི་གི་འབྲུག་རྒྱལ་ཁབ་ནང་འཁོད་ཀྱི་སྐད་སྒྱུར་གྱི་བྱུང་རིམ་གུ་ལུ་སྦེ་ཆ་བཞག་སྟེ་ཞུ་བ་ཅིན་ཏེ་དེ་ད་ངག་ཐོག་སྐད་སྒྱུར་དང་ཡིག་ཐོག་སྐད་སྒྱུར་སྦེ་དབྱེ་བ་ཕྱེ་དགོ་པས་སྨོ་ཤིག་ལགས། ཏེ་ད་ངག་ཐོག་སྐད་སྒྱུར་འདི་ཨིན་པ་ཅིན་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རུང་ད་ང་བཅས་ད་མནོ་བསམ་ཕར་རྒྱ་སྦོམ་སྦེ་བཏང་སྟེ་གི་སྦེ་ཞུ་རོགས་ཅིག་འབད་བ་ཅིན་ཏེ་ཆོས་འབྱུང་རྙིངམ་ཚུ་དང་འཁྲིལ་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་རུང་ལོ་ངོ་སྟོང་ཕྲག་དང་ཁྲི་ཕྲག་གི་ཧེ་མ་ལས་ར་ཏེ་ས་གཞི་འདི་ཆགས་ཏེ་དེ་ནང་ལུ་དེ་ལས་འགྲོ་བ་སེམས་ཅན་གྱི་རིགས་ལྷག་པར་དུ་དེ་ལས་མི་རིགས་ཅིག་བྱུང་སྟེ་ཡོདཔ་སྦེ་ར་ཤེསཔ་མས་པ། ལགས། ཏེ་ཨ་ནི་སྦེ་ཨིན་པ་ཅིན་ཏེ་དེ་ལས་ད་རུང་ཐ་ན་ལུ་ཏེ་ང་བཅས་ར་སངས་རྒྱས་ཤཱཀྱ་ཐུབ་པ་ད་ལྟོ་གི་སངས་རྒྱས་ཤཱཀྱ་ཐུབ་པ་འདི་ཁོ་ར་སངས་མ་རྒྱས་པའི་གི་ཧེ་མ་ཏེ་དེ་ལས་ཆོས་རྒྱལ་ད་རྒྱལ་བུ་དོན་གྲུབ་ལོ་གཙུག་ན་ནོར་བུ་ལོ་ཐམས་ཅད་སྒྲོལ་ལོ་དེ་ལས་འབྲལ་མེད་ཀུན་ལྡན་ལོ་ཟེར་ཨ་ནི་སྦེ་ཏེ་ཆོས་རྒྱལ་བྱང་ཆུབ་སེམས་དཔའ་ཨ་ནི་ཚུ་གིས་སྐྱེ་བ་བཞེས་ཏེ་གི་སྦེ་ཏེ་བྱང་ཆུབ་ཀྱི་སྤྱོད་པ་གནང་ནི་གི་དོན་ལུ་ང་བཅས་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁག་ལས་ཕར་ཕེབས་པའི་གི་ལོ་རྒྱུས་འདི་ཚུ་འདུག་པ་ལགས། ཆོས་འབྱུང་རྙིངམ་ཚུ་ནང་། ཏེ་ཨ་ནི་སྦེ་ཨིན་པ་ཅིན་ད་ཁོང་བྱོན་མི་ནམ་དུས་ཏེ་ད་སངས་རྒྱས་ཤཱཀྱ་ཐུབ་པ་ར་མ་བྱོན་མས་སྨོ་ཤིག་ལགས། ཨ་ནི་སྦེ་འབདཝ་ད་ཏེ་ཁོང་བྱོན་མི་ནམ་དུས་ད་ནཱ་ས་གནས་ནང་གི་མི་རིགས་འདི་ཚུ་དང་གཅིག་ཁར་འབྲེལ་བ་ཅིག་མཛད་ར་མཛད་མཛདཔ་འོང་སྨོ་ལགས། འབྲེལ་བ་མཛདཔ་ད་ད་ཁོང་གཞན་ཁ་ལས་བྱོན་བྱོནམ་མེན། དེ་གིས་ནཱ་སྡོད་མི་གི་ས་གོ་ནང་གི་མི་འདི་ཚུ་དང་གཅིག་ཁར་ད་ངག་ཐོག་སྐད་སྒྱུར་ཅིག་བྱུང་ར་བྱུང་ཅི་སྨོ་སྦེ་ཆ་བཞག་དགོ་པས་ལགས། ཏེ་ཨ་ནི་ཏེ་དེ་ལས་ད་རུང་དེ་གིས་མི་ཚད་པས་ལགས། ཏེ་ད་སངས་རྒྱས་ཤཱཀྱ་ཐུབ་པ་ཁོ་ར་དངོས་སུ་ནཱ་འཇིག་རྟེན་ནང་བྱོན། དེ་ལས་ཏེ་རྡོ་རྗེ་གདན་ལུ་མངོན་པར་རྫོགས་པར་སངས་རྒྱས། ཏེ་དེ་ལས་ཆོས་འཁོར་རིམ་པ་གསུམ་འདི་ཚུ་རིམ་པ་བཞིན་དུ་བསྐོར་གནང་སྦེ་སྦེ་འབད་ཞིནམ་ཏེ་སངས་རྒྱས་ཀྱི་བསྟན་པ་འདི་དར་ཁྱབ་ཤུགས་སྦེ་འགྱོ་ཡི་ནམ་དུས་འབད་དེ་འབད་ཟེར་ཅི་རུང་ཏེ་རྒྱ་གར་གྱི་གྲུབ་ཐོབ་རྫོགས་ཀྱི་འདི་ཚུ་ཏེ་དང་ཕུ་སྦེ་རྫོགས་ཀྱི་ཟེར་ཞུཝ་མས་པ་ལགས། ཨ་ནི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁ་ལས་ཕར་ཏེ་ཕེབས་པའི་གི་ལོ་རྒྱུས་དེ་སྦེ་ར་ཐོན་ནི་འདུག་ལགས། ཏེ་དེའི་ནམ་དུས་ལས་ད་ད་ཅི་ཞུ་དོ་བཟུམ་སྦེ་ར་ས་གནས་ཀྱི་མི་རིགས་འདི་ཚུ་དང་གཅིག་ཁར་ཏེ་འབྲེལ་བ་ཅིག་མཛད་ར་མཛད་མཛདཔ་འོང་མས་ཏེ་སྨོ་ཤིག་ལགས། ཏེ་འབྲེལ་བ་མཛདཔ་ད་ཨ་ནི་ཚུ་ག་ར་སྐད་སྒྱུར་གྱི་བྱུང་རིམ་བཟུམ་ཅིག་ཨིན་མས་པ་ལགས། ཏེ་ད་ཨ་ནི་ངག་ཐོག་སྐད་སྒྱུར་གྱི་བྱུང་རིམ་སྦེ་བཞག་སྨོ་ལགས། ད་ཡིག་ཐོག་སྐད་སྒྱུར་གྱི་བྱུང་རིམ་འདི་ཨིན་པ་ཅིན་ཏེ་ཨ་ནི་འདི་ཏེ་ད་ང་བཅས་ར་ཡར་རོགས་དང་ཕུ་ད་དུས་རབས་བདུན་པ་ནང་ལས་ཕར་ཏེ་སྤྱི་ལོ་འབད་བ་ཅིན་ཡོདཔ་ཅིག་629་དེ་ཅིག་ཁ་ལས་ཕར་ཏེ་བོད་ཀྱི་རྒྱལ་རབས་33པ་ཆོས་རྒྱལ་སྲོང་བཙན་སྒམ་པོ་ཏེ་ཁོ་ར་རྒྱལ་སྲིད་ཀྱི་ཕྱག་འགན་བཞེས་སྦེ་བཞུགས་པའི་གི་ནམ་དུས་ལུ་ཏེ་བོད་ལུ་དེ་སྔ་རང་དབང་གི་ཡི་གུ་ཅིག་མིན་འདུག་ཡོད་མས་པ་ཁོང་ལུ། ལགས། ཏེ་ཨ་ནི་ད་ཁོང་ར་བོད་རང་དབང་གི་ཡི་གུ་ཅིག་གསར་རྩོམ་གནང་ནི་གི་ཐུགས་བཞེད་ཅིག་གནང་སྦེ་འབད་ཞིནམ་ཏེ་དེ་ལས་ཁོ་རའི་འོག་གི་བློན་པོ་ཐོན་མི་ཨ་ནུ་ཟེར་མི་འདི་གི་སྲས་ཏེ་ཐུ་མི་སམ་བྷོ་ཊ་ཟེར་མི་འདི་དགུང་ལོ་15་དེ་ཅིག་སྦེ་བཞུགས་པའི་སྐབས་ཨིན་པས། ཏེ་དེ་ལས་ཨ་ནི་སྦེ་ཐུ་མི་སམ་བྷོ་ཊ་དང་གཅིག་ཁར་ཏེ་ན་གཞོན་10་དེ་ཅིག་ གཅིག་ཁར་སྦྲགས་ཏེ་གིས་སྦེ་ཏེ་ཕར་བལ་ཡུལ་ལས་མར་སྦེ་བལ་ཡུལ་བརྒྱུད་མར་རྒྱ་གར་འཕགས་པའི་ཡུལ་ལུ་ང་བཅས་འབད་བ་ཅིན་ལེགས་སྦྱར་གྱི་སྐད་ཡིག་དང་དེ་ལས་ཏེ་ད་ལེགས་སྦྱར་གྱི་ཐོག་ལུ་ཡོད་པའི་གི་ད་ལེགས་སྦྱར་འདི་སཾསྐྲྀཏ་འདི་མས་པ་སྨོ་ལགས། ཨ་ནི་གི་ཐོག་ལུ་ཡོད་པའི་གི་ནང་པའི་གི་རིག་གཞུང་འདི་ཚུ་སློབ་སྦྱོང་འབད་བར་བཏང་གནང་ནུག་པ་ལགས། ཏེ་རུང་ཐོན་མི་སམ་བྷོ་ཊ་གིས་དེ་ལས་ཏེ་རྒྱལ་པོའི་བཀའ་ལྟར་དུ་སྦེ་ར་མར་རྒྱ་གར་ནང་བྱོན། དེ་ལས་མར་རྒྱ་གར་ནང་ལུ་ལོ་ངོ་བདུན་དེ་ཅིག་གི་རིང་ལུ་ཏེ་ཁོ་རའི་གི་ད་སློབ་དཔོན་བྲམ་ཟེ་ལེགས་སྦྱིན་ཏེ་ལ་ལུ་ཅིག་ནང་ལི་པི་ཀ་ར་ཟེར་ཐོནམ་མས། ཏེ་བྲམ་ཟེ་ལེགས་སྦྱིན་དང་དེ་ལས་པཎྜི་ཏ་ལྷ་རིས་པའི་སེང་གེ་འདི་ཚུ་དང་གཅིག་ཁར་ཞལ་མཇལ། ཏེ་ཁོང་ལས་ཁོང་གི་སྐུ་མདུན་ལས་དེ་ལས་ལེགས་སྦྱར་གྱི་ད་རིག་གནས་དང་དེ་ལས་དེ་བཟུམ་སྦེ་ལྷག་པར་དུ་སྒྲ་ཡིག་གི་སྐོར་འདི་ཚུ་ཏེ་དེ་ལས་ནང་པའི་གི་རིག་གཞུང་འདི་ཚུ་ཏེ་ལེགས་ཤོམ་སྦེ་སྦྱང་སྦེ་སྦེ་དེ་ལས་བོད་ལུ་ལོག་བྱོན་ནུག་པ་ལགས། ཏེ་བོད་ལུ་ལོག་བྱོནམ་ད་ཁོ་ར་མར་ལས་ཡར་ལོག་བྱོནམ་ད་ང་བཅས་འབད་བ་ཅིན་ནང་པའི་གི་དཔེ་ཆ་འདི་ཚུ་བསྣམས་བྱོན་ནུག། ཏེ་དཔེ་ཆ་དཔེ་འབད་བ་ཅིན་དེ་གི་སྐབས་ལུ་ད་སྒྲ་ཡི་བསྟན་བཅོས་འདི་ཚུ་ཏེ་དེ་ལས་དེ་བཟུམ་སྦེ་མདོ་སྡེ་ཟ་མ་ཏོག་བཀོད་པ། ཏེ་དེ་ལས་སྤྱན་རས་གཟིགས་ཀྱི་མདོ་རྒྱུད་21། དེ་ལས་དགེ་བ་བཅུ་ཡི་གི་མདོ་ལ་སོགས་པ། ཏེ་དེ་ལས་དེ་དང་གཅིག་ཁར་དོ་རུང་དེའི་ཁ་སྐོང་སྦེ་མར་རྒྱ་གར་རྒྱལཔོ་གིས་ཡང་བོད་ཀྱི་ཆོས་རྒྱལ་སྲོང་བཙན་སྒམ་པོ་ལུ་ང་བཅས་འབད་བ་ཅིན་ཆོསམ་སྦེ་དཔེ་ཆ་ཕུལ་བཏང་ནུག་པ་ལགས། ཨ་ནི་དཔེ་ཆ་འདི་ཚུ་ད་ཨ་ནི་མདོ་སྡེ་དཀོན་མཆོག་སྤྲིན་དང་དེ་ལས་དེ་བཟུམ་སྦེ་ག་ཅི་ལོ་མདོ་སྡེ་པདྨ་དཀར་པོ། དེ་ལས་གཙུག་ཏོར་དྲི་མེད་ཀྱི་གཟུངས་ཨ་ནི་ཚུ་ཨིན་མས་ལགས། ཨ་ནི་ཚུ་ག་ར་མར་ལས་ཡར་བསྣམས་བྱོན་སྦེ་སྦེ་བོད་ལུ་བྱོན། ཏེ་བོད་ལུ་དེ་ལས་ལོ་དག་པ་ཅིག་འདི་སྐུ་མཚམས་ནང་ཨ་ནི་སྦེ་ར་བཞུགས་ད་ནུག་ལགས། ཏེ་ད་སྤྱི་ལོ་འབད་བ་ཅིན་དེ་ལས་647དེ་ཅིག་ནང་ལས་ཕར་དེ་ལས་འབདན་ཏེ་ཕར་ལེགས་སྦྱར་གྱི་ང་བཅས་འབད་བ་ཅིན་དབྱངས་16མས་སྨོ་ཤིག་ལགས། ཏེ་དེ་ལས་གསལ་བྱེད་34ཨིན་མས། ཏེ་ཨ་ནི་ཚུ་ལས་ཚུར་དཔེ་བླངས་ཏེ་གིས་སྦེ་ཏེ་རུང་བོད་ཀྱི་ད་དབྱངས་བཞི་དང་གསལ་བྱེད་30གུ་ལུ་གཏན་ལ་ཕབ་སྟེ་གིས་སྦེ་ཏེ་བོད་ཀྱི་ཡི་གུ་གསར་རྩོམ་གནང་ནུག་པ། ཏེ་ད་ཨ་ནཱ་ལུ་དེ་ལས་ག་ཅི་ལོ་སྟོད་དུ་ཅ་ཆ་ཇ་གསུམ་དང་སྨད་དུ་ཞ་ས་འ་གསུམ་ཟེར་ལོ་རྒྱུས་འདི་ལེ་ཤ་ཡོད། ད་དེ་ཚུ་ཏོག་ཏོ་ཞུ་མི་དགོ་པས་ར་སྨོ་ལགས། ཏེ་ད་དེ་ལས་འབྲུག་གི་དང་དོ་རུང་སྤྱི་ལོ་653དེ་ཅིག་ནང་ལས་ཨ་ནཱ་ལས་དེ་ལས་འབདན་ཏེ་སུམ་ཅུ་པ་དང་རྟགས་ཀྱི་འཇུག་པ་གི་དཔེ་ཆ་འདི་བརྩམས་གནང་ནུག་པ་ལགས། ཏེ་ད་ཡི་གུ་བརྩམས་ད་དོ་སྨོ་ཤིག་ལགས། དེ་ལས་ད་བརྡ་སྤྲོད་ཀྱི་དཔེ་ཆ་འདི་ཏེ་སུམ་ཅུ་པ་དང་རྟགས་ཀྱི་འཇུག་པ་མས་གཙོ་བོ་ཆོས་སྐད་ཀྱི་ཐོག་ལུ། ཏེ་ཨ་ནི་བརྩམས་གནང་སྦེ་འབད་ཞིནམ་ཏེ་དེ་ལས་འབྲུག་གི་དང་ཏེ་སྔོན་མ་ཁོ་ར་མར་རྒྱ་གར་ནང་ལས་བསྣམས་བྱོན་མི་གི་སྤྱན་རས་གཟིགས་ཀྱི་མདོ་རྒྱུད་21ལ་སོགས་པའི་གི་ཏེ་དཔེ་ཆ་འདི་ཚུ་ཏེ་བོད་ཀྱི་ཆོས་སྐད་ནང་ལུ་སྦེ་བསྒྱུར། ཏེ་དེ་ལས་ད་ཨ་ནཱ་ལས་ཏེ་མདོར་བསྡུས་སུ་ཅིག་སྦེ་ཞུ་བ་ཅིན་ཏེ་ད་བསྟན་པ་བོད་ལུ་བསྟན་པ་སྔ་དར་དང་ཕྱི་དར་ཟེར་ཁག་གཉིས་བྱུང་ནུག་པ་སྨོ་ཤིག་ལགས། ཏེ་ཨ་ནི་བསྟན་པ་སྔ་དར་དང་ཕྱི་དར་གྱི་དུས་ཡུན་ནང་ལུ་ཏེ་དེ་ལས་ད་སངས་རྒྱས་ཀྱི་བཀའ་བཀའ་འགྱུར་འབད་བ་ཅིན་ད་བཀའ་འགྱུར་གྱངས་ཁ་པོ་ཏི་གྱངས་ཁ་སྦེ་འབད་བ་ཅིན་ཏེ་པོ་ཏི་108མས་སྨོ་ཤིག་ལགས། ཏེ་མང་མ་ཅིན་114མས། དེ་ཕར་སྤང་མི་གི་ཁྱད་པར་གྱིས་སྦེ་འགྱོཝ་མས་པ། ཏེ་དེ་ལས་བསྟན་འགྱུར་225ཨིན་མས། ལགས། ཏེ་དེ་ལས་ཆོས་ཚན་གྱི་དབང་དུ་བཏང་བ་ཅིན་བཀའ་འགྱུར་ནང་ལུ་ཆོས་ཚན་1500དེ་ཅིག་ཡོད། བསྟན་འགྱུར་འབད་བ་ཅིན་བསྟན་འགྱུར་ནང་ཆོས་ཚན་3500དེ་ཅིག་འདུག་པ། ཏེ་ཨ་ནི་འདི་ཚུ་ག་ར་ཏེ་ད་ལོ་ཙཱ་བ་ཡོདཔ་ཅིག་108ལ་སོགས་པ་ལོ་ཙཱ་བ་དང་ཏེ་དེ་ལས་རོགས་མཁས་མཆོག་རྒྱ་གར་གྱི་པཎྜི་ཏ་ལ་ལུ་ཅིག་ཡང་ཕྱག་ཕེབས་གནང་སྦེ་སྦེ་ཏེ་ཨ་ནི་ཚུ་ག་ར་གུང་འཛོམས་ཏེ་གིས་སྦེ་བཀའ་དང་བསྟན་བཅོས་ཨ་ནི་སྦེ་བསྒྱུར་གནང་འདུག་པ་ལགས། ཏེ་དེའི་སྐབས་ད་ང་བཅས་ར་གི་འབྲུག་རྒྱལ་ཁབ་འདི་དང་པ་བོད་དང་གཅིག་ཁར་ནང་པའི་ཆོས་ཀྱི་ཁ་ཐུག་ལུ་འབྲེལ་བ་འདི་གཏིང་ཟབ་དྲགས་སྦེ་ར་ཡོད་པའི་འབད་ནི་འདི་གིས་ཏེ་དེ་ལས་ང་བཅས་ཀྱི་འབྲུག་ལུ་ཡང་ནང་པའི་ཆོས་འདི་ཏེ་མར་རྒྱ་གར་ནང་ལས་རུང་ཡང་བོད་ཀྱི་ཆོས་སྐད་ནང་བསྒྱུར་མི་འདི་དར་ཁྱབ་བྱུང་སྦེ་སྦེ་ཏེ་ཡོདཔ་ཅིག་ཡིག་ཐོག་གི་སྐད་སྒྱུར་གྱི་བྱུང་རིམ་ཅིག་ཨ་ནི་སྦེ་བྱུང་ནུག་ལགས། ཏེ་དེ་ལས་དེ་གིས་མ་ཚད་པར་ད་དུས་རབས་བརྒྱད་པ་ནང་ལུ་ཨོ་རྒྱན་རིན་པོ་ཆེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ཞབས་ཀྱིས་བཅགས་གནང་ནུག་སྨོ་ཤིག་ལགས། ལན་ཐེངས་གསུམ་བཅགས་གནང་ནུག། ཏེ་དེ་ལས་བཅགས་གནང་དོ། ད་བསླབ་ཐོ་གི་འདི་ཏེ་ས་ཆ་བལྟ་མི་ཙམ་ཡང་མེད་པར་བྱིན་གྱིས་བརླབས་གནང་མི་ཟེར་དེ་སྦེ་ར་ག་གིས་སླབ་ནི་ཡོད་སྨོ་ཤིག་ལགས། དེ་ལས་ད་ས་ཆ་གི་ཨ་ནི་ང་བཅས་ར་དངོས་སུ་སྦེ་མནོ་བསམ་བཏང་ནི་འབད་ཟེར་ཅི་རུང་ཏེ་ཐིམ་ཕུག་བྱོན་ནུག། སྤ་རོ་བྱོན་ནུག་སྨོ་ཤིག་ལགས། སྤུ་ན་ཁ་བྱོན་ནུག། ཏེ་བུམ་ཐང་ལ་ཕར་བྱོན་ནུག། ཤར་ཕྱོགས་ཁ་ཐུག་བྱོན་ནུག། ཨ་ནི་འབདཝ་ད་ཨོ་རྒྱན་རིན་པོ་ཆེ་ད་ལན་ཐེངས་གསུམ་བྱོན་མི་ནང་ལས་ལན་ཐེངས་གཅིག་ནང་འདི་ཏེ་གསང་ཡུམ་མཁའ་འགྲོ་མའི་ཞལ་སྦེ་སྦེ་བཞུགས་ནུག་པ། ལགས། ཏེ་དེའི་སྐབས་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ས་གནས་ནང་གི་མི་འདི་ཚུ་གིས་འབད་རུང་ཨོ་རྒྱན་རིན་པོ་ཆེ་གི་ཞབས་ས་ལུ་བཅར་ཏེ་གིས་སྦེ་གསུང་གྲོས་རེ་ཕུལ་ཕུལ་དགོ། ཏེ་དེ་ལས་ཨོ་རྒྱན་རིན་པོ་ཆེ་གིས་ཏེ་དེ་ལས་གསུང་ཆོས་དང་གདམས་ངག་འདི་ཚུ་ཡང་གནང་གནངམ། ལགས། ཏེ་དེ་ཚུ་ག་ར་མ་ཞུ་ར་ད་ང་བཅས་ར་ཡིག་ཐོག་བཀོད་བཀོདཔ་མ་གཏོགས་ཅིག་ལུ་སྐད་སྒྱུར་གྱི་བྱུང་རིམ་ར་ཨིན་མས་པ་ལགས། སྐད་སྒྱུར་གྱི་རིམ་པ་ནང་ར་ཨིན་མས་པ། ཏེ་དེ་ལས་ད་གཞུང་འབྲེལ་གྱི་སྐད་སྒྱུར་འདི་ང་བཅས་འབྲུག་རྒྱལ་ཁབ་ནང་གཞུང་འབྲེལ་གྱི་སྐད་སྒྱུར་གྱི་བྱུང་རིམ་བཟུམ་ཅིག་གི་ལོ་རྒྱུས་སྦེ་ཞུ་བ་ཅིན་ཏེ་དུས་རབས་17པ་ནང་ལུ་ ཨོ་རྒྱན་རིན་པོ་ག་ཅི་ལོ་ཨོ་རྒྱན་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གི་སྦེ་ང་བཅས་ར་ཞབས་དྲུང་རིན་པོ་ཆེ་ནཱ་བྱོན་ནུག་པ་སྨོ་ལགས། བྱོན་སྦེ་དེ་ལས་ཆོས་སྲིད་ལུགས་གཉིས་ཀྱི་བསྟན་པ་དབུ་བཙུགས་ཏེ་བཞུགས་པའི་གི་སྐབས་ལུ་ཏེ་མར་ཇ་ག་ཏི་ཁའི་རྒྱལཔོ་པདྨ་ནཱ་ར་ཡན་ཟེར། ཇ་ག་ཏི་ཁ་ཟེར་མི་འདི་ད་ལྟོ་ཀུཆ་བི་ཧར་ཨིན་མས་པ། ཨ་ནཱ་ཁ་གི་རྒྱལཔོ་པདྨ་ནཱ་ར་ཡན་དང་གཅིག་ཁར་ཞབས་དྲུང་ཏེ་གནམ་མེད་ས་མེད་མཐུན་འབྲེལ་ལེགས་ཤོམ་སྦེ་བྱུང་སྦེ་སྦེ་ཏེ་ཡར་དང་མར་ཐུགས་གསོ་གི་གསུང་འཕྲིན་ཏེ་ཨ་ནི་ཡིག་ཐོག་སྦེ་གནང་ནུག་པ། ཏེ་ཨ་ནི་ཚུ་ཡང་ད་ག་ར་ང་བཅས་ར་སྐད་སྒྱུར་གྱི་གཞུང་འབྲེལ་གྱི་སྐད་སྒྱུར་གྱི་བྱུང་རིམ་འདི་འགོ་བཙུགས་དགོ་པ་ཅིན་འབྲུག་རྒྱལ་ཁབ་ལགས། ཏེ་ཨ་ནཱ་ལས་སྦེ་འགོ་བཙུགས་དགོ་པས་ཟེར་མནོཝ་མས་ལགས། དེ་གིས་མི་ཚད་པར་ད་ལོ་རྒྱུས་དུམ་གྲ་ཅིག་ཞུ་བ་ཅིན་ཏེ་ཕར་ཞབས་དྲུང་ནཱ་བྱོན་སྦེ་སྦེ་1629དེ་ཅིག་ནང་ཨིན་མས་ལགས། ལགས། 27ནང་ལུ། དེ་སྔ་བསམ་ཐང་ཁ་རྫོང་ཡང་མ་བཞེངས་མས་པ། ཏེ་གདན་ས་གཙོ་བོ་ལྕགས་རི་སྦེ་བཟུང་སྟེ་བཞུགས་པའི་ནམ་དུས་ལུ་ཡུ་རོ་པི་ཡན་གྱི་རྒྱལ་ཁབ་དར་གནང་བ་སྦེ་ཡུ་རོ་པི་ཡན་གྱི་རྒྱལ་ཁབ་པོར་ཅུ་གཱལ་ལས་ཏེ་ཕར་པོར་ཅུ་གིས་ཀྱི་ང་བཅས་འབད་བ་ཅིན་ཡེ་ཤུ་གི་བླམ་ག་ཅི་ལོ་ཨེསི་ཊོ་བ་ཀ་སི་ལ། ལགས། ཕ་དར་ཡེ་ཤུ་གི་བླམ་མས་པ། ཀ་སི་ལ་དང་དེ་ལས་ཇོ་ཀབ་རལ་ཁོང་རྣམ་པ་གཉིས་ནཱ་མར་ལས་ག་ཅི་ལོ་རྒྱ་གར་གྱི་རྒྱ་མཚོ་ནང་ལས་སྦེ་གྲུ་གཟིངས་ནང་སྦེ་བརྒྱུད་དེ་མར་ག་ཅི་ལོ་ཀུཆ་བི་ཧར་ལས་སྦེ་ར་ང་མ་ཊི་ཟེར་ར་ང་མ་ཊི་ཟེར་མི་འདི་མར་ད་རེས་ནངས་པ་ཇའི་གའོན་ཨིན་མས་པ། ལགས། ཇའི་གའོན་ལས་སྦེ་ཕར་སྤ་རོ་ཐོན་སྤ་རོ་ལས་སྦེ་ནཱ་ཞབས་དྲུང་གི་སྐུ་མདུན་བཅར་ཟླ་ངོ་བརྒྱད་དེ་ཅིག་ནཱ་བཞུགས་དོ་ནུག་ལགས། ཨ་ནི་བཞུགསཔ་ད་ཁོང་ར་ཡང་མར་ལས་མར་ཕར་ཧིན་དི་ཁ་ཤས་མི་དང་བཟུམ་སྐད་སྒྱུར་པ་འདི་མཁྱེན་ནི་འདུག། ཏེ་ནཱ་ལུ་ཞབས་དྲུང་གི་སྐུ་མདུན་ལུ་དེ་སྔ་ཡར་བོད་མངའ་རིས་ཀྱི་ཁོངས་སུ་ནི་ལགས། གུ་གེ་གི་ད་ཨ་ནི་རྒྱལ་ས་རྩབ་རང་ཟེར་མི་འདི་ད་ནངས་པ་ཨ་ནི་རྩྭ་ཐང་རྫོང་ཟེར་མི་འདི་མས་པ། ཨ་ནཱ་ལས་གྲྭ་པ་ཅིག་ནཱ་ཞབས་དྲུང་སྐུ་མདུན་ཕྱག་ཞུ་སྦེ་འདུག་པ། ཏེ་ཁོ་གིས་ཧིན་དི་ཁ་ཙི་རེ་ཤེས་པས་ཟེར་མས་པ། ཏེ་ཧིན་དི་ཁ་ཙི་རེ་ཤེས་མི་འདི་ཁོང་པ་གུ་གེ་འདི་ཀ་ཤི་མིར་དང་ལམ་ཐག་ཉེ་སུ་ཅིག་སྦེ་འབད་ནི་ཤེས་དོ་ཡོད་མས། ཏེ་དེ་ལས་ནཱ་ལུ་ཨ་ནི་ཞབས་དྲུང་གི་སྐུ་མདུན་ཨ་ནི་ཁོང་ཡེ་ཤུ་གི་བླམ་གཉིས་དང་གཅིག་ཁར་གསུང་གྲོས་གནང་ད་སྐད་སྒྱུར་འདི་ག་ར་ཨ་ནི་སྦེ་ལགས། རྐྱབ་ནུག་པ་ལགས། ཏེ་ལོག་ཞབས་དྲུང་གིས་བཀའ་གནང་སྦེ་སྦེ་ད་འདི་གསུང་གྲོས་ཐད་ཀར་དུ་གནང་ཚུགས་ནི་གི་དོན་ལུ་ཁོང་ལུ་ཨ་ནི་ཡེ་ཤུ་གི་བླམ་གཉིས་ལུ་ཏེ་ཁ་སྐད་འདི་ཚུ་སྟོན་ཅི་ཨིན་ཟེར། ཏེ་ཨ་ནི་ལགས་ལགས། རྩྭ་ཐང་རྫོང་གི་གྲྭ་པ་འདི་གིས་ཁོང་ལུ་ཁ་སྐད་སྟོན་སྦེ་སྦེ་ཏེ་ཟླ་ངོ་བརྒྱད་བཞུགས་དོ་ནུག་པ་ལགས། ཨ་ནི་ཚུ་ག་ར་ཏེ་ད་སྐད་སྒྱུར་གྱི་བྱུང་རིམ་ལགས་སོ་ཨིན་མས་པ། ལགས་སོ་ལགས་སོ་ལགས་སོ། ཏེ་ད་དེ་གུ་ལུ་ཨ་ཙི་ཙི་ལུས་པས། ལགས། ཨ་ཙི་ཙི་ཐེབས་ད་ཁག་ཆེ་དྲགས་ཅིག་ཡོད་པས། ལགས། ཏེ་ཨ་ནི་ད་ལས་ལོག་ཤུལ་མ་ཞབས་དྲུང་རིན་པོ་ཆེ་ནཱ་ང་བཅས་ར་རྫོང་གཞིས་འདི་ཚུ་ག་ར་ཏེ་ཕྱག་བཙུགས་མ་བཏུབ་བཏུབ་སྦེ་བཟོ་ཚུགས་ད་ཨ་ནི་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གིས་ང་བཅས་ནཱ་ལུ་བཤད་གྲྭ་གི་སྡེ་བཙུགས་ནུག་པ་ལགས། ལགས། བཤད་གྲྭའི་སྡེ་བཙུགསཔ་ད་ཁོ་ར་ཏེ་ཨ་ནི་གཞུང་རིག་གནས་དང་དེ་ལས་མདོ་དང་སྔགས་ག་ར་ལུ་མཁས་པ་ཅིག་འབད་ནི་འདི་གིས་ཏེ་ལྷག་པར་དུ་ཨ་ནི་སྒྲ་མདོ་ད་སྒྲ་ཀ་ལཱ་པ་དང་ཙནྡྲ་པ་དེ་བཟུམ་དབྱངས་ཅན་མ་དང་པ་ཎི་པ་ཟེར་ཨ་ནི་སྒྲ་གི་སློབ་སྟོན་འདི་ཚུ་ལེགས་ཤོམ་སྦེ་ར་གནང་སྟེ་ནཱ་ལུ་ང་བཅས་ར་ཨ་ནི་སྐད་སྒྱུར་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་དང་ཕུ་སྒྲ་འདི་ལེགས་སྦེ་བལྟ་དགོ་པས་སྨོ་ཤིག་ལགས། ཨ་ནི་སྒྲ་འདི་བལྟ་དགོཔ་ད་ཏེ་ཨ་ནི་མཁན་ཆེན་གྱི་སློབམ་སྒྲ་ལུ་མཁས་པ་ལེ་ཤ་བྱུང་ནུག་ལགས། མཁས་པ་ཅིག་འདི་ཨ་ནི་རྟ་མགྲིན་དབང་རྒྱལ་དྲུང་ཡིག་རྟ་མགྲིན་དབང་རྒྱལ་ཟེར། ལགས། ཏེ་དྲུང་ཡིག་རྟ་མགྲིན་དབང་རྒྱལ་གྱི་སློབམ་བུམ་ཐང་ཆོས་རྗེ་ངག་དབང་བསོད་ནམས་ཟེར་མི་འདི་བྱུང་ནུག། ཏེ་བུམ་ཐང་ཆོས་རྗེ་ངག་དབང་བསོད་ནམས་ཀྱི་སློབམ་དེ་ལས་འབྲུག་ལོ་ཙཱ་བ་ཟེར་ཨ་ནི་ལོ་ཙཱ་བའི་མཚན་ར་ཐོབ་མི་ཅིག་འདུག། འབྲུག་ལོ་ཙཱ་བ་ངག་དབང་དཔལ་བཟང་ཟེར་མི་འདི་བྱུང་ནུག། ཨ་ནི་ཚུ་ཏེ་ལོ་ཙཱ་བ་འབྲུག་པའི་ལོ་ཙཱ་བ་མེན་མས་ལགས། འབྲུག་པའི་ལོ་ཙཱ་བ། ལགས། ཏེ་ལོ་ཙཱ་བ་ནཱ་གི་མི་སེར་སྦེ་ཡར་བོད་དབུས་གཙང་ཁ་ཐུག་བྱོན་ཡར་ལུ་སྒྲ་ཡིག་སློབ་སྟོན་གནང་མི་ལོ་རྒྱུས་འདུག། དེ་ལས་འབྲུག་ལོ་ཙཱ་བ་ངག་དབང་དཔལ་བཟང་གི་སློབམ་འདི་རྗེ་མཁན་ཁྲི་རབས་12པ་ཀུན་དགའ་རྒྱ་མཚོ་ཨིན། ལགས། ཨ་ནི་ཚུ་ག་ར་སྒྲ་ལུ་མཁས་པ་ཨིན་མས་པ། ཏེ་དེ་ལས་ད་ཡར་ལས་མར་རིམ་པ་བཞིན་དུ་དེ་ལས་ཏེ་ག་ཅི་ལོ་ང་བཅས་ར་རྗེ་མཁན་རིམ་བྱོན་དང་ཏེ་སྡེ་སྲིད་རིམ་བྱོན་དེ་ལས་མཐར་མར་ང་བཅས་ར་མི་དབང་རིམ་བྱོན་ཏེ་ད་རྒྱལ་བརྒྱུད་ཀྱི་རིམ་པ་དབུ་བརྙེས་སྦེ་འབད་ཞིནམ་ཏེ་ད་ལྟོ་ང་བཅས་ར་མི་དབང་འབྲུག་རྒྱལ་ལྔ་པ་གི་སྐུ་ཐོག་ཚུན་ཚོད་ལུ་ཏེ་ད་ཆོས་ཀྱི་གནད་དོན་འབད་རུང་སྲིད་ཀྱི་གནད་དོན་འབད་རུང་ག་དེམ་ཅིག་ཡར་ལས་མར་སྐད་སྒྱུར་བྱུང་བྱུངམ་འོང་སྟེ་སྨོ་ཤིག་ལགས། ཨ་ནི་ཚུ་ག་ར་ང་བཅས་འབྲུག་རྒྱལ་ཁབ་ཀྱི་སྐད་སྒྱུར་གྱི་བྱུང་རིམ་ཨིན་མས། ལགས་སོ། ལགས་སོ་སློབ་དཔོན་ཀུན་བཟང་། ད་ང་རའི་གི་ཁ་ཐུག་ལས་བྱུང་རིམ་ཟེར་ཞུ་བཞག་སྦེ་སྦེ་ནཱ་ལས་བཟོ་ནི་ར་མེདཔ་ཅིག་དྲིན་ལབ་གེ་དྲིན་མ་ས་ཞུན་ཁ་གིས་ཞུ་མ་ཚུགས་པའི་གི་གཏམ་སྦེ་ཞུ་འབདཝ་ད་ལུ་ཏེ་འདི་ཚུ་གི་ཁེ་ཕན་ད་འདི་བར་ན་ལས་སྐྱེབ་ཅིག་དགོཔ་ཐོན་སོང་ཟེར་ལགས། ད་ཅི་འདི་ང་བཅས་ར་ཅིག་ད་རེས་ཀྱི་གོ་བརྡ་གི་ལས་རིམ་ཅིག་སྦེ་མནོ་བསམ་བཏང་བཏངམ་ཨིན་ལགས། ཨ་ནི་འབདཝ་ད་སྐད་སྒྱུར་ལུ་དབྱེ་བ་གི་རིམ་པ་ཅིག་ཡོད་ག་ཟེར་ལགས། ང་རའི་ཁ་ཐུག་ལས་ཡིད་སློབ་མའི་ལུགས་སྲོལ་གྱི་ལོ་རྒྱུས་མི་ཚུ་ར་སེ་ཁུངས་སུ་རྐྱབ་བཅུད་བསྡུ་ཚུལ་ཅིག་སྦེ་སྐད་སྒྱུར་གྱི་དབྱེ་བ་ཅིག་ག་ཅི་ཡོད་ག་ཟེར་ལགས། ད་སྐད་སྒྱུར་གྱི་དབྱེ་བ་འདི་ཏེ་ད་ང་བཅས་ར་གི་ད་ལྟོ་ནཱ་རྫོང་ཁ་གི་ཐོག་ལུ་འབད་བ་ཅིན་ཏེ་སྐད་སྒྱུར་གྱི་དབྱེ་བ་འདི་ད་དེ་ཚུ་གནམ་མེད་ས་མེད་གཏན་འབེབས་སྦེ་ཕྱི་ཆུ་དེ་སྦེ་གཞུང་འབྲེལ་སྦེ་གནམ་མེད་ས་མེད་མིན་ནུག་ལགས། ཨིན་རུང་དང་ཕུ་ཡང་རྒྱ་ཆེ་བོད་ལུ་བརྒྱུད་ནམ་དུས་འབད་བ་ཅིན་སྐད་སྒྱུར་གྱི་དབྱེ་བ་འདི་ལེགས་ཤོམ་སྦེ་ར་འདུག་ལགས། ཏེ་ད་སྐད་སྒྱུར་གྱི་དབྱེ་བ་བོད་ལུ་སྔོན་མ་སྐད་གསར་བཅད་ཚར་གསུམ་མཛད་ནུག་པ། ལགས། སྔོན་མ་སྔ་དར་གྱི་སྐབས་སྐད་སྒྱུར་ག་ཅི་ལོ་གསར་བཅད་ཚར་གཉིས། དེ་ལས་ཕྱི་དར་གྱི་སྐབས་གསར་བཅད་ཚར་གཅིག་སྦེ། ཏེ་སྔ་དར་གྱི་སྐབས་གསར་བཅད་དང་པ་འདི་ཆོས་རྒྱལ་ཁྲི་སྲོང་ལྡེ་བཙན་སྐབས་མཛད་ནུག། དེ་ལས་གསར་བཅད་གཉིས་པ་འདི་ མངའ་བདག་ཁྲི་རལ་པའི་སྐབས་ཟེར་ནུག། ལགས། ཏེ་ས་བཅད་གསུམ་པ་འདི་ལྷ་བླ་མ་ཡེ་ཤེས་ཀྱི་སྐབས་ལུ་མས་པ། ཏེ་བསྟན་པ་ཕྱི་དར་གྱི་སྐབས་ལུ་མས། ཏེ་ཨ་ནི་ས་བཅད་གཉིས་པའི་སྐབས་མངའ་བདག་ཁྲི་རལ་པའི་སྐབས་ལུ་མཛད་མི་གི་ས་བཅད་ནང་ལུ་སྐབས་ལུ་སྒྲ་སྒྱུར་བམ་པོ་གཉིས་པ་ཟེར་མི་གི་བསྟན་བཅོས་ཅིག་བརྩམས་ནུག་པ་ལགས། ལགས། ཨ་ནི་སྒྲ་སྒྱུར་བམ་པོ་གཉིས་པ་ནང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་སྐད་སྒྱུར་གྱི་དབྱེ་བ་དེ་ལས་སྐད་སྒྱུར་འབད་ཐངས་ཀྱི་སྒྲིག་གཞི་ལམ་ལུགས་ཏེ་དེ་ལས་དེ་བཟུམ་སྦེ་ད་བསམ་འཕེལ་ཤན་སྦྱར་གྱི་ཚིག་མཛོད། ལགས། སཾ་སྐྲྀཏ་ལེགས་སྦྱར་གྱི་དང་དེ་ལས་ཡར་བོད་ཀྱི་ཤན་སྦྱར་གྱི་ཚིག་མཛོད་དེ་ཚུ་ག་ར་ཕར་ཏེ་ཨ་ནི་སྒྲ་སྒྱུར་བམ་པོ་གཉིས་པ་འདི་ཕར་བསྟན་འགྱུར་ནང་ལུ་འདུག་པ་ལགས། ད་ཨ་ནི་སྒྲ་སྒྱུར་བམ་པོ་གཉིས་པ་ནང་གི་གོ་དོན་དང་འཁྲིལ་བ་ཅིན་ཏེ་རུང་སྐད་སྒྱུར་ལུ་དབྱེ་བ་སྒྲ་སྒྱུར་ཟེར། ལགས། དེ་ལས་དོན་སྒྱུར་ཟེར། དེ་ལས་ཐད་སྒྱུར་ཟེར། དེ་ལས་ཐད་ལོག་སྒྱུར་བ་ཟེར། དབྱེ་བ་བཞི་འདུག་པ་ལགས། ལགས། ད་ཨ་ནི་དབྱེ་བ་བཞི་འདི་ད་ང་ཧ་གོ་ནི་གི་དོན་ལུ་ཨ་ཙི་འགྲེལ་བཤད་ཆུང་ཀུ་རེ་ལགས། རྐྱབ་སྦེ་ཕུལ་བ་ཅིན། ད་ཨ་ནི་སྒྲ་སྒྱུར་ཟེར་མི་འདི་གཙོ་བོ་ར་ད་གོ་བ་འདི་ནི་དོན་ལུ་གཙོ་བོ་ར་ཨ་ནི་ནཱ་བསྒྱུར་ནི་གི་སྐད་ཡིག་སྨོ་ཤིག་ལགས། ལགས། བསྒྱུར་ནི་གི་སྐད་ཡིག་ནཱ་སོརསི་ལེང་གུཨེཇ་འདི་ནང་ལས་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ལུ་ད་ཨ་ནི་སྒྲ་སྒྱུར་འདི་གི་ལོ་རྒྱུས་འདི་འབད་བ་ཅིན་ཚུར་ལུ་ཡོད་མི་གི་དཔེ་འབད་བ་ཅིན་ནཱ་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལུ་ད་མེ་ཏོག་པདྨ་ཟེར། ལགས། སེང་གེ་ཟེར། དེ་ལས་དེ་བཟུམ་སྦེ་པཎྜི་ཏ་ཟེར་ཤཱཀྱ་ཟེར་ཝཱ་ར་ཎ་སི་ཟེར་སཾ་སྐྲྀཏ་ཀྱི་སྐད་ཨ་ནི་བཟུམ་ཡོད་པ་ཅིན་དེ་ལས་ཨ་ནི་འདི་ཚུ་ང་བཅས་འབད་བ་ཅིན་སྒྲ་ཁོ་ར་རང་བཞག་བཞག་ཐོག་ལས་ཚུར་བསྒྱུར་ས་གི་སྐད་ཡིག་འདི་ནང་ལུ་ཆོས་སྐད་ད་བོད་ཀྱི་ཆོས་སྐད་འདི་ནང་ལུ་ཡང་ད་ཨ་ཕི་སྒྲ་འདི་ཚུར་ཡང་པདྨ་ར་ཟེར། ཏེ་སེང་གེ་ཟེར་ཝཱ་ར་ཎ་སི་ཟེར། ད་ཧ་གོ་ནི་དོན་ལུ་ཡུལ་ཝཱ་ར་ཎ་སི་ལོ་མེ་ཏོག་པདྨ་ལོ་ཟེར། ལགས། ཨ་ནི་ཚུ་ཧེ་མ་སྦྱར་སྦེ་སྦེ་ཨ་ནི་སྒྲ་གཙོ་བོ་སྟོན་བཅུག་མི་འདི་ལུ་སྒྲ་སྒྱུར་ཟེར་སླབ་མས་པ། ལགས། དེ་ལས་དོན་སྒྱུར་ཟེར་མི་འདི་དོན་སྒྱུར་ཟེར་མི་འདི་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལས་ཏེ་ང་བཅས་འབད་བ་ཅིན་འདི་ནང་གི་ད་མིང་ཚིག་ཨིན་རུང་འདྲ་སྨོ་ཤིག་ལགས། དེ་ལས་བརྗོད་ཚིག་ད་སེན་ཊེནསི་སྦེ་ཡོད་མི་གི་བརྗོད་ཚིག་ཨིན་རུང་འདྲ་ཨ་ནི་ཚུ་གི་དོན་དག་ག་ར་ཚུར་བཅུད་བསྡུ་ལེན་མི་ཤོང་། དེ་ལས་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་དོན་དག་གཙོ་བོ་སྟོན་བཅུག་མི་འདི་ལུ་དོན་སྒྱུར་ཟེར་ལགས། ཏེ་ཐད་སྒྱུར་ཟེར་མི་འདི་ཚུར་ད་ཨ་དཔེ་འདི་ཨ་ནེམ་སྦེ་ར་བཞག་སྟེ་ཞུ་བ་ཅིན་སྟབས་བདེ་བ་སྨོ་ལགས། ཏེ་ཨ་ནི་ཚུར་བསྒྱུར་ནི་གི་སྐད་ཡིག་འདི་ནང་ལུ་ཡོད་པའི་གི་ད་མིང་ཚིག་འདི་ཚུ་ཏེ་ཁོ་ར་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ཊར་གེཊ་ལེང་གུཨེཇ་འདི་ནང་ལུ་ཐད་ཀར་ཐད་ཀར་གྱི་ཚིག་གི་དོན་ཁ་ཕར་བྲིས་ཏེ་གི་སྦེ་ཚིག་དོན་ཕར་བྲིས་ཞིནམ་ལས་བསྒྱུར་མི་འདི་ལུ་ཐད་སྒྱུར་ཟེར། ཏེ་ལོག་སྒྱུར་ཟེར་མི་འདི་ཏེ་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལུ་ལག་ལེན་འཐབ་པའི་གི་ད་མིང་ཚིག་དང་ཕྲད་རྣམ་དབྱེ་གི་རིམ་པ་གི་གོང་འོག་གི་རིམ་པ་འདི་ཚུ་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ལྷོད་པའི་སྒང་ལས་ང་བཅས་འབད་བ་ཅིན་གོང་འོག་དཀྲུགས་ཏེ་གི་སྦེ། ལགས། གོང་འོག་དཀྲུགས་ཏེ་གི་སྦེ་བསྒྱུར་མི་འདི་ལུ་ལོག་སྒྱུར་ཟེར། ད་ཨ་ནི་མ་པ་ཐད་ལོག་སྒྱུར་བ་ཟེར་ཕར་སྒྲ་སྒྱུར་བམ་གཉིས་ནང་དེ་སྦེ་འདུག། མ་པ་ང་བཅས་ཀྱིས་ལོག་སྒྱུར་ཟེར་སླབ་མི་འདི་ཨིན་ལགས། ཏེ་ཡང་ཐད་སྒྱུར་ཟེར་མི་འདི་ང་བཅས་ཁྲིག་ཁྲི་ཚིག་སྒྱུར་ཟེར་སླབ་ཨིན། དེ་ག་དེ་སྦེ་སླབ་རུང་མ་པ་དོན་དག་འདི་གཅིག་ར་ཨིན། དབྱེ་བ་འདི་བཅུད་བསྡུ་བ་ཅིན་བཞི་ཨིན་པས་ཟེར་སྨོ་ལགས། ད་ཨ་ནི་དབྱེ་བ་འདི་བཞི་ཨིན་ལགས། ལགས་ལགས། ད་ང་བཅས་བརྗོད་དོན་ག་ཅི་གི་ཐོག་ལུ་འབད་རུང་དོན་ཚན་ག་ཅི་གི་ཐོག་ལུ་འབད་རུང་དབྱེ་བ་རེ་ཕྱེ་འབདཝ་ད་དབྱེ་བ་ལུ་གཞི་བཞག་ས་ཅིག་དགོ་ཟེར་ལགས། ཧ་གོ་གོ་བདེ་ནི་གི་དོན་ལུ་དབྱེ་བ་གི་གཞི་བཞག་ས་ཅིག་བཅུད་བསྡུ་ས་ཅིག་སྦེ། ལགས། ད་ཨ་ནི་དབྱེ་བ་འདི་ད་སྒྲ་སྒྱུར་དོན་སྒྱུར་ཐད་སྒྱུར་ལས་ད་ཐད་ལོག་སྒྱུར་བ་ཟེར་སླབ་རུང་ལོག་སྒྱུར་ཟེར་སླབ་རུང་མ་པ་དབྱེ་བ་འདི་བཞི་མས་པ་སྨོ་ལགས། ཨ་ནི་དབྱེ་བ་བཞི་འདི་ཕར་གཞི་ག་ཅི་ལུ་བཞག་སྟེ་འགྱོཝ་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ཚུར་བསྒྱུར་ནི་གི་སྐད་ཡིག་འདི་ལུ་རག་ལསཔ་མས་པ། བསྒྱུར་ནི་གི་སྐད་ཡིག་ད་བསྒྱུར་ནི་གི་སྐད་ཡིག་ཟེར་སླབ་རུང་བསྒྱུར་ནི་གི་ད་ཡིག་ཆ་ཨིན་པ་ཅིན་ཚུར་སོརསི་ཊེགསི་ཟེར་སླབ་མས་པ། ཨིང་ལིཤ་ནང་འབད་བ་ཅིན། ཨ་ནི་སོརསི་ཊེགསི་ནང་ཡོད་དེ་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ག་དེ་སྦེ་བསྒྱུར་ནི་ཨིན་ན་འདི་ཚུ་གི་འདི་ལུ་རག་ལས་དགོ་པས་ལགས། དཔེ་འབད་བ་ཅིན་ད་ཨ་ནི་སྒྲ་སྒྱུར་འདི་ད་ཅི་ཞུ་དོ་བཟུམ་སྦེ་ར་ད་ཨ་ནི་ད་སེང་གེ་དང་པདྨ་ལ་སོགས་པ་སྨོ། ཏེ་དེ་ལས་ཕར་རུང་ལེགས་སྦྱར་ནང་ཡོད་པའི་གི་ཕར་བསྒྱུར་ས་གི་སྐད་ཡིག་ད་ལེགས་སྦྱར་ཨིན་རུང་ར་ད་རེས་ནངས་པ་འབད་བ་ཅིན་ཏེ་ཨིང་ལིཤ་བསྒྱུར་དགོཔ་ཐོནམ་མས་སྨོ། ཕར་ག་ཡོད་མི་འདི་ང་བཅས་འབད་བ་ཅིན་ཏེ་ཚུར་ང་བཅས་ཀྱིས་ད་ཨ་ནི་ག་ཅི་ལོ་ལེགས་སྦྱར་དང་ཆོས་སྐད་བར་ན་ར་འབད་བ་ཅིན་ཨ་ཙི་ཤོ་ཉམས་སྦེ་དཔེ་འདི་ཨ་ནི་སྦེ་བཞག་སྟབས་བདེ་ནི་མས། ཏེ་ཕར་སེང་གེ་ལོ་པདྨ་ལོ་ཟེར་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ཡོད་མི་འདི་ག་ཅི་སྨོ་ཟེར་བ་ཅིན་ཕར་བསྒྱུར་ས་གི་སྐད་ཡིག་ཆོས་སྐད་ནང་ལུ་དེ་སྦེ་ར་བཞག་དགོ་མི་འདི་པདྨ་དང་སེང་གེ་ཤཱཀྱ་ལོ་ཝཱ་ར་ཎ་སི་ལོ་ཟེར་བཞག་དགོ་མི་འདི་ཨ་ནི་བོད་ལུ་མིན་ནུག་པ་ཏེ་ལགས། ལགས། སེང་གེ་བོད་ལུ་མིན་ནུག། ཏེ་དེ་འབདཝ་ད་གང་སེང་གེ་དཀརམོ་ཟེར་མི་ཅིག་ལུ་ཏེ་ལོ་རྒྱུས་སོ་སོ་ཨིན་ལགས། ཏེ་མེ་ཏོག་པདྨ་ལ་སོགས་ཏེ་ཡར་མེད་ནི་འདི་གིས་ཏེ་ཕར་གྱི་འདི་ར་རུང་ཚུར་བཞག་སྦེ་སྦེ་ཏེ་དེ་ལས་སླབ་ཐངས་ལུ་འགྱུར་བ་ཨ་ཙི་རེ་ཨ་ཙི་རེ་བཏང་སྦེ་སྦེ་ཨ་ནི་སྦེ་བསྒྱུར་ནི་ཅིག། ཏེ་དེ་ལས་དོ་རུང་ཨ་ཙི་རེ་ད་བདག་སྒྲ་དང་ཚིག་འཕྲོ་ལ་སོགས་པ་ཐེབས་བཞག་སྟེ་དཔེ་འབད་བ་ཅིན་ལོ་ཙཱ་བ་ལོ་ཀརྨ་པ་ལོ་ཟེར་ཨ་ནི་པ་དང་ལོ་ཙཱ་བ་ནང་གི་བ་འདི་བོད་ལུ་ཡོདཔ་ད་ཐེབས་བཞག་འགྱོཝ་མས་པ། ད་ཨ་ནི་མིང་ལུ་ཨ་ཙི་རེ་ཐེབས་བཞག་འདུག་མས། ང་བཅས་ནཱ་འབྲུག་ལུ་འབད་རུང་མིང་གུ་ལུ་ཨ་ཙི་རེ་ཨ་ཙི་རེ་ཨིང་ལིཤ་ནང་བཟུམ་ཐེབས་བཞག་འདུག་མས། ལགས། ཨ་ནི་བཟུམ་སྦྱར་ཞིན་ན་སྦེ་ཏེ་ཨ་ནི་སྦེ་བཏང་བཏངམ་མས་པ་ལགས། ཚུར་གཙོ་བོ་ར་ཚུར་འདི་ལུ་རག་ལས་དགོ། ཏེ་དོན་སྒྱུར་འདི་ཨ་ནི་སྦེ་ཨིན་ལགས། ཏེ་དོན་སྒྱུར་ཟེར་མི་འདི་འབད་བ་ཅིན་ཏེ་དཔེ་འབད་བ་ཅིན་ད་ཚུར་གྱི་བསྒྱུར་ནི་གི་སྐད་ཡིག་འདི་བསྒྱུར་ནི་གི་ཡིག་ཆ་འདི་སྙན་ངག་བཟུམ། དེ་ལས་སྲུང་བཟུམ་གཏམ་རྒྱུད་བཟུམ་ཏེ་བློ་ཟེར་གཙང་མ་ཨ་ནི་བཟུམ་ཨིན་པ་ཅིན་དེ་ལས་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་དོན་བསྒྱུར་སྦེ་གཏང་དགོ་པས། ཏེ་ག་ཅི་སྨོ་ཟེར་བ་ཅིན་ཚུར་གྱི་འདི་ནང་ལུ་ད་སྙན་ངག་བཟུམ་ཅིག་འབད་རུང་སྙན་ངག་ནང་ལུ་དགའ་བ་དང་སྐྱོ་བའི་གི་ཉམས་སྨོ་ལགས། དེ་ལས་ཏེ་བདེ་བ་དང་སྡུག་པའི་གི་ཚོར་བ་འདི་ཚུ་ག་ར་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་སྟོན་དགོ་ནི་འདི་གིས་ཏེ་ཨ་ནི་དོན་བསྒྱུར་སྦེ་མ་ལེན་པ་ཅིན་ཨ་ནི་ཉམས་ཕར་སྟོན་མི་ཚུགས་པས་པ། ཨ་ནི་འབད་ནི་འདི་གིས་ཚུར་ལུ་རག་ལསཔ་མས་པ་ཏེ་སྨོ་ཤིག་ལགས། ཏེ་དེ་ལས་ད་ཐད་སྒྱུར་ཟེར་མི་འདི་འབད་བ་ཅིན་ཏེ་འབད་བ་ཅིན་ད་ཆོས་ལུགས་རང་རང་སོ་སོ་གི་ལྟ་བ་དང་གྲུབ་མཐའ་སྟོན་མི་གི་དཔེ་ཆ་བཟུམ། དེ་ལས་ཏེ་ད་སྔགས་ཀྱི་རྒྱུད་སྡེ་ཚུ་བཟུམ། དེ་ལས་ཚད་མ་གི་དཔེ་ཆ་ཚུ་བཟུམ་ཚུ་འབད་བ་ཅིན་ཁོ་ཕར་ཚིག་རེ་རེ་བཞིན་དུ་བདག་འཛིན་འབད་ནི་གི་སྦེ་འགྲེལ་བཤད་རྐྱབ་འགྲེལ་པ་རྐྱབ་འགྱོ་དགོ་ནི་འདི་གིས་ཨ་ནི་ཐད་སྒྱུར་མ་བཏང་པ་ཅིན་ཕར་གྱི་བསྒྱུར་ས་གི་སྐད་ཡིག་འདི་ནང་ལུ་བཏང་པ་ཕྱི་བཞིན་སྦེ་འགྱོ་ནི་ཉེན་ཁ་འདུག་པ་ལགས། དེ་ནང་བཟོ་ཅིན་ནཱ་འགྲེལ་པ་རྐྱབ་ད་ར་ཅོག་ར་འཐདཔ་སྦེ་ཕར་འགྲེལ་པ་རྐྱབ་དགོ་པ་ཏེ་སྨོ་ཤིག་ལགས། ད་འགྲེལ་པ་རྐྱབ་དགོ་ད་ཚིག་བདག་འཛིན་འབད་དགོ་པ་ཐད་སྒྱུར་བཏང་དགོ་པ་ཏེ། ཏེ་དེ་ལས་ཐད་ལོག་བསྒྱུར་བ་འདི་ཏེ་ད་དཔེ་མདོར་བསྡུས་ཅིག་སྦེ་ཞུ་བ་ཅིན་དཔེ་འབད་བ་ཅིན་ད་ཨིང་ལིཤ་བཟུམ་ཅིག་བཞག་རུང་ཚུར་བསྒྱུར་ནི་གི་སྐད་ཡིག་འདི་ནང་ལུ་Where are you ཟེར་མི་ཅིག་ཡོད་པ་ཅིན་ཏེ་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ལོག་བསྒྱུར་མ་བཏང་པ་ཅིན་དཀྲུགས་ཏེ་གི་སྦེ་མ་བསྒྱུར་བ་ཅིན་ག་ཏེ་ཡོད་ཁྱོད་ཟེར་འགྱོཝ་མས་པ་ཏེ་སྨོ་ཤིག་ལགས། གསུངས་ཏེ། ཏེ་ངོ་མ་འདི་ང་བཅས་ཁྱོད་ག་ཏེ་ཡོད་ཟེར་རྫོང་ཁ་ནང་ཏེ་སླབ་ཐངས་ར་ཨ་ནི་སྦེ་འདུག་སྨོ། ཏེ་ཨ་ནི་ཚུར་གྱི་གོ་རིམ་འདི་དང་ཕར་བསྒྱུར་ས་གི་ནང་ལུ་འདི་གོ་རིམ་དཀྲུགས་ཏེ་གི་སྦེ་བཏང་མི་འདུག་ལགས། ཏེ་ཨ་ནི་ཚུ་གཙོ་བོ་ར་ཚུར་སྟོན་དགོ་པ་སྨོ་ཤིག་ལགས། གཞི་ཚུར་ལས་སྦེ་ལེན་ཏེ་ཕར། ཏེ་དེ་འབདཝ་ད་ཨིང་ལིཤ་ནང་འབད་ཨ་ཙི་མི་འདྲ་ལགས། ཨིང་ལིཤ་ནང་འབད་བ་ཅིན་ཕར་བརྗོད་བྱ་ཁོ་རའི་གི་ད་བསྒྱུར་ནི་གི་ཡིག་ཆ་འདི་སྡེ་ཚན་ག་ཅི་ནང་གཏོགསཔ་ཨིན་ན་ཕྱོགས་ག་ཅི་ནང་གཏོགསཔ་ཨིན་ན་ཨ་ནི་བལྟ་ཞིནམ་ལས་ཁོང་གིས་དབྱེ་བ་འདི་ཨ་ནི་སྦེ་ཕྱེཝ་མས། དཔེ་འབད་བ་ཅིན་ཁོང་གིས་འདི་ད་ག་ཅི་ལོ་ལི་ཊེ་ར་རི་ཊེ་རེན་སི་ལེ་ཤཱན་ཟེར། ལགས། ལི་ཊེ་ར་རི་ཟེར་བ་ཅིན་རྩོམ་རིག་ཨིན་མས་པ་སྨོ་ལགས། ད་རྩོམ་རིག་གི་འདི་ཚུ་ཨ་ནི་སྙན་ངག་ལོ་སྲུང་ལོ་གཏམ་རྒྱུད་ལོ་ཟེར་མི་འདི་ཚུ་ག་ར་ཨ་ནཱ་ཚུད་ནི་འདི་གིས་ད་ཨ་ནི་ལི་ཊེ་ར་རི་ཊེ་རེན་སི་ལེ་ཤཱན་ཟེར་དབྱེ་བ་ཕྱེ་ནི་སྦེ་བཞག། གཅིག་པོརོ་ཕེ་ཤ་ནཱལ་ཊེ་རེན་སི་ལེ་ཤཱན་ཟེར། ཏེ་པོརོ་ཕེ་ཤ་ནཱལ་འདི་མཁས་རིག་གི་དཔེ་འབད་བ་ཅིན་གསོ་བ་དང་འབྲེལ་བའི་གི་ཡིག་ཆ་བཟུམ་ཏེ་ཁྲིམས་དང་འབྲེལ་བའི་ཡིག་ཆ་བཟུམ་འབད་བ་ཅིན་ཁོང་ཨ་ནི་པོརོ་ཕེ་ཤ་ནཱལ་ཊེ་རེན་སི་ལེ་ཤཱན་ཟེར་བཞག། ལས་གཅིག་ཨེཌ་མི་ནིས་ཊེ་རེ་ཊིབ་ཊེ་རེན་སི་ལེ་ཤཱན་ཟེར། ཨ་ནི་ཏེ་ད་འཛིན་སྐྱོང་དང་བདག་སྐྱོང་དང་འབྲེལ་བའི་གི་ཡིག་ཆ་དཔེ་འབད་བ་ཅིན་ད་ཚོང་སྡེ་དང་ལས་སྡེ་ཨ་ནི་བཟུམ་འཛིན་སྐྱོང་འཐབ་ནི་ཡིག་ཆ་ཨིན་པ་ཅིན་ཁོང་གིས་ཨ་ནི་ཨེཌ་མི་ནིས་ཊེ་རེ་ཊིབ་ཊེ་རེན་སི་ལེ་ཤཱན། ལས་གཅིག་འདི་ཊེཀ་ནི་ཀཱལ་ཊེ་རེན་སི་ལེ་ཤཱན་ཟེར། ཊེཀ་ནི་ཀཱལ་ཊེ་རེན་སི་ལེ་ཤཱན་ཟེར་མི་འདི་འབད་བ་ཅིན་ང་བཅས་བཟོ་རིག་སྨོ་ལགས། ཨིན་ཇི་ནི་ཡར་དང་འབྲེལ་བའི་གི་ཡིག་ཆ་དེ་ལས་དེ་བཟུམ་སྦེ་ང་བཅས་ར་འཕྲུལ་རིག་དང་འབྲེལ་བའི་ཡིག་ཆ་འདི་ཚུ་ཨིན་པ་ཅིན་ཁོང་ཊེཀ་ནི་ཀཱལ་གྱི་ཊེ་རེན་སི་ལེ་ཤཱན་ཟེར། ཨིང་ལིཤ་ནང་འབད་བ་ཅིན་དབྱེ་བ་ཕྱེ་ནི་ལེ་ཤ་འདུག། དེ་འབདཝ་ད་གཙོ་རིམ་འདི་ཁོང་གིས་བཞི་སྦེ་བཞགཔ་མས་ལགས། ཨ་ནི་ཅིག་ཞུ་ནི། བཅུད་བསྡུ་བ་ཅིན་དབྱེ་བ་བཞི་ཡོད། དབྱེ་བ་བཞི་བཞག་དགོ་མི་གི་གཞི་ག་ཅི་ལུ་བཞག་སྟེ་གི་སྦེ་བཞགཔ་ཨིན་ན་ཚུ་མ་ཏེ་གསལ་པོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ལྟོ་གི་ནཱ་ངེ་གི་ཁ་ཐུག་ལས་དུས་ཚོད་དེམ་ཅིག་ལས་བརྒལ་ཕུལ་མི་ཚུགས་པས་ལགས། ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཨིན་པ་ཅིན་ང་བཅས་ར་སྐད་སྒྱུར་འདི་བརྡ་དོན་སྤྲོད་ལེན་གྱི་དོན་ལུ་ཅིག་འབདཝ་ད་ལུ་ལམ་ལུགས་དང་སྒྲིག་གཞི་ཅིག་ཡང་དགོ་ནི་མས་ཟེར་ལགས། དེ་ཡོད་ག་མེད་ག་ཅིག་མེད་པ་ཅིན་མེད་མི་ལས་བརྟེན་ཏེ་གི་སྦེ་སྟབས་མ་བདེཝ་ག་ཅི་ཐོན་དོ་ག། དེ་དང་ཅོག་ར་འཐདཔ་སྦེ་ཏེ་ཧེ་མ་གི་ལོ་རྒྱུས་ཚུ་ལུ་གཞི་བཞག་པ་ཅིན་སྒྲ་སྒྱུར་ལོ་དེ་ལས་སྒྲ་སྒྱུར་པ་ལོ་ལོ་ཙཱ་བ་ལོ་སྐད་གཉིས་སྨྲ་བ་ལོ་ཟེར་ལེ་ཤ་གསུང་ནི་འདུག་སྨོ་ལགས། དེ་ཚུ་གི་ཁུངས་ད་རེས་ང་བཅས་ར་གི་རྒྱལ་ཁབ་ནང་སྐད་སྒྱུར་པ་སྦེ་འབད་དགོ་པ་ཅིན་དེ་ཚུ་ལུ་ཉམས་མྱོང་མཁས་རིག་ཡོན་ཏན་དེ་ཚུ་ག་ཅི་དགོ་ག་ཚུ་ད་མ་དྲི་བ་དྲིས་ལན་ཕུལ་གེ་ཟེར། ད་ལྟོ་མ་ཚད་གསལ་པོ་གསུངས་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཚུ་གིས་ད་མ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་གཟིགས་གནང་ཟེར་ཞུ་ནི་ལགས། ད་ལྟོ་གཟིགས་གནང་མི་ལུ་བཀའ་དྲིན་ཆེ། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་གཅིག་དང་མི་སྟོབས་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་11པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.smcl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ཟླ་དང་པའི་སྤྱི་ཚེས་12ཚུན་ཉིན་གྲངས་17གྱི་རིང་འགྲུལ་འཁོར་བཱས་ནང་སྦེ་བོདྷ་ག་ཡ་གི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་1ལས་12ཚུན་ཕུན་ཚོགས་གླིང་ལས་སྦེ་ནེ་པཱལ་ལུ་ཉིན་གྲངས་12ཀྱི་རིང་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176་1135དང་ཕུན་ཚོགས་དབངམོ་དང་གཅིག་ཁར་77477794ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། ཝེ། ཞཝ་ཨིནམ་མཛད་མེན་ན། མིག་ཏོ་ཡང་མེདཔ་བཟུམ་སྦེ། ཝེ། བདེ་ཆེན་མས་ཏེ། ཙིགཔ་མ་ཟ་སྨ་རེ་ཝ། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནེ་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་སི་ཨེསི་ཨའི་དངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་པའི་བར་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། སི་ཨེསི་ཨའི་ཡ། རྒྱལ་ཡོངས་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་སི་ཨེསི་ཨའི་ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་སོ་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་སི་ཨེསི་ཨའི་དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་སོ་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རིག་སོང་པས་ག། ཨིན་པས་ཝ་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་བསལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་1580424གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་སི་ཨེསི་ཨའི་གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་གསུམ་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། དུས་ཅི་སྤྱི་ཟླ་བདུན་པ་དང་དགུ་པའི་བར་ན་རྒྱལ་ཁབ་ཀྱི་ཏེ་མི་མང་བུ་ལོན་འདི་ཏེ་སྤྱི་ཟླ་བཞི་པ་ལས་དྲུག་པའི་བར་ན་དང་ཕྱདཔ་ད་ལུ་དངུལ་ཀྲམ་ཐེར་འབུམ་བཞི་ལྷགཔ་ཅིག་གིས་མར་ཕབ་འགྱོ་སྟེ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གི་ཏེ་དམངས་གཙོ་འདེམས་ཁོངས་ཀྱི་ནང་གི་ནང་འཁོད་ལམ་འདི་ན་ཧིང་སྤྱི་ཟླ་བརྒྱད་པའི་ནང་ལས་མེདཔ་ཐལ་བའི་གི་ཤུལ་ལུ་བཅོ་ཁ་མ་རྐྱབ་པར་ཡོདཔ་ཨིན་མས། ད་གནས་ཚུལ་ཁ་གསལ། དུས་ཅི་སྤྱི་ཟླ་བདུན་པ་དང་དགུ་པའི་བར་ན་རྒྱལ་ཁབ་ཀྱི་ཏེ་མི་མང་བུ་ལོན་འདི་སྤྱི་ཟླ་བཞི་པ་ལས་ཏེ་དྲུག་པའི་བར་ན་དང་ཕྱདཔ་ད་ལུ་ཏེ་དངུལ་ཀྲམ་ཐེར་འབུམ་བཞི་ལྷགཔ་ཅིག་གིས་མར་ཕབ་འགྱོ་སྟེ་ཡོདཔ་ཨིན་མས། ཏེ་དངུལ་རྩིས་ལྷན་ཁག་གིས་མི་མང་བུ་ལོན་གྱི་ཏེ་གནས་སྟངས་སྙན་ཞུ་དང་འཁྲིལཝ་ད་དེ་སྦེ་བུ་ལོན་མར་ཕབ་འགྱོ་མི་འདི་ཡང་ཏེ་ནང་འཁོད་ཀྱི་འོང་འབབ་ཡར་སེང་འགྱོ་མི་དང་སྤྱི་ཟླ་བདུན་པ་དང་དགུ་པའི་བར་ན་ཏེ་བུ་ལོན་ལ་ལུ་ཅིག་ཏེ་བཏབ་ཡོད་ནི་དེ་གིས་ཨིནམ་སྦེ་བཀོད་ནུག། ཏེ་སྤྱི་ཟླ་དགུ་པའི་གི་ཟླ་མཇུག་ཁར་ལུ་ རྒྱལ་ཁབ་ཀྱི་ཏེ་བུ་ལོན་ཡོངས་བསྡོམས་འདི་དངུལ་ཀྲམ་ཐེར་འབུམ་273མ་ལམ་ཅིག་གི་རྩིས་ཡོདཔ་ཨིན་མས། བུ་ལོན་ཡོངས་བསྡོམས་ལས་དངུལ་ཀྲམ་ཐེར་འབུམ་247མ་ལམ་ཅིག་ཕྱིའི་བུ་ལོན་དང་དངུལ་ཀྲམ་ཐེར་འབུམ་26ལྷགཔ་ཅིག་ནང་འཁོད་ཀྱི་བུ་ལོན་ཨིན་མས། ཏེ་སྤྱི་ཟླ་བདུན་པ་དང་དགུ་པའི་བར་ན་བུ་ལོན་དངུལ་ཀྲམ་ཐེར་འབུམ་4ལྷགཔ་ཅིག་མར་ཕབ་འབད་མི་འདི་བུ་ལོན་ཡོངས་བསྡོམས་ལས་བརྒྱ་ཆ་82ཀྱི་རྩིས་ཨིན་མས། ཟླཝ་གསུམ་གྱི་ནང་ནང་འཁོད་ཀྱི་བུ་ལོན་འདི་དངུལ་ཀྲམ་ཐེར་འབུམ་7དེ་ཅིག་གིས་མར་ཕབ་འབད་ཚུགས་ཏེ་ཡོད་རུང་ཕྱིའི་བུ་ལོན་འདི་དངུལ་ཀྲམ་ཐེར་འབུམ་2དང་ས་ཡ་600ལྷགཔ་ཅིག་གིས་ཡར་སེང་སོང་ནུག། ཏེ་ཕྱིའི་བུ་ལོན་དངུལ་ཀྲམ་ཐེར་འབུམ་247མ་ལམ་ཅིག་ཡོད་ས་ལས་བརྒྱ་ཆ་70དེ་ཅིག་གློག་མེ་ལས་འགུལ་གྱི་བུ་ལོན་ཨིན་མས། གློག་མེ་ལས་འགུལ་གྱི་བུ་ལོན་ཚུ་ཡང་མང་སྡེ་ཆུ་གློག་མེ་ལས་འགུལ་དང་སྤུ་ན་གཙང་ཆུ་དང་པ་དང་གཉིས་པ་དེ་ལས་ཉི་དཀར་ཆུ་དང་དར་དཀར་ཆུ་དེ་ལས་བ་སུ་ཆུ་གློག་མེ་ལས་འགུལ་གྱི་ཨིན་མས། དེ་བཟུམ་སྦེ་གློག་མེ་ལས་འགུལ་མེན་པའི་བུ་ལོན་འདི་དངུལ་ཀྲམ་ཐེར་འབུམ་80མ་ལམ་ཅིག་ཡོདཔ་ད་དེ་ཡང་ཕྱིའི་བུ་ལོན་ཡོངས་བསྡོམས་ལས་བརྒྱ་ཆ་30ལྷགཔ་ཅིག་གི་རྩིས་ཨིན་མས། གློག་མེ་ལས་འགུལ་མེན་པའི་བུ་ལོན་གྱི་ཐད་ལུ་འགན་ཁུར་འདི་གཞུང་ལུ་ཕོག་དོ་ཡོདཔ་ད་སྤྱི་ཟླ་དགུ་པའི་ཟླ་མཇུག་ཚུན་ཚོད་གློག་མེ་ལས་འགུལ་མེན་པའི་བུ་ལོན་འདི་དངུལ་ཀྲམ་ཐེར་འབུམ་90དང་ས་ཡ་600ལྷགཔ་ཅིག་ཐོན་ཏེ་འདུག། མི་མང་བུ་ལོན་འཛིན་སྐྱོང་གི་སྲིད་བྱུས་2023ཅན་མ་དང་འཁྲིལཝ་ད་གློག་མེ་ལས་འགུལ་མེན་པའི་བུ་ལོན་འདི་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་55གི་ནང་འཁོད་བཞག་དགོཔ་ཨིན་མས། ཏེ་ད་རེས་གློག་མེ་ལས་འགུལ་མེན་པའི་བུ་ལོན་འདི་བརྒྱ་ཆ་45མ་ལམ་ཅིག་སྦེ་འདུག། དེ་ལས་ནང་འཁོད་ཀྱི་བུ་ལོན་དངུལ་ཀྲམ་ཐེར་འབུམ་26ལྷགཔ་ཅིག་ཡོད་ས་ལས་ཐེར་འབུམ་18ལྷགཔ་ཅིག་གཞུང་གི་འགན་འཛིན་ཨིནམ་ད་དེ་ཚུ་ཡང་གནས་ཡུན་ཚང་ནི་ལོ་གྲངས་གསུམ་དང་ལྔ་བདུན་དང་10དེ་ལས་12སྦེ་ཡོདཔ་ཨིན་མས། དེ་ལས་དངུལ་ཀྲམ་ཐེར་འབུམ་7ལྷགཔ་ཅིག་དངུལ་འཛིན་ཨིན་མས། མི་མང་བུ་ལོན་ཡོངས་བསྡོམས་འདི་ནང་འཁོད་ཀྱི་ཐོན་སྐྱེད་ཡོངས་འབོར་ལས་བརྒྱ་ཆ་135མ་ལམ་ཅིག་ཡར་སེང་འགྱོ་སྟེ་འབད་རུང་དངུལ་རྩིས་ལྷན་ཁག་དང་འཁྲིལ་བ་ཅིན་འཛིན་སྐྱོང་འཐབ་ཚུགས་པའི་གནས་སྟངས་ནང་ཡོདཔ་ཨིན་མས། ཏེ་ལོགས་གཅིག་ཁ་ལས་ཕྱིའི་བུ་ལོན་གྱི་ཉེན་ཁ་འདི་ཡང་རན་ཏོག་ཏོ་ཅིག་སྦེ་བརྩི་དོ་ཡོདཔ་ད་དེ་ཡང་ཕྱིའི་བུ་ལོན་འདི་རྒྱ་ཆེ་སུ་ཅིག་གློག་མེ་ལས་འགུལ་ཚུ་གི་བུ་ལོན་འབདཝ་ལས་དེ་ཚུ་རྒྱ་གར་ལུ་གློག་མེ་སྦེ་བཙོང་སྟེ་བཏབ་ཚུགསཔ་སྦེ་ཡོདཔ་འབད་ནི་དེ་གིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུན་ཚོགས་དབང་འདུས་དང་གཅིག་ཁར་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ཁྲོམ་སྡེ་གི་བང་མཛོད་འདེམས་ཁོངས་ནང་གི་ཏེ་ནང་འཁོད་ལམ་འདི་ན་ཧིང་སྤྱི་ཟླ་བརྒྱད་པའི་ནང་ཆརཔ་ཤུགས་སྦེ་རྐྱབ་མི་དེ་གིས་མེདཔ་བཏང་ཡོདཔ་ཨིན་པས། དེ་ལས་ཚུར་ཏེ་ལམ་འདི་བཅོ་ཁ་མ་རྐྱབ་པར་བཞག་སྟེ་ཡོདཔ་ལས་ཏེ་ད་རེས་ལམ་འདི་ཏེ་ཚལ་མ་གིས་སྤུབས་ཏེ་ཡོདཔ་ཨིན་པས། དེ་འབདཝ་ལས་ཏེ་མི་སེར་ཚུ་དབུགས་སྐམ་སྟེ་སྦེ་ཏེ་ཁྲོམ་སྡེ་བདག་སྐྱོང་ལུ་ལམ་འདི་བཅོ་ཁ་རྐྱབ་དགོ་པའི་སླབ་དོ་ཡོདཔ་ཨིན་པས། བང་མཛོད་འདེམས་ཁོངས་ནང་ཁ་སང་ཏ་རིག་སྟོད་དང་ཁ་སང་ཏ་རིག་སྨད་ཀྱི་བར་ན་མི་ཊར་800འབད་མི་ནང་འཁོད་ལམ་འདི་ད་རེས་ཚལ་མ་གིས་སྤུབས་ཏེ་བདག་མེད་ཙམ་ཅིག་སྦེ་ལུས་ཏེ་ཡོདཔ་ཨིན་མས། ན་ཧིང་ཆརཔ་ཤུགས་སྦེ་རྐྱབ་སྟེ་ཀལ་ཝརཊ་གི་ཟམ་ཅིག་མེདཔ་བཏང་བའི་ཤུལ་ལམ་འདི་གཡོག་བཀོལ་མ་བཏུབ་སྦེ་ཐལ་ཡོདཔ་ཨིན་མས། ཏེ་སྤྱི་ལོ་2001ལུ་བསམ་གྲུབ་ལྗོངས་མཁར་ཁྲོམ་སྡེ་གིས་ལམ་འདི་དངུལ་ཀྲམ་ས་ཡ་7ལྷགཔ་ཅིག་འགྲོ་སོང་བཏང་སྟེ་བསལ་ཡོདཔ་ཨིན་མས། མི་སེར་ཚུ་གིས་སླབ་མིའི་ནང་གཞུང་གིས་གནང་མི་མ་དངུལ་ཚུ་འཕྲོ་བརླག་འགྱོ་ནི་མི་འོང་ཟེར་ཨིནམ་མ་ཚད་དེ་སྦེ་ལམ་བཅོ་ཁ་མ་རྐྱབ་པར་མི་ཚུ་ལཱ་ཁག་བཏང་བཅུག་ནི་མི་འོང་ཟེར་བཤད་ཅི། ཡང་ཐེངས་ཀ་ནིང་ཏོ་རང་གི་འདི་བ་ཡང་ཐེངས་ཀ་ངམ་ཚུ་གི་ཨ་ནི་གནས་སྟངས་བཟང་པོ་ཁེ་ཏོ་པ་འབྱུང་ནི། ན་ཧིང་ཆརཔ་ཤུགས་སྦེ་རྐྱབ་སྟེ་ཟམ་འདི་མེདཔ་བཏང་ད་ཡི། ཏེ་དེ་ལས་ཚུར་བཅོ་ཁ་རྐྱབ་མ་བཏུབ་ལས་ད་རེས་རྒྱུན་འབྲེལ་འཐབ་མི་ཚུགས་པས། ང་བཅས་ཀྱིས་ཁྲོམ་སྡེ་ལུ་ཞུཝ་ད་ལུ་བཅོ་ཁ་རྐྱབ་གེ་ཟེར་སླབ་སྟེ་ཨིན་རུང་ལཱ་འབད་ནི་ར་མིན་འདུག། ཁྲོམ་སྡེ་ག་ནཱ་བ་བུ་ཞུན་གོད་པ་ལགས། ཞུན་གོད་པ་ག་མི་ཁྲོམ་སྡེ་གི་ཉམས་ཅི་ཨ་ལེ་ཨ་ལེ་ཨིན་ཏུ་གསུངས་ན་ལགས། ཧ་ལ་ཏེ་ཨན་ག་ལེ་མོ། དང་པ་འབད་བ་ཅིན་ང་བཅས་ནཱ་ལུ་ཁྱིམ་རྐྱབ་རུང་ག་ཅི་རྐྱབ་རུང་ཏེ་ང་བཅས་ཀྱིས་འབག་སྦེ་ཁུར་ཆ་ནང་སྦེ་འབག་སྦེ་ཨ་ནི་ལག་ལེན་འཐབ་དེས་ཟེར་ཞུ་ནི་ལགས། ད་ལྟོ་གི་གནས་སྟངས་ལུ་འབད་བ་ཅིན་ཨ་ནི་བཟུམ་ཅིག་ལམ་འཐེན་ཞིནམ་ལས་ང་བཅས་ཀྱི་ཁྱིམ་རྐྱབ་མི་འདི་ཚུ་གིས་ཡང་ཕན་ལེ་ཤ་ར་ཐོབ་ཡི་ཟེར། བྱེམ་བཀལ་ནི་དང་རྡོ་བཀལ་ནི་གི་ཤིང་འདི་ཚུ་བཀལ་ནི་གི་ག་ར་ཕན་ཐོགས་ཡི་ཟེར་ཞུ་ནི་ལགས། ད་ལྟོ་གི་གནས་སྟངས་ལུ་འབད་བ་ཅིན་ཨ་ནི་བཟུམ་ཅིག་ལམ་མེད་པ་ཅིན་ཏེ་ལམ་ར་ཅོག་འཐདཔ་སྦེ་ཨ་ནི་སྦེ་འབད་བ་ཅིན་ང་བཅས་ཀྱིས་ཏེ་ལ་ལུ་ཅིག་ནཱ་ལུ་ཁྱིམ་རྐྱབ་ནི་གི་ར་འདུག་ལགས། དེ་འབདཝ་ད་ཨ་ནི་ལམ་མེདཔ་ལས་ཏེ་ལ་ལུ་ཅིག་ཁྱིམ་རྐྱབ་མ་ཚུགས་པར་ཨ་ནི་སྦེ་ལུས་ཏེ་ཡོད་ཟེར་ཞུ་ནི་ལགས། ཤ་པ་འདི་བ་ལགས། ཨ་ནིང་ཟམ་མེདཔ་ཐལ་ཏེ་སྦེ་ལོ་ལྷག་སོ་ཡི། ཨིན་རུང་ང་བཅས་ཀྱིས་ག་ཅི་འབད་དོ་ག་མི་ཤེས་པས། ཏེ་ང་བཅས་ཀྱིས་ཁྲོམ་སྡེ་ལུ་ཞུ་བ་ཕུལ་ཡོད་རུང་ག་ནི་ཡང་འབད་ནི་མིན་འདུག། མི་སེར་མང་ཤོས་ཅིག་ར་ལམ་འདི་ལག་ལེན་འཐབ་ཨིན། ལམ་འདི་སེལ་ནི་གི་དོན་ལུ་གཞུང་གིས་ཟད་འགྲོ་སྦོམ་སྦེ་ར་བཏང་ཡོད་རུང་ད་རེས་དེ་སྦེ་ར་ལུས་སོ་ཡི། འོ་དེ་གི་གཞུང་ཟད་འགྲོ་མང་པོ་ཕན་ད་ནི་མོབ་ད་ནི་ལིས་ཏོག་མང་དེ་གི་ས་ནི། མི་སེར་ཚུ་གིས་སླབ་མིའི་ནང་མི་20དེ་ཅིག་གི་ས་ཆ་ཚུ་ལམ་འདི་བདའ་སྟེ་ཡོད་ཟེར་བཤད་ཅི། ཨུ་ཐུ་ལམ་གྱི་ཕན་ཏོ་ཅིག་ཨའི་ཐ་ཨུ་ཐུ་ག་ལོག་ཀ་ཁྲོམ་ག་སོང་བ་ག། ཁྲོམ་གྱི་ནང་འཁོད་ལུ་ཕར་ཚུར་འགྱོཝ་ད་ལམ་འདི་ལག་ལེན་འཐབ་ཨིན། ཏེ་དེ་འབདཝ་ལས་ལམ་ཐག་རིང་ས་ལས་བསྐོར་འགྱོ་མི་དགོ། ལམ་རྩི་ནག་བཏང་ནི་གི་དོན་ལུ་མ་དངུལ་མེདཔ་ཨིནམ་ང་བཅས་ཀྱིས་ཤེས། ཨིན་རུང་ཟམ་འདི་བཅོ་ཁ་རྐྱབ་པ་ཅིན་བཏུབ་པས་ཟེར་མནོ་དོ། ལ་ནི་བ་ཇི་དང་མ་ནི་ཨ་ནི་བུ་ཟམ་པ་ཐུར་ཅེས་ཀ་ནི་བུ་སྟབས་ཉམས་པའི་ལ་ཨ་ནི་ཞུ་ཅ་ལགས། བསམ་གྲུབ་ལྗོངས་མཁར་ཁྲོམ་སྡེ་དང་འཁྲིལ་བ་ཅིན་ཟམ་བཅོ་ཁ་རྐྱབ་ནི་ལཱ་ཚུ་ཡང་མ་དངུལ་མེདཔ་ལས་བརྟེན་ཐོག་ལུས་ཏེ་ཡོད་ཟེར་ཨིན་མས། ཏེ་ཁྲོམ་སྡེ་ཡིག་ཚང་གིས་ལམ་འདི་བདའ་སྟེ་ཟམ་བཅོ་ཁ་རྐྱབ་ནི་དང་རྩིགཔ་རྐྱབ་ནི་དེ་ལས་གཡུར་བ་བསལ་ནི་གཞན་མི་མཐུན་རྐྱེན་ཚུ་བཙུགས་ནིའི་དོན་ལུ་དངུལ་ཀྲམ་ས་ཡ་དགུ་ཚད་རྩིས་བཏོན་ཡོདཔ་ཨིན་མས། ད་རེས་ཁྲོམ་སྡེ་གིས་ལཱ་ཚུ་འབད་ནིའི་དོན་ལུ་མ་དངུལ་འཚོལ་བའི་སྒང་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། དུས་ཅི་སྤྱི་ཟླ་བདུན་པ་དང་དགུ་པའི་བར་ན་རྒྱལ་ཁབ་ཀྱི་ཏེ་མི་མང་བུ་ལོན་འདི་སྤྱི་ཟླ་བཞི་པ་ལས་དྲུག་པའི་བར་ན་དང་ཕྱདཔ་ད་དངུལ་ཀྲམ་ཐེར་འབུམ་བཞི་ལྷགཔ་ཅིག་གིས་མར་ཕབ་འགྱོ་སྟེ་ཡོདཔ་ཨིན་པས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་ཏེ་བང་མཚོ་འདེམས་ཁོངས་ནང་གི་ནང་འཁོད་ལམ་འདི་ན་ཧིང་སྤྱི་ཟླ་བརྒྱད་པའི་ནང་མེདཔ་ཐལ་བའི་ཤུལ་ལུ་བཅོ་ཁ་མ་རྐྱབ་པར་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ཕྱི་རུ་ཁམས་ལས་ཏེ་རྒྱལ་ཁབ་ཀྱི་བྱང་ཤར་གྱི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ར་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་དགུ་པའི་24་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་སོགས་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་དར་འཕྱར་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་ཕོགཔ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་དགུ་པའི་25་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་སོགས་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལྷ་སྲུང་གསོལ་ནི་གཉེན་རྐྱབ་ནི་དང་གཉེན་གྱི་དགའ་སྟོན་བརྩི་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་གནངས་ཚེ་ཉིནམ་འདི་ཁར་མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། བུམ་ཐང་གཏམ་ཞིང་གྲྭ་ཚང་གིས་གསལ་བསྒྲགས་འབད་མི་ནང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེའི་ཞབས་ལས་ངོ་སྦྱོར་གྱི་བཀའ་ཁྱབ་གནངམ་མ་ཚད་ས་སྐྱ་གོང་མ་རིན་པོ་ཆེའི་བཀའ་ལུང་བཞིན་དུ་སྒང་སྤྲུལ་སྐུ་ཕྲེང་དགུ་པའི་སྲས་ཨོ་རྒྱན་མཁའ་ཁྱབ་རྣམ་རྒྱལ་འདི་པད་གླིང་ཐུགས་སྲས་རིན་པོ་ཆེའི་ཡང་སྲིད་འཁྲུལ་མེད་ཨིན་པའི་ངོས་འཛིན་གནང་སྟེ་མཚན་ཡང་ངག་དབང་ཐེག་མཆོག་ཆོས་ཀྱི་རྒྱལ་མཚན་ཟེར་གསོལ་གནངམ་ལས་བརྟེན་ད་རེས་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་པད་གླིང་11་པ་འཇིགས་བྲལ་ཀུན་བཟང་པདྨ་རྡོ་རྗེ་མཆོག་གིས་གཙོས་པའི་པད་གླིང་གདན་ས་གཙོ་བོ་བུམ་ཐང་གཏམ་ཞིང་གྲྭ་ཚང་དང་སྒྲ་མི་རྩེ་གྲྭ་ཚང་གཉིས་ཀྱི་འདུས་ཚོགས་ཁ་ཐུག་ལས་ངོས་ལེན་གྲུབ་པའི་གསལ་བསྒྲགས་ཕུལ་ཏེ་ཡོདཔ་ལས་དད་ལྡན་ཡོངས་ཀྱིས་ཐུགས་ལུ་བསྣམ་གནང་ཟེར་བའི་ཞུ་བ་ཕུལཝ་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ལུ་སྤུ་ན་ཁ་དང་ཐིམ་ཕུག་རྩི་རང་དེ་ལས་གཞལམ་སྒང་རྫོང་ཁག་ཁྲིམས་ཀྱི་འདུན་ས་ཚུ་ནང་ལུ་སྐུ་སྒེར་ལས་རོགསཔ་རེ་རེ་དང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སའི་དོན་ལུ་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲེལ་ཡོད་རྫོང་ཁག་ཁྲིམས་ཀྱི་འདུན་ས་ཚུ་ནང་ལུ་སྤྱི་ཟླ་11་པའི་སྤྱི་ཚེས་17་གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2321817དང་ཀླད་ཀོར་2326822ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིཀསི་གིས་གསལ་བསྒྲགས་འབད་མི་ནང་སྤུས་ཚད་ཅན་གྱི་འགྲུལ་འཕྲིན་མང་རབས་ཅིག་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལུ་ཕུལ་དོ་ཡོདཔ་ལས་གོང་ཚད་མར་ཕབ་འདི་བཀྲ་ཤིས་ཨི་ལེག་ཊོ་ནིཀསི་ནང་ལས་རྐྱངམ་ཅིག་མེན་པར་བཀྲ་ཤིས་བརྒྱུད་འཕྲིན་དང་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་www.tashielectronics.com ནང་ལུ་གཟིགས་གནང་ཟེར་ཨིན་མས། བཞག་འོངམ་ཨིན་མེན་ན། མིག་ཏོ་ཡང་མེདཔ་བཟུམ་སྦེ། ཝའི་བདེ་ཆེན་མས་ཏེ། ཙིགཔ་མ་ཟ་སྨ་རེ་ཝའི། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནེ་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་སི་ཨེསི་ཨའི་དངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་པའི་བར་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། སི་ཨེསི་ཨའི་ཡ། རྒྱལ་ཡོངས་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་སི་ཨེསི་ཨའི་ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་སི་ཨེསི་ཨའི་དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རིག་སོང་པས་ག། ཨིན་པས་ཝའི་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་སེལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་158001424གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་སི་ཨེསི་ཨའི་གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། ཨ་ནི་ད་ཤི་བོང་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨོ་ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨོ་ཨེ་པཱལ་ཨོ་ཨ་ནཱ་བཙུགས་གེ་ད་ཨ་ནཱ། ཨོ་ཨ་ནི་ད་ཤི་ཨ་ནི། ལ་ཕུ་ལོང་ཏོ་ལ་ཕུ་ཏོ། ལ་ཕུ། ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ཨོ་ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་ཏོ། ཨོ་ལམ་འབདན་ད། ཨ་ནི་ད་ཤི་ཨ་ནི། ལ་ཕུ་ལོང་ཏོ་ལ་ཕུ་ཏོ། ཀེ་བ་ལོང་ཀེ་བ་མས། ཨོ་ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིནམ་ལས་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། རྒྱམ་ཤོད་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the children. རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་གཅིག་དང་མི་སྟོབས་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་11པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.smcl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ཟླ་དང་པའི་སྤྱི་ཚེས་12ཚུན་ཉིན་གྲངས་17གྱི་རིང་འགྲུལ་འཁོར་བཱས་ནང་སྦེ་བོདྷ་ག་ཡ་གི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་1ལས་12ཚུན་ཕུན་ཚོགས་གླིང་ལས་སྦེ་ནེ་པཱལ་ལུ་ཉིན་གྲངས་12ཀྱི་རིང་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176/1135དང་ཕུན་ཚོགས་དབངམོ་དང་གཅིག་ཁར་77477794ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། ཝའེ། ཞཝ་ཨིནམ་མཛད་མེན་ན། མིག་ཏོ་ཡང་མེདཔ་བཟུམ་སྦེ། ཝའེ། བདེ་ཆེན་མས་ཏེ། ཙིགཔ་མ་ཟ་སྨ་རེ་ཝའེ། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནེ་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་སི་ཨེསི་ཨའི་དངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་པའི་བར་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། སི་ཨེསི་ཨའི་ཡ། རྒྱལ་ཡོངས་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨ་ནི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་སི་ཨེསི་ཨའི་ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་སོ་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་སི་ཨེསི་ཨའི་དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་སོ་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རིག་སོང་པས་ག། ཨིན་པས་ཝའི་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་བསལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་158་དང་1424གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་སི་ཨེསི་ཨའི་གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། ལགས་སོ། འཕྲོ་མཐུད་དེ་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་སྐད་སྒྱུར་རེ་རྐྱབ་འབདཝ་ད་དེ་ནང་ལུ་སྟབས་བདེཝ་དང་མ་བདེཝ། རྐྱབ་པ་ཅིན་རྐྱབ་ཐངས་ག་དེ་སྦེ་ཨིན་ན་དེ་ཚུ་ལུ་དབྱེ་བ་ག་དེ་སྦེ་ཡོད་ག་ཚུ་ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་གྲོས་བསྡུར་འབད་ཡི་ཟེར་ཞུ་ནི། ད་ ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ག་ཅི་ར་འབད་རུང་སྟབས་བདེ་ཏོག་ཏོ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ལམ་ལུགས་དང་སྒྲིག་གཞི་ཅིག་དགོ་ར་དགོ་པས་ཟེར་ཞུ་ནི། སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ད་ཅི་གི་སློབ་དཔོན་ར་ནཱ་བཞུགས་ཏེ་གི་སྦེ་འཕྲོ་མཐུད་ཞུ་གནང་མི་ལུ་བཀའ་དྲིན་ཆེ་ལགས། ལམ་ལུགས་དང་སྒྲིག་གཞི་ཅིག་མེདཔ་འདྲཝ་ཅིག་འབད་བ་ཅིན་ང་བཅས་ར་ལཱ་ག་ཅི་ར་འབད་རུང་དོན་དག་ཅོག་ར་འཐདཔ་ཅིག་གུ་ཡང་འབད་ཐངས་འདྲཝ་མ་འདྲཝ་སྦེ་ཡར་སོང་པ་ཅིན་དེ་གིས་གོ་བརྡ་སྤྲོད་ཚུགས་པར་ལཱ་ཁག་ཅིག་སྦེ་མཐོངམ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་རིས་ང་བཅས་ར་གི་རྒྱལ་ཁབ་ནང་སྐད་སྒྱུར་རེ་རྐྱབ་དགོཔ་ཐོན་འབདཝ་ད་དེ་ནང་ལུ་ལམ་ལུགས་དང་སྒྲིག་གཞི་ཅིག་ག་དེ་སྦེ་ཡོད་ག་ཟེར་ལགས། ཡོད་པ་ཅིན་ཡོད་མི་དེ་ལས་བརྟེན་ཏེ་གི་སྦེ་སྟབས་བདེ་ཏོག་ཏོ་ཅིག་ཐོན་ནི་ཅིག། མེད་པ་ཅིན་མེད་མི་དེ་ལས་བརྟེན་ཏེ་གི་སྦེ་དེ་ཚུ་གཅིག་མཚུངས་མ་འགྱོ་བའི་གི་གནས་སྟངས་ཅིག་ཤར་དགོ་ནི་མས་ཟེར། དེ་གི་གནས་སྟངས་ཅིག་ག་དེ་སྦེ་ཡོད་ག་ཅིག་ནཱ་ལས་གསལ་གནང་ཟེར། ལགས་སོ་ལགས། ལེགས་སྦེ། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་མས་ལགས། ད་ག་ཅི་ར་འབད་རུང་ང་བཅས་ར་ལམ་ལུགས་དང་སྒྲིག་གཞི་ཅིག་མེད་པ་ཅིན་ཏེ་གཅིག་མཚུངས་ཅིག་དང་དེ་ལས་སྤུས་ཚད་དང་ལྡནམ་ཅིག་འགྱོ་མི་བཏུབ་པས་སྨོ་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་སྐད་སྒྱུར་གྱི་ལམ་ལུགས་འདི་འབད་དེ་འབད་ས་ཅིག་རུང་དེ་ལུ་ད་གཞུང་འབྲེལ་གྱི་ལམ་ལུགས་ཅིག་དང་སྒྲིག་གཞི་ཅིག་དགོཔ་འདི་ཁག་ཆེ་ར་ཆེ་བས་སྨོ་ལགས། ཏེ་ད་ད་ལྟོ་ཚུན་ཚོད་འདི་ཏེ་ད་སྐད་སྒྱུར་གྱི་ལམ་ལུགས་དང་སྒྲིག་གཞི་ཨིན་ཟེར་ལོགས་སུ་ཅིག་སྦེ་ད་རྐངམ་གུ་ལུ་གནགཔོ་བཀལ་ཏེ་གི་སྦེ་ཏེ་དེ་ལས་དེ་གི་སྤུན་ཟླ་འཛིན་སྐྱོང་འབད་དེ་གི་སྦེ་ལྟ་རྟོག་འབད་ཨ་ནི་སྦེ་འབད་མི་ཅིག་འདི་དེ་སྦེ་ག་ནི་ཡང་མིན་ནུག་ལགས། ཏེ་མ་པ་མ་འོངས་པ་ནང་འདི་དེ་ཚུ་ད་བྱུང་ག་ཡང་མི་ཤེས་ཟེར་རེ་བ་ཅིག་བསྐྱེད་དོ་ལགས། ད་སྔོན་མ་གི་ད་རུང་སྐད་སྒྱུར་གྱི་བྱུང་རིམ་བཟུམ་ཅིག་གུ་ལུ་གཞི་བཞག་སྟེ་ཞུ་བ་ཅིན་མ་པ་ཨ་ནི་ད་རེས་གསརཔ་མེད་དེ་འབད་ས་ཅིག་རུང་སྔོན་མ་ཡང་དེ་གིས་ར་གནམ་མེད་ས་མེད་གོ་ཆོད་པས་པ་ལགས། ཏེ་ད་སྔོན་མ་རུང་རྒྱ་ཆེ་བོད་ལུ་བསྒྱུར་ཡི་གི་ནམ་དུས་ཨིན་པ་ཅིན་ཏེ་མཁས་པ་ལོ་ཙཱ་བ་འདི་ཚུ་གིས་ད་སྒྲ་སྒྱུར་བམ་པོ་གཉིས་པ་ནང་ལུ་ག་ཅི་གསུངས་ནུག་ཟེར་བ་ཅིན་སྐད་སྒྱུར་རྐྱབ་ད་ལུ་ད་རྩ་བའི་རྩ་དོན་ཆེན་པོ་གསུམ་དང་དོ་སྣང་བྱ་དགོས་པ་བཞི་ཟེར། ད་ཨ་ནི་ད་ང་བཅས་འབད་བ་ཅིན་ཕར་སྐད་སྒྱུར་འབདཝ་ད་གི་ལམ་ལུགས་དང་སྒྲིག་གཞི་བཟུམ་ཅིག་མས་པ་ལགས། ཨ་ནི་རྩ་དོན་ཆེན་པོ་གསུམ་འདི་ག་ཅི་ར་ཨིན་ན་ཟེར་བ་ཅིན་གཙོ་བོ་ར་ཕར་སྐད་སྒྱུར་འབདཝ་ད་ལུ་བྱ་ཀ་རན་གྱི་གཞུང་ལུགས་དང་མཐུན་པ་ཟེར། བྱ་ཀ་རན་འདི་ང་བཅས་འབད་བ་ཅིན་བརྡ་སྤྲོད་ཀྱི་གཞུང་ལུགས་ཨིན་མས་པ། སུམ་ཅུ་པ་དང་རྟགས་ཀྱི་འཇུག་པ་ལ་སོགས་པའི་གི་ཏེ་ཨ་ནི་འདི་དང་མཐུན་དགོ་ཟེར། ད་ཨ་ནི་དང་ཅོག་ར་འཐདཔ་སྦེ་ང་བཅས་ལམ་ལུགས་ལྟར་དྲངས་ཏེ་ནཱ་ད་ལྟོ་ད་ཨིང་ལིཤ་དང་རྫོང་ཁའི་བར་ན་སྐད་སྒྱུར་འབདཝ་ཨིན་པ་ཅིན་གཙོ་བོ་ར་ད་ཨ་ནི་རྫོང་ཁ་གི་བརྡ་སྦྱོར་ལམ་ལུགས་དང་མཐུན་ཏོག་ཏོ་ཅིག། ཨ་ནི་འདི་ད་སྒྲ་སྒྱུར་བམ་པོ་གཉིས་པ་ནང་ཡོད་མི་འདི་ཚུ་ལེན་ཞིན་ན་སྦེ་ལག་ལེན་འཐབ་བཏུབ་པས་ཟེར། དེ་ལས་རྩ་དོན་ཆེན་པོ་གཉིས་པ་རྩ་དོན་གཉིས་པ་འདི་འབད་བ་ཅིན་ཏེ་རྩ་དོན་གཉིས་པ་འདི་འབད་བ་ཅིན་ཏེ་དེ་ལས་སྐད་སྒྱུར་འདི་འབདཝ་ད་ལུ་གཙོ་བོ་ར་ཕར་ཁོ་ཁོ་རའི་གི་ཨ་ནི་ཆོས་ཀྱི་བརྗོད་བྱ་ག་ཅི་ཨིན་ན། ད་དང་ཕུ་འབད་བ་ཅིན་རྒྱ་ཆེ་བོད་ལུ་བསྒྱུར་ནམ་དུས་འབད་ནི་འདི་གིས་ཆོས་ཀྱི་གཞུང་ལས་ཐོན་མི་གི་བརྗོད་བྱ་དང་འགལ་མི་ཆོག་ཟེར། ལགས་སོ། ཨ་ནི་སྦེ་འདུག་པ། ཏེ་ཨ་ནི་འདི་ད་ང་བཅས་ད་ལྟོ་ཆོས་བཀའ་འགྱུར་བསྟན་འགྱུར་དང་དེ་ཚུ་འདི་བསྒྱུར་དགོ་པས་གནམ་མེད་ས་མེད་མིན་ནུག་སྨོ་ལགས། གཙོ་བོ་ར་ག་ཅི་སྐད་སྒྱུར་འབད་དོ་ག། ཨ་ནི་གི་ད་སོ་ནམ་གྱི་སྐོར་ལས་ཀྱི་ཡིག་ཆ་འབད་རུང་ཡང་ཅིན་ནགས་ཚལ་གྱི་སྐོར་ལས་ཡང་ཅིན་གསོ་བའི་གི་སྐོར་ལས་ཡང་ཅིན་དེ་བཟུམ་སྦེ་ང་བཅས་ར་ཁྲིམས་ཀྱི་སྐོར་ལས་ཀྱི་ཡིག་ཆ་ག་ཅི་དང་ག་ཅི་ར་འབད་དེ་འབད་ས་ཅིག་རུང་ཨ་ནི་གི་རོགས་ཕར་ཁོ་རའི་གི་ས་གོ་དང་ས་གོ་ནང་གི་ཕིལཌ་ནང་གི་ལམ་ལུགས་སྒྲིག་གཞི་ལྟ་བ་ལས་ཕར་འདོད་ཚུལ་འདི་ཚུ་དང་གཅིག་ཁར་མ་འགལཝ་སྦེ་དགོ་པས་པ་ལགས། ཏེ་དེ་ལས་ཁག་ཆེ་ཤོས་འདི་ཨ་ནི་རྩ་དོན་གསུམ་པ་འདི་ཨིན། རྩ་དོན་གསུམ་པ་འདི་འབད་བ་ཅིན་ཏེ་རུང་སྔོན་མ་སྒྲ་སྒྱུར་བམ་གཉིས་ནང་འདི་བོད་ཡིག་གི་སྐད་ཡིག་དང་མི་འགལ་བ་ཟེར་འདུག། ཏེ་ད་འདི་ང་བཅས་ནང་འབད་བ་ཅིན་གཙོ་བོ་ར་ཨ་ནི་རྫོང་ཁ་གི་སྐད་སྒྱུར་འདི་འབད་ཚར་ཞིནམ་ལས་ཚུར་བསྒྱུར་ནི་བསྒྱུར་ས་གི་ས་གོ་ནང་གི་སྐད་ཡིག་ནང་གི་ལྷག་མི་འདི་ཚུ་གིས་ཧ་གོ་ཚུགསཔ་སྦེ་ང་བཅས་ཀྱི་རྫོང་ཁ་གི་འབྲུག་མི་གིས་ཧ་གོ་ཚུགས་པའི་གི་རྫོང་ཁ་ཅིག་ཨ་ནཱ་འབྲི་དགོ་པས་པ་ལགས། ད་ཨ་ནི་རྩ་དོན་གསུམ་འདི་གནམ་མེད་ས་མེད་ཁག་ཆེ་དྲགས་ཨིན་ལགས། ཨ་ནི་འདི་ད་རྒྱལ་སྤྱི་གི་གནས་ཚད་ནང་གི་ད་རུང་སྐད་སྒྱུར་འབད་མི་འདི་ཚུ་གིས་ར་འབད་རུང་ཨིང་ལིཤ་གི་ཐོག་ལས་ཨ་ནི་ཕི་ཌེ་ལི་ཊི་དང་རི་ཌེ་བི་ལི་ཊི་ཟེར་ཁག་གཉིས་བརྩིཝ་མས་པ་ལགས། ཨ་ནི་འདི་ཡོདཔ་ཅིག་ཡང་སྒྲ་སྒྱུར་བམ་གཉིས་ནང་གསུངས་མི་འདི་དང་ཅོག་ར་འཐདཔ་མས་པ། ཨ་ནི་ཕི་ཌེ་ལི་ཊི་ཟེར་བ་ཅིན་ཕར་བསྒྱུར་ནི་གི་སྐད་ཡིག་ནང་གི་ཕར་སོརསི་ལེང་གུཨེཇ་ཟེར་སླབ་རུང་སོརསི་ཊེགསི་ཟེར་སླབ་རུང་ཨ་ནཱ་གི་འདི་དང་ག་དེམ་ཅིག་ཕར་མཐུན་ཚུགས་ཚུགསཔ་ཕི་ཌེ་ལི་ཊི་ཨེ་ཀུ་རེ་སི་ཕར་དགོ་པས་པ་ལགས། ཕི་དང་མཐུན་སྦེ། ཏེ་དེ་ལས་ཁག་ཆེཝ་ཅིག་འདི་དེ་ལས་ཚུར་གྱི་ཊར་གེཊ་ལེང་གུཨེཇ་ནང་གི་ཚུར་བསྒྱུར་ས་གི་སྐད་ཡིག་འདི་ལྷག་མི་འདི་ཚུ་གིས་འདི་ཚུ་ལུ་ལྷག་གོ་བདེ་ཏོག་ཏོ་ཅིག་གོ་བ་ལེནམ་འཇམ་ཏོག་ཏོ་ཅིག། ཨ་ནི་རི་ཌེ་བི་ལི་ཊི་ཨ་ནི་གཉིས་འདི་གནམ་མེད་ས་མེད་གཙོ་བོ་བཏོན་དགོ་པས། ཏེ་རྒྱལ་སྤྱིའི་གནས་ཚད་ནང་གི་སྐད་སྒྱུར་པ་འདི་ཚུ་གིས་ཨ་ནི་ར་གསུངམ་མས་པ། ཏེ་དེ་ལས་ཏེ་རུང་དེ་གིས་མ་ཚད་ད་ང་བཅས་ར་ཨ་ནི་སྐད་སྒྱུར་པ་མཁས་མཆོག་ལ་ལུ་ཅིག་གིས་ཕྱི་ཁ་གི་སྐད་སྒྱུར་པ་མཁས་མཆོག་ཚུ་གིས་བསླབ་བྱ་ཅིག་ག་ཅི་གསུངམ་སྨོ་ཟེར་བ་ཅིན་ཨ་ནི་སྐད་སྒྱུར་འབད་མི་འདི་གིས་རང་གི་ལྕོགས་གྲུབ་ཡོད་ཚད་ཅིག་བཏོན་ཕར་འབྲི་ནི་མེན། མ་གཞི་ནཱ་གཙོ་བོ་ར་ཕར་ལྷག་མི་འདི་ལུ་ལྷག་མི་ཕར་རྫོང་ཁ་ཨིང་ལིཤ་ལས་རྫོང་ཁ་ནང་བསྒྱུར་བ་ཅིན་རྫོང་ཁ་ནང་ལྷག་མི་ཚུ་ལུ་མནོ་བསམ་བཏང་ཞིན་ན་སྦེ་འདི་ཕྱི་གཉིས་ཀྱི་སྐད་འདི་གིས་སྦེ་ཁོང་ཕར་གོ་བ་ལེནམ་འཇམ་ཏོང་ཏོ་ཅིག་བཟོ་ནིའི་དོན་ལུ་ཁོང་གིས་ལྷག་གོ་བདེ་ཏོག་ཏོ་ཅིག་བཟོ་ནིའི་དོན་ལུ་ཨ་ནི་མནོ་བསམ་བཏང་སྦེ་བསྒྱུར་དགོ་གསུངམ་མས། ཨ་ནི་ཚུ་གནམ་མེད་ས་མེད་དོན་དག་སྦོམ་མས་པ་ཏེ། ཏེ་ང་བཅས་ར་ཨ་ནི་སྐད་སྒྱུར་རྐྱབ་དགོ་པའི་གི་གནད་དོན་གཞི་རྩ་ཟེར་སླབ་རུང་པིརིན་སི་པཱལ་ངོ་མ་འདི་ར་ཨ་ནི་འབད་དོ་བ་ཏེ་ལགས། སྐད་སྒྱུར་ག་ཅི་སྦེ་རྐྱབ་དགོཔ་སྨོ་ཟེར་བ་ཅིན་ཏེ་ནཱ་སྐད་ཡིག་ཅིག་ནང་ལུ་ཧ་མ་གོ་བར་སོ་སོ་ཅིག་ནང་ལུ་བདེ་ཏོག་ཏོ་སྦེ་བཟོ་སྦེ་ཕར་འདི་གོ་ཚུགསཔ་བཟོ་ནི་འདི་འབད་དོ་བ་ཏེ་ལགས། ད་ཨ་ནི་གཞི་རྩ་འདི་གཞི་ལུ་བཞག་པའི་གི་ཐོག་ལས་ཏེ་སྒྲ་སྒྱུར་བམ་གཉིས་ནང་ཡང་འདུག། ད་ང་བཅས་ར་རྒྱལ་སྤྱི་གི་ནེ་ཤ་ནཱལ་སྐད་སྒྱུར་པ་ཚུ་གིས་གསུངམ་མས། ཏེ་ད་དོ་སྣང་བྱ་དགོཔ་བཞི་ཟེར་མི་འདི་ཏེ་ཁག་ཆེ་ནི་ཅིག་སྦེ་སྒྲ་སྒྱུར་བམ་གཉིས་ནང་གསུངམ་མས། ལགས། དོ་སྣང་བྱ་དགོཔ་ཟེརཝ་ད་ང་བཅས་ད་རྫོང་ཁ་ནང་སླབ་པ་ཅིན་སྐད་སྒྱུར་འབད་བའི་ནམ་དུས་ལུ་དྲནམ་སྟོན་དགོཔ་དང་དེ་ལས་སེམས་ཁར་བཞག་དགོཔ། ད་ཏེ་ཕར་ཡུལ་དང་བསྟུན་ཞིནམ་ལས་ཞེ་ས་འདི་ཚུ་ལག་ལེན་འཐབ་ཐངས། ཏེ་དེ་ལས་རོགས་སྐད་ཡིག་གསར་བཅད་ཀྱི་སྐབས་ལུ་ང་བཅས་འབད་བ་ཅིན་ཐག་བཅད་ཚར་ཚར་བའི་གི་ད་རེས་ནངས་པ་སྦེ་ང་བཅས་ནཱ་ཚིག་མཛོད་དང་དེ་ལས་བརྡ་སྦྱོར་གྱི་ལམ་ལུགས་འདི་ཚུ་ཏེ་དེ་ལས་ཞུན་དག་སྦེ་དེ་ལས་གཏན་འབེབས་འབད་སྦེ་ཐག་བཅད་ཚར་མི་ཚུ་ལུ་བརྩི་བཀུར་དང་གུས་ཞབས་ཀྱི་ཐོག་ལས་ལག་ལེན་འཐབ་དགོ་ཟེར། དེ་ལས་ག་ཡང་མེན་པར་མིང་ཚིག་གསརཔ་བཟོ་དགོཔ་ཐོན་པ་ཅིན་ཏེ་སྐད་སྒྱུར་པ་རང་རང་སོ་སོ་གི་འདོད་པ་དང་བསྟུན་བཟོ་ནི་མེན་པར་ཞིནམ་ལས་རོགས་དང་ཕུ་འབད་བ་ཅིན་ཏེ་དེ་ལས་ལོ་ཙཱ་བ་འདི་ཚུ་ག་ར་གསུང་གྲོས་གནང་སྦེ་སྦེ་མོས་མཐུན་གྱི་སྒོ་ལས་ཐག་བཅད་དེ་གིས་སྦེ་མཐར་ཐུག་ཡང་རྒྱབ་ལས་གནང་བ་ཞུ་སྟེ་གིས་བཟོ་དགོ། དེ་ལས་སྔགས་ཀྱི་གཞུང་ལུགས་དང་ཨ་ནི་བཟུམ་བསྒྱུར་ནི་ཨིན་རུང་ཏེ་དེ་ཚུ་ད་མི་སྡེ་ཡོད་ཚད་ཅིག་གིས་གོ་ནི་གི་བརྗོད་དོན་མེད་ནི་དེ་གིས་དེ་ཚུ་ཡང་རྒྱབ་ལས་གནང་བ་ཞུ་སྟེ་གིས་སྦེ་བསྒྱུར་དགོ། ཨ་ནི་བཟུམ་དང་ཕུ་རྒྱ་ཆེ་བོད་ལུ་བསྒྱུར་ནམ་དུས་འབད་བ་ཅིན་ཨ་ནི་བཟུམ་ཨིན་མས་ལགས། ཁོ་གི་སྒྲིག་གཞི་འདི། ཏེ་ད་ད་རེས་ནངས་པ་ཨ་ནི་ཚུ་ང་བཅས་ཀྱིས་ཚུར་ལེན་ཏེ་གིས་སྦེ་གཙོ་བོ་ར་མིང་ཚིག་གསརཔ་བཟོཝ་ད་ག་དེ་སྦེ་བཟོ་ནི་ཨིན་ན། ཏེ་དེ་ལས་ཕར་རུ་དེ་བཟུམ་སྦེ་ག་ལས་གནང་བ་ཞུ་དགོཔ་ཨིན་ན་ག་དེ་སྦེ་བཟོ་དགོཔ་ཨིན་ན་འདི་ཚུ་ག་ར་ལམ་ལུགས་གཅིག་མཚུངས་འགྱོ་ནི་གི་ཨིན་མས་པ་ལགས། ལགས་སོ། དེ་ཚུ་ལམ་ལུགས་ཅིག་མེདཔ་ལས་བརྟེན་ཏེ་གིས་སྦེ་ད་རེས་རྒྱལ་ཁབ་ནང་སྟབས་མ་བདེཝ་ཅིག་ཐོན་དོ་ག་ཟེར་ལགས། སྐད་སྒྱུར་རྐྱབ་མི་གི་རིམ་པ་ནང་ལུ་བཅུད་བསྡུ་སུ་ཅིག་སྦེ། ལགས་སོ་ལགས། ཏེ་ད་ཨ་ནི་འདི་ད་ཐོན་དང་ཐོན་བཞིན་པ་ར་ཨིན་ལགས། ད་ལྟོ་ང་བཅས་ད་ང་བཅས་ར་གི་རྒྱལ་ཁབ་འདི་ཏེ་ཡར་རྒྱས་འགྱོ་བའི་ནམ་དུས་ཅིག་འབད་ནི་འདི་གིས་ཡིག་ཆ་ལེ་ཤ་ཅིག་ཕར་ཨིང་ལིཤ་ནང་ལས་ད་དྲངས་ཏེ་ཚུར་སྐད་སྒྱུར་འབད་དགོཔ་ཐོནམ་མས་པ་ལགས། ཨ་ནི་སྦེ་ད་སྐད་སྒྱུར་འབདཝ་ཚད་མེདཔ་ཅིག་འདུག། གཞུང་དང་སྒེར་གྱི་ཁ་ཐུག་ལས་སྐད་སྒྱུར་འབདཝ་ཡིག་ཆ་ལེ་ཤ་ཅིག་ཡོད། ཁྲིམས་ཀྱི་ཁ་ཐུག་ལས་ཀྱི་ཡིག་ཆ་ཡོད་མས། ད་ལས་ཁུངས་ལས་སྡེ་རང་རང་སོ་སོ་གི་བཅའ་ཁྲིམས་བཅའ་ཡིག་ལེ་ཤ་ཅིག་འདུག་པ། ཨ་ནི་ཚུ་མཇལ་བ་ཅིན་མང་ཤོས་ཅིག་ང་བཅས་ཀྱིས་གོ་བ་འཇམ་ཏོང་ཏོ་སྦེ་ལེན་མི་ཚུགས་པས་པ་ལགས། ལགས། ཏེ་གོ་བ་འཇམ་ཏོང་ཏོ་སྦེ་ལེན་མི་ཚུགས་པས། ཏེ་གོ་བ་འཇམ་ཏོང་ཏོ་སྦེ་ལེན་མ་ཚུགས་མི་འདི་གཙོ་བོ་ར་ང་བཅས་ར་ཨ་ནི་བཟུམ་རོགས་སྔོན་མ་ལས་རྒྱ་ཆེ་བོད་ལུ་བསྒྱུར་བའི་གི་ནམ་དུས་ཀྱི་སྒྲིག་གཞི་འདི་ཚུ་དེ་ལས་ད་རེས་ནངས་པ་ང་བཅས་ར་གི་ཁ་ཐུག་ལས་འབད་རུང་ཏེ་ཕར་གནས་སྟངས་དང་བསྟུན་ཏེ་གིས་སྦེ་ཨ་ནི་ལམ་ལུགས་དང་སྒྲིག་གཞི་བཟོ་བཟོཝ་གནམ་མེད་ས་མེད་ག་ནི་ཡང་མིན་ནུག་པ་ལགས། ཏེ་རུང་ད་སྐད་སྒྱུར་འབད་མི་ཚུ་ལས་ཅིག་ལས་བལྟ་བ་ཅིན་ལམ་ལུགས་དང་སྒྲིག་གཞི་མེད་ནི་འདི་གིས་ཕར་གནམ་མེད་ས་མེད་ཐབས་ཤེས་ཅིག་མིན་ནུག་པ་ཏེ་སྨོ་ཤིག། ལགས། ཏེ་ལམ་ལུགས་དང་སྒྲིག་གཞི་ཅིག་ཡོད་དེ་ལུ་གནས་ཞིནམ་ལས་ཨིན་ཅི་མིན་ཅི་ག་རུ་ཅོག་རུ་དེ་ལུ་གནས་ཏེ་གིས་སྦེ་འགྱོ་དགོ་པས། ལགས་སོ། དེ་ག་ལས་ཏེ་གཅིག་མཚུངས་ལམ་ལུགས་འདི་ཨ་ནི་སྦེ་འགྱོ་ནི་མས་པ་ཏེ་སྨོ་ཤིག་ལགས། ད་ཧེ་མ་གི་ཡིག་ཆ་ཚུ་མཇལ་སྦེ་བལྟ་བ་ཅིན་རྒྱ་ཆེ་བོད་ལུ་བསྒྱུར་བའི་གི་ནམ་དུས་ལུ་ད་ཅི་མ་པ་ནཱ་ལས་མ་གསལ་གསལཝ་སྦེ་ལེ་ཤ་གསུངས་ཡི། རྒྱ་ཆེ་བོད་ལུ་བསྒྱུརཝ་ད་དུས་ཚོད་འབད་བ་ཅིན་གནམ་མེད་ས་མེད་ད་ཅི་བྱུང་རབས་བཤདཔ་ད་ལུ་ཤེས་ཡི་ཟེར་ལགས། གཞི་འདི་གུ་བཟུང་སྟེ་གིས་སྦེ་མཇལ་བལྟ་བ་ཅིན་ལགས། སྐད་སྒྱུར་པ་ཚུ་ལུ་ལོ་ཙཱ་བ་ཟེར་མི་གི་མིང་ཚིག་ཅིག་སླབ་ནི་འདུག་ཟེར། སྒྲ་སྒྱུར་པ་ཟེར། སྐད་གཉིས་སྨྲ་བ་ཟེར། ཏེ་ཨ་ནི་ཚུ་ཡང་མིང་སོ་སོ་སྦེ་སླབ་དགོ་པའི་གི་ཁུངས་ཅིག་ཤེས་དགོ་ནི་མས་ཟེར་ལགས། ག་ཅི་སྨོ་ཟེར་བ་ཅིན་འདི་གིས་མི་སྤྱིར་བཏང་ལུ་འདི་ཕན་མི་ཐོགས་དོ། ཨིན་རུང་སྐད་སྒྱུར་གྱི་ལཱ་འབད་མི་ཚུ་དང་ཐད་ཀར་དུ་འབྲེལ་བ་ཡོདཔ་ལས་བརྟེན་ཏེ་གིས་སྦེ་ད་རེས་ཀྱི་དོན་ཚན་དང་འབྲེལ་བ་ཡོདཔ་སྦེ་འགྱོཝ་མས། འདི་ཅིག་ག་ཅི་ཟེར་ནི་ཡོད། ལགས་སོ་ལགས། ད་ཨ་ནི་འདི་མ་པ་ཅིག་ལས་བལྟ་བ་ཅིན་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་མས་ལགས། ད་ང་བཅས་ད་ལྟོ་སྐད་སྒྱུར་པ་སྐད་སྒྱུར་པ་ཟེར་སླབ་མི་འདི་ང་བཅས་ཀྱིས་ལག་ལེན་འཐབ་པའི་གི་ལོ་རྒྱུས་མས་ཏེ་སྨོ་ཤིག་ལགས། ཏེ་རུང་དང་ཕུ་ཨིན་པ་ཅིན་ཏེ་རུང་སྐད་སྒྱུར་པ་ལུ་ཏེ་སྒྲ་སྒྱུར་པ་ཟེར། ལས་ཡང་ཅིན་ལོ་ཙཱ་བ་ཟེར། ཏེ་ཡང་ཅིན་སྐད་གཉིས་སྨྲ་བ་ཟེར་ཨིན་མས་པ་སྨོ་ལགས། ཨ་ནི་སྒྲ་སྒྱུར་པ་ཟེར་སླབ་དགོ་མི་འདི་གཙོ་བོ་ར་མ་རུང་རྒྱ་ཆོས་འདི་མར་ལེགས་སྦྱར་གྱི་སྐད་ལས་ཡར་བསྒྱུརཝ་ད་ལུ་ཏེ་ཨ་ནི་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ཆོས་སྐད་ཨིན་མས་པ་སྨོ་ཤིག། ཏེ་སྒྲ་འདི་བསྒྱུར་མ་གཏོགས་ཅིག་པོ་ལུ་དོན་དག་གི་ཐད་ཁར་ལུ་ཏེ་བསྒྱུར་མེད་ཟེར། དོན་དག་འདི་ཕར་ལེགས་སྦྱར་ནང་ཡོད་མི་འདི་ར་ཨིན། གཙོ་བོ་ར་ཏེ་ཚུར་སྒྲ་བསྒྱུར་ཏེ་གིས་སྦེ་ཡིག་གཟུགས་སོ་སོ་ཅིག་ནང་ཕབ་སྦེ་སྦེ་ཏེ་ཕར་སྐད་ཡིག་སོ་སོ་ཅིག་ནང་ཕབ་ཨིན་ཟེར། ཨ་ནི་འབད་ནི་འདི་གིས་སྒྲ་སྒྱུར་ཟེར། དཔེ་འབད་བ་ཅིན་ང་བཅས་ར་སྒྲ་སྒྱུར་ལོ་ཙཱ་བ་ག་ཅི་ལོ་སྒྲ་སྒྱུར་མར་པ་ཟེར་སྨོ་ཤིག། ཨ་ནི་སྦེ་ཞུ་དོ་བཟུམ་མས་པ་སྒྲ་སྒྱུར་མར་པ། ཏེ་ལོ་ཙཱ་བ་ཟེར་མི་འདི་ཏེ་རུང་ལེགས་སྦྱར་གྱི་ཁ་སྐད་ཨིན་མས་པ་ལགས། ལོ་ཙཱ་བ་ཟེར་མི་འདི་ལོ་ཙཱ་ཟེར་མི་འདི་ལེགས་སྦྱར་ཨིན་མས། ཝ་འདི་ཏེ་བོད་ལུ་ལྷོདཔ་ད་བདག་སྒྲ་འདི་ཐེབས་སྦེ་བཞག་བཞགཔ་མས་ལགས། ཏེ་ཨ་ནི་སྦེ་བཞག་མི་རིགས་ཅིག་དེ་སྦེ་ར་འདུག་པ། དཔེ་འབད་བ་ཅིན་འཛམ་བུ་གླིང་ཟེར་དོ་བཟུམ་གླིང་འདི་བཞག་དོ་མས་ཏེ་སྨོ་ཤིག་ལགས། འཛམ་བུ་འདི་ལེགས་སྦྱར་གྱི་ཨིན་མས། དེ་བཟུམ་སྦེ་ད་ལེ་ཤ་བཞག་བཞགཔ་ཡོད་ལགས། ད་ག་ར་ཞུ་མ་དགོཔ་ཅིག། ད་ཨ་ནི་ལོ་ཙཱ་བ་ཟེར་མི་འདི་ཕར་རུང་ལེགས་སྦྱར་ནང་འབད་བ་ཅིན་ལོ་ཀ་ས་ཡ་ཙ་ཆུ་ཟེར་འདུག་པ་ལགས། ད་ཨ་ནི་ལོ་ཀ་ས་ཡ་ཟེར་མི་འདི་ལོ་ཀ་ས་ཡ་ཟེར་མི་འདི་འཇིག་རྟེན་ལུ་གོཝ་མས་པ། ད་ཨ་ནི་ཚུར་ད་ལོ་ཀ་ས་ཡ་འདི་སྒྲ་བསྒྱུརཝ་ད་ལུ་ལོ་འདི་བྱུང་སྨོ་ཤིག་ལགས། ཏེ་དེ་ལས་ཙག་ཆུ་འདི་ལས་ཙག་ཆུ་འདི་མ་པ་མིག་ཏོ་ཟེར་སླབ་པའི་ལོ་རྒྱུས་མས་པ་ང་བཅས་ཚང་མ་ད། ད་ཨ་ནི་ཚུར་སྒྲ་བསྒྱུརཝ་ད་དེ་ལས་ཙ་འདི་བྱུང་སྦེ་འབད་ཞིནམ་ཏེ་ལོ་ཙཱ་ཟེར། དེ་གུ་ལུ་ཝ་འདི་ཏེ་ད་ཞུ་དོ་བཟུམ་ཡང་ཆོས་སྐད་ནང་སྦེ་ཐེབས་བཞག་སྦེ་ད་ལོ་ཙཱ་བ་ཟེར། ཏེ་མདོར་བསྡུ་བ་ཅིན་འཇིག་རྟེན་མིག་ཟེར་སླབ་དོ་བཟུམ་མས་པ། ཏེ་ཁོ་འཇིག་རྟེན་ གི་མིག་དང་འདྲ་བ་འདི་སྨོ་ཤིག་ལགས། མིག་ཏོ་དང་འདྲ་ནི་འདི་གིས་ཨ་ནི་སྦེ་བཏགས་བཏགས། ཏེ་སྐད་གཉིས་སྨྲ་བ་ཟེར་མི་འདི་ཏེ་གཙོ་བོ་ར་ཨ་ནི་སྐད་སྒྱུར་འབད་མི་གི་སྐད་སྒྱུར་པ་འདི་ཁོ་ལུ་ཉུང་མཐའ་ར་སྐད་གཉིས་འདི་ཨིན་ཅི་མིན་ཅི་ཤེས་དགོ་པས་ལགས། ཁོ་སྐད་སྒྱུར་པ་ཨིན་པའི་ཆ་ལས་ཉུང་མཐའ་གི་དེ་ལས་ཚད་གཞི་ལུ་གཞི་བཞག་སྟེ་གིས་སྦེ་སྐད་གཉིས་སྨྲ་བ་ཟེར་སྦེ་བཏགས་བཏགསཔ་ཨིན། མིང་ཚིག་གསུམ་གྱི་གོ་དོན་ཚུ་མ་གསལ་གསལཝ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ཧེ་མ་འབད་བ་ཅིན་རྒྱ་ཆུ་བོད་ལུ་འགྱོ་བའི་གི་གནམ་དུས་ལུ་ལོ་ཙཱ་བ་འདི་ཚུ་ལུ་ཡང་དབྱེ་བ་ཅིག་ཡོདཔ་སྦེ་ཆེ་འབྲིང་ཆུང་གསུམ་སྦེ་ཡོད་པའི་གི་རིམ་པ་ཅིག་དེ་སྦེ་ཡོད་པའི་ལོ་རྒྱུས་ཅིག་གོ་ཡི། ཡིག་ཆ་འདི་ཚུ་ནང་ཡང་དུམ་གྲ་རེ་མཇལ་ཡི་ཟེར། དེ་དང་བསྟུན་ཏེ་སྦེ་གི་འགན་ཁུར་ཅིག་ཁོང་ལུ་སོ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 ་སྦེ་འོང་ག་ཟེར་མི་ཅིག་ལགས། ལགས་སོ་ལགས། ད་ནི་ཨིན་མས་ལགས། རོགས་དང་ཕུ་རྒྱ་ཆུ་བོད་ལུ་འགྱོ་བའི་གནམ་དུས་འབད་བ་ཅིན་ལོ་ཙཱ་བ་ཚུ་ལུ་ཏེ་ཁོང་ག་ར་མཁས་པ་ཨིན་མས། ཨིན་ནི་འདི་ཨིན་རུང་ཏེ་དེ་ལས་རོགས་ལོ་ཙཱ་བ་གི་ནང་འཁོད་ལུ་གོ་རིམ་ཅིག་འདུག་པ་ལགས། ཏེ་གོ་རིམ་འདི་ཕར་ལཱ་གི་འགན་ཁུར་དང་འཁྲིལ་ཏེ་གིས་སྦེ་བཟོ་བཟོཝ་མས་པ། ད་དཔེ་འབད་བ་ཅིན་ཕར་བསྟན་པ་སྔ་དར་གྱི་སྐབས་ལུ་ལོ་ཙཱ་བ་བྱོན་ནི་ཏེ་70ལྷག་ཙམ་ཅིག་བྱོན་ནུག། ཏེ་དེའི་ནང་ན་ལས་ལོ་ཙཱ་བ་ད་ང་བཅས་འབད་བ་ཅིན་ཡོངས་གྲགས་ཅན་གྱི་ལོ་ཙཱ་བ་རབས་དགུ་ཟེར། ཏེ་རབས་དགུ་འདི་ཨ་ནཱ་ལུ་ད་གོ་རིམ་ཨ་ནཱ་ལུ་ཕྱིའི་དབང་དུ་བཏང་བ་ཅིན་ད་དཔེ་འབད་བ་ཅིན་ལོ་ཙཱ་བ་རབས་དགུ་ཡི་ནང་ན་ལུ་ཏེ་ལོ་ཙཱ་བ་ཆེན་པོ་ཟེར། དེ་ལས་ལོ་ཙཱ་བ་མ་པ་སྤྱིར་བཏང་གི་ཏེ་རབས་དགུ་ནང་ན་རྐྱངམ་ཅིག་མེན། མ་གཞི་ན་སྤྱིར་བཏང་ལོ་ཙཱ་བ་གི་ག་ར་གི་ནང་འཁོད་ར་ཏེ་ལོ་ཙཱ་བ་ལོ་ཆེན་ཟེར་སྨོ་ཤིག་ལགས། ལོ་ཆེན་བཻ་རོ་ཙ་ན་ལོ་ཟེར་ཞུ་ནི་འབད་དེ་སྨོ། ཏེ་ལོ་ཙཱ་བ་ཆེན་པོ་ཟེར། དེ་ལས་བར་ཤུལ་གྱི་ལོ་ཙཱ་བ་ཟེར། ཨ་ནི་ལོ་ཙཱ་བ་འབྲིང་འདི་མས་པ། ཏེ་དེ་ལས་ཆེན་པོའི་ལོ་ཙཱ་བ་ཟེར། ཆེན་པོའི་ལོ་ཙཱ་བ་ཟེར་མི་འདི་མོ་ཆ་ན་ཆེན་འདི་ཨིན་ལགས། ཆེན་པོའི་ལོ་ཙཱ་བ་ཟེར་མི་འདི་ལོ་ཙཱ་བ་ཆུང་བ་འདི་ཨིན་མས་པ། ཨ་ནི་ལོ་ཙཱ་བ་ཆེ་འབྲིང་ཆུང་གསུམ་སྦེ་ཕྱེཝ་ད་ད་དཔེ་འབད་བ་ཅིན་ཨ་ནི་ལོ་ཙཱ་བ་རབས་དགུ་ཡི་ནང་ན་ར་དཔེ་ད་ལོ་ཙཱ་བ་ཆེན་པོ་འདི་ག་དང་ག་སྦེ་རྩིཝ་སྨོ་ཟེར་བ་ཅིན་རྩི་ཐངས་ལམ་ལུགས་འདི་ག་ཅི་ལོ། ལོ་ཙཱ་བ་བཻ་རོ་ཙ་ན། ཏེ་དེ་ལས་ག་ཅི་ལོ་ཁ་ཆེ་ཨ་ནནྟ། དེ་ལས་དེ་བཟུམ་སྦེ་ལྡེ་མང་རྩེ་མང་ཨ་ནི་ཚུ་ཏེ་ག་ཅི་ལོ་ཁ་གནོན་བལ་གསུམ་ཟེར་ཞུཝ་མས་པ། ཁ་གནོན་བལ་གསུམ་འདི་ལོ་ཆེན་ཨིན། དེ་ལས་བར་ཤུལ་གྱི་ལོ་ཙཱ་བ་འདི་འབད་བ་ཅིན་ཏེ་ཁོང་གིས་ག་ཅི་ལོ་གཉགས་འཁོན་རྨ་གསུམ་ཟེར། གཉགས་ཛྙཱ་ན་ཀུ་མཱ་ར། འཁོན་ཀླུའི་དབང་པོ། དེ་ལས་རྨ་རིན་ཆེན་མཆོག། ཨ་ནི་གསུམ་འདི་བར་ཤུལ་གྱི་ལོ་ཙཱ་བ་ཨིན། ཏེ་དེ་ལས་དེ་བཟུམ་སྦེ་ར་མར་ལོ་ཙཱ་བ་ཆུང་བ་འདི་འབད་བ་ཆུང་བ་གསུམ་འདི་འབད་བ་ཅིན་སྐ་ཅོག་ཞང་གསུམ། སྐ་བ་དཔལ་བརྩེགས། ཅོག་རོ་ཀླུ་ཡི་རྒྱལ་མཚན། ཞང་ཡེ་ཤེས་སྡེ། ཨ་ནི་གསུམ་འདི་ཏེ་ཁོང་ལོ་ཙཱ་བ་ཆུང་བའི་གྲངས་སུ་ཨིན། དེ་འབདཝ་ད་ཆུང་བ་འདི་ཆུང་བ་སྦེ་ར་སྡོད་ནི་ཨིན་ན་བར་ཤུལ་འདི་བར་ཤུལ་འབྲིང་སྦེ་ར་སྡོད་ནི་ཨིན་ན་ཟེར་བ་ཅིན་ད་དེ་ཚུ་ག་ར་མཁས་མ་མཁས་པའི་གི་རྣམ་གཞག་གིས་སྦེ་དབྱེ་བ་ཕྱེཝ་མེན། མ་གཞི་ན་ད་ཅི་ཞུ་དོ་བཟུམ་སྦེ་ན་ཚོད་ཀྱི་ཁ་ཐུག་ལས་དེ་ལས་ད་སྐད་སྒྱུར་འབད་བའི་གི་ཉམས་མྱོང་ཨ་ནི་བཟུམ་མའི་ཁ་ཐུག་ལས་སྦེ་གོ་རིམ་ཕྱེ་སྟེ་འགྱོཝ་མས་པ། ཨ་ནི་འབདཝ་ད་ད་མར་གྱི་རིམ་པ་བཞིན་དུ་ཡར་ད་འཛེག་ནི་གི་གོ་སྐབས་སྦེ་དེ་སྦེ་ར་འདུག་པ། ཏེ་ད་འགན་ཁུར་འདི་ཨིན་པ་ཅིན་ད་ལེགས་སྦྱར་ནང་ལས་རུང་ཡར་ཆོས་སྐད་ནང་ལུ་བསྒྱུར་ནི་གི་འགོ་དང་པ་འདི་ག་གིས་བསྒྱུར་དགོཔ་སྨོ་ཟེར་བ་ཅིན་མར་ལོ་ཙཱ་བ་ཆུང་བ་འདི་ཚུ་གིས་བསྒྱུར་དགོ་པས་ལགས། ཆུང་བ་འདི་ཚུ་གིས་ཟིན་བྲིས་འཐབ་ད་ཌྲཕ་འདི་ཁོང་གིས་བསྒྱུར་ཞིནམ་ལས་དེ་ལས་ཁོང་གིས་ད་དེ་རྩལ་བཏོན་ཏེ་ར་བསྒྱུར་དགོ་མས་ལགས། ད་ང་བཅས་ནཱ་བཟུམ་ཅིག་འབད་བ་ཅིན་དོ་རུང་ཡར་ལྟག་ལས་ཞུན་དག་རྐྱབ་མི་ཅིག་ཡོད་ཟེརཝ་ད་མར་ལས་ཉམས་མེད་སྦེ་འབད་འབད་འབད་ད་ག་ར་ཡར་ཡི་འདུག་སྐད་སྦེ་ཨ་ནི་སྦེ་འགྱོ་ནི་ཅིག་ཡོདཔ་སྨོ་ལགས། དེ་སྦེ་མ་གཞི་ན་ལོ་ཙཱ་བ་ཆུང་བ་འདི་ཚུ་གིས་ཁོང་རའི་གི་ནུས་པ་དང་རྩལ་ཤེས་ཡོན་ག་ར་བཏོན་ཏེ་གིས་སྦེ་བསྒྱུར་ཏེ་དེ་ལས་བར་ཤུལ་གྱི་ལོ་ཙཱ་བ་འདི་ཚུ་ལོ་ཙཱ་བ་འབྲིང་འདི་ཚུ་ལུ་ཕུལ། ཏེ་ལོ་ཙཱ་བ་འབྲིང་འདི་ཚུ་གིས་ཁོང་གིས་འཕྲི་སྣོན་ག་ཅི་འབད་དགོཔ་འདུག་ག་ཏེ་ཞུན་དག་ག་ཅི་གནང་དགོཔ་འདུག་ག་དེ་ཚུ་ག་ར་གནང་ཚརཝ་ད་ཁོང་གིས་གཏན་འབེབས་འབད་མི་འདི་ཡར་ལོ་ཙཱ་བ་ཆེན་པོ་ཚུ་ལུ་ཕུལ། ཏེ་ལོ་ཙཱ་བ་ཆེན་པོ་ཚུ་གིས་ལས་མཐའ་མའི་མཐའ་མཇུག་ལུ་ཏེ་ག་ཅི་འཕྲི་སྣོན་འབད་དགོཔ་འདུག་ག་ཞུན་དག་ག་དེ་སྦེ་ཁོང་གིས་མར་ལས་ད་རིམ་པ་གཉིས་པ་འོང་ཡི་པ་སྨོ། ཨ་ནི་གུ་ལུ་ག་ཅི་གནང་དགོཔ་འདུག་ག་ག་ར་གནང་ཚརཝ་ད་གཏན་འབེབས་འབད་འབད་འབད་ཞིནམ་ཏེ་མཐར་ཐུག་མཐར་ཐུག་ཡར་ཆོས་རྒྱལ་ད་དེ་ང་གིས་ཡར་ཆོས་རྒྱལ་འདི་ཚུ་ལས་ཏེ་གནང་བ་ཞུ་སྦེ་སྦེ་ཏེ་མར་པར་ཤིང་སྦེ་བཟོ་ནི་ཨིན་རུང་དེ་ལས་ཏེ་ཤོག་གུ་གུ་ལུ་བྲིས་ཏེ་གིས་སྦེ་བཀྲམ་སྤེལ་གནང་ནི་ཨིན་རུང་ཨ་ནི་སྦེ་གཏན་འབེབས་འབད་རིམ་པ་ཨ་ནི་སྦེ་འདུག་ལགས། ཏེ་ང་བཅས་ནཱ་འབད་བ་ཅིན་ད་ལྟོ་ཨ་ནི་མེད་པ་འདི་སྨོ་ཤིག་ལགས། ཏེ་ཡོདཔ་ཅིག་ད་ཞུན་དག་འབད་མི་གཅིག་གཉིས་ཅིག་རིམ་པ་གཅིག་གཉིས་ཅིག་འགྱོ་ཚུགས་པ་ཅིན་རབ་འདི་མས་པ། ཏེ་དེ་སྦེ་ད་སྔོན་མ་བཟུམ་སྦེ་ཨ་ནི་སྦེ་རིམ་པ་བཏེག་སྟེ་མ་པ་ལས་ར་སྒྲིག་གཞི་གིས་དེ་སྦེ་འགྱོ་དགོཔ་སྦེ་མིན་ནུག་པ་ཏེ་ལགས། ལགས་སོ། ད་ད་རིས་ང་བཅས་ར་གི་རྒྱལ་ཁབ་ནང་ཡིག་ཆ་གི་རིགས་འདི་ཚུ་སྐད་སྒྱུར་རྐྱབ་སྟེ་གིས་སྦེ་འབད་རུང་དོན་དག་གཅིག་ལུ་གོ་བ་འདྲཝ་མ་འདྲཝ་ལེ་ཤ་ཆགས་མི་འདི་གནས་སྟངས་འདི་ཚུ་ལས་བརྟེན་འབྱུང་དོ་འོང་ནི་མས་ཟེར་ལགས། རོགས་རབ་འབྲིང་ཐ་གསུམ་སྦེ་རིམ་པ་སྒྲིག་སྟེ་གིས་སྦེ་འགྱོ་བའི་སྐབས་ལུ་ཞུན་དག་སྦེ་ཐོན་མི་ཧེ་མ་གི་ཡིག་ཆ་ཚུ་ཞུན་དག་སྦེ་ཡོད་མི་འདི་ཁུངས་འདི་གིས་ཆོདཔ་མས་ཟེར། བཀའ་དྲིན་ཆེ་ཟེར་ལགས། ད་ནི་ལོ་ཙཱ་བ་འདི་ཚུ་རིམ་པ་སྒྲིག་སྟེ་གིས་སྦེ་ཡོད་ཟེརཝ་ད་ལུ་ཁོང་ལུ་ཁྱད་ཆོས་ཅིག་ཚང་དགོཔ་འོང་ག་ཟེར་ལགས། ཁོང་ལུ་ཁྱད་ཆོས་ཚང་དགོ་པ་ཅིན་ང་བཅས་ར་གིས་རྐྱབ་མི་གི་སྐད་སྒྱུར་འདི་ང་བཅས་སྐད་སྒྱུར་རྐྱབ་མི་གི་གྲལ་ཁར་ཡང་མེནམ་བཟུམ་སྦེ་འགྱོ་ནི་གི་ཉེན་ཁ་ཅིག་དེ་སྦེ་མཐོངམ་མས་ཟེར་ལགས། ཁོང་ལུ་ཁྱད་ཆོས་ཅིག་ཚང་དགོ་ག་ལགས། ད་ལོ་ཙཱ་བ་འདི་ཚུ་ལུ་ཁྱད་ཆོས་ཚང་དགོ་པས་ལགས། ད་སྔོན་མ་གི་ད་ལོ་རྒྱུས་ཆ་ཚང་སྦེ་ཞུ་བ་ཅིན་དུས་ཚོད་ཀྱིས་འདང་མི་ཚུགས་མས། ཏེ་ད་མདོར་བསྡུས་ཙམ་ཅིག་སྦེ་ཞུ་བ་ཅིན་ལོ་ཙཱ་བ་འདི་ཚུ་ཧེ་མ་ད་ལོ་ཙཱ་བ་འབད་ནི་ཨིན་མི་གི་ད་འདི་ཚུ་ ཧེ་མ་ལས་ར་ན་གཞོན་ད་ལོ་ངོ་10་དང་20་གི་བར་ན་སྡོད་པའི་སྒང་ལས་ར་བཙག་འཐུ་འབད་དགོ་པས། བཙག་འཐུ་འབདཝ་ད་ཁོང་ཁྱད་ཆོས་ཧེ་མ་ར་ཕར་སྒྲ་སྒྱུར་བམ་པོ་གཉིས་པ་ནང་འབད་བ་ཅིན་ད་ཁྱད་ཆོས་ལྔ་དང་ལྡན་དགོ་པས། ཁྱད་ཆོས་ལྔ་ཚང་དགོ་ཟེར། ད་ཁྱད་ཆོས་ལྔ་པོ་དེ་ག་ཅི་དང་ག་ཅི་སྨོ་ཟེར་ཁོང་དང་པ་ར་ཁོང་རའི་གི་གཟུགས་ཁམས་ཡང་བདེ་ཏོག་ཏོ་དགོ་ཟེར། ཏེ་དེ་ལས་དེ་བཟུམ་སྦེ་དབང་པོ་ལྔ་ལུ་སྐྱོན་མ་ཞུགསཔ་ཅིག། དེ་ལས་དེ་བཟུམ་སྦེ་རིག་པ་གསལ་དྲགས་ཡོད་མི་ཅིག། དེ་ལས་དྲན་པ་དང་ཤེས་བཞིན་བརྟན་ཏོག་ཏོ་དྲན་ཤེས་བརྟན་ཏོག་ཏོ་ཡོད་མི་ཅིག། དྲན་པ་ཚ་དྲགས་ཡོད་མི་ཅིག་དགོ་དོ་ཡོད། ཏེ་དེ་ལས་དེ་བཟུམ་སྦེ་ར་ག་ཅི་ལོ་སྙིང་རུས་བསྐྱེད་ཚུགས་མི་ཅིག། ཨ་ནི་ཁྱད་ཆོས་ལྔ་འདི་ཨིན་ཅི་མིན་ཅི་ཚང་དགོ་ཡོད་པས། ལོ་ཙཱ་བ་འབད་དགོ་པ་ཅིན། ཨ་ནི་ཁོང་ན་གཞོན་སྦེ་སྡོད་པའི་སྒང་ལས་ར་བཙག་འཐུ་རྐྱབ་ད་ཨ་ནི་བཙག་འཐུ་གི་ང་བཅས་འབད་བ་ཅིན་ད་རེས་ནངས་པ་འབདན་ཀྲའི་ཊི་རི་ཡ་ཟེར་འབྲི་ནི་འདུག་པ་སྨོ་ལགས། ཚད་གཞི། ཨ་ནི་ཚད་གཞི། དེ་ལས་དེ་གུ་ལུ་དོ་རུང་བརྟག་དཔྱད་རིམ་པ་ལྔ་འབད་དགོ་པས་ལགས། ཁྱད་ཆོས་ཚང་མ་མི་བཏུབ་པས། བརྟག་དཔྱད་རིམ་པ་ལྔ་འབད་དགོ་པས། བརྟག་དཔྱད་རིམ་པ་ལྔ་པོ་དེ་ཨ་ནི་ད་ན་གཞོན་འདི་ཚུ་བཙག་འཐུ་འབདཝ་ད་ཁོང་ལུ་དྲི་བ་ཅིག་བཀོད་ཞིནམ་ལས་དུས་ཚོད་བཀག་ཞིནམ་ལས་དྲི་བ་ཅིག་བཀོད་སྦེ་སྦེ་ཏེ་དྲི་བ་འདི་བཀོདཔ་ད་ཨ་ནི་ལན་འདི་ཁོང་གིས་དུས་ཚོད་ཁར་རྐྱབ་ཚུགས་མི་ཚུགས། ཏེ་ཁོང་གིས་རྐྱབ་མི་གི་ལན་འདི་སྤུས་ཚད་དང་ལྡན་པ་ག་མི་ལྡན་པ་ག། ཏེ་དེ་ལས་དེ་བཟུམ་སྦེ་ར་དོ་རུང་ཨ་ནི་ད་ཡིག་ཆ་འདྲཝ་ཡང་ཅིན་དཔེ་ཆ་འདྲཝ་ཅིག་ཁོང་ལུ་སྤྲོད་ཞིནམ་ལས་དུས་ཡུན་བཀག་ཞིནམ་ལས་ཁོང་བློར་འཛིན་འབད་བཅུག། ལགས། ཨ་ནི་བློར་འཛིན་འབདཝ་ད་ཁོང་ཨ་ནི་གཟུངས་རིག་འདི་ག་དེམ་ཅིག་འདུག་ག་བརྟག་དཔྱད་འབད་ནི། ཁོང་གིས་བཟུང་བཟུང་མི་གི་ཡིག་ཆ་འདི་སྤུས་དག་གི་ག་དེམ་ཅིག་འདུག་ག། དེ་ལས་དེ་བཟུམ་སྦེ་ར་དོ་རུང་དྲི་བ་བཀོད་ཞིནམ་ལས་ཁོང་གིས་དྲི་བ་ལུ་དབྱེ་ཞིབ་ག་དེ་སྦེ་འབད་ཚུགས་པས་ག། རིག་པ་ག་དེ་སྦེ་མྱུར་དྲགས་འདུག་ག། ཨ་ནི་དེ་བཟུམ་མའི་གི་དབྱེ་ཞིབ་དང་བརྟག་དཔྱད་རིམ་པ་ལྔ། ད་ཁྱད་ཆོས་ལྔ་ཚང་དགོ་པས། བརྟག་དཔྱད་རིམ་པ་ལྔ་ཚང་དགོ་པས། ལགས། ལྔ་ནང་ཨ་ནི་ལས་མཐར་འཁྱོལ་དགོ་པས། ཤུན་དག་ཏོག་ཏོ་ཤུན་དག་ཏོག་ཏོ་སྦེ་ར་འོང་ལགས། ཨ་ནི་སྦེ་ད་ཨ་ནི་སྦེ་རྐྱངམ་ཅིག་བཙག་འཐུ་འབད་ཚུགས་ད་དེ་ལས་རོགས་ལོ་ཙཱ་བ་གི་དཔེ་ཆ་ཏེ་ད་དང་ཕུ་ལ་ལུ་ཅིག་འགོ་དང་པ་འདི་ལ་ལུ་རྒྱ་གར་ནང་བཏང་། ཏེ་ལ་ལུ་ཕར་རྒྱ་ནག་ཁ་ཐུག་བཏང་། ཏེ་ག་ཅི་སྨོ་ཟེར་བ་ཅིན་བཀའ་འགྱུར་བསྟན་འགྱུར་ལ་ལུ་རྒྱ་ནག་ལུ་བསྒྱུར་བསྒྱུར་འདུག་པ་ཏེ། ལགས། ཨ་ནི་འབད་ནི་འདི་ཕར་ལས་ཚུར་ཆོས་སྐད་ནང་བསྒྱུར་ནི་དོན་ལུ་བཏང་། ཏེ་ལ་ལུ་ཅིག་ཤུལ་མ་ལས་འདི་ཡར་བོད་བསམ་ཡས་ལུ་ར་ཏེ་བསམ་ཡས་ལུ་ང་བཅས་འབད་བ་ཅིན་སྡེ་ཚན་ཅིག་སྒྲ་སྒྱུར་རྒྱ་གར་གླིང་ཟེར་སླབ་མས། སྒྲ་སྒྱུར་ལོ་པཎ་གླིང་ཟེར་སླབ་མས། ཏེ་དེ་ལས་སྒྲ་སྒྱུར་གླིང་ཟེར་ཞུ་མས། ཨ་ནི་སྡེ་ཚན་ཅིག་བཟོ་སྦེ་ཨ་ནཱ་སྦེ་ཏེ་དེ་ལས་རྒྱ་གར་གྱི་པཎྜི་ཏ་དང་ཁོང་ར་ལོ་ཙཱ་བ་ཆེན་པོ་འདི་ཚུ་གི་སློབ་སྟོན་ནང་ཡར་སྦེ་གནང་། ལགས། ད་རེས་ང་བཅས་ར་གི་རྒྱལ་ཁབ་ནང་གི་གནས་སྟངས་ཀྱི་ལོ་རྒྱུས་སྦེ་ཞུ་དགོ་པས་ལགས། ད་ཧེ་མ་གི་ལོ་རྒྱུས་ར་སླབ་དོ་འབདཝ་ད་ཧེ་མ་རོགས་སྒྲིག་གཞི་འབད་རུང་འདུག། ཁྱད་ཆོས་འབད་རུང་ཚང་དགོཔ། རང་རང་སོ་སོ་གི་ལྕོགས་གྲུབ་ག་ཅི་སྟོན་དགོཔ། དབྱེ་ཞིབ་ཀྱི་རིམ་པ་ཚུ་ཡང་རོགས་ཤུན་དག་ཏོག་ཏོ་སྦེ་ར་འབདཝ་ལས་བརྟེན་ཏེ་གིས་སྦེ་ཧེ་མ་གི་ཡིག་ཆ་འདི་ཚུ་གནད་དོན་དག་གཅིག་ལུ་སྒྲ་གཉིས་དང་གསུམ་སྦེ་ཐོན་དགོ་པའི་གི་གནས་སྟངས་ར་མིན་འདུག་ཟེར་ལགས། ག་ཅི་སྨོ་ཟེར་བ་ཅིན་རོགས་ལོ་ཙཱ་བ་འདི་ཚུ་ཤུན་དག་མ་བཏུབ་བཏུབ་སྦེ་རྐྱབ་ལས་བརྟེན་ཏེ་གིས་སྦེ་འདི་ཚུ་ཤུན་དག་ཏོག་ཏོ་སྦེ་ཐོནམ་ཨིན་པས་ཟེར། ད་ད་རེས་སློབ་དཔོན་ཁྱོད་ར་སྐད་སྒྱུར་གནང་སྦེ་སྦེ་གནམ་མེད་ས་མེད་ཉམས་མྱོང་སྦོམ་ཡོད་པའི་གི་མི་ངོམ་ཅིག་ར་ཨིན། ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་ཨིང་ལིཤ་དང་རྫོང་ཁ་གི་བར་ན་ཡིག་ཆ་གི་རིགས་འདི་ཚུ་ཚད་གཞི་དང་ལྡན་ཏོག་ཏོ་ཅིག་སྐད་སྒྱུར་རྐྱབ་དགོ་པ་ཅིན་སྐད་སྒྱུར་པ་འདི་ལུ་ཤེས་ཡོན་ལས་འབད་རུང་རིག་རྩལ་ལས་འབད་རུང་ཉམས་མྱོང་ལས་འབད་རུང་ཁྱད་ཆོས་ལས་འབད་རུང་ག་ཅི་བཟུམ་ཅིག་ཚང་དགོཔ་སྦེ་གཟིགསཔ་མས་ག་ཅི། ད་ཨ་ནི་དྲི་བ་འདི་ཁག་ཆེ་ནང་ལས་ཆེ་ཤོས་ཅིག་ར་ཨིན་མས་ལགས། ཏེ་ད་ལྟོ་ང་བཅས་ནང་ལུ་དཀའ་ངལ་ཐོན་མི་འདི་མང་ཤོས་ཅིག་ཨ་ནི་ཁ་ཐུག་ལས་ཐོནམ་མས་པ་ལགས། ད་ང་གིས་འབད་བ་ཅིན་ཏེ་ནཱ་གིས་གསུངས་དོ་བཟུམ་སྦེ་ཨ་ནི་སྦེ་ཨིང་ལིཤ་དང་རྫོང་ཁ་གི་བར་ན་སྐད་སྒྱུར་མང་སུ་རྐྱབ་དགོ་མི་འདི་ཨ་ནི་ར་མས་པ། ད་ཨ་ནི་ད་ཕར་ཚད་དང་ལྡན་ཏོག་ཏོ་ཅིག་སྦེ་རྐྱབ་དགོ་པ་ཅིན་ཏེ་གཙོ་བོ་ར་ཨ་ནི་སྐད་སྒྱུར་པ་འདི་ལུ་ཁྱད་ཆོས་ཚང་ནི་འདི་ཏེ་ད་ཡོན་ཏན་ག་ཅི་བཟུམ་ཅིག་ར་ཡོད་རུང་དགོ་པས་སྨོ་ལགས། སྐད་སྒྱུར་པ་གིས་ག་ནི་ཤེས་དགོ་པས། ཏེ་ད་གཞན་དང་གཞན་ག་ནི་མ་ཤེས་རུང་གཙོ་བོ་ར་རྫོང་ཁ་གི་ཁ་ཐུག་ལུ་ང་བཅས་ར་རྫོང་ཁ་གི་མིང་ཚིག་ལག་ལེན་འཐབ་ཐངས་དེ་བཟུམ་སྦེ་ད་རྫོང་ཁ་གི་བརྡ་གཞུང་བརྡ་སྦྱོར་གྱི་རྣམ་གཞག་འདི་ཚུ་མ་བཏུབ་བཏུབ་སྦེ་ཧ་གོ་དགོ་པས་ལགས། དེ་ལས་རྫོང་ཁ་འདི་ཏེ་ད་ང་བཅས་ར་ཁ་སྐད་ཁ་ལས་སླབ་དགོ་རུང་མ་ཡིག་ཐོག་བྲི་དགོ་རུང་གནམ་མེད་ས་མེད་ཤུན་དག་ཏོག་ཏོ་སྦེ་འབད་ཚུགས་དགོ་པས། དེ་ལས་དེ་གུ་ལུ་ཏེ་ད་ཆོས་སྐད་ཀྱི་ཐོག་ལུ་ཡོད་པའི་གི་ངག་སྒྲོན་སུམ་རྟགས་ལོ། དེ་ལས་དེ་བཟུམ་མའི་སྙན་ངག་ལོ། ད་ཨ་ནི་བཟུམ་མའི་གི་བརྡ་སྤྲོད་རིག་པའི་གི་རྣམ་གཞག་ཆོས་སྐད་ཐོག་ལུ་ཡོད་མི་ཚུ་ཏེ་ལེགས་ཤོམ་སྦེ་ར་ཧ་གོ་དགོ་པས་ལགས། ཏེ་དེ་གུ་ད་རབ་ར་བྱུང་པ་ཅིན་འདི་ཏེ་མདོ་སྔགས་ཀྱི་གཞུང་འདི་ཚུ་ཆ་ཚང་སྦེ་སློབ་སྦྱོང་གནང་ཚུགས་པ་ཅིན་འདི་ཏེ་རབ་འདི་མས་སྨོ་ཤིག་ལགས། ཏེ་དེ་ལས་ཨིང་ལིཤ་གི་ཤེས་ཚད་འབད་དེ་འབད་ཟེར་ཅི་རུང་ད་ཉུང་མཐའ་ར་རུང་ཨ་ནི་ཨིང་ལིཤ་ཨོ་ནརསི་ཟེར་སླབ་མས་པ་སྨོ་ལགས། གཙུག་ལག་གཞི་རིམ་གཙུག་ལག་བཞི་ཤོག་གི་ཤེས་ཡོན་སྦྱང་སྦྱངམ་ཏེ་རབ་བྱུང་པ་ཅིན་ཏེ་རུང་ཨིང་ལིཤ་གི་ཐོག་ལས་ད་ང་བཅས་གཙུག་ལག་གོང་མའི་གི་ཤེས་ཡོན་མཱསི་ཊརསི་ལོ་སྨོ། དེ་ལས་དེ་བཟུམ་སྦེ་པི་ཨེཆ་ཌི་སྨོ། ག་ཅི་ལོ་མཁས་དབང་ཨ་ནི་བཟུམ་སྦྱང་སྦྱངམ་ཨིན་པ་ཅིན་འདི་ཏེ་རབ་འདི་མས། ཏེ་དེ་འབདཝ་ད་ད་ཤེས་ཡོན་ཨ་ནི་བཟུམ་སྦྱང་ནི་རྐྱངམ་ཅིག་མེན་པར་ཞིན་ན་ཤེས་ཡོན་ཨ་ནི་ཚུ་དང་ལྡན་པའི་ཁར་ལུ་ཏེ་དེ་ལས་རྫོང་ཁ་དང་ཨིང་ལིཤ་གི་སྐད་ཡིག་གཉིས་ཆ་ར་གི་ཐོག་ལུ་རྩོམ་རིག་འབདཝ་དང་ཧེ་མ་ལས་སྐད་སྒྱུར་འབད་བའི་གི་ཉམས་མྱོང་འདི་ཚུ་ལེགས་ཤོམ་སྦེ་ཚུད་དགོ་པས་ལགས། ཏེ་དེ་ལས་ཨ་ནི་བཟུམ་མའི་གི་ཚུ་ཚུད་པའི་གི་ཁར་ལུ་ད་ཅི་ཡང་སྒྲ་སྦྱོར་བམ་གཉིས་ནང་ལས་གསུངས་མི་གི་ཁྱད་ཆོས་ལྔ་འདི་ཚུ་ཚང་དགོ་པས་སྨོ་ཤིག་ལགས། ཏེ་དེ་ལས་དེ་བཟུམ་མའི་མར་ད་བརྟག་དཔྱད་ཀྱི་རིམ་པ་ནང་ཡོད་ཚུ་འདི་ད་ཡར་སྐད་སྒྱུར་པ་ནང་ལྷོད་སོང་ཞིནམ་ལས་དེ་ཚུ་གནམ་མེད་ས་མེད་ཅིག་ལྡན་པས་གོ་མ་ལས་ར་ལྡན་པས་སོང་། ཏེ་གཅིག་འདི་ཏེ་ག་ཅི་དགོ་པས་ཟེར་བ་ཅིན་ ཨ་ནི་སྐད་སྒྱུར་པ་འདི་ལུ་ཨ་ནི་དཀའ་སྡུག་བཟོད་ཚུགས་མི་ཅིག་དགོ་པས་ལགས། སྐད་སྒྱུར་འབད་ནི་གི་ལཱ་འདི་ད་ཉམས་མྱོང་མེད་མི་དང་ཏེ་དེ་ལས་སྐད་སྒྱུར་གྱི་ལོ་རྒྱུས་ཧ་མ་གོ་མི་ཚུ་གིས་འདི་འཇམ་ཏོང་ཏོ་སྦེ་ཚོར་དོ་མས་པ། དེ་འབདཝ་ད་སྐད་སྒྱུར་ངོ་མ་འབད་ག་ལས་ཨ་ནི་སྐད་སྒྱུར་འབད་ནི་གི་ལཱ་འདི་བ་ཁག་ཅིག་མིན་ནུག་པ་ལགས། དཔེ་འབད་བ་ཅིན་ད་སྐད་སྒྱུར་འདི་ཕར་དོན་ཚན་འདྲ་མ་འདྲ་གི་ཐོག་ལུ་འབད་དགོཔ་ད་ཏེ་ཡིག་ཆ་འདྲ་མ་འདྲ་རྒྱབ་རྟེན་གྱི་ཡིག་ཆ་ལེ་ཤ་ཅིག་ལྷག་མ་གཏོགས་སྐད་སྒྱུར་རྐྱབ་མི་ཚུགས་པས། ཏེ་དེ་ལས་མཁས་མཆོག་དེ་ལུ་མཁས་མཆོག་ཡོད་པའི་གི་མི་ངོམ་ལེ་ཤ་དང་འབྲེལ་བ་འཐབ་དགོ། དེ་ལས་ལྷག་པར་དུ་ཚིག་མཛོད་དང་བརྡ་སྦྱོར་གྱི་ལམ་ལུགས་ལེ་ཤ་ཅིག་ལྷག་བལྟ་དགོ། ཏེ་ཨ་ནི་བཟུམ་སྦེ་འབད་བའི་སྒང་ལས་ཕར་སྐད་སྒྱུར་འདི་དུས་ཚོད་ཁར་རྐྱབ་དགོ་པ་ཅིན་དུས་ཚོད་ལུ་ཚར་མ་ཚུགས་པའི་གི་དཀའ་ངལ། ཏེ་དུས་ཚོད་ལུ་ཚར་མ་ཚུགས་པའི་སྒང་ལས་དེ་ལས་ཏེ་དུས་ཚོད་ཐེབས་བཏང་དགོ་ལགས། དུས་ཚོད་ཐེབས་ཏེ་དེ་ལས་བཟའ་ནི་ལས་ཕྱིས་འཐུང་ནི་ལས་ཕྱིས་ཉལ་ནི་ལས་ཕྱིས་ཤོར་གནམ་མེད་ས་མེད་ཏེ་ཨ་ནི་སྦེ་དཀའ་སྡུག་གི་ངང་ལུ་སྦེ་འབད་དགོ་པའི་གི་གནས་སྟངས་བྱུངམ་མས་པ། ཨ་ནི་འབདཝ་ད་ཨ་ནི་བཟུམ་གྱི་བཟོད་ཚུགས། ཏེ་དེ་ལས་ད་སྙིང་རུས་བསྐྱེད་དགོཔ་འདི་ད་ཅི་ཡང་སྒྲ་སྒྱུར་པ་མི་ནང་ལས་གསུངས་ཏེ་ཨ་ནི་འདི་ར་མ་ལས་སྙིང་རུས་འདི་ཅིག་མི་ཅིག་དགོ་པས་པ་ལགས། ལགས་ལགས། ད་སྐད་སྒྱུར་རྐྱབ་དགོ་པ་ཅིན་ད་ཅི་གི་རིམ་པ་འདི་ཚུ་ནང་ལུ་སློབ་དཔོན་གྱི་ཁ་ཐུག་ལས་མ་གསལ་གསལཝ་སྦེ་གསུངས་ཡི་ལགས། ཁྱད་ཆོས་ལྔ་ཚང་དགོ་ཟེར་དབྱེ་ཞིབ་ཀྱི་རིམ་པ་ཚུ་ལྔ་ལྔ་དེ་རེ་མཇུག་བསྡུ་དགོ་ཟེརཝ་ད་ད་རིས་ང་བཅས་ར་གི་ནང་ལམ་ལུགས་འདི་མེད་ནི་འདི་གིས་ཁྱད་ཆོས་ཚང་ག་མི་ཚང་ག་དབྱེ་བ་དཔྱད་མི་དང་དེ་ལས་རྒྱབ་ཁ་ལས་འཛིན་སྐྱོང་འཐབ་མི་ག་ཡང་མེདཔ་ལས་བརྟེན་ཏེ་འདི་ཚུ་དབྱེ་ཞིབ་གནང་མི་ར་འདི་ཡོད་ག་མེད་ག་དོགས་པ་ནང་ཨིན་ཟེར། ཨིན་དེ་གིས་འབད་རུང་མ་གཞི་མི་གིས་ཚོད་མི་གིས་མ་བཟུང་འདི་གིས་ཡོད་ག་མེད་ག་ང་ཞུ་ནི་མེད། ད་རིས་ང་བཅས་ར་གི་རྒྱལ་ཁབ་ནང་ཨ་ནི་བཟུམ་མའི་གི་ཁྱད་ཆོས་ཚང་ཚུགས་པའི་གི་སྐད་སྒྱུར་རྐྱབ་མི་རེ་ཡོད་ག་ཟེར་གྱི་དོགས་པ་ཆགསཔ་ཨིན་པས་ཟེར་ལགས། ག་ཅི་ཟེར་ནི་ཡོད། ད་རུང་ང་བཅས་རྒྱལ་ཁབ་ནང་སྐད་སྒྱུར་ཨ་ནེ་སྦེ་ང་བཅས་ཀྱིས་ལོ་རྒྱུས་རེ་གོ་ཨ་ནེ་འབདཝ་ད་རེ་རེ་གཉིས་གཉིས་འདི་ཡོད་ཟེར་དེ་སྦེ་ར་ལོ་རྒྱུས་གོཝ་མས་ལགས། ཏེ་དེ་འབདཝ་ད་རུང་གནམ་མེད་ས་མེད་མཁས་མཆོག་སྦོམ་འདི་ཚུ་གིས་ད་ཨ་ནི་བཟུམ་མའི་གི་སྐད་སྒྱུར་གྱི་ལཱ་འདི་ད་ཞུ་དོ་བཟུམ་སྦེ་གནམ་མེད་ས་མེད་ལཱ་ཁག་ཅིག་ཡོད། ཏེ་ཨ་ནི་བཟུམ་སྦེ་ཏེ་འགན་ཁུར་ཅིག་ད་ཁྱད་མ་ཕོག་པས་འབད་ག་ལས་རོགས་དེ་བཟུམ་གནམ་མེད་ས་མེད་མཛད་མི་བཏུབ་པས་སྨོ་ཤིག་ལགས། ཏེ་གཙོ་བོ་ར་ད་ད་ལྟོ་ཡོད་མི་གི་སྐད་སྒྱུར་པ་འདི་ཚུ་གི་ད་རིག་རྩལ་དང་ཉམས་མྱོང་ཏེ་དེ་ལས་ཤེས་ཡོན་འདི་ཚུ་གོང་འཕེལ་བཏང་ནི་གི་ལས་རིམ་དང་ཁོང་ལུ་སྦྱོང་བརྡར་ཕུལ་ཞིནམ་ལས་ཏེ་དེ་ལས་ད་ཁོང་གིས་ད་ལྟོ་ཚུན་ཚོད་འབད་མི་གི་ཉམས་མྱོང་འདི་གུ་ལུ་ཁ་སྐོང་བཀལ་ཞིནམ་ལས་ཡིད་ངེས་ཐིང་ངེ་བཟོ་དགོཔ་འདི་ཁག་ཆེ་བས་ལགས། ཏེ་དེ་ལས་ད་ང་བཅས་ར་གི་རྒྱལ་ཁབ་ནང་འཁོད་འབད་རུང་ཏེ་ད་ཆོས་ཚན་དང་ཨ་ནི་བཟུམ་གྱི་ཁ་ཐུག་ལུ་སྐད་སྒྱུར་གྱི་ཆོས་ཚན་ད་ག་ལོ་རྒྱུས་གོ་དོ་བཟུམ་འབད་བ་ཅིན་ཏེ་འབྲིང་རིམ་གོང་མ་དང་དེ་ལས་མཐོ་རིམ་སློབ་གྲྭ་ནང་ལུ་ཕར་ཨ་ཙི་རེ་ཨ་ཙི་རེ་སྟོན་ནི་ཡོད་པའི་ལོ་རྒྱུས་གོཝ་མས་ལགས། ཏན་ཏན་ག་དེ་སྦེ་ཨིན་ན་མི་ཤེས་ལགས། ཏེ་དེ་ལས་ད་སྦྱོང་བརྡར་གྱི་ཐད་ཁར་འདི་སྦྱོང་བརྡར་བྱིན་ནི་ཡོད་ཟེར་ང་གོ་ར་མ་གོ་ལགས། སྔོན་མ་སྔོན་མ་རྫོང་གོང་མའི་ལྷན་ཚོགས་ཀྱིས་ཨ་ཙི་རེ་གནང་ནི་ཡོད། ད་སྐབས་ཅིག་ལས་དེ་ཡང་མེད་པས། ཏེ་གཙོ་བོ་ར་ད་ཕར་ལཱ་འབད་མི་ལུ་མཐུན་རྐྱེན་བཟུམ་ཅིག་མས་པ་སྨོ་ལགས། ཨ་ནི་སྦྱོང་བརྡར་ཕུལ་དགོཔ་དང་དེ་བཟུམ་སྦེ་ད་ཤེས་ཡོན་སྤྲོད་དགོཔ་འདི། ལགས་སོ། གཅིག་འདི་ང་བཅས་ར་རྫོང་ཁ་དང་ཨིང་ལིཤ་གི་བར་ན་ལུ་སྐད་སྒྱུར་འབད་མི་ཚུ་གིས་ད་སྐད་སྒྱུར་རེ་འབདཝ་ད་ཐེ་ཐེ་སྐབས་མིང་ཚིག་རེ་མ་ལང་ཐོན། ཐེ་ཐེ་སྐབས་རང་གི་ནང་ཡོད་པའི་གི་མིང་ཚིག་གཞན་གྱི་སྐད་ཡིག་ནང་མེད། གཞན་གྱི་སྐད་ཡིག་ནང་ཡོད་མི་གི་མིང་ཚིག་རང་གི་ནང་མེད་འབདཝ་ད་ཚིག་གསརཔ་བཟོ་དགོཔ་སྦེ་ཐོན་ནི་མས་ཟེར། ཚིག་གསརཔ་བཟོ་དགོཔ་རེ་ཐོན་འབདཝ་ད་ལུ་གཞི་ཅིག་ག་ཅི་ལུ་བཞག་སྟེ་གི་སྦེ་བཟོ་དོ་ག། ཡང་ཅིན་བཟོ་ཐངས་ཅིག་ག་དེ་སྦེ་ཡོད་ག་ཅིག། ད་ནི་དཀའ་ངལ་ངོ་མ་ཅིག་ཨ་ནི་ཨིན་ལགས། ད་སྐད་སྒྱུར་པ་འདི་ཚུ་ལུ་ང་བཅས་ར་ད་རེས་ནངས་པ་མ་པ་ཚིག་མཛོད་འདི་ཚུ་འདི་ད་གློག་རིག་གི་ཐོག་ལས་དང་ད་འགྲུལ་འཕྲིན་གྱི་ཐོག་ལས་ཏེ་བལྟ་ཆོག་ཆོག་ལེ་ཤ་འདུག་སྨོ་ལགས། ཨིན་རུང་ད་ཚིག་མཛོད་འདི་ཚུ་མང་ཤོས་ཅིག་ང་བཅས་ར་ཞུན་དག་ལེགས་ཤོམ་སྦེ་མེད། ཏེ་དེ་ལས་ད་རྒྱལ་སྤྱི་གི་གནས་ཚད་ནང་ཚུད་པའི་གི་བཟོ་ཐངས་ད་ལེགསི་ཀོ་གི་ར་ཕི་ཟེར་མི་ད་ཚིག་མཛོད་འབད་རུང་ཨ་ནི་བཟུམ་མའི་གི་ལམ་ལུགས་དང་བསྟུན་ཏེ་གི་སྦེ་ཏེ་སྒྲ་དག་སྤུས་དག་སྦེ་བཟོ་བཟོཝ་ཅིག་མེད་པས། འབད་ནི་འདི་གིས་ད་ཨ་ནི་སྐད་སྒྱུར་པ་འདི་ཚུ་ལུ་མིང་ཚིག་མ་ལངམ་ད་ཏེ་དེ་ལས་ལ་ལུ་ཅིག་ཕར་ཚིག་མཛོད་ནང་ལས་ཐོབ་མ་ཚུགས་སྨོ་ལགས། ཏེ་གསརཔ་བཟོ་དགོ་པའི་གི་གནས་སྟངས་ཤརཝ་ད་ཨ་ནི་གི་གནས་ལམ་ལུགས་འདི་ད་ལྟོ་ང་བཅས་ཀྱིས་ད་མ་པ་རུ་རྫོང་ཁ་གོང་འཕེལ་ལྷན་ཚོགས་ལུ་ལས་སྦེ་ཞབས་ཏོག་ཕུལ་ནི་གི་ལས་རིམ་ཅིག་འདི་ཡོད་པ། ཏེ་མང་ཤོས་ཀྱིས་ད་ཨ་ནི་ཞབས་ཏོག་འདི་མ་ལེན་པར་འབད་ཞིནམ་ཏེ་དེ་ལས་ཏེ་ཡོདཔ་ཅིག་སྐད་སྒྱུར་པ་རང་རང་སོ་སོ་གིས་ནམ་དགོ་པས་ཟེར་ག་ཚོད་ག་ཚོད་བསམ་ཅིག་སྦེ་བཟོ། ཏེ་དེ་ལས་ཏེ་ག་ཏེ་ལས་ཐོ་བཀོད་ཟེར་མེད། ཏེ་དེ་ལས་ཤུལ་མ་ལས་ལག་ལེན་འཐབ་ད་གི་མནོ་བསམ་རྒྱ་ཆེ་དྲགས་སྦེ་བཏང་དགོ་པ་ཅིན་ཏེ་ཨ་ནི་མིང་ཚིག་གསརཔ་འདི་ཚུ་བཟོཝ་ད་ལགས། ཤུལ་མ་ཚིག་ག་ཅི་དང་ག་ཅི་འདི་གི་གཡས་དང་གཡོན་ལུ་ཕྲད་དང་དེ་ལས་ཚིག་གྲོགས་འདི་ཚུ་ག་ཅི་སྦྱར་རུང་སྟབས་བདེ་ཏོག་ཏོ་སླབ་རུང་སླབ་དགོ་བདེ་ཏོག་ཏོ་གི་ཚིག་དེ་ལས་ཕར་མི་སྡེ་གི་ཁ་ཐུག་ལས་འདི་ཚུ་ལྷག་སྦེ་འབདཝ་ད་གོ་བ་ལེན་ཚུགསཔ་ལྷག་དགོ་བདེ་ཏོག་ཏོ་དགོ་པས་པ། དེ་ལས་ད་ཨ་ནི་བཟུམ་བཟོ་ནི་འདི་ལམ་ལུགས་ར་དགོ་པས་པ། ད་ལམ་ལུགས་འདི་ད་ལྟོ་ང་བཅས་ནཱ་ཨ་ནི་བཟུམ་མའི་སྟེང་ཏེ་སྦེ་མེད་ནི་འདི་གིས་ཏེ་ད་ཞབས་ཏོག་འདི་ཕུལ་མི་འདི་འདུག། ཏེ་ཞབས་ཏོག་ཕུལ་རུང་ད་ཞབས་ཏོག་ཕུལ་མི་ཚུ་གི་ཁ་ཐུག་ལས་ད་རོགས་ཀྱིས་ཡིད་ཆེས་བསྐྱེད་ཚུགསཔ། ཏེ་དེ་ལས་ཕར་གནས་ཚད་དང་མཐུན་པའི་གི་ཞབས་ཏོག་སྦེ་ཕུལ་དགོཔ་འདི་ཁག་ཆེ་བས་སྨོ་ཤིག་ལགས། ད་ཨ་ནི་ད་ལྟོ་གཅིག་མཚུངས་མེད་པའི་གི་མིང་ཚིག་རྫོང་ཁ་ནང་ལུ་མིང་ཚིག་གཅིག་མཚུངས་མེད་པའི་གི་གནས་སྟངས་ཅིག་ཨ་ནཱ་ལས་སྦེ་ཡར་སོ་ནུག་པ་ལགས། ལན་གཅིག་མཚུངས་མེད་པའི་སྒང་ལས་ཏེ་ད་རེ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 ་བཟོ་བའི་སྒང་ལས་ལགས། ང་བཅས་ར་ལྟོ་ལ་ཚུ་ལ་བཅུད་དྲིལ་ཏག་ཏག་སྒྲོམ་འདི་ལྟོ་ཚང་གི་དོ་བཟུམ་སྦེ་རྫོང་ཁ་འདི་ག་ར་ཨ་ནི་སྦེ་ལགས་ཟེར་རྐྱབ་བཞག་ཞིནམ་ཏེ་དེ་ལས་ཧེང་སྐལ་ར་རྫོང་ཁ་འདི་ལཱ་ཁག་ཅིག་བཟོ་གོ་དཀའ་དྲགས་ཅིག་བཟོ་ཞིནམ་ཏེ་དེ་གིས་ཏེ་དེ་ལས་སྤྲོ་བ་སྐྱེ་མི་ཧེ་མ་ལས་ཉུངམ་མས་ས་དོ་རུང་ཧེང་སྐལ་ཉུངམ་བཟོ་སྦེ་སྦེ་ད་མ་ང་བཅས་ར་རྫོང་ཁ་རྒྱལ་ཡོངས་ཀྱི་རྫོང་ཁ་དར་ཁྱབ་བཏང་ནི་དང་ཉམས་སྲུང་འབད་ནི་ཟེར་མི་ཚུ་ལུ་ཐོ་ཕོག་ནི་ཉེན་ཁ་སྦོམ་སྦེ་ར་འདུག་པ་ལགས། ལགས་ལགས། ད་སྐད་སྒྱུར་རེ་རྐྱབ་འབདཝ་ད་རྒྱབ་རྟེན་གྱི་ཡིག་ཆ་ལེ་ཤ་ལག་ལེན་འཐབ་དགོ་པའི་ནང་ལས་གཅིག་འདི་ཚིག་མཛོད་ཀྱི་ལོ་རྒྱུས་མ་པ་གསུངས་ཡི་ནང་ལས། ཨིན་དེ་གིས་སྦེ་འབད་རུང་ཚིག་མཛོད་མ་འདྲཝ་ལེ་ཤ་ཡོད་འབདཝ་ད་དེ་ཚུ་ལག་ལེན་འཐབ་ད་ལུ་གདམ་ཁ་ཅིག་སྐད་སྒྱུར་པ་ཚུ་གིས་ག་ཅི་ལུ་གནང་དགོཔ་བཟུམ་སྦེ་གཟིགསཔ་མས་ག་ཅི། ཏེ་ད་ད་ཅི་ཞུ་དོ་བཟུམ་སྦེ་ད་རེས་ནངས་པ་ཨ་ནི་གློག་རིག་གི་ཐོག་ལས་དང་དེ་ལས་དེ་བཟུམ་སྦེ་ང་བཅས་ར་ཡོངས་འབྲེལ་གྱི་ཐོག་ལས་དེ་ལས་ཏེ་འགྲུལ་འཕྲིན་གྱི་རིམ་ལུགས་ཀྱི་ཐོག་ལས་སྦེ་འབད་ཞིན་ན་ཚིག་མཛོད་འདྲ་མ་འདྲ་ལེ་ཤ་ད་སྒེར་གྱིས་བཟོ་བཟོ་བའི་གི་གཞུང་གི་ཡིག་ཚང་གིས་བཟོ་གནང་གནངམ་སྨོ། ད་ལྟོ་ང་བཅས་ར་DDC་གི་རྫོང་ཁ་གོང་འཕེལ་ལྷན་ཚོགས་ཀྱིས་བཟོ་བཟོ་འདི་ཚུ་ལེ་ཤ་ཡོད་པ་ལགས། ལགས། ཏེ་ད་གདམ་ཁ་འདི་ཏེ་ལག་ལེན་གྱི་གདམ་ཁ་འདི་ཏེ་ང་གིས་འབད་བ་ཅིན་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཚིག་མཛོད་འདི་ཚུ་ར་ལག་ལེན་འཐབ་དགོ་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་གཅིག་མཚུངས་འགྱོ་དགོ་པ་དེ་ལགས། ཏེ་ད་སྒེར་གྱི་འདི་འདྲ་མ་རུང་ལེ་ཤ་བཟོ་སྟེ་འདུག་ཏེ་སྨོ། དེ་ལས་ལྷག་པར་དུ་ང་བཅས་ར་ད་ཨ་ནི་རོགས་བོད་ཡིག་དང་བོད་སྐད་དང་ཨིང་ལིཤ་གི་བར་ན་བོད་ཨིན་ཤན་སྦྱར་གྱི་ཨིན་བོད་ཤན་སྦྱར་གྱི་ལེ་ཤ་འདུག་པ། ཏེ་ཨ་ནི་ཚུ་འབད་རུང་ང་བཅས་ཀྱིས་གདམ་ཁ་དང་པ་སྦེ་ལེན་ནི་མེན་པ་ཞིན་ན་ང་བཅས་ར་གི་རྫོང་ཁ་གི་ཚིག་མཛོད་འདི་ཚུ་ར་ལེན་སྦེ་ཏེ་རྫོང་ཁའི་ཚིག་མཛོད་འདི་ཚུ་ཡང་ད་ཞུ་དོ་བཟུམ་སྦེ་སྒྲ་དག་སྤུས་དག་བཟོ་དགོཔ་ཞུན་དག་རྐྱབ་དགོཔ་འདི་ལེ་ཤ་འདུག་པ། ཏེ་དེ་ཚུ་ཏེ་རོགས་ད་ལྟོ་ཕྱག་ལཱ་གནང་མི་ག་ཨིན་མི་གི་ལོ་རྒྱུས་ཡང་གོ་ཡི། ཏེ་ཨ་ནི་ཚུ་གནང་ཚར་ཞིནམ་ལས་ཏེ་ད་ང་བཅས་སྐད་སྒྱུར་པ་འདི་ཚུ་གིས་ཨ་ནི་བཟུམ་ཚིག་མཛོད་གདམ་ཁ་གི་ཐད་ཁར་འདི་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཚིག་མཛོད་འདི་ར་གདམ་ཁ་རྐྱབ། ཏེ་དེ་ནང་ལུ་ཡང་ད་ཨ་ཙི་རེ་ཏེ་བརྒྱ་ཆ་100་སྒྲ་དག་སྤུས་དག་སྦེ་ཏེ་མི་འོང་། ཏེ་མེད་མི་འདི་ཚུ་ཡང་ཏེ་དེ་ལས་ཡར་དང་གཅིག་ཁར་བསྟུན་གྲོས་རྐྱབ་སྨོ། རྫོང་ཁ་གོང་འཕེལ་ལྷན་ཚོགས་བསྟུན་གྲོས་རྐྱབ། ཏེ་དེ་ལས་དེ་ཚུ་བསྒྱུར་བཅོས་བཏང་པ་ཅིན་ལེགས་བཅོས་བཏང་པ་ཅིན་ག་དེ་སྦེ་བཏང་དགོཔ་ཨིན་ན་ག་དེ་སྦེ་འབད་དགོཔ་ཨིན་ན་དེ་ཚུ་ལམ་ལུགས་དང་འཁྲིལ་སྦེ་འབད་བ་ཅིན་ཏེ་ང་བཅས་ར་འབྲུག་གི་འབྲུག་ཡིག་དང་ག་ར་མིང་ཚིག་དང་ཐ་སྙད་དེ་ཚུ་ག་ར་གཅིག་མཚུངས་སྦེ་ལག་ལེན་འཐབ་སྦེ་སྦེ་ཏེ་ལམ་ལུགས་གཅིག་སྦེ་འགྱོ་འོང་ཟེར་མནོཝ་མས་ལགས། ལགས་ལགས། ད་རེས་ཀྱི་དུས་ཚོད་འདི་ཚན་རིག་དང་འཕྲུལ་རིག་ལས་བརྟེན་ཏེ་གིས་འབད་རུང་མིག་མཐོང་ལག་བཟུང་ལུ་ཡོད་པའི་གི་གྲུབ་འབྲས་ལེ་ཤ་ཡོད་འབདཝ་ད་ལུ་གཞི་བཞག་ས་ཅིག་རུང་ཕྱི་པའི་ཁ་ཐུག་ར་འགྱོཝ་ཨིན་པས་ཟེར། ང་བཅས་ར་འདི་ཚུ་ནང་པའི་ཁ་ཐུག་ལུ་སྐད་སྒྱུར་ཅིག་རྐྱབ་སྟེ་འབད་རུང་ལཱ་ག་ཅི་ར་འབད་དགོཔ་ཐོན་འབད་རུང་དཔེ་རོགས་ལུ་བལྟ་སྟེ་གིས་སྦེ་མེན་པར་རང་གི་སྐད་ཡིག་འདི་གོང་འཕེལ་ཐལ་དགོཔ་འདྲཝ་ཅིག་འབད་བ་ཅིན་མ་གཞི་ད་ཅི་ལོ་རྒྱུས་ཐོན་ཡི་ལགས། ད་རེས་སྒྲིག་གཞི་དང་ལམ་ལུགས་ཅིག་ཡང་བརྟན་ཏོག་ཏོ་མེདཔ་སྦེ་འབདཝ་ད་རང་རང་སོ་སོ་གིས་ག་རྐྱབ་མི་འདི་བཏུབ་འདྲས་ཟེར་ལགས། གལ་སྲིད་ད་རེས་འབྲེལ་བ་ཡོད་པའི་གི་གཞུང་འབད་རུང་ལྷན་ཁག་འབད་རུང་ལས་སྡེ་ག་གིས་ར་འབད་རུང་སྒྲིག་གཞི་དང་བཅའ་ཡིག་ཅིག་བཟོ་བ་ཅིན་ནཱ་ལས་ཕར་ང་བཅས་ར་སྐད་ཡིག་གོང་འཕེལ་བཏང་ནི་དང་སྐད་སྒྱུར་གྱི་རིམ་པ་ཚུ་འབད་རུང་ཡང་གཅིག་མཚུངས་འབད་ནི་ནང་ལུ་ཕན་རླབས་ཅིག་འབྱུང་ནི་བཟུམ་སྦེ་ག་ཅི་གཟིགས་ཅི་ཟེར་ལགས། ད་སྐད་སྒྱུར་གྱི་ཐད་ཁར་ལུ་ད་ང་བཅས་ར་ལམ་ལུགས་དང་སྒྲིག་གཞི་ཅིག་ལེགས་ཤོམ་སྦེ་བཟོ་སྦེ་སྦེ་དེ་ལས་ད་ལམ་ལུགས་དང་སྒྲིག་གཞི་བཟོ་ད་ཡི་ཟེར་བ་ཧ་ཚད་ཅིག་མིན་ནུག་སྨོ་ལགས། དེ་དུས་ད་དབུས་པ་ཁ་ཤས་སྒྲིང་སྒྲི་སྦེ་ད་ལྟ་རྟོག་འབད་མི་དང་དེ་ལས་འཛིན་སྐྱོང་འབད་མི་དགོ་པས་པ་སྨོ་ལགས། ཏེ་ཨ་ནི་ཅིག་དང་སྦྲགས་ཏེ་གིས་སྦེ་ཡོད་པ་ཅིན་འདི་ཏེ་ད་ང་བཅས་ར་ནཱ་ལས་ཕར་སྐད་སྒྱུར་འདི་ད་ཨིང་ལིཤ་དང་རྫོང་ཁ་གི་བར་ན་སྐད་སྒྱུར་འདི་མང་ནི་མ་གཏོགས་ཅིག་མི་ཉུང་ནི་མེད་པ་ལགས། ག་ཅི་སྨོ་ཟེར་བ་ཅིན་ད་འཛམ་གླིང་གཅིག་གྱུར་གྱི་ཨིནམ་འདི་འབད་ནི་འདི་གིས་སྨོ་ལགས། ཚར་གཅིག་བ་ཚར་གཅིག་ཡིག་ཆ་མང་སྦེ་སྐད་སྒྱུར་འབད་དགོཔ་ཐོན་མས། ལྷག་པར་དུ་ཐ་སྙད་དང་ག་ཅི་ལོ་མིང་ཚིག་གི་རིམ་པ་འདི་ཚུ་ཏེ་ཕྱི་ཁ་ལས་ནེ་པ་ར་ང་བཅས་ར་གི་འབྲུག་རྒྱལ་ཁབ་ནང་འཛུལ་ཏེ་ར་འོང་དོ་སྨོ་ཤིག་ལགས། ང་ཚུ་སྐད་སྒྱུར་རྐྱབ་ད་ད་ལྟོ་ལས་ར་ད་མ་ཧ་ག་ཅི་ལོ་མ་ཕྱིན་མ་གཏོགས་མི་ཧ་ཡི་པ། ལགས། ཨ་ནི་ལམ་ལུགས་འདི་ཚུ་བཟོ་སྦེ་འབད་བ་ཅིན་ཏེ་འབྲུག་གི་དང་གཞི་ཅིག་བརྟན་ཏོག་ཏོ་སྦེ་ཚུད་འོང་ཟེར་མནོཝ་མས་ལགས། ལགས་སོ། ལེགས་སྦེ་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་སྐད་སྒྱུར་གྱི་བྱུང་རབས་ལས་འགོ་བཙུགས་ཏེ་གིས་སྦེ་སྟབས་བདེཝ་མ་བདེཝ་ག་ཅི་ཡོད་ག་འདི་ཚུ་ཁག་ཆེ་ཨིན། དེ་གི་ནང་དོན་ནི་ལས་དབྱེ་བ་དང་རིམ་པ་འདི་ཚུ་ག་དེ་སྦེ་ར་ཡོད་ག། སྐད་སྒྱུར་རྐྱབ་དགོ་པ་ཅིན་འདི་ཚུ་ལུ་ཁྱད་ཆོས་དང་ཉམས་མྱོང་ག་ཅི་ཚང་དགོ་ག་ཚུ་མ་ཚད་གསལ་པོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ད་རེས་ཀྱི་ལས་རིམ་གྱི་བཅུད་འདི་ག་ཅི་ཐོན་ཡི་ཟེར་བ་ཅིན་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་དུས་ཚོད་དང་བསྟུན་སྐད་སྒྱུར་རྐྱབ་དགོཔ་ལེ་ཤ་ཐོན་ཏེ་གིས་སྦེ་འབད་རུང་ལམ་ལུགས་དང་སྒྲིག་གཞི་ཅིག་མེདཔ་ལས་བརྟེན་ཏེ་གིས་སྦེ་སྐད་ཡིག་སྐད་སྒྱུར་རྐྱབ་ནི་ནང་ལུ་གཅིག་མཚུངས་འགྱོ་མ་ཚུགས་པའི་གི་དཀའ་ངལ་འདི་འདི་ནང་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲེལ་བ་ཡོད་པའི་གི་གཞུང་དང་སྒེར་ལས་སྡེ་ག་ར་འབད་སོ་ཅི་རུང་དེ་ཚུ་གི་ཁ་ཐུག་ཏེ་ལམ་ལུགས་དང་སྒྲིག་གཞི་ཅིག་བཟོ་ཚུགསཔ་འདྲཝ་ཅིག་འབད་བ་ཅིན་སྐད་སྒྱུར་རྐྱབ་སྟེ་གིས་སྦེ་ཉམས་མྱོང་གི་རྒྱ་མཚོ་འཁྱིལ་མི་ཅིག་ར་ཨིན། ནཱ་གི་ཁ་ཐུག་ལས་དྲན་གསོ་ཅིག་ག་ཅི་ཞུཝ་ཨིན་པས་ཟེར་བ་ཅིན་ལམ་ལུགས་དང་སྒྲིག་གཞི་ཅིག་འོང་པ་ཅིན་ང་བཅས་ར་གི་སྐད་ཡིག་གི་གོང་འཕེལ་བཏང་ཚུགས་པའི་གི་ཁར་ལུ་སྐད་སྒྱུར་ར་འབད་རུང་གཅིག་མཚུངས་སྦེ་འགྱོ་ཚུགས་པའི་གི་གོ་སྐབས་ཡོདཔ་སྦེ་གསུངས་གནང་སྟེ། དེ་ཚུ་ལས་རིམ་གཟིགས་མི་ཚུ་ལུ་ཕན་ཐོགས་འོང་མནོ་བའི་གི་རེ་བ་དང་གཅིག་ཁར་དེ་གི་ནང་དོན་ནི་ལས་ང་བཅས་སྐད་སྒྱུར་རྐྱབ་མི་ཚུ་ལུ་དེ་སེམས་ཁར་ངེས་ཏེ་གིས་སྦེ་ལག་ལེན་དེ་སྦེ་འཐབ་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་གཅིག་དང་མི་སྟོབས་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་11པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.smcl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་535886ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ཟླ་དང་པའི་སྤྱི་ཚེས་12ཚུན་ཉིན་གྲངས་17གྱི་རིང་འགྲུལ་འཁོར་བཱས་ནང་སྦེ་བོདྷ་ག་ཡ་གི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་1ལས་12ཚུན་ཕུན་ཚོགས་གླིང་ལས་སྦེ་ནེ་པཱལ་ལུ་ཉིན་གྲངས་12ཀྱི་རིང་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1761135དང་ཕུན་ཚོགས་དབངམོ་དང་གཅིག་ཁར་77477794་ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། ཝེ། ཞཝ་ཨིནམ་མཛད་མེན་ན། མིག་ཏོ་ཡང་མེདཔ་བཟུམ་སྦེ། ཝེ། བདེ་ཆེན་མས་ཏེ། ཙིགཔ་མ་ཟ་སྨ་རེ་ཝེ། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནེ་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་སི་ཨེསི་ཨའི་དངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་པའི་བར་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། སི་ཨེསི་ཨའི་ཡ། རྒྱལ་ཡོངས་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་སི་ཨེསི་ཨའི་ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་སི་ཨེསི་ཨའི་དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རིག་སོང་པས་ག། ཨིན་པས་ཝ་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་བསལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་15024གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་སི་ཨེསི་ཨའི་གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་ སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཉམས་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རིས་རྒྱ་གར་གྱི་རྒྱལ་ས་ཏེ་ལྡི་ལི་ལུ་ཕེབས་གནང་ནུག། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཏེ་ད་རིས་རྒྱལ་འཛིན་ཐག་རིང་སློབ་སྡེ་གི་ཁྱིམ་བཟོ་སྐྲུན་གྱི་ཏེ་གོ་རིམ་བཞི་པ་གི་ས་བླ་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ནུག། དུས་ཅི་སྤྱི་ཟླ་བདུན་པ་དང་དགུ་པའི་བར་ན་ཏེ་རྒྱལ་ཁབ་ཀྱི་མི་དམངས་བུ་ལོན་འདི་ཏེ་དངུལ་ཀྲམ་ཐེར་འབུམ་བཞི་ལྷགཔ་ཅིག་གི་མར་ཕབ་འགྱོ་སྟེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་རྒྱ་གར་ཨ་སམ་ལུ་ཏེ་གཟིགས་སྐོར་གནང་ཚར་བའི་ཤུལ་ལུ་ཏེ་ད་རིས་རྒྱལ་ས་ལྡི་ལི་ལུ་ཕེབས་གནང་ནུག། ཨ་སམ་ལུ་མི་དབང་མངའ་བདག་རིན་པོ་ཆེ་གིས་གུ་ཧ་ཊི་དང་ཏེ་ཀ་ཟི་རང་ག་རྒྱལ་ཡོངས་གླིང་ག་ནང་ལུ་གཟིགས་ཞིབ་གནང་བའི་སྐབས་ཨ་སམ་གཞུང་དང་ཏེ་མི་སེར་ཚུ་གིས་བསུ་བ་མ་བཏུབ་བཏུབ་སྦེ་ཕུལ་ཡོདཔ་ཨིན་པས། ལྡི་ལི་ལུ་ཕེབས་པའི་ཤུལ་ལུ་ཏེ་རྒྱ་གར་གྱི་ཆོས་འབྲེལ་བློན་པོ་མཁས་དབང་ཨེསི་ཇའི་ཤང་ཀར་གྱིས་མི་དབང་མངའ་བདག་རིན་པོ་ཆེའི་སྐུ་མདུན་ལུ་བཅར་ནུག། ད་རུང་མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གཞུང་གི་ཆེ་མཐོའི་འགོ་དཔོན་ཚུ་ལུ་ཡང་མཇལ་འཕྲད་གནང་ནུག། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ད་རིས་རྒྱལ་འཛིན་ཐག་རིང་སློབ་སྡེ་གི་ཏེ་ཁྱིམ་བཟོ་སྐྲུན་གོ་རིམ་བཞི་པ་རྐྱབ་ནི་གི་དོན་ལས་ཏེ་ས་བླ་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ནུག། ཏེ་ས་བླ་རྟེན་འབྲེལ་དང་གཅིག་ཁར་ལུ་རྒྱལ་འཛིན་ཐག་རིང་སློབ་སྡེ་གི་འབྲུག་པའི་ཐག་རིས་ཀྱི་ཏེ་འགྲེམས་སྟོན་ཡང་འགོ་འདྲེན་འཐབ་ཡོདཔ་ཨིན་མས། རྒྱལ་འཛིན་ཐག་རིང་སློབ་སྡེའི་བཟོ་སྐྲུན་གོ་རིམ་བཞི་པའི་ནང་སྤྱི་དོན་ཁང་དང་ཞལ་འཛོམས་ཁང་འདི་རྐྱབ་ནི་ཨིན་མས། ཏེ་རྒྱལ་འཛིན་ཐག་རིང་སློབ་སྡེ་དང་འཁྲིལ་བ་ཅིན་ད་རེས་ཀྱི་ལས་འགུལ་འདི་སློབ་སྡེ་འདི་གི་གཞི་རྟེན་མཐུན་རྐྱེན་ཡར་དྲག་བཏང་ནི་སྦེ་ཡོད་མི་དང་འབྲུག་པའི་རང་ལུགས་ཀྱི་ལམ་སྲོལ་ཉམས་སྲུང་འབད་ནིའི་དོན་ལས་ཁག་ཆེ་ཤོས་ཅིག་ཨིནམ་སྦེ་བཀོད་ནུག། ལས་རིམ་གྱི་སྐབས་མི་དབང་རྒྱལ་ཡུམ་གྱིས་གསུངས་མི་ནང་ལས་འགུལ་འདི་གིས་སྦེ་འབྲུག་པའི་ལམ་སྲོལ་བཟངམ་ཚུ་འགྱུར་བ་མེད་པར་ཉམས་སྲུང་འབད་དེ་བཞག་ནི་ནང་ལྷན་ཐབས་འབྱུང་ཟེར་ཨིན་མས། The Royal Textile Academy was founded with a clear mission to educate, promote, and safeguard Bhutanese textiles, but our ambitions go beyond that. We also aim to share our textile heritage with the world and foster international cooperation through exhibitions and educational projects. In essence, our journey is about celebrating our heritage. ས་བླ་རྟེན་འབྲེལ་གྱི་ལས་རིམ་འདི་མཇུག་བསྡུ་བའི་ཤུལ་བཟོ་བཀོདཔ་སྡེ་ཚན་ཅིག་གིས་ཐག་རིས་ཀྱི་བཟོ་བཀོད་འབད་ཡོད་མི་ཚུ་འགྲེམས་སྟོན་འབད་ཡི། ཏེ་ལས་རིམ་འདི་ནངས་པ་ལས་འགོ་བཙུགས་ཏེ་ཟླ་ངོ་གཉིས་ཀྱི་རིང་མི་མང་ལུ་འགྲེམས་སྟོན་འབད་དེ་བཞག་ནི་ཨིན་མས། First of all, we would like to thank the RTA for giving us འགན་འཛིན་ཐ་རི་སློབ་སྡེ་གིས་ཟླ་ངོ་གཉིས་ཀྱི་རིང་ང་བཅས་ཀྱི་ཐ་རི་ཚུ་འགྲེམས་སྟོན་འབད་མི་གི་གོ་སྐབས་གནང་མི་འདི་ལུ་དགའ་ཚོར་སྦོམ་སྦེ་ཡོད་ཟེར་ཞུ་ནི་ཨིན། ཐ་རི་སློབ་སྡེ་འདི་ནང་ཉིནམ་རེ་ཆད་མེདཔ་ལྟ་བཤལཔ་ཚུ་འོངམ་འོང་ས་ཨིན་མས། དེ་གིས་སྦེ་ང་བཅས་ཀྱི་ཐ་རི་ཚུ་བཙོང་ནི་གི་གོ་སྐབས་བཟངམ་ཅིག་ཨིན་མས་ཟེར་མནོཝ་མས། So I think it'll be a good opportunity for us being here and selling our products ལགས། དེ་ལས་ཕྱི་རུ་ཁམས་དྭངས་ཤར་སྤྱི་ཟླ་8པའི་ནང་ལྷུན་རྩེ་ཁོག་མ་ལུ་ཐགས་འཐག་ཐངས་དང་ཚོ་རྐྱབ་ཐངས་ཀྱི་ལས་རིམ་ནང་གི་ཐ་རི་ཚུ་འགྲེམས་སྟོན་འབད་ནུག། དང་པ་ར་ང་བཅས་འགོ་འདྲེན་འཐབ་གནང་མི་RTA ལུ་བཀའ་དྲིན་ཆེ་ཟེར་ཞུ་ནི་ཨིན། ཏེ་ང་བཅས་ཨ་ནི་བཟུམ་འགོ་འདྲེན་འཐབ་ད་ལུ་ང་བཅས་ད་གཡུས་ཁ་མར་བཀྲ་ཤིས་སྒང་འབད་ནི་དེ་གིས་ད་བཀྲ་ཤིས་སྒང་འདི་ས་མཐའ་ཟུར་འབད་ནི་དེ་གིས་བཙོང་ཚུགས་ནི་གི་ལཱ་ཁག་འདུག་པ་ལགས། ཏེ་མི་འདི་ཚུ་ཡང་མར་མི་ལྷོད་པས་ཨེམ་ཅིག་སྦེ། ཏེ་ནཱ་ཐིམ་ཕུག་ལུ་ཨ་ནི་བཟུམ་སྦེ་འགོ་འདྲེན་འཐབ་འབདཝ་ད་འདི་ད་ཊུ་རིསཊ་འདི་ཚུ་ལྷོད་སྦེ་ཏེ་ཁོང་འདི་ཚུ་གིས་ཨ་ནི་སྦེ་བཙོང་ནི་གི་དོན་ལུ་ཨ་ནི་ཆ་རོགས་འབདཝ་ད་ལུ་ཏེ་ང་བཅས་ལུ་ཕན་ཐོགས་ནི་མས་ལགས། ཏེ་རྒྱལ་འཛིན་ཐ་རི་སློབ་སྡེ་གིས་འབད་བ་ཅིན་ཐ་རི་གི་འགྲེམས་སྟོན་དང་བཟོ་བཀོད་ཀྱི་ལས་རིམ་ཚུ་རྒྱལ་ཁབ་ནང་གི་རང་ལུགས་ཀྱི་ལམ་སྲོལ་ཉམས་སྲུང་འབད་དགོཔ་ཁག་ཆེ་བའི་སྐོར་ལས་གོ་བརྡ་སྤེལ་ནིའི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གཞལམ་སྒང་རྫོང་ཁག་པན་སྦང་སྒོ་ནོར་མཉམ་ལས་ཚོགས་སྡེ་ནང་ལུ་འཕྲལ་ཁམས་ཅིག་ཁར་ཨོམ་བཟོ་སྦྱོར་འཕྲུལ་ཁང་འགོ་བཙུགས་མི་དེ་གིས་ཏེ་ས་གནས་ནང་ལུ་ཏེ་སྒོ་ནོར་གྱི་ལཱ་འབད་མི་ཚུ་ལུ་ཕན་ཐོགས་ཏེ་འདུག། དེ་དང་གཅིག་ཁར་ལུ་ཏེ་མཉམ་ལས་ཚོགས་སྡེ་དེ་གིས་ཁོང་གི་ཐོན་སྐྱེད་ཚུ་ཡར་སེང་འབད་ཚུགས་ཏེ་ཡོདཔ་མ་ཚད་མི་སེར་ཚུ་གི་འོང་འབབ་ཡར་སེང་འབད་ནི་ལུ་ཡང་ལྷན་ཐབས་འབད་དོ་ཡོདཔ་ཨིན་མས། པན་སྦང་སོ་ནམ་ཐང་ལུ་ཡོད་མི་སྒོ་ནོར་མཉམ་ལས་ཚོགས་སྡེ་གིས་ཨོམ་བཟོ་སྦྱོར་འཕྲུལ་ཁང་དེ་ལུ་བརྟེན་འོང་འབབ་ལེགས་ཤོམ་སྦེ་བཟོ་དོ་ཡོདཔ་ཨིན་མས། ཏེ་ད་རེས་བཟོ་སྦྱོར་འཕྲུལ་ཁང་དེ་ནང་ལས་ཨོམ་ལུ་བརྟེན་པའི་ཐོན་སྐྱེད་ཐེབས་ཚུ་བཟོ་སྟེ་པན་སྦང་ཁྲོམ་ཁར་ཚོང་འབྲེལ་འཐབ་ཨིན་མས། དེ་བཟུམ་སྦེ་འཕྲུལ་ཁང་དེ་ལུ་བརྟེན་སྒོ་ནོར་གྱི་ལཱ་འབད་མི་ཚུ་ལས་ཨོམ་ཚུ་ལེན་ཏེ་མར་དང་དར་ཚིལ་ཨོམ་དང་གཞན་མི་གི་ཐོན་སྐྱེད་ཚུ་བཟོ་སྟེ་བཙོང་མི་དེ་གིས་སྒོ་ནོར་གྱི་ལཱ་འབད་མི་ཚུ་གི་འོང་འབབ་ཡང་ཡར་སེང་འབད་ནི་ནང་ཕན་ཐོགས་བྱུང་སྟེ་འདུག། ཏེ་མི་ཚུ་གིས་འབད་རུང་ཁོང་གི་འཚོ་བའི་གནས་སྟངས་ཡར་དྲག་བཏང་ནི་ནང་ཕན་ཐོགས་བྱུང་ཡི་ཟེར་བཤད་ཅི། ཕན་ལེ་ཤ་ར་ཏོག་ཅིག་ལས་རང་ཨོམ་བཅོ་མ་དགོ་པར་ནཱ་ཨོམ་ཆོས་ཤེས་ནང་ཏེ་འབདཝ་ད་གནམ་མེད་ས་མེད་སྟབས་བདེ་ལགས། ཁྱིམ་ནང་འབདཝ་ད་ཨོམ་བཅོ་དེ་ལས་མར་དང་དར་ཚིལ་ཨ་ནི་བཙོང་ས་རེ་རེ་ནི་ཨ་ཙི་ཨ་ཙི་བཙོང་འབདཝ་ད་འབབ་ཁ་ཡང་མིན་འདུག་ལགས། འབབ་ཁ་ཡང་ནཱ་ལས་ཆེ་ལགས། ཨ་ལུ་འདི་ཚུ་ཟད་འགྲོ་བཏང་མས་ལགས། ལ་ལུ་རང་བཟའ་ནི་འཐུང་ནི་གྱོན་ནི་དེ་ལས་ཨ་ལུ་ཚུ་ལུ་ཟད་འགྲོ་བཏང་མས་ལགས། འདི་ད་སྟབས་བདེ་འདི་གནམ་མེད་ས་མེད་ལེགས་ཤོམ་སྦེ་ཡར་སོ་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ནཱ་ཧེ་མ་འདི་འབད་བ་ཅིན་ཁྱིམ་ལེགས་ཤོམ་མ་བདེ། དེ་འབདཝ་ད་ལུ་ཏེ་མར་ལས་ཐོན་ཁུངས་གནམ་མེད་ས་མེད་མ་བདེ། ད་རེས་སྐབས་ཅིག་ད་རུང་ནཱ་སྒོ་ནོར་ཁ་ཐུག་ལས་གནམ་མེད་ས་མེད་རྒྱབ་སྐྱོར་མཛད། ཁོ་ར་གིས་གནམ་མེད་ས་མེད་ང་བཅས་ནོར་སྦེ་ར་ད་རེས་ཡར་སེང་བཏང་སྦེ་དེ་བཞིན་ལས་གནམ་མེད་ས་མེད་ང་བཅས་ལུ་ད་རེས་སྐབས་ཅིག་འདི་ཕན་པ་ནོ་ནོ་ཅིག་ཡོད་ཟེར་ཞུ་ནི་ལགས། ཏེ་མཉམ་ལས་ཚོགས་སྡེ་དང་འཁྲིལ་བ་ཅིན་ཁོང་གིས་ཉིནམ་གཅིག་ནང་ལུ་སོ་ནམ་ཐང་དང་ཉེ་འདབས་ཀྱི་གཡུས་ཚན་ཚུ་ནང་སྒོ་ནོར་གྱི་ལཱ་འབད་མི་30་དེ་ཅིག་ལས་ཨོམ་ལི་ཊར་220་དེ་ཅིག་བསྡུ་ལེན་འབད་དོ་ཟེར་ཨིན་མས། ད་རུང་ས་གནས་ནང་ཨོམ་བཟོ་སྦྱོར་འཕྲུལ་ཁང་དེ་གིས་སྦེ་སྒོ་ནོར་གསོ་མི་གི་གྱངས་ཁ་ཡང་ཡར་སེང་སོང་ཡི་ཟེར་བཤད་ཅི། མར་དང་དར་ཚིལ་དང་བཙོང་ནི་གི་དཀའ་ངལ་ཅིག་ཆེ་མས་ལགས། ཟེར་བཙོང་མ་ཚུགས་ཀྱི་དཀའ་ངལ་ཅིག། དེ་ལས་ཀོན་ཊེཀ་ལེན་མི་མི་འབག་ནི་གི་དཀའ་ངལ་ཆེ་མས་ལགས། ཀ་ཁོང་དེ་ལས་ལུས་མས་ལགས། ནཱ་ཕིསི་གཉིས་གཉིས་གསུམ་གསུམ་དེ་སྦེ་ལུས་མས་ལགས། མར་དང་དར་ཚིལ་བཙོང་མ་ཚུགས་ལགས། མང་ཤོས་ཟེར་ར་ཅིན་མ་པ་ཨིན་ཏེ་ང་བཅས་ནཱ་ལས་ཨི་གུ་ལས་ར་ཆེ་མས་ལགས། ཆོ་ག་རེ་བཏང་དེ་ལས་ཚེས་བཅུ་རེ་ཨ་ནི་འབད་དོ་ནཱ་ལས་ཆེ་མས། དེ་ལས་ཀ་ཁོ་ད་ཡར་ཏིག་ཏི་བི་ལས་ཀ་ཁོ་ད་ཡར་ཐིམ་ཕུག་ལུ་འོང་མས་ལགས། མངམ་མངམ་དེ་ར་ཡར་ཏིག་ཏི་བི་དང་ཨ་ནི་ལུ་འོང་མས་ལགས། ཨོམ་དང་ཐོན་ཁུངས་ནི་དང་འཁྲིལ་ཏེ་ལགས། ཁོང་ང་ར་ཅིག་ལི་ཊར་བརྒྱད་དགུ་རེ་འབག་འོང་མི་འདི་འདི་ཚུ་གིས་འདི་ཧེ་ཏེ་སྟོང་ཕྲག་བརྒྱད་བརྒྱད་དགུ་དགུ་བཅུ་ཐམ་རེ་ཨ་ནི་སྦེ་འབག། ཏེ་ལ་ལུ་ཅིག་གིས་ཉིནམ་གཅིག་ལུ་ཧེ་ཏེ་ལི་ཊར་15 16་དེ་ཅིག་འབག་འོང་མི་འདི་ཚུ་གིས་སྟོང་ཕྲག་18 19་ཨ་ནི་སྦེ་འབག་འགྱོཝ་མས་པ་ལགས། ཏེ་མཉམ་ལས་ཚོགས་སྡེ་འདི་ནང་ལུ་འཐུས་མི་10་ཡོདཔ་ད་ཚོགས་སྡེ་འདི་གིས་ཨོམ་ཚུ་མི་སེར་ཚུ་གི་སྟབས་བདེ་དོ་དང་འཁྲིལ་ཏེ་ཕྱི་རུ་བསྡུ་དོ་ཡོདཔ་ཨིན་མས། པན་སྦང་སྒོ་ནོར་མཉམ་ལས་ཚོགས་སྡེ་འདི་ཡང་རྫོང་ཁག་སྒོ་ནོར་ལས་ཚན་གྱིས་རྒྱབ་སྐྱོར་འབད་དེ་རྐྱབ་ནུག། ཏེ་ད་རེས་གཞལམ་སྒང་ལུ་ཨོམ་བཟོ་སྦྱོར་འཕྲུལ་ཁང་བདུན་ཡོདཔ་ཨིན་མས། གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་ཏེ་དམངས་གཙོ་འདེམས་ཁོངས་ནང་གི་ནང་འཁོད་ལམ་འདི་ན་ཧིང་སྤྱི་ཟླ་8པའི་ནང་ལུ་ཆརཔ་ཤུགས་སྦེ་རྐྱབ་མི་དེ་གིས་མེདཔ་བཏང་ཡོདཔ་ཨིན་པས། དེ་ལས་ཚུར་ཏེ་ལམ་འདི་བཅོ་ཁ་མ་རྐྱབ་པར་བཞག་སྟེ་ཡོདཔ་ལས་ཏེ་ད་རེས་ལམ་འདི་ཚལ་མ་གིས་སྤུབས་ཏེ་ཡོདཔ་ཨིན་པས། དེ་འབདཝ་ལས་ཏེ་མི་ཚུ་དབུགས་སྐམ་སྟེ་སྦེ་ཏེ་ཁྲོམ་སྡེ་བདག་སྐྱོང་ལུ་ལམ་འདི་བཅོ་ཁ་རྐྱབ་དགོ་པའི་སླབ་དོ་ཡོདཔ་ཨིན་པས། དམངས་གཙོ་འདེམས་ཁོངས་ནང་ཁ་སང་དེ་རིང་སྟོད་དང་ཁ་སང་དེ་རིང་སྨད་ཀྱི་བར་ན་མི་ཊར་800་འབད་མི་ནང་འཁོད་ལམ་འདི་ད་རེས་ཚལ་མ་གིས་སྤུབས་ཏེ་བདག་མེད་ཙམ་ཅིག་སྦེ་ལུས་ཏེ་ཡོདཔ་ཨིན་མས། ན་ཧིང་ཆརཔ་ཤུགས་སྦེ་རྐྱབ་སྟེ་ཀལ་ཝརཊ་གི་ཟམ་ཅིག་མེདཔ་བཏང་བའི་ཤུལ་ལམ་འདི་གཡོག་བཀོལ་མ་བཏུབ་སྦེ་ཐལ་ཡོདཔ་ཨིན་མས། ཏེ་སྤྱི་ལོ་2021ལུ་བསམ་གྲུབ་ལྗོངས་མཁར་ཁྲོམ་སྡེ་གིས་ལམ་འདི་དངུལ་ཀྲམ་ས་ཡ་7ལྷགཔ་ཅིག་འགྲོ་སོང་བཏང་སྟེ་བསལ་ཡོདཔ་ཨིན་མས། མི་སེར་ཚུ་གིས་སླབ་མིའི་ནང་གཞུང་གིས་གནང་མི་མ་དངུལ་ཚུ་འཕྲོ་བརླག་འགྱོ་ནི་མི་འོང་ཟེར་ཨིནམ་མ་ཚད་དེ་སྦེ་ལམ་བཅོ་ཁ་མ་རྐྱབ་པར་མི་ཚུ་ལཱ་ཁག་བཏང་བཅུག་ནི་མི་འོང་ཟེར་བཤད་ཅི། ཡང་ཐེངས་ཀ་ཉིང་ཏུ་རང་གི་འདི་བ་ཡང་ཐེངས་ཀ་ངམ་ཚུ་གི་ཨ་ནི་གནས་སྟངས་བཟང་པོ་གི་ཨོ་ཏོ་པ་འབྱུང་ནི། ན་ཧིང་ཆརཔ་ཤུགས་སྦེ་རྐྱབ་སྟེ་ཟམ་འདི་མེདཔ་བཏང་ད་ཡི། ཏེ་དེ་ལས་ཚུར་བཅོ་ཁ་རྐྱབ་མ་བཏུབ་ལས་ད་རེས་རྒྱུན་འབྲེལ་འཐབ་མི་ཚུགས་པས། ང་བཅས་ཀྱིས་ཁྲོམ་སྡེ་ལུ་ཞུཝ་ད་ལུ་བཅོ་ཁ་རྐྱབ་གེ་ཟེར་སླབ་སྟེ་ཨིན་རུང་ལཱ་འབད་ནི་ར་མིན་འདུག། ཁྲོམ་སྡེ་ག་ནཱ་བ་བུ་ཞུན་གོད་པ་ལགས། ཞུན་གོད་པ་ག་མི་ཁྲོམ་སྡེ་གི་ཉམས་ཅི་ཨ་ལེ་ཨ་ལེ་ཨིན་ཏུ་གསུངས་ན་ལགས། ཧ་ལ་ཏེ་ཨན་ག་ལེམ་ན། དང་པ་འབད་བ་ཅིན་ང་བཅས་ནཱ་ལུ་ཁྱིམ་རྐྱབ་རུང་ག་ཅི་རྐྱབ་རུང་ཏེ་ང་བཅས་ཀྱིས་འབག་སྦེ་ཁུར་ཆ་ནང་སྦེ་འབག་སྦེ་ཨ་ནི་ལག་ལེན་འཐབ་དེས་ཟེར་ཞུ་ནི་ལགས། ད་ལྟོ་གི་གནས་སྟངས་ལས་འབད་བ་ཅིན་ཨ་ནི་བཟུམ་ཅིག་ལམ་འཐེན་ཞིནམ་ལས་ང་བཅས་ཀྱི་ཁྱིམ་རྐྱབ་མི་འདི་ཚུ་གིས་ཡང་ཕན་ལེ་ཤ་ར་ཐོགས་ཡི་ཟེར། བྱེམ་བཀལ་ནི་དང་རྡོ་བཀལ་ནི་གི་ཤིང་འདི་ཚུ་བཀལ་ནི་གི་ག་ར་ཕན་ཐོགས་ཡི་ཟེར་ཞུ་ནི་ལགས། ད་ལྟོ་གི་གནས་སྟངས་ལས་འབད་བ་ཅིན་ཨ་ནི་བཟུམ་ཅིག་ལམ་མེད་པ་ཅིན་ཏེ་ལམ་ར་ཅོག་འཐདཔ་སྦེ་ཨ་ནི་སྦེ་འབད་བ་ཅིན་ང་བཅས་ཀྱིས་ཏེ་ལ་ལུ་ཅིག་ནང་ལུ་ཁྱིམ་རྐྱབ་ནི་གི་ར་འདུག་ལགས། དེ་འབདཝ་ད་ཨ་ནི་ལམ་མེདཔ་ལས་ཏེ་ལ་ལུ་ཅིག་ཁྱིམ་རྐྱབ་མ་ཚུགས་པར་ཨ་ནི་སྦེ་ལུས་ཏེ་ཡོད་ཟེར་ཞུ་ནི་ལགས། ཤ་པ་འདི་བ་ལགས། ཟམ་མེདཔ་ཐལ་ཏེ་སྦེ་ལོ་ལྷག་སོ་ཡི། ཨིན་རུང་ང་བཅས་ཀྱིས་ག་ཅི་འབད་དོ་ག་མི་ཤེས་པས། ཏེ་ང་བཅས་ཀྱིས་ཁྲོམ་སྡེ་ལུ་ཞུ་བ་ཕུལ་ཡོད་རུང་ག་ནི་ཡང་འབད་ནི་མིན་འདུག། མི་སེར་མང་ཤོས་ཅིག་ར་ལམ་འདི་ལག་ལེན་འཐབ་ཨིན། ལམ་འདི་སེལ་ནི་གི་དོན་ལུ་གཞུང་གིས་ཟད་འགྲོ་སྦོམ་སྦེ་ར་བཏང་ཡོད་རུང་ད་རེས་དེ་སྦེ་ར་ལུས་སོ་ཡི། འོ་དེ་གཞུང་ཟད་འགྲོ་མང་པོ་ཕན་ད་ནི་མོབ་ད་ནི་ལས་སྟོག་མང་དེ་གི་ས་ནི། མི་སེར་ཚུ་གིས་སླབ་མིའི་ནང་མི་20་དེ་ཅིག་གི་ས་ཆ་ཚུ་ལམ་འདི་བདའ་སྟེ་ཡོད་ཟེར་བཤད་ཅི། ཨུ་ཐུ་ལམ་གྱི་ཕན་ཏོ་ཅ་ཨའི་ཐ་ཨུ་ཐུ་ག་ལོག་ཀ་ཁྲོམ་ག་སོང་བ་ཀ། ཁྲོམ་གྱི་ནང་འཁོད་ལུ་ཕར་ཚུར་འགྱོཝ་ད་ལམ་འདི་ལག་ལེན་འཐབ་ཨིན། ཏེ་དེ་འབདཝ་ལས་ལམ་ཐག་རིང་ས་ལས་བསྐོར་འགྱོ་མི་དགོ། ལམ་རྩི་ནག་བཏང་ནི་གི་དོན་ལུ་མ་དངུལ་མེདཔ་ཨིནམ་ང་བཅས་ཀྱིས་ཤེས། ཨིན་རུང་ཟམ་འདི་བཅོ་ཁ་རྐྱབ་པ་ཅིན་བཏུབ་པས་ཟེར་མནོ་དོ། ལ་ནི་བ་ཇི་དང་མ་ནི་ཨ་ནི་བུ་ཟམ་པ་ཐུ་ཅེས་ཀ་ནི་བུ་ཏབ་ཉམ་པེ་ལ་ཨ་ནི་ཞུ་ཅ་ལགས། བསམ་གྲུབ་ལྗོངས་མཁར་ཁྲོམ་སྡེ་དང་འཁྲིལ་བ་ཅིན་ཟམ་བཅོ་ཁ་རྐྱབ་ནིའི་ལཱ་ཚུ་ཡང་མ་དངུལ་མེདཔ་ལས་བརྟེན་ཐོ་ལུས་ཏེ་ཡོད་ཟེར་ཨིན་མས། ཏེ་ཁྲོམ་སྡེ་ཡིག་ཚང་གིས་ལམ་འདི་བདའ་སྟེ་ཟམ་བཅོ་ཁ་རྐྱབ་ནི་དང་རྩིགཔ་རྐྱབ་ནི་དེ་ལས་གཡུར་བ་བསལ་ནི་གཞན་མི་མཐུན་རྐྱེན་ཚུ་བཙུགས་ནིའི་དོན་ལུ་དངུལ་ཀྲམ་ས་ཡ་9་ཚད་ཅིག་བཏོན་ཡོདཔ་ཨིན་མས། ད་རེས་ཁྲོམ་སྡེ་གིས་ལཱ་ཚུ་འབད་ནིའི་དོན་ལུ་མ་དངུལ་འཚོལ་བའི་སྒང་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དུས་ཅི་སྤྱི་ཟླ་7་པ་དང་9་པའི་བར་ན་རྒྱལ་ཁབ་ཀྱི་ཏེ་མི་མང་བུ་ལོན་འདི་སྤྱི་ཟླ་4་པ་ལས་ཏེ་6་པའི་གི་བར་ན་དང་ཕྱདཔ་ད་དངུལ་ཀྲམ་ཐེར་འབུམ་4་ལྷགཔ་ཅིག་གིས་ཏེ་མར་ཕབ་འགྱོ་སྟེ་ཡོདཔ་ཨིན་པས། ཏེ་དངུལ་རྩིས་ལྷན་ཁག་གིས་མི་མང་བུ་ལོན་གྱི་གནས་སྟངས་སྙན་ཞུ་དང་འཁྲིལཝ་ད་དེ་སྦེ་བུ་ལོན་མར་ཕབ་འགྱོ་མི་འདི་ཡང་ཏེ་ནང་འཁོད་ཀྱི་འོང་འབབ་ཡར་སེང་འགྱོ་མི་དང་ཏེ་སྤྱི་ཟླ་7་པ་དང་9་པའི་བར་ན་བུ་ལོན་ལ་ལུ་ཅིག་ཏེ་སྟབས་བདེ་ཡོད་ནི་དེ་གིས་ཨིནམ་སྦེ་བཀོད་ནུག། ཏེ་སྤྱི་ཟླ་9་པའི་ཟླ་མཇུག་ལུ་ཏེ་རྒྱལ་ཁབ་ཀྱི་བུ་ལོན་ཡོངས་བསྡོམས་འདི་དངུལ་ཀྲམ་ཐེར་འབུམ་273་མ་ལམ་ཅིག་གི་རྩིས་ཨིན་མས། བུ་ལོན་ཡོངས་བསྡོམས་ལས་དངུལ་ཀྲམ་ཐེར་འབུམ་247་མ་ལམ་ཅིག་ཕྱིའི་བུ་ལོན་དང་དངུལ་ཀྲམ་ཐེར་འབུམ་26་ལྷགཔ་ཅིག་ནང་འཁོད་ཀྱི་བུ་ལོན་ཨིན་མས། ཏེ་སྤྱི་ཟླ་7་པ་དང་9་པའི་བར་ན་བུ་ལོན་དངུལ་ཀྲམ་ཐེར་འབུམ་4་ལྷགཔ་ཅིག་མར་ཕབ་འབད་མི་འདི་བུ་ལོན་ཡོངས་བསྡོམས་ལས་བརྒྱ་ཆ་82་ཀྱི་རྩིས་ཨིན་མས། ཟླཝ་གསུམ་གྱི་ནང་ནང་འཁོད་ཀྱི་བུ་ལོན་འདི་དངུལ་ཀྲམ་ཐེར་འབུམ་7་དེ་ཅིག་གིས་མར་ཕབ་འབད་ཚུགས་ཏེ་ཡོད་རུང་ཕྱིའི་བུ་ལོན་འདི་དངུལ་ཀྲམ་ཐེར་འབུམ་2་དང་ས་ཡ་600་ལྷགཔ་ཅིག་གིས་ཡར་སེང་སོང་ནུག། ཏེ་ཕྱིའི་བུ་ལོན་དངུལ་ཀྲམ་ཐེར་འབུམ་247་མ་ལམ་ཅིག་ཡོད་ས་ལས་བརྒྱ་ཆ་70་དེ་ཅིག་གློག་མེའི་ལས་འགུལ་གྱི་བུ་ལོན་ཨིན་མས། གློག་མེའི་ལས་འགུལ་གྱི་བུ་ལོན་ཚུ་ཡང་མང་སྡེ་ཆུ་གློག་མེའི་ལས་འགུལ་དང་སྤུ་ན་གཙང་ཆུ་དང་པ་དང་གཉིས་པ་དེ་ལས་ཉི་དཀར་ཆུ་དང་དར་དཀར་ཆུ་དེ་ལས་བ་སུ་ཆུ་གློག་མེའི་ལས་འགུལ་གྱི་ཨིན་མས། དེ་བཟུམ་སྦེ་གློག་མེའི་ལས་འགུལ་མེན་པའི་བུ་ལོན་འདི་དངུལ་ཀྲམ་ཐེར་འབུམ་80་མ་ལམ་ཅིག་ཡོདཔ་ད་དེ་ཡང་ཕྱིའི་བུ་ལོན་ཡོངས་བསྡོམས་ལས་བརྒྱ་ཆ་30་ལྷགཔ་ཅིག་གི་རྩིས་ཨིན་མས། གློག་མེའི་ལས་འགུལ་མེན་པའི་བུ་ལོན་གྱི་ཐད་ལུ་འགན་ཁུར་འདི་གཞུང་ལུ་ཕོག་དོ་ཡོདཔ་ད་སྤྱི་ཟླ་9་པའི་ཟླ་མཇུག་ཚུན་ཚོད་གློག་མེའི་ལས་འགུལ་མེན་པའི་བུ་ལོན་འདི་དངུལ་ཀྲམ་ཐེར་འབུམ་90་དང་ས་ཡ་600་ལྷགཔ་ཅིག་ཐོན་ཏེ་འདུག། མི་མང་བུ་ལོན་འཛིན་སྐྱོང་གི་སྲིད་བྱུས་2023་ཅན་མ་དང་འཁྲིལཝ་ད་གློག་མེའི་ལས་འགུལ་མེན་པའི་བུ་ལོན་འདི་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་55་གི་ནང་འཁོད་བཞག་དགོཔ་ཨིན་མས། ཏེ་ད་རེས་གློག་མེའི་ལས་འགུལ་མེན་པའི་བུ་ལོན་འདི་བརྒྱ་ཆ་45་མ་ལམ་ཅིག་སྦེ་འདུག། དེ་ལས་ནང་འཁོད་ཀྱི་བུ་ལོན་དངུལ་ཀྲམ་ཐེར་འབུམ་26་ལྷགཔ་ཅིག་ཡོད་ས་ལས་ཐེར་འབུམ་18་ལྷགཔ་ཅིག་གཞུང་གི་འགན་འཛིན་ཨིནམ་ད་དེ་ཚུ་ཡང་གནས་ཡུན་ཚང་ནི་ལོ་གྲངས་3་དང་5་7་དང་10་དེ་ལས་12་སྦེ་ཡོདཔ་ཨིན་མས། དེ་ལས་དངུལ་ཀྲམ་ཐེར་འབུམ་7་ལྷགཔ་ཅིག་དངུལ་འཛིན་ཨིན་མས། མི་མང་བུ་ལོན་ཡོངས་བསྡོམས་འདི་ནང་འཁོད་ཀྱི་ཐོན་སྐྱེད་ཡོངས་འབོར་ལས་བརྒྱ་ཆ་135་མ་ལམ་ཅིག་ཡར་སེང་འགྱོ་སྟེ་འབད་རུང་དངུལ་རྩིས་ལྷན་ཁག་དང་འཁྲིལ་བ་ཅིན་འཛིན་སྐྱོང་འཐབ་ཚུགས་པའི་གནས་སྟངས་ནང་ཡོདཔ་ཨིན་མས། ཏེ་ལོགས་གཅིག་ཁ་ལས་ཕྱིའི་བུ་ལོན་གྱི་ཉེན་ཁ་འདི་ཡང་རན་ཏོག་ཏོ་ཅིག་སྦེ་བརྩི་དོ་ཡོདཔ་ད་དེ་ཡང་ཕྱིའི་བུ་ལོན་འདི་རྒྱ་ཆེ་སུ་ཅིག་གློག་མེ་ལས་འགུལ་ཚུ་གི་བུ་ལོན་འབདཝ་ལས་དེ་ཚུ་རྒྱ་གར་ལུ་གློག་མེ་སྦེ་བཙོང་སྟེ་བཏབ་ཚུགསཔ་སྦེ་ཡོདཔ་འབད་ནི་དེ་གིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུན་ཚོགས་དབང་འདུས་དང་གཅིག་ཁར་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། མགར་ས་རྫོང་ཁག་ལ་ཡ་གི་གངས་རི་ཚུ་གུ་ལུ་ཏེ་བསང་ཤིང་ཚུ་གིས་གང་སྟེ་ཡོད་རུང་ཏེ་ལ་ཡབ་ཚུ་བསང་རྫས་ཀྱི་ཐད་ལུ་ཡོངས་གྲགས་མ་ཐོན་པར་ཡོདཔ་ཨིན། ཏེ་དེ་ཡང་ད་ལྟོ་ཚུན་ཚོད་ལ་ཡབ་ཚུ་བསང་ཤིང་བསྡུ་ནི་མ་གཏོགས་བསང་རྫས་ཚུ་བཟོ་སྟེ་སྦེ་ཁྲོམ་ཁ་ལུ་བཙོང་ནི་མེདཔ་ཨིན་པས། ཨིན་རུང་ཏེ་གནས་སྟངས་འདི་འགྱུར་བཅོས་འགྱོ་ནི་བཟུམ་ཅིག་ཡོདཔ་ད་ཏེ་ལ་ཡ་བསང་རྫས་དང་ཏེ་སྔོ་སྨན་ཚོགས་པ་གིས་རྒེད་འོག་དེ་ནང་ལུ་ཏེ་བསང་རྫས་འཕྲུལ་ཁང་ཅིག་བཙུགས་ནི་སྦེ་ཡོདཔ་ཨིན་མས། ལ་ཡ་གི་མི་ཚུ་ཉིན་ནུབ་དང་མཇལ་ཏེ་བསང་ཤིང་ཚུ་བསྡུ་སྟེ་ལ་ཁ་ལས་ཕར་སྡོད་དོ་ཡོདཔ་ད་མི་ཚུ་གིས་འབད་བ་ཅིན་བསང་རྫས་དང་སྔོ་སྨན་སྦེ་ལག་ལེན་འཐབ་བཏུབ་པའི་སྔོ་ཤིང་ལྷམ་པ་15་དེ་ཅིག་ཡོད་ཟེར་ཨིན་མས། དུས་ཚོད་ཨ་ནེམ་ཅིག་ནང་ཨིན་ལགས། དུས་ཚོད་ཨ་ནེམ་ཅིག་ནང་འབདཝ་ད་ག་ར་བསང་ང་འགྱོ་འབདཝ་ད་ཨ་ཙི་ཐག་རིངམ་འགྱོ་དགོ་ལགས། ཏུ་རུ་ང་བཅས་ལ་ཡ་ལས་ཕར་ཨ་ཙི་ཡིན་ནམ་ཅིག་དེ་ཅིག་འགྱོ་དགོ་ལགས། གུར་དེ་ཚུ་འབག་འགྱོ་ལགས། རྟ་འབག་འགྱོ་ལགས། ང་བཅས་མི་དེ་རེ་འགྱོ་ཡི་ཟེར་ཞུ་ནི། མི་ཚུ་གིས་བསྡུ་ཡོད་མི་བསང་ཤིང་ཚུ་མགར་ས་དང་སྤུ་ན་ཁ་དབང་འདུས་ཕོ་བྲང་དང་འཕྲལ་འཕྲལ་སྐབས་ཐིམ་ཕུག་ལུ་འབག་ཞིནམ་ལས་བསང་རྫས་དང་སྤོས་སྦེ་བཟོ་དོ་ཡོདཔ་ཨིན་མས། ཏེ་ཁོང་ལ་ལུ་ཅིག་གིས་བསང་ཤིང་ཚུ་བཙོང་སྟེ་ལོ་རེ་ནང་དངུལ་ཀྲམ་འབུམ་གཅིག་དེ་རེ་བཟོ་ཚུགསཔ་ཨིན་མས། བསང་གི་རྒྱུ་ཆ་ཚུ་ཐོན་ས་ཁོང་རའི་ས་ཁ་ལས་ཨིན་རུང་ལ་ཡབ་ཚུ་གིས་བསང་རྫས་དང་སྤོས་ཚུ་ཁྲོམ་ཁ་ལས་ཉོ་འབག་དོ་ཡོདཔ་ཨིན་མས། ད་ད་ལྟོ་ཚུན་ཚོད་བར་ན་ལུ་ང་བཅས་ཀྱིས་བསང་རྫས་འདི་བསྡུ་ལེན་འབད་ཞིནམ་ལས་ཏེ་ག་ར་ཐིམ་ཕུག་ལུ་ཕར་འབག་སྟེ་གི་སྦེ་རོགས་བཟོ་སྟེ་སྦེ་སྤོས་ཚུ་ང་བཅས་ནཱ་སྐྱེཝ་མས། ད་ཤུལ་ལས་ཕར་འབད་བ་ཅིན་ཏེ་ང་ར་གི་གོ་གནས་ཀྱི་ཐོག་ལས་སྦེ་ང་ར་གི་ཞབས་ཏོག་སྦེ་ང་བཅས་ར་རྒེད་འོག་འདི་རོགས་ལུ་ཁྲིད་མ་དགོ་པར་རོགས་ལུ་རེ་མ་དགོ་པར་ཏེ་རང་མགོ་རང་འདྲོངས་སྦེ་ང་བཅས་ནཱ་ལས་ཏེ་པ་ཀི་ཀི་སྦེ་བཟོ་ཚུགས་མནོ་སྟེ་སྦེ་ང་བཅས་ནཱ་རྩ་འགེངས་དོ་ཟེར་ཞུ་ནི། ཨིན་རུང་དུས་ཅི་ལ་ཡ་བསང་རྫས་དང་སྔོ་སྨན་ཚོགས་པ་ལུ་རྒེད་འོག་འདི་ནང་ཁྱིམ་གསརཔ་ཅིག་ཐོབ་སྟེ་ཡོདཔ་ད་ད་ལས་ཕར་ཁྱིམ་འདི་བསང་རྫས་འཕྲུལ་ཁང་སྦེ་ལག་ལེན་འཐབ་ནི་ཨིན་མས། ཁྱིམ་གསརཔ་འདི་ཡང་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་མ་དངུལ་རྒྱབ་སྐྱོར་འབད་དེ་རྐྱབ་ནུག། ཁྱིམ་འདི་ནང་ལུ་བསང་རྫས་བཟོ་ནིའི་འཕྲུལ་ཆས་ཚུ་ཡོདཔ་ཨིན་མས། ད་རེས་མི་སེར་300་དེ་ཅིག་གིས་ཚོགས་པ་འདི་ནང་ལུ་འཐུས་མི་སྦེ་ཐོ་བཀོད་འབད་དེ་ཡོདཔ་ད་ཁོང་ཆ་ཁྱབ་ཀྱིས་བསང་རྫས་བཟོ་ནིའི་ལཱ་ཚུ་མགྱོགས་པ་ར་འགོ་བཙུགས་ནི་ཨིན་མས། གཞན་ཁ་ལས་ཕར་གྱི་ཏེ་རོགས་ལེགས་ཤོམ་སྦེ་འབད་མི་གི་དཔེ་མཛོད་ཁང་དེ་ཚུ་འབད་རུང་འདྲ་བསང་རྫས་པེག་རྐྱབ་མི་དེ་ཚུ་འབད་རུང་འདྲ་དེ་ཚུ་བལྟ་ཞིནམ་སྦེ་ང་བཅས་ལེགས་བཅོས་ཚུ་འབག་འོང་སྟེ་སྦེ་ཏེ་ང་བཅས་གཞི་བཙུགས་འབད་ནི་འབད་དགོ་ཟེར་ཏེ་ང་བཅས་འཕྲུལ་ཆས་དེ་ཚུ་ག་ར་ནཱ་གཞི་བཙུགས་བཙུགས་སྦེ་ཏེ་ཚོགས་པ་ཚུ་ག་ར་སྒྲིང་སྒྲིང་སྦེ་གཞི་བཙུགས་སྦེ་ག་ར་འབད་ཚར་ཡི། ཏེ་ད་ང་བཅས་འཕྲལ་ར་ལཱ་འགོ་བཙུགས་ནི་ལགས། བསང་རྫས་ཀྱི་འཕྲུལ་ཆས་འདི་ནཱ་བཙུགས་སྦེ་གནམ་མེད་ས་མེད་ཕན་ཐོགས་པས་ལགས། ཏན་ཏན་ང་བཅས་མར་འགྱོ་དགོ་ནི་དེ་གིས་གནམ་མེད་ས་མེད་ཟོས་སོ་འགྱོཝ་མས་ལགས། དེ་མ་ཚད་མར་ཐིམ་ཕུག་ཅིག་ནང་བཙོང་མི་ཚུགས་ལགས། དུས་ཚོད་གནམ་མེད་ས་མེད་འགོརཝ་མས་ལགས། འཐུས་མི་ཚུ་གིས་བསང་རྫས་ཀྱི་མཐུན་རྐྱེན་ཚུ་ཁོང་ར་གིས་སྦེ་བཙོང་ནི་དང་ཡང་ཅིན་ཚོགས་པ་གིས་སྦེ་བཙོང་ནི་ནང་ཆ་རོགས་འབད་ནི་ཨིན་མས། ཏེ་ད་རེས་ཡོད་པའི་འཕྲུལ་ཆས་འདི་གིས་བསང་རྫས་ལེ་ཤ་སྦེ་བཏོན་མི་ཚུགས་དོ་ཡོདཔ་ལས་ཚོགས་པ་འདི་གིས་འཕྲུལ་ཆས་སོ་སོ་ཅིག་ཉོ་ནིའི་མནོ་བསམ་བཏང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་ད་རེས་ཏེ་རྒྱ་གར་གྱི་རྒྱལ་ས་ལྡི་ལི་ལུ་ཕེབས་གནང་ནུག། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཏེ་ད་རེས་རྒྱལ་འཛིན་ཐག་རིང་སློབ་སྡེ་གི་ཏེ་ཁྱིམ་བཟོ་སྐྲུན་གོ་རིམ་བཞི་པ་གི་ས་ལ་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ནུག། དུས་ཅི་སྤྱི་ཟླ་བདུན་པ་དང་ཏེ་དགུ་པའི་བར་ན་རྒྱལ་ཁབ་ཀྱི་མི་མང་བུ་ལོན་འདི་དངུལ་ཀྲམ་ཐེར་འབུམ་བཞི་ལྷགཔ་ཅིག་གིས་མར་ཕབ་འགྱོ་སྟེ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ཕྱི་རུ་ཁམས་ལས་རྒྱལ་ཁབ་ཀྱི་ཏེ་བྱང་ཤར་གྱི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་དགུ་པའི་24་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་དར་འཕྱར་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་ཕོགཔ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་དགུ་པའི་25་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ལྷ་སྲུང་གསོལ་ནི་གཉེན་རྐྱབ་ནི་དང་ཏེ་གཉེན་གྱི་དགའ་སྟོན་བརྩི་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་ཏེ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། རྒྱལ་ཁམས་གསར་གཏོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་གཅིག་དང་མི་སྟོབས་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་11པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.smcl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ཟླ་དང་པའི་སྤྱི་ཚེས་12ཚུན་ཉིན་གྲངས་17གྱི་རིང་འབྲུག་ཁུ་བཱས་ནང་སྦེ་བོདྷ་ག་ཡ་གི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་1ལས་12ཚུན་ཕུན་ཚོགས་གླིང་ལས་སྦེ་ནེ་པཱལ་ལུ་ཉིན་གྲངས་12ཀྱི་རིང་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་17601135135དང་ཕུན་ཚོགས་དབངམོ་དང་གཅིག་ཁར་77477794་ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། ཝེ། ཞཝ་ཨིནམ་འདྲས་མེན་ན། མིག་ཏོ་ཡང་མེདཔ་བཟུམ་སྦེ། ཝེ། བདེ་ཆེན་མས་ཏེ། ཙིགཔ་མ་ཟ་སྨ་རེ་ཝེ། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནེ་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་སི་ཨེསི་ཨའི་དངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་པའི་བར་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། སི་ཨེསི་ཨའི་ཡ། རྒྱལ་ཡོངས་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་སི་ཨེསི་ཨའི་ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་སོ་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་སི་ཨེསི་ཨའི་དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་སོ་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རིག་སོང་པས་ག། ཨིན་པས་ཝ་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་སེལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་158 དང་1424གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱིས་རྒྱལ་ཡོངས་སི་ཨེསི་ཨའི་གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་དང་གསན་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་གནས་ཚུལ་རྒྱང་བསྒྲགས་ཞུ་མི་འདི་འབད་བ་ཅིན་བསོད་ནམས་ཚེ་རིང་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་རྡོར་དཀར་འགྱུར་མེད་དངོས་གྲུབ་ཨིན། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་གནས་སྐབས་ཀྱི་གཞུང་བསྐོ་བཞག་གནང་། སྤྱི་ཚོགས་གསུམ་པའི་གི་རྒྱལ་ཡོངས་ཚོགས་འདུ་འདི་ལོ་ལྔའི་གནས་ཡུན་ཚང་མི་དང་བསྟུན་རྩ་འགྲིག་སོང་ཡོད། སྒོ་ནོར་ལས་ཁུངས་དང་འཁྲིལ་བ་ཅིན་རྒྱལ་ཁབ་ནང་གི་སྤྱང་ཁྱི་ཆ་མཉམ་ར་གཤག་བཅོས་འབད་ཚར་ཏེ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་1གི་ཚེ་གནས་སྐབས་གཞུང་བསྐོ་བཞག་གི་བཀའ་ཤོག་གནང་ཡོདཔ་ཨིན། ཏེ་གནས་སྐབས་གཞུང་འདི་གི་བཙག་འཐུའི་དུས་ཡུན་གྱི་སྐབས་ལུ་གཞུང་སྐྱོང་ནི་གི་ཕྱག་ལཱ་ཚུ་གནང་ནི་ཨིན་མས། འབྲུག་གི་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཏེ་གནས་སྐབས་ཀྱི་གཞུང་འདི་ཡང་མི་དབང་མཆོག་གིས་ཤུལ་མའི་གཞུང་གསརཔ་དབུ་མ་བརྙེས་ཚུན་ཚོད་ཞག་གྲངས་90གི་ནང་འཁོད་ཕྱག་ལཱ་གནང་ནི་གི་དོན་ལུ་བསྐོ་བཞག་གནངམ་ཨིན་མས། འདི་ཡང་བཙག་འཐུ་ལྷན་ཚོགས་ཀྱིས་བཙག་འཐུའི་བྱ་སྒོའི་ལམ་ལུགས་ཚུ་རང་མོས་དང་རྣམ་དག་གི་སྒོ་ལས་འགོ་འདྲེན་འཐབ་ཚུགས་ནི་གི་དོན་ལུ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གིས་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཏེ་ཁྲིམས་སྤྱི་བློན་པོ་ཆོས་རྒྱལ་དར་གོ་རིག་འཛིན་འདི་གནས་སྐབས་གཞུང་གི་གྲོས་དཔོན་སྤྱི་ཁྱབ་སྦེ་བསྐོ་བཞག་གནང་ཡི། དེ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་དྲག་ཤོས་དཔལ་འབྱོར་དང་འབྲུག་བླ་བརྒྱུད་གློག་མེ་ལས་འཛིན་གྱི་འཛིན་སྐྱོང་མདོ་ཆེན་དྲག་ཤོས་ཚེ་དབང་རིག་འཛིན། འབྲུག་མི་སེར་རྒྱུ་ནོར་གཞི་བཟུང་གི་ཁྲི་འཛིན་དྲག་ཤོས་ཀརྨ་འོད་ཟེར་རལ་གྲི་དང་རྒྱལ་གཞུང་བསྟན་སྲུང་དམག་སྡེའི་གཙོ་འཛིན་འོགམ་གུང་བློན་འོགམ་རྡོ་རྗེ་རིན་ཆེན། དེ་ལས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་ཀརྨ་ལྷ་མོ་རྡོ་རྗེ་དང་ངན་ལས་བཀག་སྡོམ་ལྷན་ཚོགས་ཀྱི་ཁྲི་འཛིན་བདེ་སྐྱིད་པདྨ། དེ་ལས་རྒྱལ་གཞུང་རྩིས་ཞིབ་དབང་འཛིན་གྱི་རྩིས་ཞིབ་ཡོངས་ཁྱབ་བཀྲ་ཤིས་དང་རྒྱལ་ཡོངས་ཚོགས་སྡེའི་ཁྱད་ལྡན་གྱི་འཐུས་མི་ཕུན་ཚོགས་རབ་བརྟན་ཚུ་གནས་སྐབས་གཞུང་གི་གྲོས་དཔོན་སྦེ་བསྐོ་བཞག་གནང་ཡོདཔ་ཨིན། ཏེ་མི་དབང་མཆོག་གིས་ད་རིས་བཀྲ་ཤིས་ཆོས་རྫོང་གི་གསེར་ཁྲི་ཁང་བཟང་ནང་སྦེ་གནས་སྐབས་གཞུང་གི་གྲོས་དཔོན་སྤྱི་ཁྱབ་དང་གྲོས་དཔོན་ཚུ་ལུ་མཇལ་འཕྲད་གནང་ནུག། དེ་དང་གཅིག་ཁར་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་ད་རིས་དྲོ་པ་གཞུང་རྩ་འགྲིག་སོང་མི་དང་བསྟུན་ལྷན་རྒྱས་གཞུང་ཚོགས་ཀྱི་གནས་ཡུན་དྲི་བའི་རྟེན་འབྲེལ་བརྩི་སྲུང་གནང་ནུག། གནས་སྐབས་གཞུང་གཞི་བཙུགས་ཀྱི་རྟེན་འབྲེལ་བརྩི་སྲུང་གི་ཤུལ་ལས་གནས་སྐབས་ཀྱི་གཞུང་དང་ད་རེས་དགོངསམ་ཞུ་མི་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་མི་དབང་མཆོག་གསེར་ཁྲི་གུ་ལུ་ཕེབས་ཏེ་མི་ལོ་15འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལས་བཀྲ་ཤིས་ཆོས་རྫོང་གི་ཀུན་རའི་ནང་སྦེ་དཀར་མེ་སྟོང་མཆོད་ཕུལ་ཏེ་སྨོན་ལམ་ཚུ་ཕུལ་ནུག། ཏེ་གནས་སྐབས་གཞུང་གི་ཕྱག་འགན་ཚུ་བསྣམ་ནི་འགོ་བཙུགས་མི་དང་བསྟུན་རྒྱལ་ཡོངས་ཚོགས་ཁང་ནང་སྦེ་བློན་ཆེན་གྱི་ཡིག་ཚང་ནང་སྦེ་ཞལ་འཛོམས་འགོ་དང་པ་འདི་ཡང་ཚོགས་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་གིས་ཧེ་མའི་ཟླཝ་གི་སྤྱི་ཚེས་27ལུ་འབྲུག་ལུ་ཇ་པཱན་གྱི་ཕྱི་རྒྱལ་མཉམ་འབྲེལ་ཁས་བླངས་JOCV་འགོ་བཙུགས་ཏེ་མི་ལོ་35འཁོར་བའི་གི་དུས་སྟོན་བརྩི་སྲུང་ནང་ལུ་དབུ་བཞུགས་མཛད་གནང་ཡི། མི་དབང་མངའ་བདག་རིན་པོ་ཆེ་གིས་ད་རེས་འབྲུག་ལུ་ཇ་པཱན་གྱི་ཕྱི་རྒྱལ་མཉམ་འབྲེལ་ལས་ཁང་JOCV་འགོ་བཙུགས་ཏེ་མི་ལོ་35འཁོར་བའི་དུས་སྟོན་བརྩི་སྲུང་ནང་ལུ་དབུ་བཞུགས་མཛད་གནང་ཡི། ཏེ་འབྲུག་ལུ་ཇའི་ཀ་གི་ཁས་བླངས་ལས་རིམ་འདི་གཞུང་འབྲེལ་དུ་སྤྱི་ལོ་1987ལུ་ཇ་པཱན་དང་འབྲུག་གཞུང་གི་བར་ན་མཉམ་འབྲེལ་ཁས་བླངས་ཀྱི་གན་རྒྱ་གུ་ལུ་མཚན་རྟགས་བཀོད་དེ་སྦེ་འགོ་བཙུགས་ཡོདཔ་ཨིན། དེ་ལས་ཁས་བླངས་པ་ཤོག་ཐེངས་དང་པ་འདི་སྤྱི་ལོ་1988ལུ་སྤ་རོ་ལུ་ཡོད་པའི་སོ་ནམ་འཕྲུལ་ཆས་ལྟེ་བ་ནང་བཏང་ནུག། ཨིན་རུང་ཇ་པཱན་དང་འབྲུག་གི་བར་ན་མཐུན་ལམ་འདི་སྤྱི་ལོ་1964ལུ་ཇ་པཱན་ལས་དྲག་ཤོས་ཀེ་ཇི་20ཁར་འབྲུག་ལུ་བྱོན་མི་ལས་ཚུར་འགོ་བཙུགས་ཡོདཔ་ཨིན་མས། ཏེ་ཁོ་གིས་འབྲུག་ལུ་ཕྱག་ཞུ་བའི་ངོས་འཛིན་ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་དྲག་ཤོས་ཀེ་ཇི་20ཁ་ལུ་དཔོན་གཉིས་ཀེམ་གྱི་བདག་སྐྱེས་བུ་རས་དམརཔོ་འདི་སྤྱི་ལོ་1980ལུ་གནང་ནུག། ཇ་པཱན་དང་འབྲུག་གི་བར་ན་མཐུན་ལམ་དམ་ཟབ་ཡོད་མི་འདི་JOCV་གི་ལས་རིམ་བརྒྱུད་དེ་ཇ་པཱན་ལས་ཁས་བླངས་པ་640ལྷགཔ་ཅིག་གིས་རྒྱལ་ཁབ་ནང་འཁོད་ལུ་ལཱ་ཚུ་འབད་མི་འདི་གིས་ཧེང་སྐལ་ར་ཡར་དྲག་བཏང་ཚུགས་ཏེ་ཡོདཔ་ཨིན་མས། ཏེ་ཁས་བླངས་པ་ཚུ་གིས་གསོ་བ་དང་ཤེས་རིག་བརྡ་དོན་འཕྲུལ་རིག་དང་གཞི་རྟེན་མཁོ་ཆས་དེ་ལས་རྩེད་རིགས་ཚུ་བརྩིས་ཏེ་ལས་དོན་ཁག་མ་འདྲཝ་ཚུ་ནང་ལུ་ལཱ་འབད་དེ་རྒྱལ་ཁབ་གོང་འཕེལ་ལུ་ཕན་ཐོགས་སྦོམ་བྱུང་ནུག། དུས་སྟོན་བརྩི་སྲུང་ནང་ལུ་བློན་ཆེན་དང་འབྲུག་ལུ་ཇ་པཱན་གྱི་གཞུང་ཚབ་དེ་ལས་གཞན་མི་དཔོན་ཁག་དང་འགོ་དཔོན་ཚུ་གིས་གྲལ་ཁར་གཏོགས་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། བློན་པོ་བཙན་ཁབ་རྡོ་རྗེ་གཤགས་མི་གི་སྤུར་སྦྱང་དེ་སྤྱི་ཟླ་10པའི་གི་སྤྱི་ཚེས་28ཀྱི་ཚེ་ཐིམ་ཕུག་ཧེ་ཇོ་ལུ་སྦེ་ཕུལ་གནང་ཡི། སྐུ་སྒེར་ཚོགས་སྡེའི་ཁྲི་འཛིན་བློན་པོ་བཙན་ཁབ་རྡོ་རྗེ་འདི་སྤྱི་ཟླ་10པའི་གི་སྤྱི་ཚེས་9ལུ་གཤགས་ཡོདཔ་ཨིན། བློན་པོ་གི་སྤུར་སྦྱང་གནང་ས་ལུ་རྒྱལ་གཞུང་བསྟན་སྲུང་དམག་སྡེ་གིས་མྱ་ངན་གྱི་བསྟོད་ཚོགས་ཞུ་ཡོདཔ་ད་སྤུར་སྦྱང་གི་གསུང་ཆོས་ཚུ་ཡང་སྐྱབས་རྗེ་རིན་པོ་ཆེ་གིས་དབུ་བཞུགས་མཛད་གནང་ཡི། ཏེ་བློན་པོ་བཙན་ཁབ་ཀྱིས་ཚེ་ཐེངས་གཅིག་རྒྱལ་ཁབ་ལུ་ཕྱག་ཕྱི་གང་དྲག་ཞུ་ཡོད་པའི་ངོས་འཛིན་དང་གུས་བཏུད་ལུ་སྤུར་སྦྱང་འདི་ཁར་ལུ་མི་དབང་མངའ་བདག་རིན་པོ་ཆེ་གིས་དབུ་བཞུགས་གནང་ཡོདཔ་ཨིན། ད་རུང་སྤུར་སྦྱང་གནང་ས་ལུ་བློན་ཆེན་དང་གཞུང་གི་ལས་སྡེ་དང་རྩ་ཁྲིམས་ཅན་གྱི་གཙུག་སྡེ་དེ་ལས་དྲག་ཁག་གསུམ་གྱི་དམག་སྡེའི་འགོ་འཛིན་ཚུ་གིས་ཡང་གྲལ་བཞུགས་གནང་ནུག། ཚེ་འདས་བློན་པོ་གིས་སྤྱི་ལོ་1961ལུ་ཞི་གཡོག་ནང་འཛུལ་ཏེ་ཅི་ལྕོགས་གང་ལྕོགས་ཀྱི་སྒོ་ལས་ཕྱག་ཞུ་གནང་ནུག། ཏེ་བློན་པོ་གིས་སྤྱི་ལོ་1975ལུ་དཔོན་གཉིས་བཀལ་མིའི་གོ་གནས་དང་སྤྱི་ལོ་1991ལུ་བློན་པོའི་བདག་འགན་ཞུ་ནུག། ད་རུང་སྤྱི་ལོ་2017ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བའི་སྐབས་འབྲུག་ཐུགས་སྲས་ཀྱི་རྟགས་མ་ཡང་ཞུ་ཡོདཔ་ཨིན། ཏེ་ཚེ་འདས་བློན་པོ་འདི་སྤྱི་ལོ་2008ལུ་སྐུ་སྒེར་ཚོགས་སྡེའི་ཁྲི་འཛིན་སྦེ་བསྐོ་བཞག་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། སྤྱི་ཚོགས་གསུམ་པའི་རྒྱལ་ཡོངས་ཚོགས་འདུ་འདི་ལོ་ལྔའི་གནས་ཡུན་ཚང་མི་དང་བསྟུན་སྤྱི་ཟླ་10པའི་གི་སྤྱི་ཚེས་30ལས་རྩ་འགྲོས་སོང་ཡོདཔ་ཨིན། ཏེ་གནས་ཡུན་ཚང་བའི་གི་ཚོགས་བཞུགས་ལས་རིམ་འདི་འབྲུག་གི་རྩ་ཁྲིམས་ཆེན་མོའི་གི་རྩ་ཚན་10པའི་གི་དགོངས་དོན་དང་འཁྲིལ་ཏེ་ཚོགས་ཡོདཔ་ཨིན། རྒྱལ་ཡོངས་ཚོགས་འདུ་དང་འཁྲིལ་བ་ཅིན་གནས་ཡུན་ཚང་བའི་ཚོགས་བཞུགས་ལས་རིམ་འདི་ཡང་སྤྱི་ཚོགས་གསུམ་པའི་ད་ལྟོ་གི་རྒྱལ་ཡོངས་ཚོགས་འདུའི་འཐུས་མི་ཚུ་གིས་ལོ་ལྔའི་གནས་ཡུན་ཚང་བའི་དོན་དག་སྟོནམ་ཨིན་མས། ཏེ་ལོ་ལྔ་གི་གནས་ཡུན་ཚང་བའི་ཚོགས་བཞུགས་འདི་ཁར་སྤྱི་ཚོགས་ཀྱི་འཐུས་མི་དང་གཞུང་གྲྭ་ཚང་ལས་འཐུས་མི་ཚུ་གིས་གྲལ་ཁར་གཏོགས་ནུག། དེ་གི་སྐབས་ལུ་ཚོགས་དཔོན་གྱིས་སྤྱི་ཚོགས་གསུམ་པའི་གནས་ཡུན་ཚང་བའི་བརྡ་ཡིག་འདི་ལྷག་གནང་ཡི། གནམ་མེད་ས་མེད་བསམ་པ་རྫོགས་ཅི་ཟེར་ཞུ་ནི་ཨིན་ལགས། ཏེ་འགན་ཁུར་ཏེ་ད་གོ་སྐབས་སྦོམ་ཅིག་ར་ཨིན་པས་ལགས། ད་ཨ་ནི་ང་རའི་ཧོངས་ལས་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ར་ཏེ་ཕྱག་ཕྱིད་ཞུ་ཡི་ཟེར་ཞུ་ནི་ཨིན། ཏེ་ང་ར་ལུ་བཟུམ་ཅིག་སྦེ་འབད་བ་ཅིན་ད་འདི་ནང་ལུ་ཉམས་མྱོང་དང་གོ་སྐབས་གནམ་མེད་ས་མེད་ཀྱི་ཏེ་སྦོམ་ཅིག་ར་ཨིན་པས་ཟེར་ཞུ་ནི་ཨིན། ཏེ་ཉམས་མྱོང་གི་ཐོག་ལས་ར་འབད་རུང་ཏེ་ད་རང་ཏེ་འདི་ནང་ལུ་ཏེ་ད་ལྷབ་ནི་བཅའ་ནི་ཏེ་དེ་ལས་ཏེ་ད་རྒྱལ་ཁབ་ཀྱི་དོན་ལུ་ཏེ་ཁྲིམས་དང་སྲིད་བྱུས་འོ་ནི་ཚུ་བཟོ་ནི་གི་གནམ་མེད་ས་མེད་ཀྱི་ཏེ་ཉམས་མྱོང་སྦོམ་སྦེ་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་གཞུང་གསུམ་པ་གི་ཏེ་མཇུག་བསྡུ་ཨིན་པས་ལགས་ད་རེས། ཏེ་ཨ་ནི་སྦེ་འབདཝ་ད་ལུ་སེམས་འདི་ད་ཨིང་སྐད་ནང་འབད་བ་ཅིན་མིགསི་ཕི་ལིངསི་སྦེ་འོང་མས་ལགས། ཨིན་དེ་འབད་ས་ཅིག་རུང་ཏེ་ད་སེམས་དགའ་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་རྒྱལ་ཁབ་དང་མི་སེར་ལུ་ཕན་ཐོགས་པའི་གི་ཏེ་སྲིད་བྱུས་ལམ་ལུགས་ཁྲིམས་འདི་ཚུ་བརྩམས། ཏེ་ག་ར་མི་སེར་དང་རྒྱལ་ཁབ་ལུ་ཕན་ཐོགས་པའི་གི་ཏེ་ད་ཕྱག་ལཱ་འདི་ཚུ་མཛད་འབད་ནི་འདི་གིས་ཏེ་གནམ་མེད་ས་མེད་སེམས་དགའ་ནི་ཅིག་འོང་མས་ཟེར་ཞུ་ནི་ལགས། མི་སེར་ཆ་མཉམ་གྱི་དཀའ་སྡུག་དང་དཀའ་ངལ་སྐྱིད་སྡུག་འདི་ཚུ་ང་བཅས་ཀྱིས་ཧ་གོ་ཚུགསཔ་ཅིག་ཟེར་ཞུ་ནི་ལགས། ལོ་ལྔ་གི་གནས་ཡུན་ཚང་མི་དང་བསྟུན་ཚོགས་དཔོན་དང་སྤྱི་ཚོགས་ཀྱི་འཐུས་མི་ཚུ་གིས་ཞབས་བརྟན་དང་བཀྲ་ཤིས་སྨོན་ལམ་ཕུལ་ཡོདཔ་ཨིན། ཏེ་འབྲུག་གི་རྩ་ཁྲིམས་ཆེན་མོ་དང་འཁྲིལཝ་ད་གཞུང་རྩ་འགྲོས་སོང་བའི་སྐབས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་རང་མོས་དང་རྣམ་དག་གི་བཙག་འཐུ་འགོ་འདྲེན་འཐབ་ཚུགས་པའི་དོན་ལུ་ཉིན་གྲངས་90གི་རིང་ལུ་འཛིན་སྐྱོང་འཐབ་མི་གནས་སྐབས་ཀྱི་གཞུང་ཅིག་འབྲུག་རྒྱལ་པོ་མཆོག་གིས་བསྐོ་བཞག་གནང་ནི་སྦེ་ཡོདཔ་ཨིན། ད་རུང་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལཝ་ད་གནས་སྐབས་ཀྱི་གཞུང་ནང་ལུ་འབྲུག་རྒྱལ་པོ་མཆོག་གིས་གྲོས་དཔོན་སྤྱི་ཁྱབ་དང་གཞན་གྲོས་དཔོན་ཚུ་བསྐོ་བཞག་གནང་ནི་དང་གནས་སྐབས་ཀྱི་གཞུང་དེ་ཡང་རྒྱལ་ཡོངས་ཚོགས་འདུ་རྩ་འགྲོས་འགྱོ་བའི་ཉིནམ་ལས་ཉིན་གྲངས་15གི་ནང་འཁོད་ལུ་བསྐོ་བཞག་གནང་ནི་སྦེ་ཡོདཔ་ཨིན། ཏེ་གནས་སྐབས་ཀྱི་གཞུང་དེ་བསྐོ་བཞག་གནང་ཚརཝ་ཅིག་ར་བློན་ཆེན་གྱིས་གཙོས་པའི་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་ཁོང་རའི་ཡིག་ཚང་ནང་ལས་དགོངས་ཞུ་མཛད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་དེ་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བསམ་རྩེ་བསྟན་འབྲུག་ལུ་འབྲུག་བིན་འབྲུག་གློག་མེ་ལས་འགུལ་བཟོ་སྐྲུན་གྱི་ལཱ་དེ་སྤྱི་ཟླ་10པའི་གི་སྤྱི་ཚེས་27ལས་གཞུང་འབྲེལ་སྦེ་འགོ་བཙུགས་ཡོདཔ་ཨིན། ཏེ་དེ་དང་གཅིག་ཁར་ཀི་ལོ་མི་ཊར་ཕྱེད་དང་ལྔ་འབད་མི་ལས་འགུལ་གྱི་འཁོར་ལམ་བསལ་ནི་གི་ལཱ་དེ་འགོ་བཙུགས་ནུག། ཏེ་གློག་མེ་ལས་འགུལ་དེ་བིན་འབྲུག་དང་པ་དང་གཉིས་པ་སྦེ་འབད་ནི་ཨིནམ་ད་དེ་ནང་ལས་གློག་ཤུགས་མེ་ག་ཝཊ་26བཏོན་ཚུགས་ནི་ཨིན་མས། འབྲུག་བིན་འབྲུག་གློག་མེ་ལས་འགུལ་བཟོ་སྐྲུན་འབད་མི་དང་འཆར་གཞི་གི་སྐོར་ལས་ལོ་རྒྱུས་སླབ་སྟེ་ར་ལོ་10ལྷགཔ་ཅིག་འགྱོ་བའི་ཤུལ་ད་རེས་ལས་ལཱ་ངོ་མ་སྦེ་འབད་ནི་འགོ་བཙུགས་ཏེ་ཡོདཔ་ཨིན་མས། ཏེ་སྤྱི་ལོ་2009ལུ་ལས་འགུལ་འདི་གི་སྐོར་ལས་ལོ་རྒྱུས་སླབ་པའི་སྐབས་ལས་འགུལ་འདི་ནང་ལས་གློག་ཤུགས་མེ་ག་ཝཊ་12བཏོན་ནི་སྦེ་ཡོད་རུང་སྤྱི་ལོ་2015ལུ་འབྲུག་སླར་འབྱུང་གློག་མེ་ལས་འཛིན་གྱིས་ལུང་ཕྱོགས་ནང་ལུ་གློག་མེ་གི་དགོས་མཁོ་དང་བསྟུན་མེ་ག་ཝཊ་18བཏོན་དགོ་པའི་རྒྱབ་སྣོན་འབད་ནུག། དེ་དང་གཅིག་ཁར་མེ་ག་ཝཊ་ཐེབས་བརྒྱད་འདི་དུས་ཅི་གློག་མེ་ཆུང་བའི་ལས་འགུལ་གྱི་འོག་ལུ་འབད་ནི་སྦེ་ཐག་བཅད་ཡོདཔ་ཨིན་མས། གློག་མེ་ལས་འཛིན་ལུ་འབྲུག་སླར་འབྱུང་གློག་མེ་ལས་འཛིན་ལུ་ད་ནཱ་འབྲུག་བིན་འབྲུག་གི་ཕན་ཐོགས་ཤོས་ར་ག་ཅི་སྨོ་ཟེར་བ་ཅིན་ནཱ་བ་ནང་ཚེ་ནཱ་གི་གློག་མེ་ད་ལྟོ་འདི་ཆུ་ཁ་ལས་མས། ཆུ་ཁ་ལས་ཕུན་ཚོགས་གླིང་ཕུན་ཚོགས་གླིང་ལས་སྦེ་དམ་དུམ་དམ་དུམ་ལས་ནཱ་ཚུན་ཚོད་ཕར་པིན་ཇུ་ལི་སིབ་སུ་ལས་སྦེ་ནཱ་སྐྱེལ་དགོ་པས། ཆུ་རེ་རེ་འཐེན་སྟབས་མ་བདེ་རེ་འཐེན་ཏེ་གློག་མེ་མེདཔ་འགྱོ་འབད་བ་ཅིན་ཏེ་ནཱ་གི་འདི་ཚུ་གློག་མེ་གཏན་འཁེལ་སྦེ་ནཱ་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་འཁོར་ལམ་བསལ་ནི་གི་སྒོ་འབྱེད་རྟེན་འབྲེལ་ནང་ལུ་ནུས་ཤུགས་དང་རང་བཞིན་མཐུན་རྐྱེན་བློན་པོ་གིས་གསུངས་མི་ནང་གློག་མེ་ལས་འགུལ་འདི་གིས་ས་གནས་ནང་མི་ཚེ་དང་དཔལ་འབྱོར་གྱི་གནས་སྟངས་ཡར་དྲག་བཏང་ཚུགས་ནི་ཨིནམ་མ་ཚད་ལཱ་གཡོག་གི་གོ་སྐབས་ཡང་བྱིན་ཚུགས་ཟེར་ཨིན་མས། བསྟན་འབྲུག་མི་འདི་ཚུ་འདི་ག་ར་སེམས་དགའ་སྟེ་ཡོད། ཏེ་ཁོང་གི་ས་ད་ག་ཅི་སྨོ་ཟེར་བ་ཅིན་ད་ས་འདི་ཚུ་ད་ཚུད་དེ་འབད་རུང་ད་ཁོང་བྱིན་ནི་ཟེར་ཏེ་ང་བཅས་ད་ཚབ་ཐོབ་པ་ཅིན་ང་བཅས་བྱིན་བཏང་ནི་ཟེར་མི་རུང་ག་ར་དེ་སྦེ་སླབ་དོ་ལགས། ཏེ་ནཱ་ཀམ་པ་ལེན་ག་ནི་མིན་འདུག། ག་ར་སེམས་དགའ་མི་སང་ས་ཡོད་ལགས་ང་བཅས་ནཱ་གི་མི་འདི་ཚུ་ལགས། དང་པ་ཚུ་ད་ལུ་ལགས་ད་ལས་འགུལ་འདི་ནཱ་འོང་མི་སྐབས་ཉིནམ་ད་རིས་ལས་འགོ་བཙུགས་ཏེ་ང་བཅས་ར་གི་མི་སྡེ་ནང་ལུ་ད་ལཱ་གཡོག་ཟེར་མི་ལགས་ལཱ་གཡོག་དང་བསྟུན་མི་གི་ འོང་འབབ་བཟོ་ཚུགས་ནི་ཨིན་པས། དེ་ལས་ཚོང་འབྲེལ་གྱི་ལམ་འདི་ཚུ་ཡང་ཏེ་ཚོང་པ་འདི་ཚུ་གིས་ཚོང་འབྲེལ་ཨ་ཙི་ལེགས་ཤོམ་སྦེ་འཐབ་ཚུགས་པའི་གི་ཏེ་ཁོང་ག་ར་སང་ལང་སྟེ་འདུག་ལགས། དེ་དང་གཅིག་ཁར་གློག་མེ་ལས་འགུལ་ཆུང་བའི་ལས་རིམ་དེ་གིས་ས་གནས་ནང་བཟོ་སྐྲུན་ལས་སྡེ་ཡར་དྲག་དང་གོང་འཕེལ་གཏང་ནི་ནང་ཕན་ཐོགས་ཚུགས་པའི་རེ་བ་འདུག། ཏེ་ལས་འགུལ་འདི་ཡང་ཧའི་ཊེཀ་ཟེར་མི་སྒེར་གྱི་བཟོ་སྐྲུན་ལས་སྡེ་གིས་རྐྱབ་ནི་ཨིནམ་ད་ལས་འགུལ་འདི་གི་དོན་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱིས་དངུལ་ཀྲམ་ཐེར་འབུམ་བཞི་མ་ལམ་ཅིག་རྒྱབ་སྐྱོར་འབད་ནི་ཨིན་མས། ཏེ་འབྲུག་བིན་དུ་གློག་མེ་ལས་འགུལ་འདི་ཚར་བ་ལུ་ལོ་ཕྱེད་དང་བཞི་དེ་ཅིག་འགོར་ནི་བཟུམ་ཅིག་ཡོདཔ་ཨིནམ་ད་ལས་འགུལ་འདི་ཚར་བའི་སྒང་ལས་ཏེ་འབྲུག་རྒེད་འོག་གི་མི་སེར་5400ལྷགཔ་ཅིག་ལུ་ཕན་ཐོགས་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། གཞི་རྟེན་མཁོ་ཆས་དང་སྐྱོད་འདྲེན་བློན་པོ་གིས་གསུངས་མི་ནང་མོང་སྒར་ལུ་ཀུ་རི་གོང་རི་གི་ཟམ་འདི་ཟླཝ་གཉིས་ཀྱི་ནང་འཁོད་ལོག་རྐྱབ་འོང་ཟེར་ཨིན་མས། ཏེ་གནད་དོན་དེ་བརྡ་བརྒྱུད་ཚུ་དང་ཕྱད་པའི་གི་སྐབས་གསུངས་གནང་ཡོདཔ་ད་བློན་པོ་གིས་འབད་བ་ཅིན་གནས་སྐབས་ཅིག་གི་དོན་ལས་ལྗིད་ཚད་མེ་ཊིག་ཊོན་50འབག་ཐེག་པའི་གི་ཟམ་ཅིག་རྐྱབ་འོང་ཟེར་ཨིན་མས། ཨིན་རུང་གཞུང་གིས་གཏན་འཇགས་ཀྱི་དོན་ལས་ས་གོ་སོ་སོ་ཅིག་ནང་རྩི་ས་གི་ཟམ་ཅིག་རྐྱབ་ནི་གི་འཆར་གཞི་ཡོདཔ་ད་ཏེ་ཟམ་དེ་རྐྱབ་ཚར་ཚར་ལུ་དུས་ཚོད་ཧ་ལམ་འགོར་ནི་ཨིན་མས། མོང་སྒར་རྒྱལ་པོའི་ཤིང་དང་པདྨ་དགའ་ཚལ་ངང་ལམ་གཉིས་མཐུད་དོ་ཡོད་མི་ཀུ་རི་གོང་རི་གི་ཟམ་དེ་དུས་ཅི་སྤྱི་ཟླ་ལྔ་པ་དང་དྲུག་པའི་གི་ནང་ཚར་གཉིས་རམ་ཡར་སོཔ་ཨིན། ས་གོ་གཉིས་ཏེ་ངོས་འཛིན་ཕུལ་བའི་ནང་ལུ་ཏེ་གཅིག་ཨ་ནི་འབདན་ཏེ་ང་ར་ར་བཅར་ཡི་ལགས། ཏེ་ཨ་ནི་འབདན་ཏེ་ཨ་ནི་ལུ་ད་ང་བློ་བདེ་ཏོག་ཏོ་ཅིག་འོང་མས་ཟེར་དེ་སྦེ་གསུངས་ནུག་ལགས། ཨ་ནི་འབད་ནི་དེ་གིས་ཏེ་ང་བཅས་ཨ་ནཱ་ལུ་ཟམ་རྐྱབ་ནི་སྦེ་ཨིན། དེ་འབདཝ་ད་ཨ་ནི་ཟམ་འདི་གིས་ལོ་གཉིས་དེ་ཅིག་འགོར་ནི་མས། ཨ་ནི་ཟམ་འདི་ང་བཅས་ཀྱིས་སི་མེནཊ་གིས་སྦེ་ར་རྐྱབ་ནི་གི་སྦེ་འཆར་གཞི་བརྩམས་ད་ཡི། དེ་འབདཝ་ད་ལུ་ད་རིས་མགྱོགས་པ་མགྱོགས་པ་རྐྱབ་དགོ་ནི་དེ་གིས་ད་ཟླཝ་གཉིས་དང་གསུམ་ནང་ལུ་འབད་བ་ཅིན་ཨ་ནི་ཟམ་འདི་རྐྱབ་མི་བདེ་ནི་ཞུ་ནི་ལགས། ཏེ་ཨ་ནི་ད་རིས་ང་བཅས་ཀྱིས་ཧེ་མ་ཟམ་ཧྲམ་འགྱོ་བའི་གི་ས་གོ་འདི་ནང་ལུ་ར་ཏེ་ལྕགས་གཞན་དང་མ་འདྲ་བའི་གི་མོ་ཌུ་ལར་བྲིཇ་ཏེ་སོ་སོ་ང་བཅས་ཀྱིས་ཨོར་ཌར་རེ་འབད་ཚར་ཡི། ཏེ་ཏི་རུ་ཡང་བཏང་ཚར་ཡི། གཞི་རྟེན་མཁོ་ཆས་དང་སྐྱོད་འདྲེན་བློན་པོ་གིས་གསུངས་མི་ནང་གཞུང་གིས་མོང་སྒར་ལུ་ཀུ་རི་གོང་རི་གི་ཟམ་འདི་ཟླཝ་གཉིས་ཀྱི་ནང་འཁོད་ལོག་རྐྱབ་འོང་ཟེར་ཨིན་མས། ཏེ་ཨིན་རུང་ཤར་ཕྱོགས་ལུང་ཕྱོགས་ནང་ཚོང་ལཱ་འབད་མི་ཚུ་དང་འཁྲིལཝ་ད་ཟམ་འདི་དུས་ཅི་ཚར་གཉིས་རམ་འགྱོ་བའི་གི་ཤུལ་མ་ཁོང་གི་ཚོང་ལཱ་ལུ་ཐོ་སྦོམ་སྦེ་ར་ཕོག་ཅི་ཟེར་བཤད་ཅི། ཏེ་སྣུམ་འཁོར་ཐལ་བའི་གི་ཟམ་འདི་གིས་མོང་སྒར་རྒྱལ་པོའི་ཤིང་དང་པདྨ་དགའ་ཚལ་ངང་ལམ་གཉིས་མཐུདཔ་ཨིན་མས། ད་རིས་མོང་སྒར་རྒྱལ་པོའི་ཤིང་ཁྲོམ་ཁར་སྣུམ་འཁོར་ཚུ་རྒྱུན་འགྲུལ་དེ་ཅིག་ར་མི་འཐབ་དོ་ཡོདཔ་ལས་གཙང་ཏོག་ཏོ་ཙམ་ཅིག་ཡོདཔ་ཨིན་མས། དེ་ཡང་ཀུ་རི་གོང་རི་གི་ཟམ་འདི་དུས་ཅི་སྤྱི་ཟླ་ལྔ་པའི་ནང་རམ་ཡར་སོང་བའི་ཤུལ་མ་རྒྱལ་པོའི་ཤིང་དང་ངང་ལམ་གྱི་བར་ན་གཞུང་ལམ་འདི་སྣུམ་འཁོར་རྒྱུན་འགྲུལ་གྱི་དོན་ལས་སྒོ་བསྡམས་བཞག་མི་ལུ་བརྟེན་ཏེ་ཨིན་མས། ཏེ་གཞུང་ལམ་དེ་ཡང་མོང་སྒར་དང་ལྷུན་རྩེ་དེ་ལས་བཀྲ་ཤིས་གཡང་རྩེ་གི་མི་སེར་དང་ཚོང་ལཱ་འབད་མི་ཚུ་གིས་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་ད་རིས་གཞུང་ལམ་འདི་སྒོ་བསྡམས་བཞག་སྟེ་ཡོདཔ་ལས་ཕུན་ཚོགས་གླིང་ལས་མོང་སྒར་ལུ་ཅ་ཆས་འབག་མི་ཚུ་གིས་བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་གི་གཞུང་ལམ་བརྒྱུད་དེ་ཡུདཔ་ཅིག་ཀི་ལོ་མི་ཊར་650དེ་ཅིག་འགྲོ་འགྲུལ་འབད་དགོཔ་ཐོན་ཏེ་འདུག། ཚོང་ལཱ་འབད་མི་ཚུ་གིས་སླབ་མིའི་ནང་གནད་དོན་དེ་ལས་བརྟེན་ཁོང་གི་ཁ་ཐུག་ལས་སྐྱེལ་འདྲེན་གྱི་གླ་ཆ་སྦེ་དངུལ་ཀྲམ་55,000དེ་ཅིག་སྤྲོད་དགོ་པས་ཟེར་ཨིན་མས། ཏེ་ཧེ་མ་ཟམ་འདི་ཡོད་པའི་སྐབས་འབད་བ་ཅིན་རྒྱལ་པོའི་ཤིང་དང་ངང་ལམ་གྱི་གཞུང་ལམ་བདའ་སྟེ་ཀི་ལོ་མི་ཊར་440དང་སྐྱེལ་འདྲེན་གྱི་གླ་ཆ་འདི་དངུལ་ཀྲམ་40000དེ་ཅིག་ལས་བརྒལ་མི་སྤྲོད་དོ་ཡོདཔ་ཨིན་མས། ཏེ་ནཱ་ངང་ལམ་དང་མོང་སྒར་གྱི་བར་ན་འབད་བ་ཅིན་རྒྱ་ལམ་ཨ་ཙི་ཐག་ཐུང་སུ་འབད་ནི་དེ་གིས་གོང་ཚད་ཨ་ཙི་ཉུང་སུ་སྦེ་ཐོབ་པས་ཟེར་ཞུ་ནི་ལགས། ཏེ་མར་བསམ་རྫོང་ཁ་ལས་བཀོ་སྦེ་འོངམ་ད་ལུ་འདི་རོགས་ག་རི་ཁ་ཆེ་མངམ་འགྱོ་ནི་དེ་གིས་དེ་ལས་སབ་ཇི་གི་གོང་ཡང་ཨ་ཙི་ཡར་འཛེགས་སྦེ་གནམ་མེད་ས་མེད་དཀའ་ངལ་ལུ་ཐོན་མས་ཟེར་ཞུ་ནི་ལགས། ང་བཅས་ཕར་ལས་ལེནམ་ད་ཨ་ཙི་གོང་ཡར་མཐོ་འབད་ནི་ང་བཅས་ཀྱིས་ཨ་ཙི་ཁེབ་ས་ཏི་རུ་50ཐམ་དེ་ཅིག་ཁེབ་ས་བཏང་སྦེ་འབད་དེ་རོགས་ཕམ་ཤོས་ར་ཟ་མི་འདི་ཚུ་མས་ཟེར་ཞུ་ནི་ལགས། ཤར་ཕྱོགས་བཀྲ་ཤིས་སྒང་བཀྲ་ཤིས་གཡང་རྩེ་མོང་སྒར་ལྷུན་རྩེ་ག་ར་ལུ་ཉིནམ་གཅིག་ནང་ནི་ཟམ་པ་འདི་ཡོད་པའི་སྐབས་སུ་ལུ་འདི་སྟབས་བདེ་ཏོག་ཏོ་འདི་ཨིན་ཟེར་ཞུ་ནི་ལགས། ཨ་ནི་ཟམ་པ་ཁྲམ་འགྱོ་ཞིནམ་ལས་འདི་ད་ལྟོ་ང་བཅས་ཚོང་ཆས་ཅིག་བཏོན་ཏེ་ར་འབད་རུང་ཏེ་ནཱ་ལས་ཡང་ཞག་གཅིག་ཕུན་ཚོགས་གླིང་འགྱོ་དགོ་རུང་བསམ་རྫོང་མཁར་འདི་ཏེ་དགེ་ལེགས་ཕུག་འགྱོ་དགོ་རུང་བསམ་རྫོང་མཁར་འདི་ཨ་ནི་སྦེ་འབདཝ་ད་ལུ་ང་བཅས་ག་རི་གི་གླ་ཆ་འབད་དེ་ར་འབད་རུང་ཌ་བཱལ་ལོག་ཐབས་སྦེ་ར་ཨ་ནི་འགྱོ་མས་ཟེར་ཞུ་ནི་ལགས། ཏེ་འཕྲལ་ཁམས་ཅིག་ཁར་བརྡ་བརྒྱུད་ཚུ་དང་ཕྱད་པའི་སྐབས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་བློན་པོ་གིས་གསུངས་མིའི་ནང་གནས་སྐབས་ཅིག་གི་དོན་ལས་ལྗིད་ཚད་མེ་ཊིག་ཊོན་50འབག་ཐེག་པའི་ཟམ་ཅིག་རྐྱབ་འོང་ཟེར་ཨིན་མས། ད་རུང་བློན་པོ་གིས་གཏན་འཇགས་ཀྱི་དོན་ལས་ས་གོ་སོ་སོ་ཅིག་ནང་རྩི་ས་གི་ཟམ་ཅིག་རྐྱབ་ནི་གི་འཆར་གཞི་ཡོད་ཟེར་ཨིནམ་ད་ཟམ་འདི་རྐྱབ་ཚར་ཚར་ལུ་དུས་ཚོད་ཧ་ལམ་འགོར་ནི་ཨིན་མས་ཟེར་གསུངས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གསོ་བའི་བློན་པོ་གིས་གསུངས་མི་ནང་ག་དེམ་ཅིག་སྦེ་གསོ་བའི་ལྷན་ཁག་ནང་ལས་དགོངསམ་ཞུ་མི་གི་ཚད་གཞི་དེ་ བརྒྱ་ཆ་10ལས་བརྒལ་སོང་པ་ཅིན་གཞུང་གིས་གསོ་བའི་གི་ལཱ་འབད་མི་ཚུ་ཕྱི་རྒྱལ་ལས་བཙུགས་ནི་གི་ཐབས་ཤེས་ཚུ་བལྟ་དོ་ཟེར་ཨིན་མས། ཏེ་ད་རེས་ལྷན་ཁག་ནང་ལས་དགོངསམ་ཞུ་མི་གི་ཚད་གཞི་འདི་བརྒྱ་ཆ་7.8ཀྱི་བར་ན་ཡོདཔ་ཨིན་མས། བརྡ་བརྒྱུདཔ་ཚུ་དང་ཕྱད་ནི་ཟེར་བའི་གི་ལས་རིམ་གྱི་སྐབས་བློན་པོ་གིས་གསུངས་མི་ནང་དགོངསམ་ཞུ་མི་གི་ཚད་གཞི་འདི་མཐོ་དྲགས་སྦེ་ཐོན་པ་ཅིན་ཏེ་དེ་གིས་རྒྱལ་ཁབ་ནང་གསོ་བའི་གི་ཞབས་ཏོག་ཚུ་བྱིན་ནི་ནང་ལུ་བར་ཆད་འབྱུང་ཟེར་ཨིན་མས། ཏེ་བློན་པོ་གི་དཀའ་ངལ་འདི་སེལ་ནི་གི་དོན་ལུ་ལྷན་ཁག་གིས་ཐབས་ལམ་དག་པ་ཅིག་སྟོན་དོ་ཟེར་གསུངས་ཡི། ད་རེས་སྨན་ཁང་ཚུ་གི་གྲས་ལས་དགོངསམ་ཞུ་མི་གི་ཚད་གཞི་མཐོ་ཤོས་ར་རྒྱལ་ཡོངས་གཙོ་བསྟེན་སྨན་ཁང་ནང་བརྒྱ་ཆ་12མ་ལངམ་ཅིག་ཐོན་ཡོད་མི་འདི་ཨིན་མས། བློན་པོ་གིས་འབད་བ་ཅིན་གསོ་བའི་ལཱ་འབད་མི་མ་ལང་པའི་དཀའ་ངལ་སེལ་ཐབས་ལུ་ཁག་འབག་གི་ལཱ་འབད་མི་ཚུ་བཙུགས་ཏེ་ཡོད་ཟེར་ཨིན་མས། We have a strategy in place ལགས, where we are saying ག་དེམ་ཅིག་སྦེ་དགོངསམ་ཞུ་མི་གི་ཚད་གཞི་འདི་བརྒྱ་ཆ་10ལས་བརྒལ་བ་ཅིན་ང་བཅས་ཀྱིས་ཕྱི་རྒྱལ་ལས་གསོ་བའི་ལཱ་འབད་མི་ཚུ་བཙུགས་ནི་རྩིས་རྐྱབ་དོ། དེ་གི་ཐད་ལུ་ད་རེས་རྒྱལ་ཡོངས་གསོ་བའི་ཞབས་ཏོག་གི་འོས་འབབ་ཚུ་བལྟ་དོ། ཨིན་རུང་ཚད་གཞི་འདི་བརྒྱ་ཆ་10ལས་ཉུངམ་སྦེ་ཐོན་པ་ཅིན་ད་རེས་འབད་དོ་བཟུམ་སྦེ་ར་སྡོད་ཐབས་བྲི་ནི་ཨིན། Internationally, they say you should be fairly able to handle through task shifting, and this is what we are doing. ཁ་ཙ་ཁ་ཉིནམ་གསོ་བའི་ལྷན་ཁག་གིས་གསལ་བསྒྲགས་ཅིག་བཏང་མི་ནང་གསོ་བའི་ལཱ་འབད་མི་ཚུ་དགོངསམ་ཞུ་ནི་ཨིན་པ་ཅིན་ཟླཝ་དྲུག་གི་ཧེ་མ་ལས་དགོངས་ཞུའི་བརྡ་ལན་འབད་དགོཔ་སྦེ་ཨིན་མས། བློན་པོ་གིས་དེ་སྦེ་བཟོ་མི་དེ་ཡང་གསོ་བའི་ཞབས་ཏོག་ཚུ་ཐོགས་ཆགས་མེད་པར་བྱིན་ནི་ནང་ལྷན་ཁག་ལུ་ཚབ་མ་བཙུགས་ནིའི་ལཱ་འགོ་འདྲེན་ནི་གི་དུས་ཚོད་བྱིན་ཐབས་ལུ་ཨིནམ་སྦེ་གསུངས་ཡི། ད་རུང་བློན་པོ་གིས་འབད་བ་ཅིན་དགོངསམ་ཞུ་མི་གི་ཚད་གཞི་ཡར་སེང་འགྱོ་མི་གི་དཀའ་ངལ་སེལ་ནིའི་ཐབས་ཤེས་ཅིག་འདི་ཁ་ཙ་ཁ་ཉིནམ་རྒྱལ་ཁབ་ནང་འཁོད་ལུ་དྲུང་འཚོ་གི་སྦྱོང་བརྡར་སྒོ་འབྱེད་འབད་དེ་ཡོད་མི་འདི་ཨིན་ཟེར་གསུངས་ཡི། We have increased, དུས་ཅི་ང་བཅས་ཀྱི་སྨན་གཡོགམ་གི་སྦྱོང་བརྡར་ནང་ལུ་སྦྱོང་བརྡར་འབད་མི་གི་གྱངས་ཁ་འདི་བརྒྱ་ཆ་170གི་ཐེབས་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་ནང་འཁོད་ལུ་དྲུང་འཚོ་གི་སྦྱོང་བརྡར་ཡང་འགོ་བཙུགས་ཅི། དེ་ཚུ་གིས་མཇུག་ལས་མཇུག་སུ་དགོངསམ་ཞུ་མི་གི་དཀའ་ངལ་འདི་སེལ་ཚུགས། In the long term ལགས། བློན་པོ་གིས་གསུངས་མི་ནང་ད་ལྟོ་ཚུན་ཚོད་གསོ་བའི་ལྷན་ཁག་ནང་དགོངསམ་ཞུ་མི་གི་ཚད་གཞི་ཡར་སེང་འགྱོ་མི་འདི་གིས་གསོ་བའི་ཞབས་ཏོག་ལུ་ཐོ་མ་ཕོག་པར་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཁྲིམས་སྲུང་འགའ་སྡེའི་སྙན་ཞུ་དང་འཁྲིལ་བ་ཅིན་ཧེ་མའི་གི་ལོ་གསུམ་གྱི་རིང་རྒྱལ་ཁབ་ནང་སྣུམ་འཁོར་ཐུག་རྐྱེན་བྱུང་མི་གི་གྱངས་ཁ་འདི་ཡར་སེང་སོང་ཡོདཔ་ཨིན་མས། ཏེ་དེ་ཡང་སྤྱི་ལོ་2021དང་དུས་ཅི་སྤྱི་ཟླ་10པའི་གི་བར་ན་སྣུམ་འཁོར་ཐུག་རྐྱེན་གྱི་གྱངས་ཁ་འདི་150ལྷགཔ་ཅིག་གིས་ཡར་སེང་སོང་ཡོདཔ་སྦེ་སྙན་ཞུ་འབད་ནུག། སྣུམ་འཁོར་ཐུག་རྐྱེན་བྱུང་མི་གཙོ་བོ་ར་སྣུམ་འཁོར་ཚད་འཛིན་འབད་མ་ཚུགས་མི་དང་ཆང་འཐུང་མི་ལུ་བརྟེན་ཏེ་བྱུང་ཡོདཔ་ཨིན་མས། སྤྱི་ལོ་2021ལུ་རྒྱལ་ཁབ་ནང་སྣུམ་འཁོར་ཐུག་རྐྱེན་གྱི་སྙན་ཞུ་745དང་ན་ཧིང་780དེ་ལས་དུས་ཅི་ད་ལྟོ་ཚུན་ཚོད་ར་སྣུམ་འཁོར་ཐུག་རྐྱེན་900ལྷགཔ་ཅིག་བྱུང་ཡོདཔ་ཨིན་མས། དེ་དང་གཅིག་ཁར་དུས་ཅི་སྣུམ་འཁོར་ཐུག་རྐྱེན་ཚུ་གི་གྲས་ལས་མཐོ་ཤོས་ར་ཐིམ་ཕུག་ལུ་180དང་དེ་གི་འོག་ལས་ཆུ་ཁ་ལུ་140དེ་ལས་དབང་འདུས་ཕོ་བྲང་ལུ་80མ་ལངམ་ཅིག་བྱུང་ནུག། ཏེ་ཁྲིམས་སྲུང་འགག་སྡེའི་སྙན་ཞུ་དང་འཁྲིལ་བ་ཅིན་སྣུམ་འཁོར་ཐུག་རྐྱེན་ཚུ་ཡང་ཆང་འཐུང་སྟེ་སྣུམ་འཁོར་བཏང་མི་དང་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་དེ་ལས་སྣུམ་འཁོར་བཏང་ཆོག་པའི་ཆོག་ཐམ་མེད་མི་ཚུ་ལུ་བྱུང་ཡོདཔ་ཨིན་མས། དེ་བཟུམ་སྦེ་གནམ་གཤིས་གནས་སྟངས་དང་འཁོར་ལམ་གྱི་གནས་སྟངས་དེ་ལས་སྣུམ་འཁོར་གྱི་འཕྲུལ་མེདཔ་ཐལ་མི་ལུ་བརྟེན་ཏེ་ཡང་ཐུག་རྐྱེན་བྱུང་ཡོད་པའི་སྙན་ཞུ་ཡོདཔ་ཨིན་མས། ཏེ་སྣུམ་འཁོར་གྱི་འཕྲུལ་ཚུ་གི་གྲས་ལས་མང་ཤོས་ཅིག་སྣུམ་འཁོར་བཀག་ནི་དང་ཤུགས་ཕབ་ནི་གི་འཕྲུལ་ཆས་བྲེཀ་སྡོད་མ་བཏུབ་ནི་དེ་གིས་ཨིནམ་སྦེ་བཀོད་ནུག། དེ་ཡང་དུས་ཅི་ལོ་གཅིག་ནང་ལུ་སྣུམ་འཁོར་ཐུག་རྐྱེན་ཁག་30དེ་ཅིག་བྲེཀ་སྡོད་མ་བཏུབ་མི་ལུ་བརྟེན་བྱུང་ཡོདཔ་ཨིན་མས། ཏེ་ལོ་40དེ་ཅིག་གི་རིང་སྣུམ་འཁོར་འཕྲུལ་རིག་གི་བཟོ་རིག་ནང་ཉམས་མྱོང་ཡོད་མི་ཨོ་རྒྱན་རྡོ་རྗེ་གིས་སླབ་མིའི་ནང་སྣུམ་འཁོར་ཉེན་སྲུང་གི་དོན་ལུ་དུས་ཚོད་ཁར་བརྟག་དཔྱད་འབད་ནི་དང་གཞན་མི་ཐབས་ལམ་ཚུ་བསྟེན་དགོཔ་ཁག་ཆེ་ཟེར་ཨིན་མས། སེཕ་ཊི་ཕི་ཅར་འདི་ཚུ་ལའིཀ་ཨེར་བེག་ལོ་སིཊ་བེལཊ་ཚུ་ག་ར་འདུག། ག་རི་འདི་ཚུ་ཡང་བཅུག་ཁ་འདི་ཚུ་ལེགས་ཤོམ་སྦེ་རྐྱབ་བཞག་སྨོ་ལགས། ཨ་ནི་ཚུ་ཡང་མཁྱེན་དགོཔ་ལེགས་ཁག་ཆེ། ང་བཅས་ར་ག་རི་རེ་རེ་ནང་ག་རི་ཉོཝ་ད་ལུ་ཀི་དེབ་རེ་ཡོད་པ་ལགས། ཨ་ནི་ཀི་དེབ་འདི་ནང་ཁོ་ན་ལུ་ག་རི་འདི་དུས་ཚོད་ག་དེམ་ཅིག་ཁར་བཟོ་དགོཔ་ཨིན་ན་ཉུང་ཤས་ནང་ལས་སྨོ་ལགས། མར་ཁུ་ག་དེམ་ཅིག་ཁར་ཅེནཇ་རྐྱབ་དགོཔ་ཨིན་ན། བྲེཀ་ཨོའིལ་འདི་ཚུ་ནམ་ནམ་ཅེནཇ་རྐྱབ་དགོཔ་ཨིན་ན། མར་ཁུ་ག་དེ་བཟུམ་བླུག་དགོཔ་ཨིན་ན། ཨ་ནི་ཚུ་ག་ར་ཨ་ནི་ནང་བྲིས་ཏེ་འདུག་ལགས། ཏེ་ང་བཅས་ར་མང་ཤོས་ཀྱིས་ཏེ་ལེནམ་ཅིག་ག་རི་དང་ཆ་དེ་ར་ཡང་ཁྱིམ་ནང་བཞག་ཡང་ག་རི་གི་ཌེཤ་བོཌ་ནང་བཙུགས་བཞག་སྦེ་ད་ར་མི་བལྟ་བས་ལགས། དེ་བཟུམ་སྦེ་མི་ལ་ལུ་ཅིག་གིས་འབྲུག་པའི་སྣུམ་འཁོར་གྱི་ཇོ་བདག་མང་ཤོས་ཅིག་གིས་ར་སྣུམ་འཁོར་ཚུ་དུས་ཚོད་ཁར་བཅོ་ཁ་རྐྱབ་ནི་དང་ཉམས་བཅོས་འབད་ནི་འདི་སྣང་མེད་ཙམ་ཅིག་སྦེ་བཞག་དོ་ཡོདཔ་མ་ཚད་སྣུམ་འཁོར་ཉོ་བའི་སྐབས་ཉེན་སྲུང་ཡོད་མེད་མི་བལྟ་བས་ཟེར་བཤད་ཅི། ཨེག་སི་ཌེནཊ་འདི་ཚུ་མངམ་འགྱོ་མི་འདི་ར་ང་བཅས་ག་རི་སེ་ཀེནཌ་ཧེནཌ་ཉོ་བའི་སྐབས་སུ་ལུ་ལགས་ག་རི་གི་ཕིཊ་ནེསི་མི་བལྟ་བས་ལགས། ད་ཀི་ལོ་མི་ཊར་གཅིག་དང་ཤོག་གཅིག་ཕྱེད་ཀ་གི་ཤོག་གཅིག་ལས་བྱུང་མེད་པ་ཅིན་ཕར་ག་རི་སྤུས་ཚད་འདུག་ཟེར་མནོ་བས་ལགས། ད་ཨེག་ཛམ་པཱལ་ལགས་ང་བཅས་དཔེ་འབད་བ་ཅིན་ག་རི་གི་བྲེཀ་བཟུམ་ཅིག་ལུ་བཞག་སྟེ་འབད་རུང་ལགས་བྲེཀ་འདི་ཚུ་ག་དེ་སྦེ་མ་མི་འདུག་ག། བྲེཀ་གི་ཅ་ལ་འདི་ཚུ་ག་དེ་སྦེ་འདུག་ག་མིན་འདུག་ག། ཨིན་ཇིན་ལེགས་ཤོམ་འདུག་ག་མིན་འདུག་ག་བལྟ་འབད་བ་ཅིན་ནི་ང་བཅས་ཀྱི་ཨེག་སི་ཌེནཊ་འདི་ཚུ་ཨ་ཙི་མར་ཕབ་འགྱོ་ཚུགས་མས་ཞུ་ནི་ལགས། ང་གིས་ག་རི་གཏོང་སྟེ་སྦེ་ལོ་45དེ་ཅིག་ཡར་སོ་ཡི་ཟེར། དེ་གི་ནང་ད་ལུ་ང་ར་གི་ག་རི་གི་ཏེ་ད་མཁས་མཆོག་ཟེར་ང་ག་རི་བཟོ་མི་འདི་མེན། ཨིན་དེ་འབད་དེ་འབད་རུང་ག་རི་བཏང་མི་གི་མཁས་མཆོག་ཅིག་ང་ར་ལུ་ཡོདཔ་ལས་བརྟེན་ཏེ་སྦེ་ཏེ་ག་རི་འདི་བདག་འཛིན་འབད་དགོཔ་འདི་གནམ་མེད་ས་མེད་ཁག་ཆེ་དྲགས་ཨིན་པས། ག་རི་ནང་འཛུལ་བཏངམ་ད་ལུ་དང་པ་ར་ག་རི་སི་ཊ་རིང་འདི་གུ་སྨོན་ལམ་ཅིག་བཏབ། གཉིས་པ་ལུ་ག་རི་འདི་བཏང་ནི་མེན་མ་ཤེས་ན་བྲེཀ་དང་ཀླཆ་འདི་ཁྲིག་ཁྲི་སྦེ་འདུག་ག་མིན་འདུག་ག་ཨ་ནི་ཚུ་ཞིབ་ལྟ་འབད་དགོཔ་འདི་ཁག་ཆེ་དྲགས་འདུག། ཨ་ནི་ང་བཅས་ག་རི་བཏང་ནི་གི་མཁས་མཆོག་འདི་ཨ་ནི་གནམ་མེད་ས་མེད་དགོཔ་འདི་ང་བཅས་ལུ་ཁག་ཆེ་དྲགས་ཨིན་མས་ཟེར་ཞུ་ནི་ལགས། ང་ལཱ་འབད་དེ་ནཱ་ལོ་ལྔ་དེ་ཅིག་ཡར་སོ་ཡི། ཏེ་ནཱ་ང་གིས་ད་ཨ་དེམ་ཅིག་གི་བར་ན་ལུ་བལྟ་སྦེ་འབདཝ་ད་ལུ་ཏེ་ག་རི་འདི་མངམ་ར་ནཱ་ལུ་མི་ཡང་གནམ་མེད་ས་མེད་ཧེ་མ་བཟུམ་སྦེ་མེད། ཏེ་ནཱ་ལུ་ད་ག་རི་འབད་རུང་ར་ཁོང་བཏང་ནི་ཅིག་མ་གཏོགས་ནཱ་ག་རི་འདི་བཟོ་བར་འོང་ནི་ཡང་མེད་སྨོ་ཤིག་ལགས། ད་ག་དེམ་ཅིག་སྦེ་ག་རི་ར་མེདཔ་ཐལ་བཏང་ར་མ་བཏུབ་ད་ཙམ་ཅིག་ནཱ་མི་ཚུ་ཡང་ཨ་ནེ་སྦེ་འོངམ་མས་ལགས། ཏེ་ཁྲིམས་སྲུང་གི་སྙན་ཞུ་དང་འཁྲིལ་བ་ཅིན་སྣུམ་འཁོར་ཐུག་རྐྱེན་གྱི་གྱངས་ཁ་མང་ཤོས་ཅིག་སྣུམ་འཁོར་གཅིག་སྦེ་ཐུག་རྐྱེན་བྱུང་ཡོདཔ་ཨིནམ་ད་དེ་ཡང་ཐུག་རྐྱེན་480ལྷགཔ་ཅིག་བྱུང་ཡོདཔ་ཨིན་མས། དེ་བཟུམ་སྦེ་སྣུམ་འཁོར་ཁ་ཐུག་རྐྱབ་མི་གི་སྙན་ཞུ་260ལྷགཔ་ཅིག་དང་དུས་ཅི་སྣུམ་འཁོར་གྱིས་མི་ཐུག་བཀོ་བའི་སྙན་ཞུ་40ལྷགཔ་ཅིག་ཐོ་བཀོད་འབད་ནུག། དེ་དང་གཅིག་ཁར་སྣུམ་འཁོར་གྱིས་དུང་བཞག་སྟེ་འགྱོ་འགྱོ་མི་གི་སྙན་ཞུ་50མ་ལངམ་ཅིག་ཡོད་ས་ལས་མང་ཤོས་ཅིག་ཐིམ་ཕུག་དང་དེ་གི་འོག་ལས་སྤ་རོ་ལུ་བྱུང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྒོ་ནོར་ལས་ཁུངས་དང་འཁྲིལ་བ་ཅིན་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་ཁྱུ་གནས་ཚད་འཛིན་ལས་རིམ་གྱི་འོག་ལུ་རྒྱལ་ཁབ་ནང་གི་སྤྱང་ཁྱི་ཆ་མཉམ་ར་གཤག་བཅོས་འབད་ཚར་ཏེ་ཡོདཔ་ཨིན་མས། ཏེ་ལས་རིམ་འདི་མཇུག་བསྡུ་མི་དང་བསྟུན་བློན་ཆེན་བློ་གྲོས་ཚེ་རིང་གིས་ནུབ་ཕྱོགས་རྫོང་ཁག་དྲུག་དང་ཐིམ་ཕུག་ཁྲོམ་སྡེ་དེ་ལས་ལས་འགུལ་གཞི་བཙུགས་འབད་མི་མཉམ་རོགས་ཚུ་ལུ་ངོས་འཛིན་གྱི་ལག་ཁྱེར་ཚུ་གནང་ཡི། ལས་རིམ་མཇུག་བསྡུ་བའི་དུས་སྟོན་ཁར་བློན་ཆེན་གྱིས་ཧཱ་དང་སྤུ་ན་ཁ་དབང་འདུས་ཕོ་བྲང་དང་མགར་ས་དེ་ལས་སྤ་རོ་རྫོང་ཁག་ཚུ་དང་ཐིམ་ཕུག་ཁྲོམ་སྡེ་དེ་ལས་ལས་འགུལ་གཞི་བཙུགས་འབད་མི་མཉམ་རོགས་ཚུ་ལུ་ལས་རིམ་འདི་མཐའ་འཁྱོལ་ཅན་ཅིག་སྦེ་མཇུག་བསྡུ་ཡོད་མི་ལུ་ལག་ཁྱེར་ཚུ་གནང་ཡི། དེ་བཟུམ་སྦེ་སྒོ་ནོར་ལས་ཁུངས་དང་ཧཱ་དང་སྤུ་ན་ཁ་དབང་འདུས་ཕོ་བྲང་དང་མགར་ས་དེ་ལས་སྤ་རོ་རྫོང་ཁག་ཚུ་དང་ཐིམ་ཕུག་ཁྲོམ་སྡེ་གི་བར་ན་ད་ལས་ཕར་རྫོང་ཁག་དང་ཁྲོམ་སྡེ་ཚུ་ལས་རིམ་འདི་ཡུན་བརྟན་སྦེ་བཞག་ནིའི་དོན་ལས་གན་རྒྱ་གུ་ལུ་མཚན་རྟགས་ཡང་བཀོད་དེ་ཡོདཔ་ཨིན། དུས་སྟོན་དེ་ཁར་བློན་ཆེན་གྱིས་སྤྱང་ཁྱི་ཚུ་གཤག་བཅོས་འབད་མི་གི་ཕན་ཐོགས་ཚུ་གསུང་གནང་བའི་ཁར་ལུ་ལས་རིམ་གཞི་བཙུགས་འབད་མི་མཉམ་རོགས་ཚུ་གིས་འགན་ཁུར་འབག་སྟེ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་སྒྲུབ་ཚུགས་མི་ལུ་དགའ་ཚོར་ཡོད་ལུགས་ཚུ་གསུངས་ཡི། བློན་ཆེན་གྱིས་ལས་རིམ་དེ་ལས་བརྟེན་ཏེ་རྒྱལ་ཁབ་ནང་རོ་ཁྱིའི་སྨན་ཁབ་ཀྱི་དོན་ལུ་ཟད་འགྲོ་མར་ཕབ་འབད་ནི་དང་རོ་ཁྱི་དང་འབྲེལ་བའི་སྟབས་མ་བདེཝ་ཚུ་མར་ཕབ་འབད་ཚུགས་ཟེར་གསུངས་ཡི། All the stray dogs in the country are being རྒྱལ་ཁབ་ནང་གི་རོ་ཁྱི་ག་ར་གཤག་བཅོས་དང་སྨན་ཁབ་ཚུ་བཙུགས་ཚར་ཏེ་ཡོདཔ་ལས་ང་བཅས་ཀྱིས་གསར་སྤང་ལས་ཁྱུ་ནད་ཐོན་མི་འདི་བཀག་ཐབས་དང་ཚད་འཛིན་འབད་ཚུགས་ཅི། དེ་བཟུམ་སྦེ་བསམ་རྩེ་དང་ཧཱ་ལས་ཡང་ཁྱུ་ནད་ཐོན་མི་འདི་བཀག་ཚུགས་ཅི། དེ་དང་གཅིག་ཁར་རོ་ཁྱི་མང་ཤོས་ཅིག་ར་སྨན་ཁབ་རྐྱབ་སྟེ་ཡོདཔ་ལས་ཕར་ཚུར་མཆེད་འགྱོ་མ་ཚུགས། ཏེ་ལས་རིམ་འདི་གིས་སྦེ་ང་བཅས་ཀྱིས་གྲུབ་འབྲས་སྦོམ་བཏོན་ཚུགས་ཅི། As we are going on with the program. ད་རུང་བློན་ཆེན་གྱིས་དེ་བཟུམ་གྱི་ལས་རིམ་འདི་མ་འོངས་པའི་ནང་ལུ་ཡང་ཡུན་བརྟན་སྦེ་བཞག་དགོཔ་འདུག་ཟེར་ཨིན་མས། ཏེ་སྒོ་ནོར་ལས་ཁུངས་ཀྱིས་ལས་རིམ་འདི་གི་དོན་ལུ་མ་དངུལ་ས་ཡ་295བགོ་བཀྲམ་འབད་ས་ལས་དངུལ་ཀྲམ་ས་ཡ་250ལྷགཔ་ཅིག་འགྲོ་སོང་བཏང་ནུག། ད་རུང་ལས་རིམ་གྱི་སྐབས་ལུ་རོ་ཁྱི་616,600གཤག་བཅོས་འབད་ཡོདཔ་མ་ཚད་རོ་ཁྱི་61300ལུ་ཁྱུ་ནད་བཀག་ཐབས་ཀྱི་སྨན་བཅོས་ཡང་འབད་ནུག། ཡོངས་བསྡོམས་ང་བཅས་ཀྱི་ལས་རིམ་ནང་35,544མས་ལགས། ཨ་ནི་ཅིག་ཏེ་ཡོངས་བསྡོམས་ཐོ་བཀོད་རྐྱབ་ནུག་ཟེར་ཞུ་ནི་ལགས། ད་ཨ་ནཱ་ལས་ང་བཅས་ཀྱིས་གཤག་བཅོས་འབད་ཡི་ག་མ་འབད་ག་བལྟཝ་ད་ལུ་ཏེ་བརྒྱ་ཆ་30ཟེར་མི་ནི་ཏེ་གཤག་བཅོས་མ་འབད་ཟེར་ཞུ་ནི་ལགས། ཨ་ནི་ལས་སྦེ་ད་རུང་མར་ང་བཅས་ཀྱི་ཕྱི་ཁ་ལས་མར་ཁོང་གི་ཕྱུ་གུ་ཚར་གཅིག་ཕྱུ་གུ་བདའ་མི་སྦེ་བཞག་པ་ཅིན་ཨ་ནི་གིས་སྦེ་ད་རུང་ནདཔ་མ་ཐོབ་མི་ཏེ་ང་བཅས་ལུ་ཨ་ཙི་ཅིག་ཉེན་ཁ་འདི་ཨ་ནི་འདུག་ཟེར་ཞུ་ནི་ལགས། ལས་རིམ་དང་འཁྲིལཝ་ད་རྒྱལ་ཁབ་ནང་རོ་ཁྱི་100,634ཡོད་ས་ལས་69852་འདི་སྤྱང་ཁྱི་ཚུ་ཨིན་མས། ཏེ་སྒོ་ནོར་ལས་ཁུངས་ཀྱིས་བདེ་སྲུང་དང་ཆ་མཉམ་འབྲེལ་འབད་དེ་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་ཁྱུ་ནད་ཚད་འཛིན་གྱི་ལས་རིམ་འདི་གཞེས་ཧིང་སྤྱི་ཟླ་བརྒྱད་པའི་ནང་ལས་འགོ་བཙུགས་ནུག། ལོ་གཉིས་ཀྱི་ལས་རིམ་འདི་ཡང་རོ་ཁྱི་གིས་སོ་བཏབ་ནིའི་ཉེན་ཁ་མར་ཕབ་འབད་ནི་དང་སྤྱི་ལོ་2030གི་ནང་འཁོད་ཁྱུ་ནད་ལུ་བརྟེན་མི་ལུ་ཤི་རྐྱེན་འབྱུང་མི་འདི་རྩ་མེད་བཏང་ནིའི་དོན་ལུ་འགོ་བཙུགས་བཙུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་ལུ་ལས་རིམ་གཟིགས་མི་དང་གསན་མི་ག་ར་ལུ་བཀའ་དྲིན་ཆེ། བུམ་ཐང་གཏམ་ཞིང་གྲྭ་ཚང་གིས་གསལ་བསྒྲགས་འབད་མི་ནང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་ཞབས་ལས་ངོ་སྦྱོར་གྱི་བཀའ་ཁྱབ་གནངམ་མ་ཚད་ས་སྐྱ་གོང་མ་རིན་པོ་ཆེའི་བཀའ་ལུང་བཞིན་དུ་སྒང་སྤྲུལ་སྐུ་ཕྲེང་དགུ་པའི་སྲས་ཨོ་རྒྱན་མཁའ་ཁྱབ་རྣམ་རྒྱལ་འདི་པད་གླིང་ཐུགས་སྲས་རིན་པོ་ཆེའི་ཡང་སྲིད་འཁྲུལ་མེད་ཨིན་པའི་ངོས་འཛིན་གནང་སྟེ་མཚན་ཡང་ངག་དབང་ཐེག་མཆོག་ཆོས་ཀྱི་རྒྱལ་མཚན་ཟེར་གསོལ་གནངམ་ལས་བརྟེན་ད་རེས་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་པད་གླིང་11པ་འཇིགས་བྲལ་ཀུན་བཟང་པདྨ་རྡོ་རྗེ་མཆོག་གིས་གཙོས་པའི་པད་གླིང་གདན་ས་གཙོ་བོ་བུམ་ཐང་གཏམ་ཞིང་གྲྭ་ཚང་དང་སྒྲ་མི་རྩེ་གྲྭ་ཚང་གཉིས་ཀྱི་འདུས་ཚོགས་ཁ་ཐུག་ལས་ངོས་ལེན་གྲུབ་པའི་གསལ་བསྒྲགས་ཕུལ་ཏེ་ཡོདཔ་ལས་དད་ལྡན་ཡོངས་ཀྱི་ཐུགས་ལུ་བསྣམ་གནང་ཟེར་བའི་ཞུ་བ་ཕུལཝ་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ལུ་སྤུ་ན་ཁ་དང་ཐིམ་ཕུག་རྩི་རང་དེ་ལས་གཞལམ་སྒང་རྫོང་ཁག་ཁྲིམས་ཀྱི་འདུན་ས་ཚུ་ནང་ལུ་སྐུ་སྒེར་ལས་རོགསཔ་རེ་རེ་དང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སའི་དོན་ལུ་དེད་གཡོགཔ་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲེལ་ཡོད་རྫོང་ཁག་ཁྲིམས་ཀྱི་འདུན་ས་ཚུ་ནང་ལུ་སྤྱི་ཟླ་11པའི་སྤྱི་ཚེས་17གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2321་817དང་ཀླད་ཀོར་2326་822ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་སྤུས་ཚད་ཅན་གྱི་འགྲུལ་འཕྲིན་མང་རབས་ཅིག་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལུ་ཕུལ་དོ་ཡོདཔ་ལས་གོང་ཚད་མར་ཕབ་འདི་བཀྲ་ཤིས་ཨི་ལེག་ཊོ་ནིགསི་ནང་ལས་རྐྱངམ་ཅིག་མེན་པར་བཀྲ་ཤིས་བརྒྱུད་འཕྲིན་དང་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་www.trashielectronics.com ནང་ལུ་གཟིགས་གནང་ཟེར་ཨིན་མས། ཝེ། ཞརཝ་ཨིནམ་མཛེས་མེན་ན། མིག་ཏོ་ཡང་མེདཔ་བཟུམ་སྦེ། ཝེ། བདེ་ཆེན་མས་ཏེ། ཙིགཔ་མ་ཟ་སྨ་རེ་ཝ། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནེ་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་སི་ཨེསི་ཨའི་དངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་སི། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་པའི་བར་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། སི་ཨེསི་ཨའི་ཡ། རྒྱལ་ཡོངས་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་སི་ཨེསི་ཨའི་ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་སོ་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་སི་ཨེསི་ཨའི་དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་སོ་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རིག་སོང་པས་ག། ཨིན་པས་ཝ་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་བསལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་15800དང་1424གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་སི་ཨེསི་ཨའི་གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཨ་ནི་ད་ཤི་བུམ་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨེ་པཱལ། ཨ་ནཱ་བཙུགས་གེ་ད་ཨ་ནཱ། ཨ་ནི་ད་ཤི་ཨ་ནི། ལ་ཕུག་ལོང་བཏུབ། ལ་ཕུག་བཏུབ། ལ་ཕུག་ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་བཏུབ། ལོང་འབདན་ད། ཨ་ནི་ད་ཤི་ཨ་ནི། ལ་ཕུག་ལོང་བཏུབ། ལ་ཕུག་བཏུབ། ཀེ་བ་ལོང་ཀེ་བ་མས། ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིན་ན་སྦེ་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། རྒྱམ་ཤོད་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the children. ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་གཅིག་ཁར་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། Kuzuzangpo and welcome to the English News Bulletin of the BBS News. I am Sherab Dorji. These are our headlines for the day. His Majesty the King arrives in Delhi, continuing week-long official visit to India. Her Majesty Queen Mother Sangye Choden Wangchuck graces groundbreaking ceremony of Royal Textile Academy's new auditorium and conference center. And public debt decreases by 4 billion ngultrum in the third quarter. After a successful visit to Assam, His Majesty the King arrived today in Delhi, continuing a week-long official visit in India. The government and people of Assam accorded an exceptionally warm welcome to His Majesty the King during the visit to Guwahati and Kaziranga National Park. In Delhi, the External Affairs Minister of India, Dr. S. Jaishankar, called on His Majesty the King. His Majesty also met with other senior government officials. Her Majesty Queen Mother Sangye Choden Wangchuck graced the groundbreaking ceremony of the Royal Textile Academy's Phase 4 construction today. Along with the ceremony, the RTA also held an exhibition displaying intricate Bhutanese textiles. The day ended with a fashion show on the theme "Inspired by Birds and Butterflies of Bhutan." The fourth phase includes construction of an auditorium and a conference center. According to the RTA, this marks a significant milestone that shows RTA's commitment to expanding its infrastructure and preserving Bhutan's cultural heritage. Addressing the ceremony, Her Majesty Queen Mother Sangye Choden Wangchuck said that the groundbreaking ceremony is a testament of RTA's commitment to the preservation of the country's cultural heritage. The Royal Textile Academy was founded with a clear mission to educate, promote, and safeguard Bhutanese textiles, but our ambitions go beyond that. We also aim to share our textile heritage with the world and foster international cooperation through exhibitions and educational projects. In a sense, our journey is about celebrating our heritage. Following the groundbreaking ceremony, an exhibition was held to display the textiles designed by a group of diverse designers. The displays will be open for public for 2 months starting tomorrow. First of all, we would like to thank the RTA for giving us this opportunity for 2 months for exhibiting our products here. And then RTA receives almost tourists every day. So I think it'll be a good opportunity for us being here and selling our products. Towards the evening, a fashion show was held showcasing textiles from the weaving and dyeing workshop, which was conducted in August at Khoma in Lhuentse. Bhutanese textile designs inculcating the essence of the country's rich biodiversity, especially the endangered species, was showcased during the fashion show. དང་པ་ར་ང་བཅས་འགོ་འདྲེན་འཐབ་གནང་མི་ཨར་ཊི་ཨེ་ལུ་བཀའ་དྲིན་ཆེ་ཟེར་ཞུ་ནི། Firstly, I would like to thank the RTA for conducting this kind of program. I am from Trashkar and it is difficult to sell my products there. But from program like this in Thimphu, it will be helpful for us to sell our products as there are lots of tourists here. ཏེ་ཁོང་འདི་ཚུ་གིས་ཨ་ནི་སྦེ་བཙོང་ནི་གི་དོན་ལུ་ཨ་ནི་ཆ་རོགས་འབདཝ་ད་ལུ་ཏེ་ང་བཅས་ལུ་ཕན་ཐོགས་ནི་མས་ལགས། According to the RTA, the combined fashion show and exhibition is intended to raise awareness about the importance of preserving the country's cultural heritage. This is Deki Lhazom for BBS News. Now, the recently inaugurated milk processing unit at Panbang Dairy Cooperative in Zhemgang has proven to be a significant boon for the local dairy farming community. Since its establishment a few years ago, the unit has not only ramped up its production capacity, but has also substantially improved the earnings of dairy farmers in Panbang. The Sonamthang-based Panbang Dairy Cooperative has been thriving since the introduction of its new milk processing unit. Today, the facility is bustling with a diverse range of processed dairy products, making an exciting addition to the local Panbang market. This milk processing unit has helped dairy farmers to significantly boost their income through the sale of a variety of dairy products including cheese, butter, milk, whey and paneer, among others. Dairy farmers in Sonamthang have said they are satisfied with the positive impact this development has had on their livelihoods. We have seen a significant benefit from this. It is easy to bring our milk here and sell it without the need to process it at home. Back home, we have to milk the cow, process the milk into butter and cheese, which does not yield much income. Here, the income is better and it helps me cover my and my children's expenses. The new milk processing unit has made things convenient. The previous MPU was in poor condition and had limited production capacity compared to now. Thanks to the support of the livestock department and the improved facilities, we are now reaping immense benefits from it. According to the cooperative management, the unit collects approximately 220 liters of milk daily from around 30 dairy farmers in Sonamthang and nearby villages. An official at the facility said that the number of farmers raising cattle has also increased since the establishment of the new milk processing unit. We encounter challenges in selling our products, especially during summer months when we have surplus stock that needs to be stored in the unit. Most of our customers come from the local area and purchase our products during annual pujas, festivals, and other public gatherings here. Occasionally, we have customers from Thimphu and Zhemgang. Based on the amount of milk they deliver, we pay them around 8,000 or more. Some bring in 15 to 16 liters a day, and for them we pay around 18 to 19,000 ngultrum, and they are content with it. The 10-member Panbang Dairy Cooperative has adjusted its operating hours to better accommodate dairy farmers' schedules. The new timings extend into the late evening, allowing farmers to focus on their agriculture work during the day. The construction of the new milk processing unit received support from the Dzongkhag livestock sector. There is now a total of seven MPUs established in Zhemgang. For Pema Samdup in Zhemgang, this is Tashi Dekar for BBS News. The country's total public debt decreased by a little over 4 billion ngultrum in the third quarter of this year compared to the preceding quarter. According to the Finance Ministry's Public Debt Situation Report, the total debt decreased owing to improvements in domestic revenue inflows and settlement of other outstanding overdraft facility during the third quarter. As of September end, the country's total debt stands at almost 273 billion ngultrum. Of the total debt, external debt makes up about 250 billion ngultrum, and the domestic debt share comprises a little over 26 billion ngultrum. The decrease of 4 billion ngultrum between July and September months represents 1.5% drop in the total debt. Despite domestic debt decreasing by over 20%, which translates to about 7 billion ngultrum in the 3-month period, the external debt increased by over 2.6 billion ngultrum. Of the total external debt of almost 247 billion ngultrum, about 70% of it is hydropower debt. The hydro debts are for the six hydropower projects of Mangdechhu, Punatsangchhu 1 and 2, Nekachhu, Dagachhu and Basochhu. Similarly, the non-hydro debt stands at almost 80 billion ngultrum, which constitutes over 30% of the total external debt. As for non-hydro budgetary debt, where all liabilities fall directly on the government, as of September end, the non-hydro budgetary debt stood at 90.6 billion ngultrum. The Public Debt Management Policy 2023 requires non-hydro budgetary debt to be within 55% of the total GDP. The current number stands at almost 45%. As for the 26 billion domestic debt, over 18 billion ngultrum is for government bonds, which has 3, 5, 7, 9, 10 and 12-year maturity periods. Over 7 billion ngultrum is for treasury bills. Despite elevated levels of total public debt at almost 135% of GDP, the Finance Ministry deems overall risk as manageable. The external debt distress, on the other hand, is considered moderate, as a significant portion of the external debt is for hydropower, which is seen as commercially viable with a secure export market in India. With camera person Phuntsho Wangdi, this is Deki Lhazom for BBS News. Now, the mountains in Laya are filled with a variety of incense plants. But the people of Laya are not famous for incense. That is because Layaps are the gatherers of raw material, raw incense plants, but never made a name for themselves by producing incense sticks and powders in the market. This is about to change now. Laya Incense and Medicinal Plant Management Group is soon going to start an incense processing unit in the Gewog, which will help produce and sell incense powder. The people in Laya walk for a day and spend nights in the mountains to harvest medicinal plants and leaves to make incense. According to the people, there are some 15 varieties of aromatic plants that are believed to have healing properties. ད་ད་ཚུན་ཚོད་བར་ན་ལུ་ང་བཅས་ཀྱིས་བསང་རྫས་འདི་བསྡུ་ལེན་འབད་ཞིནམ་ལས། So far, our people have been taking their incense plants to Thimphu after collecting from here and bring back the incense sticks to the village. However, hereafter, we are planning to make the products here. ཏེ་པ་ཀི་ཀི་སྦེ་བཟོ་ཚུགས་ནི་འདི་སྦེ་ང་བཅས་ནཱ་རྩ་འགེངས་དོ་ཟེར་ཞུ། The harvested incense plants are taken to Gasa, Punakha, Wangdue Phodrang, and at times to Thimphu, where they are either made into incense sticks or powders. Some earn around 100,000 ngultrum a year by selling incense plants. However, despite being the gatherers of raw incense plants, the Layaps buy the finished products from cities and carry them back to their homes. གཞན་ཁ་ལས་ཕར་གྱི་ཏེ་རུ་ལེགས་ཤོམ་སྦེ་འབད་མི་གི་དཔེ་མཛོད། We will see how other incense factories and business centers are functioning, and we will do the packing and labeling works accordingly. So far, we have finished setting up our processing machines here and also formed our group. So we will start processing works soon. ད་ང་བཅས་འཕྲལ་ར་ལཱ་འགོ་བཙུགས་ནི་ལགས། This is the time to harvest the incense plant. We have to go a little far away from here to collect the plants. We have to walk around one day from Laya. However, this year, Laya Incense and Medicinal Management Group got a new structure in the Gewog, which will be used as an incense processing unit. The new structure was constructed with funds from the Department of Forest and Park Services. It houses machines that will convert the incense plants to powder. Some 300 residents are registered members of the group. The group will start the processing work soon. We take horses and carry tents while we head to harvest the plants. We need to have at least two people for the work. The members can either choose to sell the finished products themselves, or the group will help them market the products. The group is planning to buy one reliable processing machine, since the existing machines do not have enough capacity to produce incense powder in huge quantities. For Changa Dorji in Gasa, this is Sangay Chezom for BBS News. Yeah. The internal road at Bangtsho Demkhong in Samdrup Jongkhar Thromde was damaged by heavy rain in August of last year. The road since then have been neglected and is now overgrown with bushes. Frustrated by the lack of maintenance, residents are demanding the Thromde administration to restore the road. The 800-meter internal road that connects Upper Khesangteri to Lower Khesangteri in Bangtsho Demkhong looks almost like an abandoned dry land. Nature has taken over, with the majority of the road covered with bushes. After a heavy rain damaged the culvert bridge last year, the road became unusable. In 2020, the Samdrup Jongkhar Thromde constructed the road, spending more than 7 million ngultrum. Residents say that the government's investment should not go to waste and the community should not suffer from prolonged inconvenience. ཡང་ཐེངས་ཀ་ཉིང་ཏུ་རང་གིན་འདི་བ་ཡང་ཐེངས་ཀ་ངམ་ཚུགས་ཀྱི་ཨ་ནི། The bridge was damaged by heavy rain last year. Since then, the road has not been repaired. It became impassable. We requested the Thromde and they said that they would repair it, but it is not happening. ཉམ་ཅི་ཨ་ལེ་ཨ་ལེ་ཨིན་ཏུ་སུང་ན་ལ་ཧ་ལ་ཏེ་ཨན་ག་ལེམ་ན་ནི་ཨུ་ནུ་ཨ་ཤི་ཏོ་ཧང་ར་ཡིག་ཏེལ་མ་ལ་ཨ་ཞུ་ལི་ཀོ་ལ། དང་པ་འབད་བ་ཅིན་ང་བཅས་ནཱ་ལུ་ཁྱིམ་རྐྱབ་རུང་ག་ཅི་རྐྱབ་རུང་ཏེ་ང་བཅས་ཀྱིས། Before, we used to carry materials on our backs during house construction. With this road, it became easier for us, but now the road is damaged. Some individuals who were planning to construct a house are not able to do it. ཏེ་ལ་ལུ་ཅིག་ནཱ་ལུ་ཁྱིམ་རྐྱབ་ནི་གི་ར་འདུག་ལགས། དེ་འབདཝ་ད་ཨ་ནི་ལམ་མེདཔ་ལས་ཏེ་ལ་ལུ་ཅིག་ཁྱིམ་རྐྱབ་མ་ཚུགས་པར་ཨ་ནི་ལུས་ཏེ་ཡོད་ཟེར་ཞུ་ནི་ལགས། ག་ག་བུ་ It has been more than 1 year. We do not know what is happening. We requested the Thromde, but there is nothing happening. Many residents use this road. The government has spent a huge amount on this, and now the road has become idle. Residents say more than 20 individuals own a plot of land along the road. This road provides us with other alternative routes to travel within the town area. We do not have to use the longer route. We know there won't be a budget to blacktop the road, and what we want is only to repair the bridge. According to the Samdrup Jongkhar Thromde, the restoration of culvert bridge has been delayed due to budget constraints. The office estimated around 9 million ngultrum to carry out repairs on the culvert bridge and construct walls, drains and other infrastructure along the route. Currently, the Thromde is looking for funds. For Kinley Wangchuk in Samdrup Jongkhar, this is Tashi Dekar for BBS News. A recap of our headlines. His Majesty the King arrives in Delhi, continuing week-long official visit to India. Her Majesty Queen Mother Sangye Choden Wangchuck graces groundbreaking ceremony of Royal Textile Academy's new auditorium and conference center. And public debt decreases by 4 billion ngultrum in the third quarter. Now in weather updates from the NCHM, the next 3 days will be partly cloudy over the country with light rain towards evening and night hours likely over isolated northeastern region. And that is it from the news desk for today. Head over to our website www.bbs.bt for other stories. We are also on Facebook, X, Instagram and YouTube. Like, follow and subscribe. Thank you for watching. Bye bye. The National Pension and Provident Fund informs all member agencies that the effective date of the revised minimum pensionable age from 56 to 57 years has been postponed to 1st of January 2024. Therefore, NPPF would like to once again advise member agencies to revise the superannuation age to a minimum of 57 years before the end of this year. NPPF shall not consider any extension thereafter and shall not be held responsible for any complications due to the failure on the part of the member agencies to revise the superannuation age of their employees. For any further information and clarifications, please contact focal officials Mr. Sonam at 1734-6667 and Ms. Tashi Dema at 1753-6373. ཁྱོད་ས་གནས་ཨོསི་ཊེ་ལི་ཡ་ཀེ་ན་ཌ་ཡུ་ཀེ་དེ་ལས་ས་གནས་གཞན་མི་ནང་ལས་ཕར་དཔེ་ཆ་ལྟ་ནི་གི་རེ་བ་སྦོམ་བསྐྱེད་དེ་ཀོ་ལེ་ཇེས་དང་ཡུ་ནི་ཝར་སི་ཊི་ཚུ་གདམ་ཁ་རྐྱབ་ནི་ལུ་མགུ་འཐོམས་ཏེ་ལམ་རྒྱ་གྲམ་གྱི་སྦུག་ལུ་ཡོདཔ་འདྲཝ་ཅིག་འབད་བ་ཅིན་ཚ་གྱང་ག་ནི་ཡང་ལང་མི་དགོ། Choose Crosspoint. The services we provide are: Number one, personalized counseling to help you select the right courses and universities. Number two, expert assistance throughout the admission process, ensuring your application is successful. Number three, seamless visa application support, making international education hassle-free. Number four, comprehensive pre-departure orientation, so you are fully prepared for your new adventure. Number five, we also offer convenient ticketing services, ensuring you secure the best travel options for your journey. And number six, continuous, unwavering support from start to finish. Our team of expert counselors and dedicated case officers are here to guide you towards the best path for your dreams. Don't wait. The January and February intakes are now open, and we are offering exclusive discounts for a limited time. Crosspoint Education Consultancy and Placement Firm, empowering your journey to success. The State Mining Corporation Limited announces vacancies for the post of one engineer and one HR manager. Therefore, interested eligible candidates may submit your applications along with the relevant documents to HR Corporate Services Department within 15th of November 2023. For details, please refer the terms of reference at www.smcl.bt or call 05365886 during office hours. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The National Pension and Provident Fund informs all member agencies that the effective date of the revised minimum pensionable age from 56 to 57 years has been postponed to 1st of January 2024. Therefore, NPPF would like to once again advise member agencies to revise the superannuation age to a minimum of 57 years before the end of this year. NPPF shall not consider any extension thereafter and shall not be held responsible for any complications due to the failure on the part of the member agencies to revise the superannuation age of their employees. For any further information and clarifications, please contact focal officials Mr. Sonam at 17346667 and Ms. Tashi Dema at 17536373. ཁྱོད་ས་གནས་ཨོསི་ཊེ་ལི་ཡ་ཀེ་ན་ཌ་ཡུ་ཀེ་དེ་ལས་ས་གནས་གཞན་མི་ནང་ལས་ཕར་དཔེ་ཆ་ལྟ་ནི་གི་རེ་བ་སྦོམ་བསྐྱེད་དེ་ཀོ་ལེ་ཇེས་དང་ཡུ་ནི་ཝར་སི་ཊི་ཚུ་གདམ་ཁ་རྐྱབ་ནི་ལུ་མགུ་འཐོམས་ཏེ་ལམ་རྒྱ་གྲམ་གྱི་སྦུག་ལུ་ཡོདཔ་འདྲཝ་ཅིག་འབད་བ་ཅིན་ཚ་གྱང་ག་ནི་ཡང་ལང་མི་དགོ། Choose Crosspoint. The services we provide are: Number one, personalized counseling to help you select the right courses and universities. Number two, expert assistance throughout the admission process, ensuring your application is successful. Number three, seamless visa application support, making international education hassle-free. Number four, comprehensive pre-departure orientation, so you are fully prepared for your new adventure. Number five, we also offer convenient ticketing services, ensuring you secure the best travel options for your journey. And number six, continuous, unwavering support from start to finish. Our team of expert counselors and dedicated case officers are here to guide you towards the best path for your dreams. Don't wait. The January and February intakes are now open, and we are offering exclusive discounts for a limited time. Crosspoint Education Consultancy and Placement Firm, empowering your journey to success. The State Mining Corporation Limited announces vacancies for the post of one engineer and one HR manager. Therefore, interested eligible candidates may submit your applications along with the relevant documents to HR Corporate Services Department within 15th of November 2023. For details, please refer the terms of reference at www.smcl.bt or call 05365886 during office hours. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Kuzuzangpo and welcome to this week's edition of our weekly news magazine program, Bhutan This Week. I am Sherab Dorji. These are our top stories from the week that passed by. His Majesty the King grants Royal Kasho to appoint the interim government. National Assembly dissolves, bringing an end to its 5-year tenure. And nationwide accelerated dog population management and rabies control program sterilizes all free-roaming dogs in the country. His Majesty the King granted a Royal Kasho to appoint the interim government on Wednesday. The interim government will carry out the routine functions of the government during the election period. In accordance with the constitution, the interim government is appointed by the Druk Gyalpo to function for a period not exceeding 90 days. This is to enable the Election Commission to hold free and fair elections. The chief advisor of the interim government is the Chief Justice of the Supreme Court, Chogyal Dagpo Rigzin. The other advisors are RMA Governor Dasho Penjor, Dasho Tshewang Rinzin, the Managing Director of the DGPC, Dasho Karma Yezer Reddy, Chairperson of the DHI, Major General Dorji Rinchen, Deputy Chief Operations Officer of the RBA, Karma Lhamo Dorji, Chairperson of the RCSC, Dickey Pema, Chairperson of the ACC, Tashi, Auditor General of the RAA, and Phuntsho Rabten, eminent member of the National Council. The interim government received an audience from His Majesty the King in the throne room of the Tashichho-dzong for their inaugural ceremony. Meanwhile, the Prime Minister and cabinet ministers held a concluding session of the Lhengye Zhungtshog, marking the dissolution of the government earlier this morning. Following the inaugural ceremony, the interim government and the outgoing Prime Minister and cabinet together offered prayers and Karmê Thongchö at the Khyentse of Tashichho-dzong to commemorate the auspicious 15th anniversary of His Majesty's coronation. The interim government took office later in the day and held its first session at the Prime Minister's office at the Gyalyong Tsokhang. Samten Dolkar, BBS News. His Majesty the King graced the celebration of the 35th anniversary of Japanese Overseas Cooperation Volunteers in Bhutan last Friday. The JICA Volunteer Program was formally initiated in Bhutan in 1987 with the signing of the Japan Overseas Cooperation Volunteer Dispatch Agreement between the Government of Japan and Bhutan. The inaugural dispatch was to the Agricultural Machinery Center in Paro in July 1988. Japan-Bhutan relations, however, stretch back to at least 1964, when the first Japanese national came to work in Bhutan. In recognition of his services to Bhutan, Dasho Keiji Nishioka was conferred the Red Scarf by His Majesty the Fourth Druk Gyalpo in 1980. The close relations between Japan and Bhutan have been enriched by over 641 Japanese nationals who lived and worked across Bhutan through the JOCV program. The volunteers have worked to contribute to Bhutan's development efforts in various sectors, including education, health, ICT, infrastructure, and sports. The celebration was attended by the Prime Minister, the Ambassador of Japan to Bhutan, and other officials and dignitaries. Samten Dolkar, BBS News. The state funeral for the late Lyonpo Changkup Dorji, the chairperson of the Privy Council, was held at Hejo a week ago. Lyonpo Changkup Dorji passed away on October 9th. A guard of honor was presented by the Royal Bhutan Army as the funerary pyre was lit. The religious funerary rites were presided over by His Holiness the Je Khenpo. His Majesty the King attended the funeral, a gesture of honor and recognition of Lyonpo Changkup's lifetime of service to the nation. The funeral was also attended by the Prime Minister and heads of government agencies, constitutional bodies and armed forces. Lyonpo Changkup Dorji joined the civil service in October 1961 and served in various capacities during his long and illustrious career. He was conferred the red scarf in 1975, the orange scarf in 1991, and the Druk Thuksey on 17th December 2017. He was appointed the chairperson of the Privy Council in 2008, a post he served until his passing. Phu Kim for BBS News. The National Assembly dissolved after completing its 5-year tenure on Monday. A term-end sitting in accordance with Article 10 of the Constitution convened on the same day. According to the National Assembly, the term-end sitting signifies the culmination of the 5-year tenure of the incumbent National Assembly of the Third Parliament of Bhutan. The term-end sitting was attended by MPs and members from the Central Monastic Body. During the sitting, the Speaker read out the term-end order of the Third Parliament and signed on it. གནམ་མེད་ས་མེད་བསམ་པ་རྫོགས་ཅི་ཟེར་ཞུ་ནི་ཨིན་ལགས། ཏེ་འགན་ཁུར་ཏེ་ད་གོ་སྐབས་སྦོམ་ཅིག་ར་ཨིན་པས་ལགས། ད་ཨ་ནི་ང་རའི་ཧོངས་ལས་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ར་ཏེ་ཕྱག་ཕྱིད་ཞུ་ཡི། I am content. It was a big opportunity and I served with all my dedication. It was a great opportunity and experience for me. I gained experience on planning laws and policies for the country. གནམ་མེད་ས་མེད་ཀྱི་ཏེ་ཉམས་མྱོང་སྦོམ་སྦེ་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་གཞུང་གསུམ་པ་གི་ཏེ་མཇུག་བསྡུ་ཨིན་པས་ལགས་ད་རེས། ཏེ་ཨ་ནི་སྦེ་འབདཝ་ད་ལུ། With the end of the third government, I must say I have mixed feelings. Nevertheless, I think it is something to be happy about since we could do something that benefits the citizens and the country. During the past 5 years, we were able to understand the difficulties that our people are facing. མི་སེར་ཆ་མཉམ་གྱི་དཀའ་སྡུག་དང་དཀའ་ངལ་སྐྱིད་སྡུག་འདི་ཚུ་ང་བཅས་ཀྱིས་ཧ་གོ་ཚུགསཔ་ཅིག་ཟེར་ཞུ་ནི་ལགས། The Speaker and the members concluded their 5-year term with offerings of Shapten and Tashi Moenlam. According to the Constitution, whenever the National Assembly dissolves, the Druk Gyalpo shall appoint an interim government to function for a period which shall not exceed 90 days to enable the Election Commission to hold free and fair elections. The interim government shall consist of a chief advisor and other advisors appointed by the Druk Gyalpo within 15 days after the dissolution of the National Assembly. The Constitution further states that the Chief Justice of Bhutan shall be appointed as the chief advisor. Upon the appointment of the interim government, the Prime Minister and the ministers who were in office immediately before the National Assembly was dissolved shall resign from office. This is Deki Lhazom for BBS News. Now, after years of anticipation, construction of the Druk Bindu hydropower project is officially underway. The groundbreaking ceremony for the construction of a crucial 4.5 kilometer access road to the Druk Bindu 1 and 2 powerhouses was held in Tendu in Samtse on the 27th of October. The project will be completed in two stages, Druk Bindu 1 and 2, with a combined installed capacity of 26 megawatts. After more than a decade of discussions and planning, hydropower potential of Tendu will finally be harnessed. Talks to initiate the project began since 2009. Initially, the Bhutan Power Corporation explored the project sites and suggested an installed capacity of 12 megawatts. However, in 2015, the Druk Green Power Corporation recommended for an installed capacity of 18 megawatts, reflecting the growing energy needs and potential of the region. It was eventually approved for the construction with an additional 8 megawatts to be taken up under the implementation of the small hydropower projects this year. གློག་མེ་ལས་འཛིན་ལུ་འབྲུག་སླར་འབྱུང་གློག་མེ་ལས་འཛིན་ལུ་ད་ནཱ་འབྲུག་བིན་དུ་གི་ཕན་ཐོགས་ཤོས་ར་ག་ཅི་སྨོ་ཟེར་བ་ཅིན། Currently, the power supply of various places in Samtse comes all the way from Chukha. In case of power disruption, the Druk Bindu project will help Samtse get a reliable power supply. ཏེ་གློག་མེ་མེདཔ་འགྱོ་འབད་བ་ཅིན་ཏེ་ནཱ་གི་འདི་ཚུ་གློག་མེ་གཏན་འཁེལ་སྦེ་ནཱ་ལས་ཐོབ་ཚུགས་ཟེར་ཞུ་ནི་ཨིན། Speaking at the ceremony, the Energy and Natural Resources Minister said the power supply will not only enhance the quality of life and boost economic prospects, but also provide new job opportunities for Tendu and nearby residents. ཏེན་ཌུའི་མི་འདི་ཚུ་འདི་ག་ར་སེམས་དགའ་སྟེ་ཡོད། We, the residents of Tendu, are extremely happy with the commencement of the project. Most of the residents have been eagerly waiting for the project, and they were even willing to give their lands for the project. ག་ར་སེམས་དགའ་མི་ཙང་ཙ་ཡོད་ལགས་ང་བཅས་ནཱ་གི་མི་འདི་ཚུ་ལགས། དང་པ་ཚུ་ད་ལུ་ལགས་ད་ལས་འགུལ་འདི་ནཱ་འོང་མི་སྐབས། With the start of the project, we expect to get more jobs, and we are also anticipating a good business for business community in Tendruk. Moreover, we hope the project will also help enhance the local economy here. ཚོང་འབྲེལ་ཨ་ཙི་ལེགས་ཤོམ་སྦེ་འཐབ་ཚུགས་པའི་གི་ ཏེ་ཁོང་ག་ར་སང་ལང་སྟེ་འདུག་ལགས། Moreover, the small hydropower initiative is also expected to help develop capacities of local construction companies. The Druk Bindu hydropower project will be taken up by High Tech Company Private Limited. The DGPC will be financing 3.7 billion ngultrum required for the project. The project is expected to be complete in 3.5 years' time. Once complete, the Druk Bindu hydropower project is expected to benefit over 5,400 residents of Tendruk Gewog. This is Pasang Dorji for BBS News, Samtse. The Kuri Guri Bridge in Mongar will be reconstructed within 2 months. The Infrastructure and Transport Minister assured this during the Meet the Press session last Saturday. The minister said the modular bridge with a carrying capacity of 50 metric tons will be constructed for temporary use. The government plans to construct a concrete bridge in a different location for permanent use, which will take a longer period to complete. The Kuri Gongri Bridge, which connects Gyalpozhing in Mongar and Nganglam in Pema Gatshel, collapsed twice this year in May and once again in June. ས་གོ་གཉིས་ཏེ་ངོས་འཛིན་ཕུལ་བའི་ནང་ལུ་ཏེ་གཅིག་ཨ་ནི་འབདན་ཏེ། From two of the designated sites, I visited one of them and decided to build a bridge there. However, it is going to take about 2 years to construct this bridge because we are going to construct it with concrete. We are not going to construct this bridge in 2 to 3 months, but as we need to construct a bridge immediately for commuters in the same place where the old bridge has collapsed, we are going to build a different bridge called a modular bridge. We have already placed the orders for the materials and also paid for it. འབྲེལ་བའི་གི་མོ་ཌུ་ལར་བྲིཇ་ཏེ་སོ་སོ་ང་བཅས་ཀྱིས་ཨོར་ཌར་རེ་འབད་ཚར་ཡི། ཏེ་ཏི་རུ་ཡང་བཏང་ཚར་ཡི། The Infrastructure and Transport Minister, during the recent Meet the Press session, said that the government will reconstruct the Kuri Gongri Bridge in 2 months. But this 2 months duration seems to be testing the patience of the residents, particularly the business community in the east. They claim doing business has become costly after the Kuri Gongri Bridge collapsed twice this year. The Bailey Bridge connects Gyalpozhing in Mongar and Nganglam in Pema Gatshel. In Mongar, the Gyalpozhing town looks quiet without much vehicles movement. This is because the Gyalpozhing-Nganglam highway remains closed after the Bailey Bridge over the Kuri Gongri confluence collapsed for the second time in May this year. Nganglam-Gyalpozhing highway is used by the residents and business owners of Mongar, Lhuentse, Trashigang and Trashiyangtse. Now, with the highway closed, vehicles transporting goods from Phuentsholing to Mongar have to travel almost 650 kilometers via the Samdrup Jongkhar-Trashigang highway. The business owners claim that they have to pay up to 55,000 ngultrum in transportation charges. Before the bridge collapsed, vehicles had to travel only 440 kilometers via the Gyalpozhing-Nganglam highway and pay only up to 40,000 ngultrum as transportation charge. ངང་ལམ་དང་མོང་སྒར་གྱི་བར་ན་འབད་བ་ཅིན་ག་ལམ་ཨ་ཙི། The distance is shorter from Nganglam to Gyalpozhing. We also get vegetables at a cheaper rate. But now that the vehicles have to travel via Samdrup Jongkhar to Trashigang highway, bearing high transportation charges, cost of vegetable also increases. And as a seller, we also need some profit. In the end, the consumers are affected. ཕམ་ཤ་ར་ཟ་མི་འདི་ཚུ་མེད་ཟེར་ཞུ་ནི་ལགས། ཤར་ཕྱོགས་བཀྲ་ཤིས་སྒང་བཀྲ་ཤིས་གཡང་རྩེ་མོང་སྒར་ལྷུན་རྩེ་ག་ར། Before, it was convenient for the four eastern districts of Trashigang, Trashiyangtse, Mongar and Lhuentse, as it took only a day-long journey when we had the bridge. But after the bridge collapse, whether we go to Phuentsholing or Gelephu to restock our shops, we have to spend one night at Samdrup Jongkhar, which is costly. ལོག་ཐབས་འབད་ར་ཨ་ནི་འགྱོ་མེད་ཟེར་ཞུ་ནི་ལགས། During the recent Meet the Press session, the Infrastructure and Transport Minister assured that a modular bridge with a carrying capacity of 50 metric tons will be constructed in 2 months for temporary use. The minister also added that a concrete bridge will be constructed in another location for permanent use, which will take a longer time to complete. For Sonam Dargay, this is Singye Dema, BBS News. The health minister says the government is exploring means to recruit foreign health workers if at all the health ministry's attrition rate crosses 10%. The ministry's current attrition rate stands between 7 to 8%. During the Meet the Press session last Saturday, the Health Minister said that the ministry acknowledges the fact that if attrition rate reaches an alarming level, it would disrupt the delivery of health services in the country. To address this, the minister said ministry is adopting a few strategies. The National Referral Hospital has the highest resignation of health workers with almost 12% attrition as of now. According to the minister, to address the shortage of health workers, contract employees have been recruited. We have a strategy in place la, where we are saying if attrition falls above 10%, then we are also considering recruitment outside. So this is being currently explored by NMS la, National Medical Services. So below 10% internationally, they say you should be fairly able to handle through task shifting. And this is what we are doing. In a recent notification, the Health Ministry has also informed the health workers that those planning to resign from their posts should give a resignation notice period of 6 months. The minister said this is to help the ministry plan and prepare replacements to have minimal effect on the service. Moreover, the minister also said that the recently launched in-country MBBS program is also one of the interventions to address the increasing attrition rate. We have increased intake of nurses by almost 170% more are being recruited as we speak la. We started our MBBS project also, program also in the country, so that we are able to address this attrition in the long term la. The minister also said that there is no significant impact of the current attrition rate on the health service so far. For Namgay Dema, Singye Dema, BBS News. The country witnessed an increasing number of motor vehicle accidents for three consecutive years. The number of motor vehicle accidents increased by more than 150 between 2021 and October this year. According to reports from the police, loss of control over the vehicle and drink driving are the main causes of vehicle accidents in the country. The country recorded 745 motor vehicle accidents in 2021 and 780 cases last year. And this year, the number of motor vehicle accidents has risen to over 900 in 10 months. This year's records showed that Thimphu had the highest number of accidents at over 180 cases, followed by Chhukha and Wangdue Phodrang with close to 140 and nearly 80 cases respectively. According to police records, most motor vehicle accidents were caused due to drink driving, speeding, and unlicensed driving. Police said weather conditions, road conditions, and mechanical failures were other factors. Meanwhile, the most common mechanical failure in the country is brake failure. This year alone, more than 30 accidents were caused due to brake failures. An experienced automobile engineer with four decades of experience said it is important to check safety features when buying a vehicle, adding that regular maintenance is also key to avoid mechanical failures. When you have to do sudden braking, that time you might, you know, I mean, land up hitting your head onto the windshield of the glass vehicle. So seat belts protect you, and then the airbags, that also will protect you from injuries la. Our people tend to have no knowledge of, you know, what kind of engine oil to be used. Each vehicle is provided with a owner's manual la. In that, everything is specified. When the interval of changing the oil, what kind of oil you have to use, what kind of brake oil, when do you have to change brake oil and lubricants, all those. Some people BBS talked to acknowledged that many Bhutanese vehicle owners tend to undermine the importance of regular vehicle maintenance and check safety features when purchasing vehicles. Most of the vehicle failures occur especially in pre-owned vehicles. People think the vehicle is good if the kilometer reading of the vehicle is less. But it is important to check if the brakes and engine are in good condition to avoid accidents due to mechanical failure. It's been about 45 years that I have been driving. Although I'm not a technical expert, speaking from my experience, it is very important to do regular maintenance of vehicles. you should not drive as soon as you start the engine, but instead it is vital to check if the brake and the clutch of the vehicle is working fine. ཏེ་ཅིག་སྦེ་འདུག་ག་མིན་འདུག་ག་ཨ་ནི་ཚུ་ཞིབ་ལྟ་འབད་དགོཔ་འདི་ཁག་ཆེ་ཏེ། ང་ལཱ་འབད་དེ་ནཱ་ལོ་ལྔ་དེ་ཅིག་ཡར་སོ་ཡི། ཏེ་ནཱ་ང་གིས་ད་ཨ་དེམ། I have been working at workshop for around 5 years now. In my observation, the number of people visiting the workshops has decreased over the years. Most of the time, motorists only care about driving the vehicle and not about maintenance. འོ་ནི་མེད་སྨོ་ཤིག་ལགས། ད་ག་དེམ་ཅིག་སྦེ་ག་རི་ར་མེདཔ་ཐལ་བཏང་ར་མ་བཏུབ་ད་ཙམ་ཅིག་ལགས་མི་ཚུ་ཡང་ཨ་ནེ་སྦེ་འོངམ་མས་ལགས། According to the police report, more than half of the road traffic accidents involved single vehicles at over 480 cases. There were also 260 accidents resulting from collision of two vehicles and over 40 incidents involving vehicles hitting pedestrians this year. The country also reported nearly 50 hit-and-run cases, with Thimphu reporting the highest number, followed by Paro. Kinzang Lhaden, BBS News. All free-roaming dogs in the country have been sterilized through the nationwide Accelerated Dog Population Management and Rabies Control Program. This is according to the Department of Livestock. To mark the milestone, Prime Minister Dr. Lotay Tshering awarded the Certificate of Recognition to six western districts, Thimphu Thromde, and program implementing partners last Friday in Thimphu. Similarly, other districts and Thromdes were also awarded the certificate this past Monday. During the closing ceremony of the program today, Prime Minister Dr. Lotay Tshering awarded the certificates to Haa, Punakha, Wangdue Phodrang, Gasa, Paro and Thimphu districts, along with Thimphu Thromde and its implementing partners for achieving the program successfully. Similarly, the exit plan agreement was signed between the Department of Livestock and Haa, Wangdue Phodrang, Punakha, Thimphu districts and Thimphu Thromde. The exit plan is to ensure the sustainability of the program in the districts and Thromdes. The Prime Minister shared the benefits of sterilizing stray dogs and thanked implementation partners for taking individual responsibility for achieving His Majesty's vision. He shared the advantages of the program, which can minimize the expenditure on vaccination and dog menace in the country. All the stray dogs in the country are being neutered and vaccinated. We just didn't realize, but naturally we managed to control a rabies outbreak threat that we got from Sarpang and even from North Samtse and Haa area. It just didn't spread across that locality because almost all the dogs, the carriers, are vaccinated. So it's an end on itself སྦེ་འགྱོ་སྡོད་ནི་མས་པ་ལགས། So that would be immediate result that we have achieved as we are going on with the program. The Prime Minister, who describes the event historic, said the sustainability of the program must be ensured in the future. The Department of Livestock spent more than 280 million ngultrums out of 295 million ngultrum allocated for the program. The program sterilized over 61,600 dogs and vaccinated more than 61,300 dogs against rabies. As of now is 32,544. From this, when you segregate neutering status, 30% of them are not sterilized. So that may cause the growth of free roaming dogs in the street if they are not careful in breeding. According to the program, there are 1,634 dogs in the country, of which 69,852 are strays. The Department of Livestock, in collaboration with Desuung, started the nationwide Accelerated Dog Population Management and Rabies Control Program in August 2021. The two-year project was initiated to minimize the risk of dog bites and eliminate human deaths from rabies by 2030. For Karma Wangdi, this is Samten Dolkar, BBS News. That is it in this week's edition of our weekly news magazine program, Bhutan This Week. Until next time, this is Sherab Dorji saying goodbye. The National Pension and Provident Fund informs all member agencies that the effective date of the revised minimum pensionable age from 56 to 57 years has been postponed to 1st of January 2024. Therefore, NPPF would like to once again advise member agencies to revise the superannuation age to a minimum of 57 years before the end of this year. NPPF shall not consider any extension thereafter and shall not be held responsible for any complications due to the failure on the part of the member agencies to revise the superannuation age of their employees. For any further information and clarifications, please contact focal officials Mr. Sonam at 1734-6667 and Ms. Tashi Dema at 1753-6373. ཁྱོད་ས་གནས་ཨོསི་ཊེ་ལི་ཡ་ཀེ་ན་ཌ་ཡུ་ཀེ་དེ་ལས་ས་གནས་གཞན་མི་ནང་ལས་ཕར་དཔེ་ཆ་ལྟ་ནི་གི་རེ་བ་སྦོམ་བསྐྱེད་དེ་ཀོ་ལེ་ཇེསི་དང་ཡུ་ནི་ཝར་སི་ཊི་ཚུ་གདམ་ཁ་རྐྱབ་ནི་ལུ་མགུ་འཐོམས་ཏེ་ལམ་འཇའ་རིསམོ་གི་སྦུག་ལུ་ཡོདཔ་འདྲཝ་ཅིག་འབད་བ་ཅིན་ཚ་གྱང་ག་ནི་ཡང་ལང་མི་དགོ། Choose Crosspoint. The services we provide are: Number one, personalized counseling to help you select the right courses and universities. Number two, expert assistance throughout the admission process, ensuring your application is successful. Number three, seamless visa application support, making international education hassle-free. Number four, comprehensive pre-departure orientation, so you are fully prepared for your new adventure. Number five, we also offer convenient ticketing services, ensuring you secure the best travel options for your journey. And number six, continuous unwavering support from start to finish. Our team of expert counselors and dedicated case officers are here to guide you towards the best path for your dreams. Don't wait. The January and February intakes are now open, and we are offering exclusive discounts for a limited time. Crosspoint Education Consultancy and Placement Firm, empowering your journey to success. The State Mining Corporation Limited announces vacancies for the post of one engineer and one HR manager. Therefore, interested eligible candidates may submit your applications along with the relevant documents to HR Corporate Services Department within 15th of November 2023. For details, please refer the terms of reference at www.smcl.bt or call 05365886 during office hours. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Kuzuzangpo and welcome to the English News Bulletin of the BBS News. I am Sherab Dorji. These are our headlines for the day. His Majesty the King arrives in Delhi, continuing week-long official visit to India. Her Majesty Queen Mother Sangye Choden Wangchuck graces groundbreaking ceremony of Royal Textile Academy's new auditorium and conference center. And public debt decreases by 4 billion ngultrum in the third quarter. After a successful visit to Assam, His Majesty the King arrived today in Delhi, continuing a week-long official visit in India. The government and people of Assam accorded an exceptionally warm welcome to His Majesty the King during the visit to Guwahati and Kaziranga National Park. In Delhi, the External Affairs Minister of India, Dr. S. Jaishankar, called on His Majesty the King. His Majesty also met with other senior government officials. Her Majesty Queen Mother Sangye Choden Wangchuck graced the groundbreaking ceremony of the Royal Textile Academy's Phase 4 construction today. Along with the ceremony, the RTA also held an exhibition displaying intricate Bhutanese textiles. The day ended with a fashion show on the theme "Inspired by Birds and Butterflies of Bhutan." The fourth phase includes construction of an auditorium and a conference center. According to the RTA, this marks a significant milestone that shows RTA's commitment to expanding its infrastructure and preserving Bhutan's cultural heritage. Addressing the ceremony, Her Majesty Queen Mother Sangye Choden Wangchuck said that the groundbreaking ceremony is a testament of RTA's commitment to the preservation of the country's cultural heritage. The Royal Textile Academy was founded with a clear mission to educate, promote, and safeguard Bhutanese textiles, but our ambitions go beyond that. We also aim to share our textile heritage with the world and foster international cooperation through exhibitions and educational projects. In a sense, our journey is about celebrating our heritage. Following the groundbreaking ceremony, an exhibition was held to display the textiles designed by a group of diverse designers. The displays will be open for public for 2 months starting tomorrow. First of all, we would like to thank the RTA for giving us this opportunity for 2 months for exhibiting our products here. And then RTA receives almost tourists every day. So I think it'll be a good opportunity for us being here and selling our products. Towards the evening, a fashion show was held showcasing textiles from the weaving and dyeing workshop, which was conducted in August at Khoma in Lhuentse. Bhutanese textile designs inculcating the essence of the country's rich biodiversity, especially the endangered species, was showcased during the fashion show. དང་པ་ར་ང་བཅས་འགོ་འདྲེན་འཐབ་གནང་མི་ཨར་ཊི་ཨེ་ལུ་བཀའ་དྲིན་ཆེ་ཟེར་ཞུ་ནི། Firstly, I would like to thank the RTA for conducting this kind of program. I am from Trashigang and it is difficult to sell my products there. But from program like this in Thimphu, it will be helpful for us to sell our products as there are lots of tourists here. ཏེ་ཁོང་འདི་ཚུ་གིས་ཨ་ནི་སྦེ་བཙོང་ནི་གི་དོན་ལུ་ཨ་ནི་ཆ་རོགས་འབདཝ་ད་ལུ་ཏེ་ང་བཅས་ལུ་ཕན་ཐོགས་ནི་མས་ལགས། According to the RTA, the combined fashion show and exhibition is intended to raise awareness about the importance of preserving the country's cultural heritage. This is Deki Lhazom for BBS News. Now, the recently inaugurated milk processing unit at Panbang Dairy Cooperative in Zhemgang has proven to be a significant boon for the local dairy farming community. Since its establishment a few years ago, the unit has not only ramped up its production capacity, but has also substantially improved the earnings of dairy farmers in Panbang. The Sonamthang-based Panbang Dairy Cooperative has been thriving since the introduction of its new milk processing unit. Today, the facility is bustling with a diverse range of processed dairy products, making an exciting addition to the local Panbang market. This milk processing unit has helped dairy farmers to significantly boost their income through the sale of a variety of dairy products including cheese, butter, milk, whey and paneer, among others. Dairy farmers in Sonamthang have said they are satisfied with the positive impact this development has had on their livelihoods. We have seen a significant benefit from this. It is easy to bring our milk here and sell it without the need to process it at home. Back home, we have to milk the cow, process the milk into butter and cheese, which does not yield much income. Here, the income is better and it helps me cover my and my children's expenses. The new milk processing unit has made things convenient. The previous MPU was in poor condition and had limited production capacity compared to now. Thanks to the support of the livestock department and the improved facilities, we are now reaping immense benefits from it. According to the cooperative management, the unit collects approximately 220 liters of milk daily from around 30 dairy farmers in Sonamthang and nearby villages. An official at the facility said that the number of farmers raising cattle has also increased since the establishment of the new milk processing unit. We encounter challenges in selling our products, especially during summer months when we have surplus stock that needs to be stored in the unit. Most of our customers come from the local area and purchase our products during annual pujas, festivals, and other public gatherings here. Occasionally, we have customers from Thimphu and Zhemgang. Based on the amount of milk they deliver, we pay them around 8,000 or more. Some bring in 15 to 16 liters a day, and for them we pay around 18 to 19,000 ngultrum, and they are content with it. The 10-member Panbang Dairy Cooperative has adjusted its operating hours to better accommodate dairy farmers' schedules. The new timings extend into the late evening, allowing farmers to focus on their agriculture work during the day. The construction of the new milk processing unit received support from the Dzongkhag livestock sector. There is now a total of seven MPUs established in Zhemgang. For Pema Samdup in Zhemgang, this is Tashi Dekar for BBS News. The country's total public debt decreased by a little over 4 billion ngultrum in the third quarter of this year compared to the preceding quarter. According to the Finance Ministry's Public Debt Situation Report, the total debt decreased owing to improvements in domestic revenue inflows and settlement of other outstanding overdraft facility during the third quarter. As of September end, the country's total debt stands at almost 273 billion ngultrum. Of the total debt, external debt makes up about 250 billion ngultrum, and the domestic debt share comprises a little over 26 billion ngultrum. The decrease of 4 billion ngultrum between July and September months represents 1.5% drop in the total debt. Despite domestic debt decreasing by over 20%, which translates to about 7 billion ngultrum in the 3-month period, the external debt increased by over 2.6 billion ngultrum. Of the total external debt of almost 247 billion ngultrum, about 70% of it is hydropower debt. The hydro debts are for the six hydropower projects of Mangdechhu, Punatsangchhu 1 and 2, Nekachu, Dagachhu and Basochhu. Similarly, the non-hydro debt stands at almost 80 billion ngultrum, which constitutes over 30% of the total external debt. As for non-hydro budgetary debt, where all liabilities fall directly on the government, as of September end, the non-hydro budgetary debt stood at 90.6 billion ngultrum. The Public Debt Management Policy 2023 requires non-hydro budgetary debt to be within 55% of the total GDP. The current number stands at almost 45%. As for the 26 billion domestic debt, over 18 billion ngultrum is for government bonds, which has 3, 5, 7, 9, 10 and 12-year maturity periods. Over 7 billion ngultrum is for treasury bills. Despite elevated levels of total public debt at almost 135% of GDP, the Finance Ministry deems overall risk as manageable. The external debt distress, on the other hand, is considered moderate, as a significant portion of the external debt is for hydropower, which is seen as commercially viable with a secure export market in India. With camera person Phuntsho Wangdi, this is Deki Lhazom for BBS News. Now, the mountains in Laya are filled with a variety of incense plants. But the people of Laya are not famous for incense. That is because Layaps are the gatherers of raw material, raw incense plants, but never made a name for themselves by producing incense sticks and powders in the market. This is about to change now. Laya Incense and Medicinal Plant Management Group is soon going to start an incense processing unit in the Gewog, which will help produce and sell incense powder. The people in Laya walk for a day and spend nights in the mountains to harvest medicinal plants and leaves to make incense. According to the people, there are some 15 varieties of aromatic plants that are believed to have healing properties. ད་ད་ཚུན་ཚོད་བར་ན་ལུ་ང་བཅས་ཀྱིས་བསང་རྫས་འདི་བསྡུ་ལེན་འབད་ཞིནམ་ལས། So far, our people have been taking their incense plants to Thimphu after collecting from here and bring back the incense sticks to the village. However, hereafter, we are planning to make the products here. ཏེ་པ་ཀི་ཀི་སྦེ་བཟོ་ཚུགས་ནུག་དེ་སྦེ་ང་བཅས་ནཱ་རྩ་འགེངས་དོ་ཟེར་ཞུ། The harvested incense plants are taken to Gasa, Punakha, Wangdue Phodrang, and at times to Thimphu, where they are either made into incense sticks or powders. Some earn around 100,000 ngultrum a year by selling incense plants. However, despite being the gatherers of raw incense plants, the Layaps buy the finished products from cities and carry them back to their homes. གཞན་ཁ་ལས་ཕར་གྱི་ཏེ་རུ་ལེགས་ཤོམ་སྦེ་འབད་མི་གི་དཔེ་མཛོད། We will see how other incense factories and business centers are functioning, and we will do the packing and labeling works accordingly. So far, we have finished setting up our processing machines here and also formed our group. So we will start processing works soon. ད་ང་བཅས་ཁྲལ་ར་ལཱ་འགོ་བཙུགས་ནི་ལགས། This is the time to harvest the incense plant. We have to go a little far away from here to collect the plants. We have to walk around one day from Laya. However, this year, Laya Incense and Medicinal Management Group got a new structure in the Gewog, which will be used as an incense processing unit. The new structure was constructed with funds from the Department of Forest and Park Services. It houses machines that will convert the incense plants to powder. Some 300 residents are registered members of the group. The group will start the processing work soon. We take horses and carry tents while we head to harvest the plants. We need to have at least two people for the work. The members can either choose to sell the finished products themselves, or the group will help them market the products. The group is planning to buy one reliable processing machine, since the existing machines do not have enough capacity to produce incense powder in huge quantities. For Changa Dorji in Gasa, this is Sangay Chezom for BBS News. Yeah. The internal road at Bangtsho Demkhong in Samdrup Jongkhar Thromde was damaged by heavy rain in August of last year. The road since then have been neglected and is now overgrown with bushes. Frustrated by the lack of maintenance, residents are demanding the Thromde administration to restore the road. The 800-meter internal road that connects Upper Khesangteri to Lower Khesangteri in Bangtsho Demkhong looks almost like an abandoned dry land. Nature has taken over, with the majority of the road covered with bushes. After a heavy rain damaged the culvert bridge last year, the road became unusable. In 2020, the Samdrup Jongkhar Thromde constructed the road, spending more than 7 million ngultrum. Residents say that the government's investment should not go to waste and the community should not suffer from prolonged inconvenience. ཡང་ཐེངས་ཀ་ཉིང་ཏུ་རང་ཀིན་དེ་བ་ཡང་ཐེངས་ཀ་ངམ་ཚུགས་ཀྱི་ཨ་ནི། The bridge was damaged by heavy rain last year. Since then, the road has not been repaired. It became impassable. We requested the Thromde and they said that they would repair it, but it is not happening. ཉམ་ཅི་ཨ་ལེ་ཨ་ལེ་ཨན་ཏུ་སུང་ན་ལ་ཧ་ལ་ཏན་ག་ལེ་མོ་ནི་ཨུ་ཉུ་ཨ་ཤི་ཏོ་ཧང་ར་ཡིག་ཏེལ་མ་ལ་ཨ་ཞུ་ལི་ཀོ་ལ། དང་པ་འབད་བ་ཅིན་ང་བཅས་ནཱ་ལུ་ཁྱིམ་རྐྱབ་རུང་ག་ཅི་རྐྱབ་རུང་ཏེ། Before, we used to carry materials on our backs during house construction. With this road, it became easier for us, but now the road is damaged. Some individuals who were planning to construct a house are not able to do it. ཏེ་ལ་ལུ་ཅིག་ནཱ་ལུ་ཁྱིམ་རྐྱབ་ནི་གི་ར་འདུག་ལགས། དེ་འབདཝ་ད་ཨ་ནི་ལམ་མེདཔ་ལས་ཏེ་ལ་ལུ་ཅིག་ཁྱིམ་རྐྱབ་མ་ཚུགས་པར་ཨ་ནི་ལུས་ཏེ་ཡོད་ཟེར་ཞུ་ནི་ལགས། It has been more than 1 year. We do not know what is happening. We requested the Thromde, but there is nothing happening. Many residents use this road. The government has spent a huge amount on this, and now the road has become idle. Residents say more than 20 individuals own a plot of land along the road. This road provides us with other alternative routes to travel within the town area. We do not have to use the longer route. We know there won't be a budget to blacktop the road, and what we want is only to repair the bridge. According to the Samdrup Jongkhar Thromde, the restoration of culvert bridge has been delayed due to budget constraints. The office estimated around 9 million ngultrum to carry out repairs on the culvert bridge and construct walls, drains and other infrastructure along the route. Currently, the Thromde is looking for funds. For Kinley Wangchuk in Samdrup Jongkhar, this is Tashi Dekar for BBS News. A recap of our headlines. His Majesty the King arrives in Delhi, continuing week-long official visit to India. Her Majesty Queen Mother Sangay Choden Wangchuck graces groundbreaking ceremony of Royal Textile Academy's new auditorium and conference center. And public debt decreases by 4 billion ngultrum in the third quarter. Now in weather updates from the NCHM, the next 3 days will be partly cloudy over the country with light rain towards evening and night hours likely over isolated northeastern region. And that is it from the news desk for today. Head over to our website www.bbs.bt for other stories. We are also on Facebook, X, Instagram and YouTube. Like, follow and subscribe. Thank you for watching. Bye bye. The National Pension and Provident Fund informs all member agencies that the effective date of the revised minimum pensionable age from 56 to 57 years has been postponed to 1st of January 2024. Therefore, NPPF would like to once again advise member agencies to revise the superannuation age to a minimum of 57 years before the end of this year. NPPF shall not consider any extension thereafter and shall not be held responsible for any complications due to the failure on the part of the member agencies to revise the superannuation age of their employees. For any further information and clarifications, please contact focal officials Mr. Sonam at 1734-6667 and Ms. Tashi Dema at 1753-6373. ཁྱོད་ས་གནས་ཨོསི་ཊེ་ལི་ཡ་ཀེ་ན་ཌ་ཡུ་ཀེ་དེ་ལས་ས་གནས་གཞན་མི་ནང་ལས་ཕར་དཔེ་ཆ་ལྟ་ནི་གི་རེ་བ་སྦོམ་བསྐྱེད་དེ་ཀོ་ལེ་ཇེས་དང་ཡུ་ནི་ཝར་སི་ཊི་ཚུ་གདམ་ཁ་རྐྱབ་ནི་ལུ་མགུ་འཐོམས་ཏེ་ལམ་རྒྱ་གྲམ་གྱི་སྦུག་ལུ་ཡོདཔ་འདྲཝ་ཅིག་འབད་བ་ཅིན་ཚ་གྱང་ག་ནི་ཡང་ལང་མི་དགོ། Choose Crosspoint. The services we provide are: Number one, personalized counseling to help you select the right courses and universities. Number two, expert assistance throughout the admission process, ensuring your application is successful. Number three, seamless visa application support, making international education hassle-free. Number four, comprehensive pre-departure orientation, so you are fully prepared for your new adventure. Number five, we also offer convenient ticketing services, ensuring you secure the best travel options for your journey. And number six, continuous, unwavering support from start to finish. Our team of expert counselors and dedicated case officers are here to guide you towards the best path for your dreams. Don't wait. The January and February intakes are now open, and we are offering exclusive discounts for a limited time. Crosspoint Education Consultancy and Placement Firm, empowering your journey to success. The State Mining Corporation Limited announces vacancies for the post of one engineer and one HR manager. Therefore, interested eligible candidates may submit your applications along with the relevant documents to HR Corporate Services Department within 15th of November 2023. For details, please refer the terms of reference at www.smcl.bt or call 05365886 during office hours. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The National Pension and Provident Fund informs all member agencies that the effective date of the revised minimum pensionable age from 56 to 57 years has been postponed to 1st of January 2024. Therefore, NPPF would like to once again advise member agencies to revise the superannuation age to a minimum of 57 years before the end of this year. NPPF shall not consider any extension thereafter and shall not be held responsible for any complications due to the failure on the part of the member agencies to revise the superannuation age of their employees. For any further information and clarifications, please contact focal officials Mr. Sonam at 17346667 and Ms. Tashi Dema at 17536373. ཁྱོད་ས་གནས་ཨོསི་ཊེ་ལི་ཡ་ཀེ་ན་ཌ་ཡུ་ཀེ་དེ་ལས་ས་གནས་གཞན་མི་ནང་ལས་ཕར་དཔེ་ཆ་ལྟ་ནི་གི་རེ་བ་སྦོམ་བསྐྱེད་དེ་ཀོ་ལེ་ཇེས་དང་ཡུ་ནི་ཝར་སི་ཊི་ཚུ་གདམ་ཁ་རྐྱབ་ནི་ལུ་མགུ་འཐོམས་ཏེ་ལམ་འཇའ་རིསམོ་གི་སྦུག་ལུ་ཡོདཔ་འདྲཝ་ཅིག་འབད་བ་ཅིན་ཚ་གྱང་ག་ནི་ཡང་ལང་མི་དགོ། Choose Crosspoint. The services we provide are: Number one, personalized counseling to help you select the right courses and universities. Number two, expert assistance throughout the admission process, ensuring your application is successful. Number three, seamless visa application support, making international education hassle-free. Number four, comprehensive pre-departure orientation, so you are fully prepared for your new adventure. Number five, we also offer convenient ticketing services, ensuring you secure the best travel options for your journey. And number six, continuous, unwavering support from start to finish. Our team of expert counselors and dedicated case officers are here to guide you towards the best path for your dreams. Don't wait. The January and February intakes are now open, and we are offering exclusive discounts for a limited time. Crosspoint Education Consultancy and Placement Firm, empowering your journey to success. The State Mining Corporation Limited announces vacancies for the post of one engineer and one HR manager. Therefore, interested eligible candidates may submit your applications along with the relevant documents to HR Corporate Services Department within 15th of November 2023. For details, please refer the terms of reference at www.smcl.bt or call 05365886 during office hours. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Kuzuzangpo and welcome to this week's edition of our weekly news magazine program, Bhutan This Week. I am Sherab Dorji. These are our top stories from the week that passed by. His Majesty the King grants Royal Kasho to appoint the interim government. National Assembly dissolves, bringing an end to its 5-year tenure. And nationwide accelerated dog population management and rabies control program sterilizes all free-roaming dogs in the country. His Majesty the King granted a Royal Kasho to appoint the interim government on Wednesday. The interim government will carry out the routine functions of the government during the election period. In accordance with the Constitution, the interim government is appointed by the Druk Gyalpo to function for a period not exceeding 90 days. This is to enable the Election Commission to hold free and fair elections. The chief advisor of the interim government is the Chief Justice of the Supreme Court, Chogyal Dagpo Rigzin. The other advisors are RMA Governor Dasho Penjor, Dasho Tshewang Rinzin, the Managing Director of the DGPC, Dasho Karma Yezer Reddy, Chairperson of the DHI, Major General Dorji Rinchen, Deputy Chief Operations Officer of the RBA, Karma Lhamo Dorji, Chairperson of the RCSC, Dicki Pema, Chairperson of the ACC, Tashi, Auditor General of the RAA, and Phuntsho Rabten, eminent member of the National Council. The interim government received an audience from His Majesty the King in the throne room of the Tashichhodzong for their inaugural ceremony. Meanwhile, the Prime Minister and cabinet ministers held a concluding session of the Lhengye Zhungtshog, marking the dissolution of the government earlier this morning. Following the inaugural ceremony, the interim government and the outgoing Prime Minister and cabinet together offered prayers and Karmey Thongchey at the Kunri of Tashichhodzong to commemorate the auspicious 15th anniversary of His Majesty's coronation. The interim government took office later in the day and held its first session at the Prime Minister's office at the Gyalyong Tsokhang. Samten Dolkar, BBS News. His Majesty the King graced the celebration of the 35th anniversary of Japanese Overseas Cooperation Volunteers in Bhutan last Friday. The JICA Volunteer Program was formally initiated in Bhutan in 1987 with the signing of the Japan Overseas Cooperation Volunteer Dispatch Agreement between the Government of Japan and Bhutan. The inaugural dispatch was to the Agricultural Machinery Center in Paro in July 1988. Japan-Bhutan relations, however, stretch back to at least 1964, when the first Japanese national came to work in Bhutan. In recognition of his services to Bhutan, Dasho Keiji Nishioka was conferred the Red Scarf by His Majesty the Fourth Druk Gyalpo in 1980. The close relations between Japan and Bhutan have been enriched by over 641 Japanese nationals who lived and worked across Bhutan through the JOCV program. The volunteers have worked to contribute to Bhutan's development efforts in various sectors, including education, health, ICT, infrastructure, and sports. The celebration was attended by the Prime Minister, the Ambassador of Japan to Bhutan, and other officials and dignitaries. Samten Dolkar, BBS News. The state funeral for the late Lyonpo Changkup Dorji, the chairperson of the Privy Council, was held at Hejo a week ago. Lyonpo Changkup Dorji passed away on October 9th. A guard of honor was presented by the Royal Bhutan Army as the funerary pyre was lit. The religious funerary rites were presided over by His Holiness the Je Khenpo. His Majesty the King attended the funeral, a gesture of honor and recognition of Lyonpo Changkup's lifetime of service to the nation. The funeral was also attended by the Prime Minister and heads of government agencies, constitutional bodies and armed forces. Lyonpo Changkup Dorji joined the civil service in October 1961 and served in various capacities during his long and illustrious career. He was conferred the red scarf in 1975, the orange scarf in 1991, and the Druk Thuksey on 17th December 2017. He was appointed the chairperson of the Privy Council in 2008, a post he served until his passing. Phupgem for BBS News. The National Assembly dissolved after completing its 5-year tenure on Monday. A term-end sitting in accordance with Article 10 of the Constitution convened on the same day. According to the National Assembly, the term-end sitting signifies the culmination of the 5-year tenure of the incumbent National Assembly of the Third Parliament of Bhutan. The term-end sitting was attended by MPs and members from the Central Monastic Body. During the sitting, the Speaker read out the term-end order of the Third Parliament and signed on it. གནམ་མེད་ས་མེད་བསམ་པ་རྫོགས་ཅི་ཟེར་ཞུ་ནི་ཨིན་ལགས། ཏེ་འགན་ཁུར་ཏེ་ད་གོ་སྐབས་སྦོམ་ཅིག་ར་ཨིན་པས་ལགས། ད་ཨ་ནི་ང་རའི་ཧོངས་ལས་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ར་ཏེ་ཕྱག་ཕྱིད་ཞུ་ཡི། I am content. It was a big opportunity and I served with all my dedication. It was a great opportunity and experience for me. I gained experience on planning laws and policies for the country. གནམ་མེད་ས་མེད་ཀྱི་ཏེ་ཉམས་མྱོང་སྦོམ་ར་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་གཞུང་གསུམ་པ་གི་ཏེ་མཇུག་བསྡུ་ཨིན་པས་ལགས་ད་རེས། ཏེ་ཨ་ནི་སྦེ་འབདཝ་ད་ལུ་ With the end of the third government, I must say I have mixed feelings. Nevertheless, I think it is something to be happy about since we could do something that benefits the citizens and the country. During the past 5 years, we were able to understand the difficulties that our people are facing. མི་སེར་ཆ་མཉམ་གྱི་དཀའ་སྡུག་དང་དཀའ་ངལ་སྐྱིད་སྡུག་འདི་ཚུ་ང་བཅས་ཀྱིས་ཧ་གོ་ཚུགསཔ་ཅིག་ཟེར་ཞུ་ནི་ལགས། The Speaker and the members concluded their 5-year term with offerings of Shapten and Tashi Moenlam. According to the Constitution, whenever the National Assembly dissolves, the Druk Gyalpo shall appoint an interim government to function for a period which shall not exceed 90 days to enable the Election Commission to hold free and fair elections. The interim government shall consist of a chief advisor and other advisors appointed by the Druk Gyalpo within 15 days after the dissolution of the National Assembly. The Constitution further states that the Chief Justice of Bhutan shall be appointed as the chief advisor. Upon the appointment of the interim government, the Prime Minister and the ministers who were in office immediately before the National Assembly was dissolved shall resign from office. This is Deki Lhazom for BBS News. Now, after years of anticipation, construction of the Druk Bindu hydropower project is officially underway. The groundbreaking ceremony for the construction of a crucial 4.5 kilometer access road to the Druk Bindu 1 and 2 powerhouses was held in Tendu in Samtse on the 27th of October. The project will be completed in two stages, Druk Bindu 1 and 2, with a combined installed capacity of 26 megawatts. After more than a decade of discussions and planning, hydropower potential of Tendu will finally be harnessed. Talks to initiate the project began since 2009. Initially, the Bhutan Power Corporation explored the project sites and suggested an installed capacity of 12 megawatts. However, in 2015, the Druk Green Power Corporation recommended for an installed capacity of 18 megawatts, reflecting the growing energy needs and potential of the region. It was eventually approved for the construction with an additional 8 megawatts to be taken up under the implementation of the small hydropower projects this year. གློག་མེ་ལས་འཛིན་ལུ་འབྲུག་སླར་འབྱུང་གློག་མེ་ལས་འཛིན་ལུ་ད་ནཱ་འབྲུག་བིན་དུ་གི་ཕན་ཐོགས་ཤོས་ར་ག་ཅི་སྨོ་ཟེར་བ་ཅིན། Currently, the power supply of various places in Samtse comes all the way from Chukha. In case of power disruption, the Druk Bindu project will help Samtse get a reliable power supply. ཏེ་གློག་མེ་མེདཔ་འགྱོ་འབད་བ་ཅིན་ཏེ་ནཱ་གི་འདི་ཚུ་གློག་མེ་གཏན་འཁེལ་སྦེ་ནཱ་ལས་ཐོབ་ཚུགས་ཟེར་ཞུ་ནི་ཨིན། Speaking at the ceremony, the Energy and Natural Resources Minister said the power supply will not only enhance the quality of life and boost economic prospects, but also provide new job opportunities for Tendu and nearby residents. ཏེན་ཌུའི་མི་འདི་ཚུ་འདི་ག་ར་སེམས་དགའ་སྟེ་ཡོད། We, the residents of Tendu, are extremely happy with the commencement of the project. Most of the residents have been eagerly waiting for the project, and they were even willing to give their lands for the project. ག་ར་སེམས་དགའ་མི་སང་ས་ཡོད་ལགས་ང་བཅས་ནཱ་གི་མི་འདི་ཚུ་ལགས། དང་པ་ཚུ་ད་ལུ་ལགས་ད་ལས་འགུལ་འདི་ནང་འོང་མི་སྐབས། With the start of the project, we expect to get more jobs, and we are also anticipating a good business for business community in Tendruk. Moreover, we hope the project will also help enhance the local economy here. ཚོང་འབྲེལ་ཨ་ཙི་ལེགས་ཤོམ་སྦེ་འཐབ་ཚུགས་པའི་གི་ ཏེ་ཁོང་ག་ར་སངས་ལང་སྟེ་འདུག་ལགས། Moreover, the small hydropower initiative is also expected to help develop capacities of local construction companies. The Druk Bindu hydropower project will be taken up by High Tech Company Private Limited. The DGPC will be financing 3.7 billion ngultrum required for the project. The project is expected to be complete in 3.5 years' time. Once complete, the Druk Bindu hydropower project is expected to benefit over 5,400 residents of Tendruk Gewog. This is Pasang Dorji for BBS News, Samtse. The Kuri Guri Bridge in Mongar will be reconstructed within 2 months. The Infrastructure and Transport Minister assured this during the Meet the Press session last Saturday. The minister said the modular bridge with a carrying capacity of 50 metric tons will be constructed for temporary use. The government plans to construct a concrete bridge in a different location for permanent use, which will take a longer period to complete. The Kuri Gongri Bridge, which connects Gyalpozhing in Mongar and Nganglam in Pema Gatshel, collapsed twice this year in May and once again in June. ས་གོ་གཉིས་ཏེ་ངོས་འཛིན་ཕུལ་བའི་ནང་ལུ་ཏེ་གཅིག་ཨ་ནི་འབདན་ཏེ། From two of the designated sites, I visited one of them and decided to build a bridge there. However, it is going to take about 2 years to construct this bridge because we are going to construct it with concrete. We are not going to construct this bridge in 2 to 3 months, but as we need to construct a bridge immediately for commuters in the same place where the old bridge has collapsed, we are going to build a different bridge called a modular bridge. We have already placed the orders for the materials and also paid for it. འབྲེལ་བའི་གི་མོ་ཌུ་ལར་བྲིཇ་ཏེ་སོ་སོ་ང་བཅས་ཀྱིས་ཨོར་ཌར་རེ་འབད་ཚར་ཡི། ཏེ་ཏི་རུ་ཡང་བཏང་ཚར་ཡི། The Infrastructure and Transport Minister, during the recent Meet the Press session, said that the government will reconstruct the Kuri Gongri Bridge in 2 months. But this 2 months duration seems to be testing the patience of the residents, particularly the business community in the east. They claim doing business has become costly after the Kuri Gongri Bridge collapsed twice this year. The Bailey Bridge connects Gyalpozhing in Mongar and Nganglam in Pema Gatshel. In Mongar, the Gyalpozhing town looks quiet without much vehicles movement. This is because the Gyalpozhing-Nganglam highway remains closed after the Bailey Bridge over the Kuri Gongri confluence collapsed for the second time in May this year. Nganglam-Gyalpozhing highway is used by the residents and business owners of Mongar, Lhuentse, Trashigang and Trashiyangtse. Now, with the highway closed, vehicles transporting goods from Phuentsholing to Mongar have to travel almost 650 kilometers via the Samdrup Jongkhar-Trashigang highway. The business owners claim that they have to pay up to 55,000 ngultrum in transportation charges. Before the bridge collapsed, vehicles had to travel only 440 kilometers via the Gyalpozhing-Nganglam highway and pay only up to 40,000 ngultrum as transportation charge. ངང་ལམ་དང་མོང་སྒར་གྱི་བར་ན་འབད་བ་ཅིན་ག་ལམ་ཨ་ཙི། The distance is shorter from Nganglam to Gyalpozhing. We also get vegetables at a cheaper rate. But now that the vehicles have to travel via Samdrup Jongkhar to Trashigang highway, bearing high transportation charges, cost of vegetable also increases. And as a seller, we also need some profit. In the end, the consumers are affected. ཕམ་ཤ་ར་ཟ་མི་འདི་ཚུ་མེད་ཟེར་ཞུ་ནི་ལགས། ཤར་ཕྱོགས་བཀྲ་ཤིས་སྒང་བཀྲ་ཤིས་གཡང་རྩེ་མོང་སྒར་ལྷུན་རྩེ་ག་ར། Before, it was convenient for the four eastern districts of Trashigang, Trashiyangtse, Mongar and Lhuentse, as it took only a day-long journey when we had the bridge. But after the bridge collapse, whether we go to Phuentsholing or Gelephu to restock our shops, we have to spend one night at Samdrup Jongkhar, which is costly. ལོག་ཐབས་འབད་ར་ཨ་ནི་འགྱོ་མེད་ཟེར་ཞུ་ནི་ལགས། During the recent Meet the Press session, the Infrastructure and Transport Minister assured that a modular bridge with a carrying capacity of 50 metric tons will be constructed in 2 months for temporary use. The minister also added that a concrete bridge will be constructed in another location for permanent use, which will take a longer time to complete. For Sonam Dargay, this is Singye Dema, BBS News. The health minister says the government is exploring means to recruit foreign health workers if at all the health ministry's attrition rate crosses 10%. The ministry's current attrition rate stands between 7 to 8%. During the Meet the Press session last Saturday, the health minister said that the ministry acknowledges the fact that if attrition rate reaches an alarming level, it would disrupt the delivery of health services in the country. To address this, the minister said ministry is adopting a few strategies. The National Referral Hospital has the highest resignation of health workers with almost 12% attrition as of now. According to the minister, to address the shortage of health workers, contract employees have been recruited. We have a strategy in place la, where we are saying if attrition falls above 10%, then we are also considering recruitment outside. So this is being currently explored by NMS la, National Medical Services. So below 10% internationally, they say you should be fairly able to handle through task shifting. And this is what we are doing. In a recent notification, the Health Ministry has also informed the health workers that those planning to resign from their posts should give a resignation notice period of 6 months. The minister said this is to help the ministry plan and prepare replacements to have minimal effect on the service. Moreover, the minister also said that the recently launched in-country MBBS program is also one of the interventions to address the increasing attrition rate. We have increased intake of nurses by almost 170% more are being recruited as we speak la. We started our MBBS project also, program also in the country, so that we are able to address this attrition in the long term la. The minister also said that there is no significant impact of the current attrition rate on the health service so far. For Namgay Dema, Singye Dema, BBS News. The country witnessed an increasing number of motor vehicle accidents for three consecutive years. The number of motor vehicle accidents increased by more than 150 between 2021 and October this year. According to reports from the police, loss of control over the vehicle and drink driving are the main causes of vehicle accidents in the country. The country recorded 745 motor vehicle accidents in 2021 and 780 cases last year. And this year, the number of motor vehicle accidents has risen to over 900 in 10 months. This year's records showed that Thimphu had the highest number of accidents at over 180 cases, followed by Chhukha and Wangdue Phodrang with close to 140 and nearly 80 cases respectively. According to police records, most motor vehicle accidents were caused due to drink driving, speeding, and unlicensed driving. Police said weather conditions, road conditions, and mechanical failures were other factors. Meanwhile, the most common mechanical failure in the country is brake failure. This year alone, more than 30 accidents were caused due to brake failures. An experienced automobile engineer with four decades of experience said it is important to check safety features when buying a vehicle, adding that regular maintenance is also key to avoid mechanical failures. When you have to do sudden braking, that time you might, you know, I mean, land up hitting your head onto the windshield of the glass vehicle. So seat belts protect you, and then the airbags, that also will protect you from injuries la. Our people tend to have no knowledge of what kind of engine oil to be used. Each vehicle is provided with a owner's manual la. In that, everything is specified. When the interval of changing the oil, what kind of oil you have to use, what kind of brake oil, when do you have to change brake oil and lubricants, all those. Some people BBS talked to acknowledged that many Bhutanese vehicle owners tend to undermine the importance of regular vehicle maintenance and check safety features when purchasing vehicles. Most of the vehicle failures occur especially in pre-owned vehicles. People think the vehicle is good if the kilometer reading of the vehicle is less. but it is important to check if the brakes and engine are in good condition to avoid accidents due to mechanical failure. ཨེག་སི་ཌེནཊ་འདི་ཚུ་ཨ་ཙི་མར་ཕབ་འགྱོ་སོང་མས་ཞུ་ནི་ལགས། ང་གིས་ག་རི་གཏོང་སྟེ་སྦེ་ལོ་45དེ་ཅིག་ཡར་སོང་ཡི་ཟེར། It's been about 45 years that I have been driving. Although I'm not a technical expert, speaking from my experience, it is very important to do regular maintenance of vehicles. You should not drive as soon as you start the engine, but instead, it is vital to check if the brake and the clutch of the vehicle is working fine. ཀ་ལཆ་ཅིག་སྦེ་འདུག་ག་མིན་འདུག་ག་ཨ་ནི་ཚུ་ཞིབ་ལྟ་འབད་དགོཔ་འདི་ཁག་ཆེ་སྟེ། ང་ལཱ་འབད་དེ་ནཱ་ལོ་ལྔ་དེ་ཅིག་ཡར་སོང་། དེ་ནང་ང་གིས་ད་ཨ་དེམ། I have been working at workshop for around 5 years now. In my observation, the number of people visiting the workshops has decreased over the years. Most of the time, motorists only care about driving the vehicle and not about maintenance. འོང་ནི་མེད་སྨོ་ཤིག་ལགས། ད་ག་དེམ་ཅིག་སྦེ་ག་རི་ར་མེདཔ་ཐལ་བཏང་ར་མ་བཏུབ་ད་ཙམ་ཅིག་ལགས་མི་ཚུ་ཡང་ཨ་ནི་སྦེ་འོངམ་མས་ལགས། According to the police report, more than half of the road traffic accidents involved single vehicles at over 480 cases. There were also 260 accidents resulting from collision of two vehicles and over 40 incidents involving vehicles hitting pedestrians this year. The country also reported nearly 50 hit-and-run cases, with Thimphu reporting the highest number, followed by Paro. Kinzang Lhaden, BBS News. All free-roaming dogs in the country have been sterilized through the nationwide accelerated dog population management and rabies control program. This is according to the Department of Livestock. To mark the milestone, Prime Minister Dr. Lotay Tshering awarded the certificate of recognition to six western districts, Thimphu Thromde, and program implementing partners last Friday in Thimphu. Similarly, other districts and Thromdes were also awarded the certificate this past Monday. During the closing ceremony of the program today, Prime Minister Dr. Lotay Tshering awarded the certificates to Haa, Punakha, Wangdue Phodrang, Gasa, Paro and Thimphu districts, along with Thimphu Thromde and its implementing partners for achieving the program successfully. Similarly, the exit plan agreement was signed between the Department of Livestock and Haa, Wangdue Phodrang, Punakha, Thimphu districts and Thimphu Thromde. The exit plan is to ensure the sustainability of the program in the districts and Thromdes. The Prime Minister shared the benefits of sterilizing stray dogs and thanked implementation partners for taking individual responsibility for achieving His Majesty's vision. He shared the advantages of the program, which can minimize the expenditure on vaccination and dog menace in the country. All the stray dogs in the country are being neutered and vaccinated. We just didn't realize, but naturally we managed to control a rabies outbreak threat that we got from Sarpang and even from North Samtse and Haa area. It just didn't spread across that locality because almost all the dogs, the carriers, are vaccinated. So it's an end on itself སྦེ་འགྱོ་དོ་ནི་མས་པ་ལགས། So that would be immediate result that we have achieved as we are going on with the program. The Prime Minister, who describes the event historic, said the sustainability of the program must be ensured in the future. The Department of Livestock spent more than 280 million ngultrums out of 295 million ngultrum allocated for the program. The program sterilized over 61,600 dogs and vaccinated more than 61,300 dogs against rabies. As of now is 32,544. From this, when you segregate neutering status, 30% of them are not sterilized. So that may cause the growth of free roaming dogs in the street if they are not careful in breeding. According to the program, there are 1,634 dogs in the country, of which 69,852 are strays. The Department of Livestock, in collaboration with Desuung, started the nationwide accelerated dog population management and rabies control program in August 2021. The two-year project was initiated to minimize the risk of dog bites and eliminate human deaths from rabies by 2030. For Karma Wangdi, this is Samten Dolkar, BBS News. That is it in this week's edition of our weekly news magazine program, Bhutan This Week. Until next time, this is Sherab Dorji saying goodbye. The National Pension and Provident Fund informs all member agencies that the effective date of the revised minimum pensionable age from 56 to 57 years has been postponed to 1st of January 2024. Therefore, NPPF would like to once again advise member agencies to revise the superannuation age to a minimum of 57 years before the end of this year. NPPF shall not consider any extension thereafter and shall not be held responsible for any complications due to the failure on the part of the member agencies to revise the superannuation age of their employees. For any further information and clarifications, please contact focal officials Mr. Sonam at 1734-6667 and Ms. Tashi Dema at 1753-6373. ཁྱོད་ས་གནས་ཨོསི་ཊེ་ལི་ཡ་ཀེ་ན་ཌ་ཡུ་ཀེ་དེ་ལས་ས་གནས་གཞན་མི་ནང་ལས་ཕར་དཔེ་ཆ་ལྟ་ནི་གི་རེ་བ་སྦོམ་བསྐྱེད་དེ་ཀོ་ལེ་ཇེས་དང་ཡུ་ནི་ཝར་སི་ཊི་ཚུ་གདམ་ཁ་རྐྱབ་ནི་ལུ་མགུ་འཐོམས་ཏེ་ལམ་རྒྱ་གྲམ་གྱི་སྦུག་ལུ་ཡོདཔ་འདྲཝ་ཅིག་འབད་བ་ཅིན་ཚ་གྱང་ག་ནི་ཡང་ལང་མི་དགོ། Choose Crosspoint. The services we provide are: Number one, personalized counseling to help you select the right courses and universities. Number two, expert assistance throughout the admission process, ensuring your application is successful. Number three, seamless visa application support, making international education hassle-free. Number four, comprehensive pre-departure orientation, so you are fully prepared for your new adventure. Number five, we also offer convenient ticketing services, ensuring you secure the best travel options for your journey. And number six, continuous, unwavering support from start to finish. Our team of expert counselors and dedicated case officers are here to guide you towards the best path for your dreams. Don't wait. The January and February intakes are now open, and we are offering exclusive discounts for a limited time. Crosspoint Education Consultancy and Placement Firm, empowering your journey to success. The State Mining Corporation Limited announces vacancies for the post of one engineer and one HR manager. Therefore, interested eligible candidates may submit your applications along with the relevant documents to HR Corporate Services Department within 15th of November 2023. For details, please refer the terms of reference at www.smcl.bt or call 05365886 during office hours. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The National Pension and Provident Fund informs all member agencies that the effective date of the revised minimum pensionable age from 56 to 57 years has been postponed to 1st of January 2024. Therefore, NPPF would like to once again advise member agencies to revise the superannuation age to a minimum of 57 years before the end of this year. NPPF shall not consider any extension thereafter and shall not be held responsible for any complications due to the failure on the part of the member agencies to revise the superannuation age of their employees. For any further information and clarifications, please contact focal officials Mr. Sonam at 1734-6667 and Ms. Tashi Dema at 1753-6373. ཁྱོད་ས་གནས་ཨོསི་ཊེ་ལི་ཡ་ཀེ་ན་ཌ་ཡུ་ཀེ་དེ་ལས་ས་གནས་གཞན་མི་ནང་ལས་ཕར་དཔེ་ཆ་ལྟ་ནི་གི་རེ་བ་སྦོམ་བསྐྱེད་དེ་ཀོ་ལེ་ཇེས་དང་ཡུ་ནི་ཝར་སི་ཊི་ཚུ་གདམ་ཁ་རྐྱབ་ནི་ལུ་མགུ་འཐོམས་ཏེ་ལམ་རྒྱ་གྲམ་གྱི་སྦུག་ལུ་ཡོདཔ་འདྲཝ་ཅིག་འབད་བ་ཅིན་ཚ་གྱང་ག་ནི་ཡང་ལང་མི་དགོ། Choose Crosspoint. The services we provide are: Number one, personalized counseling to help you select the right courses and universities. Number two, expert assistance throughout the admission process, ensuring your application is successful. Number three, seamless visa application support, making international education hassle-free. Number four, comprehensive pre-departure orientation, so you are fully prepared for your new adventure. Number five, we also offer convenient ticketing services, ensuring you secure the best travel options for your journey. And number six, continuous, unwavering support from start to finish. Our team of expert counselors and dedicated case officers are here to guide you towards the best path for your dreams. Don't wait. The January and February intakes are now open, and we are offering exclusive discounts for a limited time. Crosspoint Education Consultancy and Placement Firm, empowering your journey to success. The State Mining Corporation Limited announces vacancies for the post of one engineer and one HR manager. Therefore, interested eligible candidates may submit your applications along with the relevant documents to HR Corporate Services Department within 15th of November 2023. For details, please refer the terms of reference at www.smcl.bt or call 05365886 during office hours. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.